སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རེས་ཀྱི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལས་ཏེ་རྫོང་ཁག་ཁག་ལས་ཕར་ཡོད་པའི་གི་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཚུ་དང་གཅིག་ཁར་ལུ་བཙག་འཐུ་དང་འབྲེལ་བའི་གི་གྲ་སྒྲིག་གི་སྐོར་ལས་ཏེ་ལས་རིམ་ཅིག་དངོས་མཐོང་སྦེ་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། བཀྲ་ཤིས་སྒང་ལུ་ཟུར་གདོང་བསམ་གཏན་གླིང་གྲོང་སྡེ་ནགས་ཚལ་གྱི་འཐུས་མི་ཚུ་ལུ་འཕྲུལ་ཆས་ཆ་ཚང་ཅིག་ཐོབ་སྟེ་ཡོདཔ་ལས་ད་རེས་ཚུན་ཚོད་ནགས་ཆས་བཟོ་ནི་གི་ནང་ལུ་སྟབས་མ་བདེཝ་ཐོན་ཏེ་ཡོད་མི་གི་དཀའ་ངལ་འདི་སེལ་ཚུགས་ཏེ་ཡོདཔ་ཨིན་མས། ཏེ་འཕྲུལ་ཆས་ཚུ་ལས་བརྟེན་ཏེ་སྦེ་ཐོན་སྐྱེད་འདི་ཚུ་འཇམ་ཏོང་ཏོ་སྦེ་བཟོ་ཚུགསཔ་ལས་ནགས་ཆས་བཙོང་སྟེ་སྦེ་འཚོ་བ་སྐྱོང་མི་གཡུས་ཁའི་མི་ཚུ་གིས་ཐོན་སྐྱེད་ཚུ་སྤུས་ཚད་ཡོདཔ་སྦེ་བཟོ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ཟུར་གདོང་ལས་ཨིན་མི་ཨ་ནེ་མི་སེར་ཚུ་གིས་ནགས་ཆས་ཚུ་བཟོ་ནི་འགོ་བཙུགས་ཏེ་ལོ་ལྔ་དེ་ཅིག་ལང་སོ་ནུག། ཏེ་ཁོང་ཆ་ཁྱབ་ཀྱིས་ཁོང་རའི་གྲོང་སྡེ་ནགས་ཚལ་ནང་ལས་ཤིང་ཚུ་བཏོན་ཞིནམ་ལས་གྲོང་སྡེ་ནགས་ཚལ་གྱི་སྡེ་ཚན་ལུ་ལོ་ལྟར་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དེ་རེ་སྤྲོད་དོ་ཡོདཔ་ཨིན་མས། ཁོང་གིས་ནགས་ཆས་མ་འདྲཝ་ཚུ་བཟོ་སྟེ་ཡོད་རུང་ད་ལྟོ་ཚུན་ཚོད་འཕྲུལ་ཆས་དང་རིག་རྩལ་ཚུ་མེདཔ་ལས་ལཱ་ཁག་བཏང་སྡོད་ནུག། ཨིན་རུང་ཟླཝ་དག་པ་ཅིག་གི་ཧེ་མ་འཕྲུལ་ཆས་བརྒྱད་ཐོབ་ཡོདཔ་མ་ཚད་འཐུས་མི་ཚུ་ལུ་བུམ་ཐང་ལུ་སྦེ་ཟླཝ་གཅིག་གི་རིང་སྦྱོང་བརྡར་ཡང་ཐོབ་ནུག། གོ་མ་ངམ་ཐུར་ཕི་ག་ག་ཨོ་མ་ག་ན་ཐུར་ག་ན་ག་ནི། ཧེ་མ་ཉིནམ་གཅིག་འགོར་མི་འདི་ད་རེས་དུས་ཡུན་ཆུ་ཚོད་གཅིག་ནང་ལུ་འབད་ཚརཝ་མས། དེ་གུ་ལུ་སྤུས་ཚད་ཡང་དྲག་པས། གཙོ་བོ་ར་ང་བཅས་ཀྱིས་ཚད་འཇལ་ཞིནམ་ལས་སྦོམ་ཆུང་ཀྲིག་ཀྲི་སྦེ་སྒྲིག་དགོ་པས། ཤིང་ཁེ་པུ་ནི་འུ་ཐུ་དྲག་པ་གམ་ནི། འུ་ནུ་ཁྱད་པར་ཤ་མ་ལ་མི་ཤིང་ཡ། འཕྲུལ་ཆས་ཚུ་ལག་ལེན་འཐབ་ད་ལུ་ཁྱད་པར་སྦོམ་མཐོང་ཡི། ཧེ་མ་སྦོམ་ཆུང་སྒྲིག་མ་ཚུགས་པར་ཨེན་ཏ་ལེ་ཤ་མེདཔ་བཏང་ཡི། ད་རེས་ལཱ་ཚུ་འཇམ་མ་ཚད་ཤིང་ཡང་མེདཔ་བཏང་མི་དགོ་པས། བཟོ་བཀོད་མ་འདྲཝ་ཚུ་ཡང་བཟོ་ཚུགསཔ་མ་ཚད་སྟབས་ཡང་བདེ་བས། མི་ཤིང་དྲག་པ་གམ་ཤ་མ་ཁེ་ཕན་ཤོ་ན་ལ། ད་རེས་སྡེ་ཚན་འདི་གིས་ནགས་ཆས་འདི་ཚུ་སྦོ་ལོགས་ཁའི་རྫོང་ཁག་ཚུ་ནང་བཙོངམ་ཨིན་མས། དངུལ་ཀྲམ་ས་ཡ་གསུམ་དང་འབུམ་གཅིག་གནས་པའི་འཕྲུལ་ཆས་ཚུ་ཡང་བཀྲ་ཤིས་སྒང་ལུ་ཡོད་པའི་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་Asian Forest Cooperation Organization གིས་རྒྱབ་སྐྱོར་འབད་ཡོདཔ་ཨིན་མས། ད་རེས་གྲོང་སྡེ་ནགས་ཚལ་འདི་ནང་འཐུས་མི་110ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་གཡང་རྩེ་ལུ་ཡོངས་གྲགས་ཅན་ཅིག་ཨིན་མི་རིགས་གསུམ་དགོན་པ་འདི་ཉམས་གསོ་ཞུ་བའི་སྒང་ར་ཡོདཔ་ད་ཡོད་རུང་ཏེ་ལཱ་ཤུལ་སྦོམ་ཅིག་བཏོན་མ་ཚུགས་པར་ཡོདཔ་ཨིན་མས། ཏེ་དེ་ཡང་དགོན་པ་དེ་ཁར་ལུ་སྣུམ་འཁོར་གྱི་ལམ་མེདཔ་མ་ཚད་ཉམས་གསོ་ཞུ་ས་ལུ་ཅ་ཆས་བཀལ་མི་གི་ལིང་འདི་རྙིངམ་ཐལ་ཏེ་སྦེ་འཕྲལ་འཕྲལ་ར་མེདཔ་ཐལ་དོ་ཡོདཔ་ལས་བརྟེན་ཏེ་ཨིན་མས། ཏེ་དུས་རབས་18པའི་ནང་ལུ་བཞེངས་ཏེ་ཡོད་མི་དགོན་པ་འདི་སྤྱི་ལོ་2013ལུ་ས་ཡོམ་གྱི་གནོད་སྐྱོན་རྐྱབ་པའི་གི་ཤུལ་ལུ་སྤྱི་ལོ་2021ལས་ཉམས་གསོ་ཞུ་ནི་འགོ་བཙུགས་ནུག། རིགས་གསུམ་དགོན་པ་འདི་འཁོར་ལམ་ཁ་ལས་དུས་ཡུན་ཆུ་ཚོད་2དེ་ཅིག་རྐང་སྟོང་སྦེ་ཁ་གྱེན་འཛེགས་འགྱོ་དགོ་པའི་ས་གོ་འབདཝ་ལས་དགོན་པ་ཉམས་གསོ་ཞུ་ནི་གི་དོན་ལས་ཅ་ཆས་ག་ར་གི་ལིང་གིས་བཀལ་དོ་ཡོདཔ་ཨིན་མས། ཨིན་རུང་གི་ལིང་འདི་མེདཔ་ཐལ་བའི་སྐབས་བཅོ་ཁ་རྐྱབ་ནི་གི་དོན་ལས་དུས་ཚོད་འགོར་དོ་ཡོདཔ་སྦེ་བཤད་ཅི། ད་ནཱ་ལཱ་འབད་མི་མི་རློབས་གནམ་མེད་ས་མེད། དེ་ལས་ཏེ་འདི་དང་ཆ་དེ་ལས་ཏེ་ང་བཅས་ཀྱིས་མར་ལས་ཡར་ཅ་ཆས་ཚུ་ག་ར་དེ་ལས་ཏེ་གི་ལིང་ཐོག་ཁར་བཀལ་དགོཔ་འབདཝ་ད་ལུ་ཏེ་གི་ལིང་འདི་ཏེ་བཏང་ས་ས་གོ་འདི་ཐག་རིང་དྲགས། དེ་ལས་འཕྲུལ་ཆས་འདི་ཡང་དེ་ལས་ཏེ་རྙིངམ་ཅིག་འབད་བའི་སྒང་ལས་ཏེ་ནཱ་དུས་ཚོད་གུ་དེ་ལས་ཏེ་ཅ་ལ་ཚུ་ནཱ་ལྷོད་མ་ཚུགས། ལྷོད་མ་ཚུགས་པའི་སྒང་ལས་ཏེ་དགོན་པ་འདི་དེ་ལས་དུས་ཚོད་གུ་གྲུབ་མ་ཚུགས་པའི་གི་དོགས་པ་ཡོད། ཏེ་དགོན་པ་འདི་ཉམས་གསོ་ཞུ་ནི་གི་དོན་ལས་ད་རེས་ནང་རྟེན་འདི་ཚུ་གནས་སྐབས་ཀྱི་ཁྱིམ་ཅིག་ནང་ལུ་བཞག་སྟེ་ཡོདཔ་ལས་མི་ཚུ་དགོན་པ་གསརཔ་འདི་ནམ་གྲུབ་འོང་ག་མནོ་སྒུག་སྟེ་ར་ཡོདཔ་སྦེ་བཤད་ཅི། རྟེན་ག་ཡ་རང་ཐོག་གཅིག་ནང་ལུ་འདུག་ཟེརཝ་ད་ལས་ཨ་ཙི་ཅིག་དང་པོ་གི་ལྷ་ཁང་ཐོག་གསུམ་འབདཝ་ཅིག་ང་བཅས་སྐོར་ར་རྐྱབ་ཕྱག་རེ་འཚལ་མ་ཎི་བགྲང་འབདཝ་སེམས་གནམ་མེད་ས་མེད་དགའ་ནི་མས་ཟེར། ཏེ་ལས་འགུལ་འཛིན་སྐྱོང་པ་དང་འཁྲིལཝ་ད་གི་ལིང་འདི་ཁུར་ཆ་མངམ་སྦེ་འབག་མ་ཚུགས་པའི་ཁར་མེདཔ་ཐལ་བའི་སྐབས་ཅ་ཆས་ཚུ་ཐོབ་མ་ཚུགས་པར་ལཱ་ཁག་བཏངམ་མས་ཟེར་ཨིན་མས། ཊེན་ཌ་རིང་པོརོ་སེསི་ཟེར་མས་སྨོ་ལགས། ད་ཨ་ནི་འབད་བ་ཅིན་ཡོདཔ་ཅིག་ད་ཆ་ལམ་ཏེ་མཇུག་བསྡུ་ཁམས་ལུ་ལྷོད་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ད་མཁོ་སྒྲུབ་འདི་འབད་ཞིནམ་ལས་ཏེ་ང་བཅས་ཀྱིས་དབྱིན་ཟླ་12པའི་གི་ཏེ་ད་ཟླཝ་ཕྱེད་ལས་ཏེ་ང་བཅས་ཀྱིས་ཏེ་ལཱ་བཀོལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། འབག་ནི་གི་ལྗིད་ཚད་འབད་རུང་ཧེ་མ་དང་ཕྱདཔ་ད་ལོག་ལྟབ་ཡོད་ལགས། དེ་ལས་ཏེ་འདི་ཡང་ཏེ་གསརཔ་ཅིག་ཨ་ནི་འབད་བའི་སྒང་ལས་དེ་ལས་ཏེ་ང་བཅས་ཀྱི་ལཱ་འདི་ཏེ་ཧེ་མ་དང་ཕྱདཔ་ད་ལུ་ཏེ་དེ་གི་གྲུབ་འབྲས་འདི་ད་གསུམ་ལྟབ་སྦེ་འབད་ཚུགས་ཟེར་ཞུ་ནི་ལགས། དགོན་པ་འདི་ཉམས་གསོ་ཞུ་ནི་གི་དོན་ལས་རྒྱ་གར་གཞུང་གིས་མ་དངུལ་ས་ཡ་261རྒྱབ་སྐྱོར་གནང་ཡོདཔ་ད་དགོན་པ་འདི་སྤྱི་ལོ་2026ལུ་ཉམས་གསོ་ཞུ་ཚར་དགོཔ་ཨིན་མས། ཏེ་མི་ལོ་300དེ་ཅིག་ལང་མི་དགོན་པ་འདི་རྗེ་མཁན་པོ་ཁྲི་རབས་དགུ་པ་རྒྱལ་བ་ཤཱཀྱ་རིན་ཆེན་གྱི་སློབ་མ་ཡོངས་འཛིན་ཚེ་རིང་རྒྱ་མཚོ་གིས་གདན་ས་བཅགས་ཡོདཔ་ཨིན་མས། ད་རེས་དགོན་པ་འདི་ནང་དགེ་སློང་ཞལ་གྲངས་50དེ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་ངག་དབང་བསྟན་འཛིན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་གནམ་བཟང་ངན་ཨིན་རུང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་10པའི་གི་ཚེས་18གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་མཁར་ལས་འགོ་བཙུགས་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དྲོ་པ་ཆུ་ཚོད་10དང་སྐར་མ་47ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་གི་ཚེས་19གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་རིག་གནས་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལས་སྦེ་བསྟུན་གྲོས་འབད་ནི་མཁར་ལས་འགོ་བཙུགས་ནི་འབྲུ་སྣུམ་ཕྱིར་ཚོང་འཐབ་ནི་དང་གོང་མའི་ཞབས་སར་བཅར་ནི་དེ་ལས་དར་འཕྱར་ནི་དང་བཤུམ་པའི་གི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཉི་མ་ཆུ་ཚོད་12དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་ཏེ་ནངས་པ་ང་བཅས་རའི་རྒྱལ་ཁབ་ནང་ལུ་རྒྱལ་ཡོངས་ཚོགས་འདུའི་འགོ་ཐོག་བཙག་འཐུ་གི་ཏེ་ཚོགས་རྒྱན་གྱི་ཉིནམ་ཨིནམ་ལས་ཏེ་དེ་གི་དོན་ལུ་ཏེ་གྲ་སྒྲིག་ཚུ་ག་དེ་སྦེ་ར་ཚུད་དེ་ཡོདཔ་ཨིན་ན་གི་སྐོར་ལས་རྫོང་ཁག་ཁག་ལས་ཕར་ཡོད་པའི་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཚུ་དང་གཅིག་ཁར་ལུ་དངོས་མཐོང་དྲི་ལན་གྱི་ལས་རིམ་ཅིག་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ང་ཚོགས་རྒྱན་བཙུགས་ར་བཙུགས་དགོ། ཁོ་ཚོགས་རྒྱན་བཙུགས་ར་བཙུགས་དགོ། ཚོགས་རྒྱན་བཙུགས་ར་བཙུགས་དགོ་ཟེར། ཁོ་ཚོགས་རྒྱན་བཙུགས་ར་བཙུགས་དགོ། ཝའེ་སློབ་དཔོན་རྒྱལ་མཚན། མ་ཎི་བགྱང་ནི་གི་ཚབ་མ་ཚོགས་རྒྱན་བཙུགས་ར་བཙུགས་དགོ་ཟེར་ག་ཅི་ར་བགྱངམ་སྨོ་ཟེར། སྐུ་གཟུགས་བཟང་པོ་སློབ་དཔོན་ཀརྨ། ཚོགས་རྒྱན་བཙུགས་ནིའི་དུས་ཚོད་ནཱ་དེ་རན་ཅི་ཟེར། ཚོགས་རྒྱན་བཙུགས་ནི་གིས་ང་གནམ་མེད་ས་མེད་ས་ལངས་ཏེ་སྡོད་ཡི་ས། ཨའེ་སློབ་དཔོན་རྒྱལ་མཚན། ཁྱོད་རྐྱངམ་ཅིག་མེན་ཝའེ། ཚོགས་རྒྱན་བཙུགས་ནི་འདི་ང་བཅས་ས་ལངས་ཏེ་ཡོད་དེ་ཝའེ། ཨིན་མས་ཨིན་མས། མི་ག་ར་ཚོགས་རྒྱན་བཙུགས་ནི་ལུ་ས་ལངས་ཏེ་སྡོད་ནུག་ས། དེ་འབདཝ་ད་ལུ་ཚོགས་རྒྱན་བཙུགས་ནི་གི་ཉིནམ་འདི་ལུ་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན་ཧ་ར་མ་གོ་ང་། ཨ་ཝའེ་སློབ་དཔོན་རྒྱལ་མཚན། ཁ་ལས་ཏེ་ཚོགས་རྒྱན་བཙུགས་ར་བཙུགས་དགོ་བཙུགས་ར་བཙུགས་ནི་ཟེར་བགྱང་སྟེ་མེད་དེ། དེ་ཚུ་གི་སྐོར་ལས་རོགས་ག་ར་བཙག་འཐུ་ལྷན་ཚོགས་ཀྱིས་མ་བཏུབ་བཏུབ་སྦེ་བཀོད་དེ་འདུག་སྟེ་ཝའེ། ཨ་ནཱ་གཟིགས་ཤིག་ལགས། ཚོགས་རྒྱན་བཙུགས་ནི་གི་དུས་ཚོད་འདི་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་4ཚུན་ཨིནམ་ད་ཚོགས་རྒྱན་བཙུགས་མི་དེ་ཚུ་གིས་དུས་ཚོད་འདི་ནང་ཚོགས་རྒྱན་བཙུགས་པར་བྱོན་གནང་། ཚོགས་རྒྱན་བཙུགས་པར་འོང་མི་ཚུ་གིས་རང་ལུགས་གྱོན་ཆས་གོ་བརྡ་བསྐྱི་ར་ནང་འོང་གནང་། ཆག་ནད་ཡོད་པའི་ངོ་སྤྲོད་ལག་ཁྱེར་ཡང་ཅིན་ཚོགས་རྒྱན་ངོས་འཛིན་འདྲ་པར་འདི་ངེས་པར་དུ་འབག་འོང་དགོ། ཚོགས་རྒྱན་གྱི་ཉིནམ་འདི་ཁར་ཆང་བཙོང་ནི་དང་འཐུང་ནི་ཚུ་རྩ་ལས་ར་འབད་མི་ཆོག། ཚོགས་རྒྱན་གྱི་ཉིནམ་ལུ་མཚོན་ཆ་གི་རིགས་ཚུ་རྩ་ལས་འབག་མི་ཆོག། བརྒྱུད་འཕྲིན་དང་པར་ཆས་ཡང་ན་སྒྲ་སྐྱེད་བཟུང་ནི་ཚུ་རྩ་ལས་འབག་མི་ཆོག། ཚོགས་རྒྱན་མཇུག་མ་བསྡུ་བའི་གོང་ལས་ཚོགས་རྒྱན་ག་ལུ་བཙུགས་ཡོད་པའི་སྒྲིག་བཀོད་དང་རྒྱལ་ཕམ་གྱི་སྐོར་ལས་སླབ་མི་ཆོག། དེ་གིས་མ་དོ་བར་ཚོགས་རྒྱན་བཙུགས་པའི་ཉིནམ་འདི་ལུ་ངལ་གསོ་ཡང་གནང་སྟེ་ཡོདཔ་ཨིན། པ། འདི་ཚུ་སེམས་ཁར་བཞག་སྟེ་གིས་སྦེ་ལག་ལེན་འཐབ་དགོཔ་འདུག་སྨོ་ཤིག། ཚོགས་རྒྱན་བཙུགས་པའི་ཉིནམ་འདི་ཁར་མཁྱེན་བརྩེ་ལྡན་པའི་མི་ངོམ་ཚུ་གིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་། ཐིམ་ཕུག་རྫོང་ཁག་ལས་སྐྱེས་ལོ་56ཁྲག་དེ་བི་པོ་ཟི་ཊིབ་འབད་མི་ངོམ་པ་སངས་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་18ལས་58ཀྱི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17561331ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊི་རི་བེངཀ་དང་ཨིན་བར་ཊར་SMPS རེཀ་ཊི་ཕ་ཡར་དེ་ལས་DC ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་*2232600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྡོ་རྗེ། དེ་ཕྱིན་ཆད་ཨ་རྟག་བྱིན་ད་ཝའི། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་པ་འབད་ཤོག། ཨ་མེ་ཏོག། ཨོ་མེ་ཏོག། ཨ་མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་འགྱུར་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། སྐུ་གཟུགས་བཟང་པོ། ད་ད་རིས་ང་བཅས་ཀྱི་ནང་ལས་མར་ལུ་ད་དམིགས་བསལ་གྱི་ལས་རིམ་ཅིག་ཏེ་ད་དངོས་མཐོང་སྦེ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ཏེ་ད་ལྟོ་གི་ལས་རིམ་འདི་ཚུ་གོ་རིམ་སྒྲིག་སྟེ་སྦེ་ཏེ་ཕུལ་མི་ཏེ་ང་ར་དང་ཏེ་ངེའི་ཆ་རོགས་ཕུརཔ་རིག་འཛིན་ལུ་ང་བཅས་གཉིས་ཁ་ཐུག་ལས་ཏེ་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་ནི་ལགས། ད་ད་རིས་ཀྱི་དམིགས་བསལ་གྱི་ལས་རིམ་གྱི་དོན་ཚན་འདི་མ་པ་ག་ར་གིས་ཨ་ཙི་མཁྱེན་མཁྱེནམ་འོང་མནོ་བའི་རེ་བ་ཡོད་ལགས། གཙོ་བོ་འདི་ར་ད་ང་བཅས་ར་ཏེ་སྤྱི་ཚོགས་བཞི་པའི་གི་ཏེ་རྒྱལ་ཡོངས་ཚོགས་འདུ་གི་འགོ་ཐོག་བཙག་འཐུ་གི་ཚོགས་ཉིན་གྱི་ཉིནམ་འདི་ནངས་པ་ཨིནམ་ལས་བརྟེན་ཏེ་སྦེ་ཏེ་ཉིནམ་འདི་དང་འབྲེལ་བའི་གནད་དོན་གུ་ལུ་ང་བཅས་ཀྱི་རྫོང་ཁག་ཁག་གི་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་ཏེ་རྫོང་ཁག་ཁལ་གཅིག་ནང་ལུ་གནས་ཚུལ་བསྡུ་ལེན་འབད་མི་ཁལ་གཅིག་དེ་ཅིག་ཏེ་ད་བགོ་བཀྲམ་འབད་དེ་སྦེ་ཡོད། ཏེ་ཁོང་དང་གཅིག་ཁར་ལུ་ཏེ་ས་གནས་འདི་ཚུ་ནང་ཕར་ལུ་གི་གནས་སྟངས་ཅིག་ཏེ་སྙན་ཞུ་ཕུལ་ནི་གི་དོན་ལུ་དུས་མཐུན་གྱི་སྙན་ཞུ་བཟུམ་ཅིག་སྦེ་ཕུལ་ནི་གི་དོན་ལུ་སྦེ་ལཱ་འགོ་བརྩམས་ཞིནམ་སྦེ་ནཱ་ལས་མར་ཕུལ་མི་གི་གནད་དོན་འདི་འདི་ཨིན། དེ་འབདཝ་ལས་བརྟེན་ཏེ་སྦེ་ཏེ་རྫོང་ཁག་ནང་ཕར་ལུ་ཏེ་ད་གནས་སྟངས་ཚུ་ག་དེ་སྦེ་ར་འགྱོ་དེས་ག་དེ་ལས་དེ་བཟུམ་འབད་ཞིནམ་ལས་ང་བཅས་ར་ཚོགས་རྒྱན་དང་འབྲེལ་བའི་གི་ཏེ་ད་ཚོགས་རྒྱན་གྱི་ཉིནམ་དང་འབྲེལ་བའི་གི་གྲ་སྒྲིག་དང་ཏེ་ད་མཐོང་སྣང་ཚུ་ཡང་ག་དེ་སྦེ་ར་ཏེ་བྱུང་དེས་ག་དེ་ཅིག་ང་བཅས་ནཱ་མར་ལུ་ཏེ་དུས་ཐོག་གི་སྙན་ཞུ་བཟུམ་སྦེ་ཕུལ་ནི་གི་དོན་ལུ་ལཱ་འགོ་བརྩམས་ཞིནམ་སྦེ་ཕུལ་ནི་འབད་དོ་ཞུ་གེ་ལགས། ཏེ་དེ་ཅིག་ནཱ་བུ་མཁྱེན་ཟེར་ཞུ་ནི། ཡ་ཕུརཔ། ལགས། བཀའ་དྲིན་ཆེ་ལགས། ད་ཁག་ཆེ་ཏོག་ཏོ་འདི་ར་ང་བཅས་ར་ནངས་པ་གི་ཉིནམ་འདི་ཏེ་ག་དེམ་ཅིག་ཁག་ཆེཝ་ཨིན་ན། ད་ག་ར་གིས་ད་རིས་ཚུན་ཚོད་ཀྱི་བར་ན་ད་ང་བཅས་ར་རྩོད་བསྡུར་འདི་ཚུ་ཡང་ཏེ་དངོས་གསན་སྦེ་ཕུལ། དེ་ལས་དངོས་མཐོང་སྦེ་ཕུལ། དེ་དང་འབྲེལ་ཏེ་གིས་སྦེ་ཏེ་ད་རང་རང་སོ་སོ་གི་འདེམས་ཁོངས་ཀྱི་ས་གོ་ནང་ལས་ཕར་ཡང་ཏེ་ལྟ་སྐོར་འདི་ཚུ་བྱོན་ཏེ་གིས་སྦེ་མ་ཧེ་བཟུམ་ཅིག་ལཱ་འབད་མི་འདི་གཙོ་བོ་ར་གྲུབ་འབྲས་འདི་ཏེ་ནངས་པ་ཐོན་ནི་ཨིནམ་ལས་བརྟེན་ཏེ་གིས་སྦེ་ག་ར་ཏེ་ཡོདཔ་ཅིག་ནངས་པ་གི་གྲུབ་འབྲས་འདི་ལུ་ཏེ་ལ་ལུ་ཅིག་ཚོགས་རྒྱན་བཙུགས་པར་འགྱོ་ནི་གི་དོན་ལུ་ལ་ལུ་ཅིག་བཏང་ཚར་ཏེ་གིས་སྦེ་གྲུབ་འབྲས་ལུ་སྒུག་སྡོད་སྡོདཔ་འོང་། དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་ང་བཅས་ཕུལ་བའི་གི་ལས་རིམ་འདི་བ་གནས་སྟངས་ཅིག་ག་དེ་སྦེ་གྲ་སྒྲིག་ཚུད་ཅི་ག་ཟེར་ག་ར་གིས་ཏེ་ས་ལང་སྟེ་གིས་སྦེ་ར་གཟིགས་གནང་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་སྦེ། ཏེ་ད་དུས་ཚོད་ཅིག་ལས་ར་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་གཙོ་བོ་བརྡ་དོན་དང་འདི་ཚུ་ག་ར་རྫོང་ཁག་ག་ར་ནང་ལས་ཆ་ཚང་སྦེ་ར་ཏེ་གསལ་ཏོག་ཏོ་སྦེ་ར་ཕུལ་དགོཔ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ད་ཅི་ནཱ་ལས་ཞུ་དོ་བཟུམ་སྦེ་ར་ཏེ་གནས་ཚུལ་བསྡུ་ལེན་པ་ཚུ་བགོ་བཀྲམ་རྐྱབ་ཞིནམ་ལས་ཏེ་རྫོང་ཁག་ཐེམ་ཐེ་ཁ་ལུ་མར་བཏང་། ཐེམ་ཐེ་ཁ་ལུ་བཏངམ་མ་ཚད་ཏེ་ཉིན་ལྟར་བཞིན་དུ་ང་བཅས་བཙག་འཐུ་དང་འབྲེལ་བའི་གི་གནད་དོན་ཚུ་གུ་གཞི་བཞག་སྟེ་གིས་སྦེ་དྲི་ལན་གྱི་རིམ་པ་ཚུ་ཏེ་འབདཝ་འབད་ས་ར་ཡོད། ཏེ་ད་རེས་ཨིནམ་འདྲཝ་ཅིག་འབད་བ་ཅིན་ད་ཡོདཔ་ཅིག་སྐོར་ཐེངས་ནཱ་ལས་རིམ་པ་གསུམ་དེ་ཅིག་སྦེ་ང་བཅས་ཁ་གཏད་སྦེ་སྒྲིག་སྟེ་གིས་སྦེ་ཡོད་ཟེར་ཞུ་ནི། ཏེ་ད་ལྟོ་ཆུ་ཚོད་6་གི་ཏེ་གནས་སྟངས་འདི་ང་བཅས་ནཱ་ལས་གནས་ཚུལ་བསྡུ་ལེན་པ་བརྒྱད་འདི་ཅིག་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་གནས་སྟངས་ཚུ་ཏེ་ལེན་ནི་གི་གོ་རིམ་ཅིག་སྒྲིག་སྟེ་གིས་སྦེ་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ད་གོ་རིམ་བཞིན་དུ་སྦེ་འབྲེལ་བ་འཐབ་གེ་ཟེར་ཞུ་ནི་སྦེ་ཨིན། ད་ད་ལྟོ་གི་ནང་འབད་བ་ཅིན་ང་བཅས་ཀྱིས་ངོ་སྤྲོད་ཅིག་ཕུལ་ད་གེ་ལགས། ཏེ་བུམ་ཐང་གི་གནས་ཚུལ་བསྡུ་ལེན་འབད་མི་དེ་ལས་དེ་བཟུམ་སྦེ་ཏེ་ཆུ་ཁ་དར་དཀར་ན་ཧཱ་མགར་ས་ལྷུན་རྩེ་མོང་སྒར་སྤ་རོ་ད་ཨ་ནི་རྫོང་ཁག་བརྒྱད་ཀྱི་གནས་ཚུལ་བསྡུ་ལེན་འབད་མི་ཚུ་གཅིག་ཁར་ལུ་འབྲེལ་བ་འཐབ་ནི་ལགས། ད་དང་པ་ར་ང་བཅས་ཀྱི་བུམ་ཐང་གི་གནས་ཚུལ་བསྡུ་ལེན་འབད་མི་ཀརྨ་བསམ་གཏན་དབང་གྲགས། ཏེ་ཁྱོད་ར་བརྒྱུད་ལམ་གྱི་ཐོག་ལུ་འདུག་སྨོ་ལགས། ཏེ་ག་ར་མ་པ་ང་བཅས་གནས་ཚུལ་བསྡུ་ལེན་འབད་མི་འདི་ཚུ་ག་ར་དེང་སང་གི་མཐུན་རྐྱེན་ཛུམ་ལག་ལེན་འཐབ་སྟེ་གིས་སྦེ་ཏེ་ག་ར་ཡོད། ཨ་ནི་འབདཝ་ལས་བརྟེན་ཏེ་སྦེ་དང་པ་ར་ཁྱོད་ལུ་ཨ་ནི་བུམ་ཐང་གི་གནས་སྟངས་ཅིག་ད་བུམ་ཐང་འདི་ང་བཅས་ར་ཤར་དང་ནུབ་ཀྱི་ཏེ་ད་བརྒྱུད་ལམ་འཐབ་ས་གི་འགྲོ་འགྲུལ་འབད་ས་གི་ལྟེ་བ་ཅིག་ནང་འབདཝ་ད་ལུ་ཏེ་ཁྱོད་ར་ཕར་ལྷོད་དེ་སྦེ་ཡོདཔ་ཅིག་དུས་ཚོད་ཧ་ལམ་ཅིག་ཡར་སོ་ཡི་སྨོ་ལགས། ཨ་ནི་འབདཝ་ད་ལུ་ཚོགས་རྒྱན་བཙུགས་པར་འགྱོ་མི་འབད་རུང་འདྲ་ཚོགས་རྒྱན་བཙུགས་པར་འོང་མི་འབད་རུང་འདྲ་ག་ར་བུམ་ཐང་ལས་བརྒྱུད་དེ་སྦེ་འགྱོ་དགོ་པས། དེའི་གནས་སྟངས་ཅིག་ཁྱོད་ར་གིས་སྙན་ཞུ་ཕུལ་ཚུགས་པ་ཅིན། ཀརྨ་བསམ་གཏན། ནཱ་གསན་ཚུགས་པ་ལགས། གོ་ཡི་གོ་ཡི། ཁྱོད་ར་སྙན་ཞུ་ཕུལ་བར་ཤོག། ལགས། ནཱ་བུམ་ཐང་རྫོང་ཁག་ནང་ལུ་འབད་བ་ཅིན་ནཱ་གི་བསམ་མཁར་གྱི་ཁྲོམ་འདི་ཏེ་ནཱ་ཏེ་ད་མེ་གི་འབད་རུང་ད་སྣུམ་འཁོར་འབད་རུང་ད་གྱངས་ཁ་ཡར་སེང་འགྱོ་སྟེ་ཡོད་ལགས། ད་ནཱ་གི་ད་ཏེ་མི་སྡེ་ཚུ་ཁྲོམ་ཁ་ལས་ཕར་འགྱོ་མི་སྡེ་ཚུ་འབྲེལ་བ་འཐབ་སྟེ་འབད་རུང་ཏེ་ག་ར་ཏེ་ཉིནམ་གྱངས་ཁ་རྐྱབ་སྟེ་ཚུགས་མི་ཙང་ཙ་ར་མེན་ལགས། ཏེ་མི་རྒས་ཤོས་ཚུ་མིན་འདུག། ཏེ་གཞོན་སྐྱེས་ཚུ་མིན་འདུག། ཏེ་ག་ར་ས་ལང་སྟེ་འདུག་ལགས། ལགས། ད་ཁག་ཆེ་ཏོག་ཏོ་འདི་ར་ཏེ་ད་ལྟོ་ནཱ་ལས་ཞུ་དོ་བཟུམ་སྦེ་ར་ཨིན་པས། ཕར་ཚུར་འགྲོ་འགྲུལ་འཐབ་མི་གི་ཅིག་ལགས། ཏེ་ད་འགྲོ་འགྲུལ་འཐབ་ས་གི་ས་གོ་ཅིག་ཤར་ཕྱོགས་རྫོང་ཁག་ནང་འགྱོ་དགོཔ་ད་ལུ་མང་ཤོས་ཅིག་ར་ཏེ་དུས་ཚོད་ཀྱི་གནས་སྟངས་འབད་དེ་འབད་ས་ཅིག་རུང་ཡར་སྡོད་དགོཔ་ད་སྣུམ་འཁོར་འདི་ཚུ་འབད་དེ་ཅིག་རུང་མང་ཤོས་ར་ཡར་ལས་འགྲོ་འགྲུལ་འཐབ་དགོ་པས། འབདཝ་ད་ལུ་ད་ཡར་གྱི་ས་ལང་མི་རྐྱངམ་ཅིག་མེན་པར་ཕར་དང་ཚུར་འགྲོ་འགྲུལ་གྱི་གནས་སྟངས་ཅིག་ག་དེ་སྦེ་འདུག་ལགས། ཚོགས་རྒྱན་བཙུགས་པར་འགྱོ་མི་གི། ཨིན་ལགས། ད་ཉིནམ་གསུམ་དེ་ཅིག་ཡར་སོ་ཡི་ལགས། ད་ནཱ་སྐྱེལ་འདྲེན་བཱས་ཚུ་ཡང་ད་ནུབ་མོ་ཅིག་འོང་ཡི་ལགས། ནཱ་ལས་ཕར་ཏེ་ཕར་ཚུར་འགྱོ་མི་ཏེ་མང་ཤོས་ཅིག་ར་ཏེ་ཕར་ཡང་ཏེ་ད་ཚུན་ཚོད་ལས་ཕར་འགྱོ་མི་མོང་སྒར་ལས་ཕར་འགྱོ་མི་འདི་ཚུ་ད་ནཱ་འོང་། ཏེ་ཁོང་ཏེ་མང་ཤོས་ཅིག་ར་ཏེ་ཁ་ཙ་ཤོས་ཏེ་ད་རིས་ཁོང་ད་རིས་འགྱོ་ཡི་ལགས། ཏེ་ད་རུང་ཏེ་ད་རིས་ནཱ་སྡོད་མི་ཚུ་ཡང་འདུག་ལགས། ནཱ་སྡོད་སྦེ་ད་ནཱ་ལས་ཕར་ཁོང་དང་གཅིག་ཁར་འབྲེལ་བ་འཐབ་སྟེ་འབདཝ་ད་ལུ་ཏེ་ཁོང་ནངས་པ་ཕར་ལྷོདཔ་སྦེ་ར་འབད་ནི་སྦེ་ཏེ་དྲོ་པ་ཏེ་ཚོགས་རྒྱན་བཙུགས་ནི་གི་དྲོ་པ་ལྷོད་མ་ཚུགས་རུང་ཏེ་ཉི་མ་གཅིག་ཁམས་ཅིག་ཁར་ལྷོད་ཚུགས་རུང་བཏུབ་པས་ཟེར་ཏེ་དེ་སྦེ་གསུང་མི་ཙང་ཙ་འདུག་ལགས། ཏེ་ནཱ་ལས་ཕར་འབད་བ་ཅིན་ད་སྐྱེལ་འདྲེན་བཱས་ཚུ་དང་འགྲོ་འགྲུལ་འཐབ་མི་ཚུ་ད་ཧ་ལམ་ལྷོད་དེ་ཡོད་ལགས། ནཱ་བསམ་མཁར་ཁྲོམ་ནང་འབད་བ་ཅིན། ཀརྨ་ཅིག་ཨ་ནི་ད་ཕར་དང་ཚུར་འགྱོ་མི་གི་ལོ་རྒྱུས་འདི་ཏེ་བུམ་ཐང་ལས་བརྒྱུད་འགྱོ་དགོཔ་འབད་ནི་འདི་གིས་ལེ་ཤ་ཅིག་ར་འགྱོ་མི་འདུག་ཟེར་ཁྱོད་ར་སྙན་ཞུ་ཕུལ་ཏེ། ད་བུམ་ཐང་གི་གནས་སྟངས་ལུ་གཞི་བཞག་སྟེ་སྦེ་འབད་བ་ཅིན་ཏེ་དེ་ནང་ལུ་ནངས་པ་ཚོགས་རྒྱན་གྱི་ཉིནམ་འདི་གི་དོན་ལུ་ཏེ་ང་བཅས་ར་གིས་གྲ་སྒྲིག་འབད་དགོཔ་ལེ་ཤ་ར་འདུག་སྨོ་ལགས། བཙག་འཐུ་གི་ས་དང་ཏེ་ད་དེ་བཟུམ་སྦེ་འབྲེལ་བ་ཡོད་པའི་གི་ཏེ་ད་ལས་བྱེདཔ་འདི་ཚུ་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་ལེ་ཤ་ཅིག་ར་འདུག། གྲ་སྒྲིག་འབད་དགོཔ་ལེ་ཤ་ཅིག་ར་འདུག། འདི་ཚུ་ག་ར་ཚུད་དེ་འདུག་ག། ད་འབྲེལ་བ་ཡོད་པའི་འགོ་དཔོན་འདི་ཚུ་ག་འབྲེལ་བ་འཐབ་སྟེ་ཁ་སླབ་ད་འབདཝ་ད་ལུ་ད་ཁོང་འབད་བ་ཅིན་ད་ནཱ་གི་བཙག་འཐུ་འགོ་དཔོན་ཚུ་ཡང་ཏེ་ཁ་ཙ་གཟའ་ཟླཝ་དང་ཟླཝ་སྔོན་མ་ལུ་ཁོང་ར་ཏེ་སྦྱོང་བརྡར་ད་ཨིང་སྐད་ལས་འབད་བ་ཅིན་ནཱ་ལུ་རི་ཕེ་ཤར་ཀོརསི་ཟེར་སྨོ་ལགས། དེ་ཡང་འབད་ཡི་ཟེར། ཏེ་དེ་མ་ཚད་ཏེ་ཁོང་ར་ཏེ་ནཱ་ད་རེས་ཁོང་ར་སྦྱང་བ་བཟུམ་ཅིག་སྦེ་ནངས་པ་གི་དོན་ལས་ཨིང་སྐད་ལས་ཞུ་བ་ཅིན་ཌའི་རཱན་ཟེར་སྨོ་ལགས། དེ་འབད་དེ་ཡོད་ཟེར། ཏེ་ནངས་པ་ནཱ་གི་གྲུབ་འབྲས་ཚུ་ཡར་བསྐྱལ་འབདཝ་ད་ཏེ་ག་དེམ་ཅིག་དགོ་མས་ག་དེ་བལྟ་ནི་གི་དོན་ལས་ཏེ་དེ་ཚུ་འབད་དེ་ཏེ་ག་ར་གྲ་སྒྲིག་ཡོད་ཟེར་ཏེ་དེ་སྦེ་གསུང་མི་ཙང་ཙ་ར་མེན་ལགས། ནཱ་གི་འགོ་དཔོན་ཚུ་གིས། ལགས་སོ། བཀའ་དྲིན་ཆེ་ལགས། ཏེ་ད་ཡོདཔ་ཅིག་ང་བཅས་དུས་ཚོད་དང་བསྟུན་ཏེ་གིས་སྦེ་ཏེ་དུམ་གྲ་རེ་གནས་སྟངས་རེ་ག་དེ་སྦེ་ཡོད་ག་དང་གྲ་སྒྲིག་འདི་ཚུ་ཚུད་དེ་གིས་སྦེ་ཡོད་ག་གནས་ཚུལ་དུམ་གྲ་རེ་ཕུལ་ནི་གི་གོ་སྐབས་ཅིག་མ་གཏོགས་ཏེ་ད་གནམ་མེད་ས་མེད་རྒྱས་ཤིང་རྒྱས་སྦེ་ཕུལ་མི་ཚུགས་པས། ཏེ་དོ་རུང་ཡང་ཏེ་ནངས་པ་ང་བཅས་འབྲེལ་བ་འཐབ་སྟེ་གིས་སྦེ་ར་ཕུལ་འོང་། ད་གོ་རིམ་གཉིས་པའི་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ཆུ་ཁ་ལུ་ཏེ་ང་བཅས་ཀྱི་གནས་ཚུལ་བསྡུ་ལེན་པ་ཀུན་ལེགས་སྒྲོལ་མ་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཀུན་ལེགས་སྒྲོལ་མ་དང་གཅིག་ཁར་ལུ་འབྲེལ་བ་འཐབ་གེ་ལགས། ལགས་སོ། ད་ཀུན་ལེགས་སྒྲོལ་མ་ཁྱོད་ར་ཁ་ཐུག་ལས་ཏེ་དང་པ་ར་ད་ལྟོ་གི་གནས་སྟངས་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཆུ་ཁ་ལུ་ཨིན་པ་ཅིན་གནས་སྟངས་ཅིག་ག་དེ་སྦེ་ར་ཡོད་ག་ལགས། ད་ཁག་ཆེ་ཏོག་ཏོ་འདི་ར་ད་ང་བཅས་ར་འཛུལ་སྒོ་བརྒྱུད་དེ་གིས་སྦེ་འོང་དགོ་མི་གི་ཏེ་ས་གོ་ནང་ལུ་འོང་དགོ་མི་གི་གནས་སྟངས་ལུ་ཅིག་འདྲཝ་ཅིག་འབད་བ་ཅིན་དུས་ཚོད་ཀྱི་ནང་ལུ་དུས་ཚོད་ཅིག་གཏན་འཁེལ་བཟོ་སྟེ་གིས་སྦེ་ཡོད་པའི་འབད་ནི་དེ་གིས་ད་དུས་ཚོད་ཀྱི་ཧེ་མ་ལས་ར་ནང་ན་ལུ་འཛུལ་ཐབས་ཕྱི་ཁ་ལས་འོང་མི་ཨིན་ཏེ་འབད་ས་ཅིག་རུང་འོང་ཐབས་ཀྱི་གནས་སྟངས་འདི་ཚུ་ཅིག་ག་དེ་སྦེ་འདུག་ལགས། ལགས་ལགས། ད་ནཱ་ཕུན་ཚོགས་གླིང་ཁྲོམ་ཁ་བཟུམ་ཅིག་འབད་བ་ཅིན་སྨོ་ལགས། ད་ནཱ་ས་མཚམས་ཀྱི་ཁྲོམ་ཅིག་འབདཝ་ད་ལུ་འཛུལ་སྒོ་འདི་ཚུ་ཡང་ས་མཚམས་ཀྱི་འཛུལ་སྒོ་འདི་ཚུ་ཡང་ག་ར་ད་ཅི་ཆུ་ཚོད་6་ལས་ག་ར་སྒོ་བསྡམས་ཏེ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་དེ་ད་ནངས་པ་ཆུ་ཚོད་6་ཚུན་ཚོད་སྒོ་བསྡམས་ཏེ་དེ་སྦེ་ར་བཞག་ནི་ཨིན་པས་ལགས། ཏེ་ད་ནཱ་ཁྲོམ་ཁ་ལུ་བཟུམ་ཅིག་འབད་བ་ཅིན་ཨ་ཙི་ཅིག་རྩ་ཏོག་ཏོ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ཏེ་ད་དེ་སྦེ་ཞུཝ་ད་ལུ་མི་འདི་ཚུ་ནཱ་ཚོགས་རྒྱན་བཙུགས་པར་མངམ་བཟུམ་སྦེ་མཇལ་ནི་མས་པ་ལགས། དེ་ཚུ་དེ་སྦེ་མེན་པས་ཟེར་ཞུ་ནི་ཨིན་ལགས། ད་ནངས་པ་གི་དོན་ལུ་ར་གྲ་སྒྲིག་འདི་ཚུ་འབད་སྦེ་ད་ཚོང་ཁང་ཨིན་རུང་ལ་ལུ་སྒོ་བསྡམས། སྣུམ་འཁོར་འབད་རུང་གནམ་མེད་ས་མེད་མེད། དེ་ལས་མི་གནམ་མེད་ས་མེད་ཁྲོམ་ཁ་ལས་ཕར་མེད་སྦེ་སྦེ་རྩ་ཏོག་ཏོ་སྦེ་ཡོད་ཟེར་ཞུ་ནི། ཀུན་ལེགས་ཅིག་ཨ་ནི་དྲི་དགོ་པས་ཁྱོད་ལུ། ད་འཛུལ་སྒོ་འདི་མ་པ་ལས་ར་སྒོ་བསྡམ་དགོཔ་འབད་རུང་བཙག་འཐུ་གི་སྒྲིག་གཞི་དང་ལམ་ལུགས་དང་འཁྲིལ་ཏེ་སྦེ་གསལ་བསྒྲགས་ད་ཁ་ཙ་ཁ་ཉིནམ་ལས་ར་གནང་སྟེ་འདུག། ཨ་ནི་འབདཝ་ད་ལུ་ད་ལ་ལུ་ཅིག་ཕུན་ཚོགས་གླིང་ལས་བརྒྱུད་དེ་གིས་འབད་རུང་ཤར་ཕྱོགས་ཁ་ཐུག་འགྱོ་མི་དང་དེ་ལས་དེ་བཟུམ་སྦེ་ཏེ་རྫོང་ཁག་བྱང་ལྷོ་པར་འགྱོ་མི་ཚུ་དེ་ཁར་ལུ་རེ་རེ་གཉིས་རེ་ཏེ་འཛུལ་སྒོ་བསྡམ་ནི་འདི་ཧ་སོང་ཁོང་མར་ལྷོད་ནི་འདི་ཕྱིས་སུ་སྦེ་སྡོད་པའི་གི་གནད་དོན་རེ་མ་ཤར་བས་ག་ཟེར་མི་ཅིག། ལགས་སོ་ལགས། ད་འདི་གི་སྐོར་ལས་འབད་བ་ཅིན་ད་ཁྲིམས་སྲུང་འགག་པ་གི་འགོ་དཔོན་འདི་ཚུ་གཅིག་ཁར་འབྲེལ་བ་འཐབ་སྦེ་ད་དེ་བཟུམ་གྱི་དཀའ་ངལ་འདི་ཐོན་ཐོནམ་ལོ་རྒྱུས་མེད་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ཁྲིམས་སྲུང་འགག་སྡེ་གི་ཧོངས་ལས་འབད་རུང་ཏེ་འདི་དང་གཅིག་ཁར་འབྲེལ་བ་ཡོད་པའི་གི་ལས་སྡེ་ཚུ་གིས་ག་ར་དང་ཅ་ལས་དུས་ཚོད་མ་རནམ་ཁ་ལས་ཧེ་མ་ལས་ར་ཁྱབ་བསྒྲགས་འདི་ཚུ་འབད་སྦེ་ཕར་ཚུར་འགྲོ་འགྲུལ་འབད་མི་འདི་ཚུ་ཡོད་དེ་འབད་ཅི་འབད་རུང་ད་ནངས་པ་ལས་དཔེར་ན་འབད་བ་ཅིན་ནངས་པ་ཆུ་ཚོད་6་ལས་སྒོ་བསྡམ་པས་ཟེར་ཞུ་ཞིནམ་ལས་ཨ་ནཱ་དང་བསྟུན་ཏེ་སྦེ་རང་ཕར་ཚུར་འགྲོ་འགྲུལ་འབད་ནི་ཨིན་རུང་ག་ར་ཐབས་ལམ་འདི་ཚུ་ཨ་ནི་སྦེ་བསྟེན་ཏེ་འབད་ཟེར་དང་ཅ་ལས་ཁྱབ་བསྒྲགས་འདི་ཚུ་དུས་ཚོད་ཁར་ཏིག་ཏིག་སྦེ་འབད་ནི་འདི་གིས་ཅིག་ཨ་ནི་ལས་བརྟེན་ཏེ་འོང་ནི་མས། སྟབས་མ་བདེཝ་གནམ་མེད་ས་མེད་ཅིག་ག་ནི་ཐོན་མི་ལོ་རྒྱུས་མེད་ཟེར་ཞུ་ནི། ལགས། ད་ཅི་ཁག་ཆེ་ཏོག་ཏོ་ཅིག་འདི་ཏེ་ཁྱོད་ར་ཡང་ད་གནས་ཚུལ་བསྡུ་ལེན་པ་འབད་དེ་ར་ཏེ་ཧ་ལམ་ཅིག་ར་ད་ང་བཅས་ར་བཙག་འཐུ་གི་རིམ་པ་ཚུ་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་ཧེ་མ་གི་བཙག་འཐུ་གི་གནས་སྟངས་དང་ད་རེས་ཀྱི་སྦེ་འབདཝ་ད་ཡོདཔ་ཅིག་ཚོགས་རྒྱན་གྱི་ཉིནམ་འདི་ལུ་ཏེ་ད་ས་ལང་ཧིང་དང་ཏེ་དེ་བཟུམ་སྦེ་ར་ལས་སྒོ་འདི་ཚུ་སྒྲིག་ཐངས་མི་གི་ནང་འཁོད་ལུ་ལོ་རྒྱུས་འདི་ཚུ་གི་འགྱུར་བ་ཅིག་ག་ཅི་མཐོངམ་མས་ལགས། ལགས་སོ་ལགས། ད་འདི་གི་སྐོར་ལས་འབད་བ་ཅིན་ད་ས་ལང་མི་དེ་ར་འདུག་ཟེར་ཞུ་ནི་ལགས། དེ་དང་བསྟུན་ཏེ་ད་ཨ་ཙི་ཅིག་སེམས་ཕམ་སུ་སྦེ་བཞུགས་མི་དེ་ར་ཐོན་ཅི་འདུག་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཧེ་མ་བཟུམ་ཅིག་འབད་བ་ཅིན་ཕེ་སི་ལི་ཊེ་ཤཱན་བུཐ་ཟེར་ཞུ་མི་སྨོ་ལགས། ཨིང་སྐད་ནང་ཨ་ནི་འདི་ཚུ་ད་འདེམས་ཐོན་ཚོགས་རྒྱན་འདི་མ་ཐོབ་སྟེ་འབད་ཅི་འབད་རུང་རང་གི་སྟབས་བདེ་ཏོག་ཏོ་སྦེ་ས་གོ་གདོང་ཁར་ཡོད་མི་ནང་ལུ་འགྱོ་ཡུལ་གཞན་ཁར་འབད་རུང་ཕར་ཚུན་ཚོད་འགྲོ་འགྲུལ་འབད་མ་དགོ་པར་ནཱ་རང་གི་རྩ་བར་འགྱོ་སྦེ་སྦེ་ཚོགས་རྒྱན་བཙུགས་ནི་གི་ཐབས་ལམ་ཅིག་སྒྲིག་སྟེ་འདུག་པ་ལགས། ད་དུས་ཅི་འབད་བ་ཅིན་དེ་བཟུམ་སྦེ་མེད་སྦེ་སྦེ་ད་འདེམས་ཐོན་ཚོགས་རྒྱན་འདི་མང་སུ་ཅིག་གིས་མ་ཐོབ་པས། དེ་ལས་ཨ་ནི་ཕེ་སི་ལི་ཊེ་ཤཱན་བུཐ་ཟེར་མི་འདི་མེད་སྦེ་འབདཝ་ད་ལུ་ད་རང་རང་སོ་སོའི་གི་གཡུས་ཁ་ནང་ལུ་ས་གོ་ནང་ལུ་ར་ཚོགས་རྒྱན་བཙུགས་པར་འགྱོ་གེ་ཟེར་བ་ཅིན་འགྱོ་ཚུགས་མི་དེ་ར་འདུག་སྨོ་ལགས། ད་དེ་དང་བསྟུན་ཏེ་འགྱོ་མ་ཚུགས་མི་དེ་སྦེ་ར་འདུག་ཟེར་ཞུ་ནི་ལགས། དང་པ་ཟེརཝ་ད་ལུ་འགྲོ་སོང་ཡང་ཨ་ཙི་ཅིག་གཅིག་སུ་ཅིག་མས་སྨོ་ལགས། ཐག་རིང་སར་འགྱོ་དགོཔ་འབདཝ་ད་ལུ། ད་གཉིས་པ་ཟེརཝ་ད་ལུ་ཚོགས་རྒྱན་བཙུགས་མི་གི་ཉིནམ་འདི་ཁར་ཆུ་ཊི་ཡོདཔ་མས། ད་འདི་གིས་ཡར་དང་མར་ཆུ་ཊི་ངལ་གསོ་གནང་ས་མེད་མི་འབད་འབད་ནི་འདི་གིས་རུང་ཨ་ཙི་ཐག་རིང་སར་འགྲོ་འགྲུལ་འབད་དགོ་མི་འདི་ཚུ་ཡུལ་ས་ནང་ལས་ཕར་ངལ་གསོ་ཡང་གནང་ས་མེད་མ་ཐོབ་པས། ཨ་ནི་སྟབས་མ་བདེ་བར་ཏེ་སེམས་ཕམ་སྦེ་ལུས་མི་དེ་ར་ཐོན་ཅི་འདུག་ཟེར་ཞུ་ནི། གཅིག་ལས་གཅིག་ཨ་ནི་དྲི་དགོ་པས། ད་མ་པ་བདེན་འཛིན་ང་བཅས་ཞུ་ནི་མེད། དེ་འབདཝ་ད་ལུ་ད་རང་གིས་འགྲོ་སོང་བཏང་སྟེ་སྦེ་འགྱོ་མ་ཚུགས་མི་ཚུ་གི་ཐད་ཁར་ཡོདཔ་ད་ལུ་འདི་ཏེ་མི་མང་སྐྱེལ་འདྲེན་གྱི་ཞབས་ཏོག་དང་དེ་ལས་དེ་བཟུམ་སྦེ་ང་བཅས་ར་ཏེ་སྐྱེལ་འདྲེན་གྱི་ཞབས་ཏོག་འདི་ཚུ་མ་པ་བཙག་འཐུ་གི་སྒྲིག་གཞི་དང་འཁྲིལ་བ་ཅིན་འདི་ཏེ་བྱིན་མ་ཆོགཔ་སྦེ་འདུག། ཨིན་དེ་ར་འབད་ཞུ་རུང་ཏེ་ཨ་ནི་ཚུ་ཡང་ཏེ་ད་བདེ་སྒྲིག་འབད་དེ་གིས་སྦེ་ཚོགས་རྒྱན་བཙུགས་པར་འགྱོ་ནི་གི་སྤྲོ་བ་ཡོདཔ་འདྲཝ་ཅིག་འབད་བ་ཅིན་རང་རང་སོ་སོ་གིས་ཏེ་ད་རྒྱབ་སྐྱོར་འབད་མི་འདྲ་འབད་རུང་འདྲ་རང་རང་སོ་སོ་གིས་བདེ་སྒྲིག་འབད་དེ་སྦེ་ཞབས་ཏོག་གི་མཐུན་རྐྱེན་འདི་ཚུ་ཡང་ཏེ་ལ་ལུ་ཅིག་ནང་པ་བཙུགས་ཏེ་ཡོད་པའི་གི་ལོ་རྒྱུས་རེ་གོཝ་མས། ཕུན་ཚོགས་གླིང་དེ་བཟུམ་མིན་འདུག་པ་ལགས། དེ་བཟུམ་གྱི་ལོ་རྒྱུས་འདི་ཏེ་ད་ནཱ་གི་འབྲེལ་བ་ཡོད་མི་གི་འགོ་དཔོན་འདི་ཚུ་གཅིག་ཁར་བློ་སླབ་བལྟ་འབདཝ་ད་ལུ་དེ་བཟུམ་མའི་ལོ་རྒྱུས་འདི་མ་ཐོན་ཟེར་ཞུ་ནི་ལགས། དང་པ་ཅིག་ཟེརཝ་ད་ལུ་ད་ཨ་ཙི་ཅིག་ཨ་ནི་སྦེ་འབདཝ་ད་ལུ་ཁྲིམས་ལས་འགལ་བའི་གི་ཨ་ནི་བཟུམ་ཅིག་འགྱོ་ནི་མས་པ་ལགས། ཨ་ནི་སྦེ་འབདཝ་ད་ལུ་ད་ལྟོ་ཚུན་ཚོད་འདི་དེ་བཟུམ་མའི་ལོ་རྒྱུས་ག་ནི་ཡང་མ་གོ་ཟེར་ཞུ་ནི་ལགས། ད་ཕར་ཚུར་འགྲོ་འགྲུལ་འབད་དགོ་འབད་དེ་འགྱོ་མི་འདི་ཚུ་འདི་ཏེ་ག་ར་རང་གིས་འགྲོ་སོང་བཏང་སྦེ་དེ་སྦེ་འགྱོ་མི་ར་གོ་ཡི་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་ནཱ་དང་གཅིག་ཁར་ཡང་དེ་ཅིག་སྦེ་མཚམས་སྦེ་འབད་ཞིནམ་ད་ལུ་ད་ཤུལ་ལས་ཀྱི་ཏེ་རིམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་དར་དཀར་ནང་ལུ་གནས་ཚུལ་བསྡུ་ལེན་པ་ཏེ་དེ་བི་ཀ་ཡོད་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲེལ་བ་འདི་ཏེ་དེ་བི་ཀ་པྲ་དཱན་དང་གཅིག་ཁར་ལུ་ཏེ་འབྲེལ་བ་འཐབ་གེ། ལགས་སོ། ད་དང་པ་ར་ཏེ་ད་ས་གོ་གི་དབྱེ་ཁག་དང་བཅས་སྦེ་འབདཝ་ད་ལུ་དར་དཀར་ནང་གི་གནས་སྟངས་ཨིནམ་འདྲཝ་ཅིག་འབད་བ་ཅིན་ད་ཉིནམ་འདི་ནངས་པ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་སྤྱིར་བཏང་བཙག་འཐུ་གི་ཁ་ཐུག་ལས་འབད་དེ་འབད་ཟེར་ཞུ་རུང་མི་མང་གི་ཁ་ཐུག་ལས་འབད་དེ་འབད་ཟེར་ཞུ་རུང་གྲ་སྒྲིག་ཅིག་ག་དེ་སྦེ་འདུག་ག། དང་པ་ར་ཨ་ནི་ཅིག་ལས་འགོ་བཙུགས་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་འགོ་བཙུགས་ད་གནམ་གཤིས་ལས་འགོ་བཙུགས་པ་ཅིན་ལགས། ནམ་རྒྱུན་འབད་རུང་ད་ལྟོ་ད་ཉི་མ་འབད་བ་ཅིན་གནམ་མེད་ས་མེད་གྱང་ཡང་མ་གྱང་ཚད་པས་མ་ཚད་དེ་ལས་དྲོད་ཏོག་ཏོ་སྦེ་ར་འདུག་ལགས། ཏེ་ད་ལྟོ་འབད་བ་ཅིན་ཏེ་ང་ནཱ་དར་དཀར་ཁྲོམ་ནང་ཨིན་ལགས། ཏེ་ཁྲོམ་ནང་འབད་བ་ཅིན་ཏེ་ཧེ་མ་ཕྱདཔ་ད་འདི་སྣུམ་འཁོར་འབད་རུང་ཧེ་མ་ཕྱདཔ་ད་ཨ་ཙི་མངམ་ར་མཐོངམ་མས་ལགས། ནཱ་ལས་ཕར་འབད་བ་ཅིན་ཏེ། ཏེ་ད་ལྟོ་འབད་བ་ཅིན་ཏེ་ད་ཚོང་འདི་ཚུ་སྒོ་བསྡམ་ད་མི་འདི་ཚུ་གནམ་མེད་ས་མེད་སངས་ལགས། ནངས་པ་ཚོགས་རྒྱན་བཙུགས་ནི་གི་དོན་ལུ་སྒོ་བསྡམ་སྦེ་ད་དེ་སྦེ་འདུག་ལགས་ནཱ། དེ་བི་ཀ་ཅིག་ཨ་ནི་དྲི་དགོ་པས། དར་དཀར་ནང་གི་ས་གནས་ནང་ལུ་ལ་ལུ་ཅིག་ང་བཅས་ར་ཚོགས་རྒྱན་གྱི་ས་གོ་འདི་ཨ་ཙི་ཐག་རིང་ས་ར་ཡོད་པའི་འདི་ཏེ་སྙན་ཞུ་རེ་དང་ཅིག་ང་ར་མར་ལུ་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་ཏེ་འབྲེལ་ཡོད་བརྒྱུད་དེ་སྦེ་འགྱོ་བའི་སྐབས་སུ་ལུ་གོ་ཡི། ཨ་ནི་འབདཝ་ད་ལུ་ད་ཚོགས་རྒྱན་བཙུགས་ས་འདི་ཐག་རིང་ས་ཅིག་སྦེ་འབདཝ་ད་ལུ་དེ་ནང་ལུ་ང་བཅས་ཀྱི་ཚོགས་རྒྱན་གྱི་འགོ་དཔོན་འབད་རུང་འདྲ་གཞན་མི་ལས་བྱེདཔ་འདི་ཚུ་ཏེ་ཨ་ཙི་ཙི་ཧ་སུ་སྦེ་བཏང་དགོ་པའི་གི་གནས་སྟངས་ཀྱི་ཏེ་ཤར་བའི་ལོ་རྒྱུས་རེ་གོ་སྦེ་འབདཝ་ད་ལུ་ད་རེས་ཨ་ནི་ས་གོ་ནང་ལས་ཕར་ལུ་ཏེ་ཐག་རིང་ས་གི་ས་གོ་ནང་ལས་ཕར་ལུ་ཏེ་ད་ཚོགས་རྒྱན་གྱི་འབྲེལ་ཡོད་བརྒྱུད་མི་ཚུ་གིས་གྲ་སྒྲིག་ཅིག་ག་དེ་སྦེ་ཚུད་དེ་འདུག་ག་ཅིག། ལགས། བཀའ་དྲིན་ཆེ་ལགས། ད་ཚོགས་རྒྱན་འགོ་དཔོན་ཚུ་འབད་བ་ཅིན་ཏེ་ད་ཚོགས་རྒྱན་འགོ་དཔོན་འབད་རུང་སྲུང་སྐྱོབ་འབད་རུང་ད་ཁོང་གིས་ཁ་ཙ་ལས་སྦེ་ནཱ་ལས་བགོ་བཀྲམ་འབད་དེ་བཏང་སྟེ་འདུག་ལགས། ད་ཚོགས་རྒྱན་བཙུགས་སའི་ས་གོ་འབད་བ་ཅིན་ཏེ་ནཱ་བསྡོམས་ཏེ་44འདུག་ལགས། ཏེ་44ནང་ན་འབད་བ་ཅིན་ཏེ་ཁོང་གི་སྲུང་སྐྱོབ་དང་ཚོགས་རྒྱན་འགོ་དཔོན་འབད་རུང་དང་བདེ་སྲུངཔ་འབད་རུང་ཁོང་གིས་ནཱ་ལས་སྦྱོང་བརྡར་འདི་ཉིནམ་གཉིས་ཀྱི་སྦྱོང་བརྡར་འདི་གནང་། དེ་ལས་ཁ་ཙ་ནཱ་ལས་སྦེ་བགོ་བཀྲམ་འབད་དེ་བཏང་སྟེ་འདུག་ལགས། ལགས། ད་ཅི་ཁག་ཆེ་ཏོག་ཏོ་ཅིག་འདི་ཏེ་ད་ང་བཅས་ར་ད་རིས་འདྲཝ་ཅིག་འབད་བ་ཅིན་ཏེ་ནངས་པ་བཙག་འཐུ་གི་དོན་ལུ་འབད་འབདཝ་ད་ལུ་དེ་ནང་ལུ་ཏེ་ད་སྲིད་དོན་ཚོགས་པ་ནང་ལུ་འབྲེལ་བ་ཡོད་མི་གི་མི་ངོམ་ཚུ་ད་ང་བཅས་ར་ཕར་དང་ཚུར་འགྱོ་སྟེ་གིས་སྦེ་བསྐུལ་བརྡ་འབད་བའི་གི་གནས་སྟངས་འདི་ཚུ་མ་ཆོགཔ་སྦེ་ཡོད། ཨ་ནི་སྦེ་འབདཝ་ད་འདི་ཚུ་གི་གནས་སྟངས་ནང་ལུ་ལམ་ལུགས་དང་འདི་ཚུ་ཚུལ་དང་མཐུན་ཏོག་ཏོ་སྦེ་ར་གནས་ཏེ་གིས་སྦེ་ཏེ་འདུག་ག་ལགས། ཡང་ཅིན་ཏེ་འདི་དང་འབྲེལ་བའི་གི་སྟབས་བདེཝ་མ་བདེཝ་རེ་ཐོན་ཏེ་ཡོད་པའི་གི་ཉོགས་བཤད་དང་འདི་ཚུ་ཡང་ག་ནི་ཡང་མ་ཐོབ་ག་ལགས། ད་ལྟོ་འབད་བ་ཅིན་འདི་ད་ངན་ལྷད་འགོ་དཔོན་དང་འཁྲིལཝ་ད་འབད་བ་ཅིན་ད་ལྟོ་ཚུན་ཚོད་སྟབས་བདེཝ་དེ་སྦེ་འདི་ག་དེ་ཡང་མ་ཐོན་ལགས། ཏེ་ད་ལྟོ་ད་ཁྲོམ་ནང་འབད་རུང་ར་ཆུ་ཚོད་6་ལས་སྒོ་བསྡམ་དགོ་སླབ་པ་ཅིན་ཁོང་ཀྲིག་ཀྲི་སྒོ་བསྡམ་སྦེ་ད་མི་ཚུ་གིས་སླབ་དོ་བཟུམ་སྦེ་ར་ཀྲིག་ཀྲི་འབད་དེ་ར་འདུག་ལགས། ད་གནས་སྟངས་འདི་བཟུམ་འདི་ག་ནི་ཡང་མ་བྱུང་མས་ལགས་ད་ལྟོ་ཚུན་ཚོད། ཅིག་ཨ་ནི་འགྲེམས་ཐོག་ཚོགས་རྒྱན་དང་འབྲེལ་བའི་གི་གནད་དོན་འདི་ཚུ་ཡང་ག་དེ་སྦེ་ར་འགྱོ་དེ་གོ་ལགས། ད་འགྲེམས་ཐོག་ཚོགས་རྒྱན་འདི་ཚུ་ཡང་མ་པ་ཏེ་ད་ཁ་ཙ་ཁ་ཉིནམ་ཅིག་ལས་ར་ཐོ་བཀོད་འདི་ཚུ་ཡང་འབད་དེ་ལས་རྫོང་ཁག་ནང་ཕར་ལུ་ལྷོད་པའི་ལོ་རྒྱུས་རེ་གོ་སྟེ། ཨ་ནི་བཟུམ་སྦེ་འབདཝ་ད་ལུ་ཁྱོད་ར་མར་དར་དཀར་ན་གི་ས་གནས་འདི་ནང་ལུ་ཏེ་ངན་ལྷད་འགོ་དཔོན་དང་རྫོང་ཁག་གི་བཙག་འཐུ་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་སྦེ་འབདཝ་ད་ལུ་འགྲེམས་ཐོག་ཚོགས་རྒྱན་གྱི་གནས་སྟངས་ཅིག་ག་དེ་སྦེ་ར་འགྱོ་དེ་ག་ཅིག། ལགས་བཀའ་དྲིན་ཆེ་ལགས། ད་འགྲེམས་ཐོག་ཚོགས་རྒྱན་གྱི་གནས་སྟངས་འདི་འབད་བ་ཅིན་ད་ཅི་ངན་ལྷད་འགོ་དཔོན་དང་འཁྲིལཝ་ད་ད་བརྒྱ་ཆ་ལས་འབད་བ་ཅིན་50་འདི་ལྷོད་ཅི་ཟེར་ཨིན་མས་ལགས། ད་ལྟོ་ཚུན་ཚོད་འབད་བ་ཅིན་འདི། དེ་ལས་འདི་ད་ལྷོད་མི་ནང་ལས་འགྲེམས་ཐོག་ཚོགས་རྒྱན་ཆ་མེད་འགྱོ་མི་ཡོད་ཟེར་ཨིན་པས་ལགས། ད་ཆ་མེད་འགྱོ་མི་གི་གྱངས་ཁ་འདི་ག་དེམ་ཅིག་ཨིན་ན་ད་ལྟོ་གྱངས་ཁ་འདི་མི་ཤེས་པས་ལགས། ད་ནངས་པ་ཙམ་ཅིག་ཤེས་ནི་ཨིན་ལགས། དེ་འབདཝ་ད་ད་ནཱ་ད་ལྟོ་ཚུན་ཚོད་བརྒྱ་ཆ་ལས་50་དེམ་ཅིག་ནང་ལྷོད་མི་ནང་ལས་འགྲེམས་ཐོག་ཚོགས་རྒྱན་ལ་ལུ་ཆ་མེད་འགྱོ་སྟེ་ཡོད་ཟེར་ཨིན་པས་ལགས། ལགས་བཀའ་དྲིན་ཆེ་ལགས། ད་ནཱ་དང་གཅིག་ཁར་ང་བཅས་དེ་ཅིག་སྦེ་ཏེ་མཚམས་འཇོག་འབད་གེ། ཏེ་དེ་ལས་དུས་དང་དུས་སུ་ནངས་པ་ར་ཨིན་ཏེ་འབད་ཟེར་བཅུག་རུང་ཏེ་ང་བཅས་ད་འབྲེལ་བ་འཐབ་སྟེ་གིས་སྦེ་གནས་ཚུལ་འདི་ཚུ་དེ་སྦེ་ཞུ་གེ་ལགས། ལགས། ད་གནས་ཚུལ་གྱི་རིམ་པ་དང་འཁྲིལ་ཏེ་གིས་སྦེ་ད་ཧཱ་ལུ་ང་བཅས་གནས་ཚུལ་བསྡུ་ལེན་པ་ཚེ་དབང་གིས་ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཧཱ་ལུ་ཚེ་དབང་དང་གཅིག་ཁར་འབྲེལ་བ་འཐབ་གེ་ཟེར་ཞུ་ནི་ཨིན། ལགས། ཚེ་དབང་གིས་ད་ཁག་ཆེ་ཏོག་ཏོ་འདི་ར་ཡོདཔ་ཅིག་ང་བཅས་ར་གྲ་སྒྲིག་འདི་ཚུ་ག་དེ་སྦེ་ར་ཚུད་དེ་ཡོད་ག། ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ག་ཅི་ཡོད་ག། ཨ་ནི་འདི་ར་ཁག་ཆེ་ལགས། ད་ཁག་ཆེཝ་ལས་བརྟེན་ཏེ་གིས་སྦེ་དང་པ་ར་ས་གོ་གི་གནས་སྟངས་ཅིག་ལས་སྦེ་འགོ་བཙུགས་གེ་ལགས། ལགས། དང་པ་ར་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་སྤྱིར་བཏང་ང་བཅས་ར་དཔལ་ལྡན་འབྲུག་པའི་གི་ཆོས་ཕྱོགས་གསུམ་དང་ལྷག་པར་ནཱ་ཧཱ་རྫོང་ཁག་ལུ་འབད་བ་ཅིན་ཁོ་རའི་གི་སྐྱབས་དང་མགོན་གྱི་འོག་ལུ་ནངས་པ་ཚོགས་རྒྱན་གྱི་ཉིནམ་འདི་ལེགས་ཤོམ་སྦེ་ར་མཇུག་བསྡུ་ཚུགས་པའི་གི་སྨོན་ལམ་ཡོད་ཟེར་ཞུ་ནི། ད་ནཱ་ཧཱ་རྫོང་ཁག་ནང་ལུ་བཟུམ་ཅིག་འབད་བ་ཅིན་ང་ར་ནཱ་ལྷོད་སྦེ་ཟླཝ་ཀ་ཀོ་ཅིག་ཡར་སོ་ཡི་ལགས། ཏེ་དེ་གི་ནང་འཁོད་ལུ་འགོ་དང་པ་ལྷོདཔ་ད་ནཱ་ཁྲོམ་ཁ་ལས་ཕར་ཏེ་མི་འདི་ཚུ་ཡང་ཆེམ་ཅིག་མིན་ནུག་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་མི་འདི་ཚུ་ཡང་གནམ་མེད་ས་མེད་འུ་བརྒྱལ་འཐབ་འདི་བཟུམ་སྦེ་སྣུམ་འཁོར་བཞག་ས་གི་ས་གོ་ནང་ལས་ཕར་སྣུམ་འཁོར་འདི་ཚུ་ཡང་ཏེ་ལེ་ཤ་སྦེ་བཞག་སྦེ་ས་བལྟཝ་ད་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་ཧཱ་གི་མི་སེར་བཞུགས་ཏེ་ཡོད་མི་འདི་ཚུ་ལོག་ལྷོད་ཡོདཔ་བཟུམ་སྦེ་གནས་སྟངས་འདི་ཚུ་དེ་སྦེ་མཇལ་ཡི་ཟེར་ཞུ་ནི། ཏེ་ནཱ་རྫོང་ཁག་དང་འདི་བཟུམ་སྦེ་ཁོང་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འབད་དེ་འབད་ཟེར་བཅུག་རུང་གྲ་སྒྲིག་འདི་ཚུ་མ་བཏུབ་བཏུབ་སྦེ་གནང་འདི་བཟུམ་སྦེ་ས་གནས་ཐག་རིང་ས་ལས་ཕར་འགྱོ་དགོ་པའི་གི་འགོ་དཔོན་འདི་ཚུ་ཏེ་ད་ཅི་ལས་འགྱོ་ད་ལྟོ་འབྲེལ་བ་འཐབ་བལྟ་བའི་གི་སྐབས་ལུ་ཁོང་ཡང་ཏེ་ག་ར་ནངས་པ་གི་དོན་ལས་གྲ་སྒྲིག་འདི་ཚུ་ཚུད་དེ་ཡོད་པའི་གི་སྙན་ཞུ་དེ་སྦེ་འདུག་ཟེར་ཞུ་ནི་ལགས། ཚེ་དབང་ཅིག་ད་ག་ར་གིས་མཁྱེན་ས་དང་ཏེ་གཟིགས་ས་ཨིན། ཁ་ཙ་ལས་འགོ་བཙུགས་ཏེ་སྦེ་ཏེ་ཁ་ཙ་དང་ད་རིས་ཉིནམ་གཉིས་འདི་ང་བཅས་ར་ཏེ་ད་ཧེ་མ་འབད་བ་ཅིན་བེལེཀ་ཨའུཊ་ཟེར་དེ་སྦེ་སླབ་སྲོལ་འདུག་ལགས། བཙག་འཐུའི་སྒྲིག་གཞི་ནང་ད་ཡུདཔ་ཅིག་ལས་རུང་ཏེ་བསྒྱུར་བཅོས་འབད་ཞིནམ་ལས་ནོ་ཀེམ་པིང་པི་རི་ཡོཌ་ཟེར་ང་བཅས་ཀྱིས་བསྐུལ་བསྒྲགས་འབད་མ་ཆོག་པའི་གི་དུས་ཚོད་སྦེ་དེ་སྦེ་བཟོ་སྟེ་སྦེ་ཡོད་མི་དེ་གནས་སྟངས་དེ་གི་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཧེ་མ་གི་ལོ་རྒྱུས་གོ་དོ་བཟུམ་འབད་བ་ཅིན་ཨ་ནི་བསྐུལ་བསྒྲགས་འབད་མི་ཆོག་ཟེར་སླབ་པའི་དེ་འབདཝ་ད་བསྒྱུར་བཅོས་ངོ་མ་དེ་ཨ་ནི་ཉིནམ་གཉིས་ཀྱི་ནང་ལུ་འགྱོཝ་མས་ཟེར་བའི་གི་ལོ་རྒྱུས་རེ་ཏེ་ཤེས་ནི་འདུག་པ་སྨོ་ཤིག་ལགས། ཧཱ་ལུ་འབད་བ་ཅིན་དེ་བཟུམ་གྱི་ལོ་རྒྱུས་འདི་ཚུ་མིན་འདུག་ག་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་བཙག་འཐུ་ལྷན་ཚོགས་རུང་ཁོང་དང་དེ་བཟུམ་སྦེ་རྫོང་ཁག་གི་ཁ་ཐུག་ལས་མ་བཏུབ་བཏུབ་སྦེ་དེ་ནང་ལུ་ལྟ་རྟོག་འདི་ཚུ་འབད་དེ་གིས་སྦེ་ཏེ་དེ་ནང་ལུ་གྲལ་ཁར་གཏོགས་མི་འདི་ཚུ་གི་ཁ་ཐུག་ལས་འབད་དེ་འབད་ཟེར་བཅུག་རུང་ཏེ་མ་བཏུབ་བཏུབ་སྦེ་ཕྱག་ལཱ་གནང་སྟེ་གིས་སྦེ་དེ་བཟུམ་གྱི་འུ་བརྒྱལ་འདི་ད་ལྟོ་ག་ནི་ཡང་མིན་ནུག་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་འགོ་དཔོན་འདི་ཚུ་གི་ཁ་ཐུག་ལས་འབད་དེ་འབད་ཟེར་བཅུག་རུང་ཏེ་ཁོང་གིས་དེ་བཟུམ་འདི་ནཱ་ལས་ཕར་ཧཱ་རྫོང་ཁག་ནང་ལུ་མ་པ་ལས་ཐོན་མི་བཅུག་ཟེར་བའི་གི་ལོ་རྒྱུས་འདི་ཚུ་སླབ་སྟེ་གིས་སྦེ་ཏེ་ཁོང་གིས་དམ་དམ་སྦེ་ར་འདི་ཚུ་ཞིབ་དཔྱད་འབད་ལྟ་རྟོག་འདི་ཚུ་དམ་དམ་སྦེ་ར་འབད་དེ་ཟེར་ཞུ་ནི་ལགས། ལགས། ད་ང་བཅས་ར་གོ་བ་བརྡ་སྤྲོད་ཀྱི་ཐད་ཁར་ལུ་ཅིག་ཞུ་དགོ་ནི་མས་ལགས། ཏེ་ཧེ་མ་གི་ད་བཙག་འཐུ་གི་རིམ་པ་ཚུ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐབས་ཅིག་ཏེ་ང་བཅས་ར་དེ་ནང་ལུ་རང་རང་སོ་སོ་གི་ཁ་ཐུག་ལས་ཏེ་ངོ་སྤྲོད་ལག་ཁྱེར་འདི་ཚུ་འབག་མ་འོང་མི་གི་གནད་དོན་ལས་བརྟེན་ཏེ་གིས་སྦེ་ཏེ་ལོག་སྟེ་གིས་སྦེ་དོ་རུང་ཚོགས་རྒྱན་བཙུགས་རནམ་ད་ལོག་འགྱོ་དགོ་པའི་གི་གནས་སྟངས་འདི་ཚུ་འབདཝ་ད་ལུ་གོ་བ་བརྡ་སྤྲོད་ཀྱི་ཐད་ཁར་ཡོངས་སུ་རྫོགས་སྦེ་ཁྱབ་མ་ཚུགསཔ་བཟུམ་མའི་གི་གནས་སྟངས་དུམ་གྲ་རེ་བྱུང་ཡི་ལགས། ད་རེས་ཨིནམ་འདྲཝ་ཅིག་འབད་བ་ཅིན་ཚོགས་རྒྱན་གྱི་དོན་ལུ་ད་མི་སེར་ལུ་གོ་བ་བརྡ་སྤྲོད་འདི་ཚུ་ག་དེ་སྦེ་ར་ཁྱབ་ས་ཅིག་ག་དེ་སྦེ་ར་ཟེར་ཅི་ལགས། ང་ར་གི་ནངས་པ་ཚོགས་རྒྱན་ཨིན་པས་ལགས། དེ་འབད་ནི་དེ་གིས་ཏེ་ད་རེས་ང་ར་གི་ཕམ་རྒས་ཤོས་དང་དེ་བཟུམ་སྦེ་གཞོན་སྐྱེས་འདི་ཚུ་གཅིག་ཁར་ལུ་འབྲེལ་བ་འཐབ་བལྟཝ་ད་ལུ་ཁོང་ག་ར་གིས་ཏེ་ཚོགས་རྒྱན་ནང་ལུ་འབད་ཆོགཔ་ག་ཅི་འབད་མ་ཆོགཔ་ག་ཅི་ཨིན་ན། དཔེ་འབད་བ་ཅིན་རང་གི་ཚོགས་རྒྱན་བཙུགས་པར་འགྱོཝ་ད་ལུ་དེ་ནང་ལུ་ཆང་འཐུང་སྟེ་གིས་སྦེ་འགྱོ་འདྲཝ་ཅིག་འབད་བ་ཅིན་མཚོན་ཆ་འབག་སྟེ་གིས་སྦེ་འགྱོ་འདྲཝ་ཅིག་འབད་བ་ཅིན་དེ་གིས་ ཁྱོད་རའི་གི་སྙན་ཞུ་ཕུལ་བར་ཤོག། སྙན་ཞུ་ཕུལ་བར་ཤོག་རྣམ་རྒྱལ་ཁྱོད་རའི་ཁ་ཐུག་ལས། ལགས་ལགས། སྐུ་གཟུགས་བཟང་པོ་ལགས། དང་པ་ར་ཏེ་ནཱ་ལྷུན་རྩེ་གི་གནས་སྟངས་འདི་མདོར་བསྡུས་ཅིག་སྦེ་ཞུ་བ་ཅིན་ལགས་ཧེ་མ་ར་ད་ལྷུན་རྩེ་འདི་ད་ལྟོ་གནམ་གཤིས་ལས་སྦེ་ཞུ་བ་ཅིན་གནམ་གཤིས་ཀྱི་ཐད་ཁར་སྦེ་ཞུ་བ་ཅིན་ལགས་གནམ་མེད་ས་མེད་ཚ་ཡང་མ་ཚ་ཏེ་གྱང་ཡང་མ་གྱང་སྦེ་ཏིག་ཏིག་སྦེ་ཡོད་ཟེར་ཞུ་ནི་ལགས། ཏེ་ནཱ་གི་ལྷུན་རྩེ་རྫོང་ཁག་གི་མི་འདི་ཚུ་ཡང་ས་ལངས་ཏེ་ནངས་པ་གི་དོན་ལུ་ཉིནམ་གྱངས་ཁ་རྐྱབ་སྟེ་ལགས་ཁོང་འདི་ཚུ་ཏེ་ཚོགས་རྒྱན་བཙུགས་ནི་རན་དོ་སྨོ་ཟེར་ག་ར་ས་ལངས་ཏེ་སྦེ་ར་ཡོད་ཟེར་ཞུ་ནི་ལགས། ང་ར་གིས་གོ་དོ་བཟུམ་ཏེ་ནཱ་རྒཔོ་འདི་ཚུ་གཅིག་ཁར་ལུ་ནཱ་རྒེད་འོག་གི་ཁྲི་འཛིན་འདི་ཚུ་གཅིག་ཁར་སྤྱི་ཁྲིམས་ནང་ལས་ཕར་ཁ་སླབ་ད་ཨ་ནི་འབདཝ་ད་གིས་ག་ར་ས་ལངས་ཏེ་གི་ལོ་རྒྱུས་མས་ལགས། ཏེ་ནཱ་ཁྲོམ་ཁ་གི་གནས་སྟངས་ཅིག་ཞུ་བ་ཅིན་ལགས་ནཱ་ལུ་ད་ཨ་པ་ཧ་ལུ་ཁུ་སིམ་སིམ་སྦེ་ཡོད་མི་ལྷུན་རྩེ་ཁྲོམ་འདི་ཡང་ད་ཁ་ཙ་ལས་འབད་བ་ཅིན་ཨ་ཙི་ཅིག་འུ་ཅི་འཐབ་ནི་འགོ་བཙུགས་ཡི་ཟེར་ཞུ་ནི་ལགས། ད་ལྷུན་རྩེ་རྫོང་ཁག་གི་མི་སེར་འདི་ཚུ་ཕྱི་ཁ་སོ་སོ་རྫོང་ཁག་ནང་ལས་ཕར་བཞུགས་མི་འདི་ཚུ་ཡང་ནཱ་འོང་ནི་འགོ་བཙུགས་སྦེ་སྦེ་སྣུམ་འཁོར་གྱི་གྱངས་ཁ་ཡང་ཡར་སེང་འགྱོ། ཏེ་མི་སེར་གྱི་གྱངས་ཁ་ཡར་སེང་འགྱོ་སྦེ། དེ་འབདཝ་ད་ལུ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ག་ར་སྒོ་བསྡམ་སྨོ་ལགས། ཚོང་ཁང་འདི་ཚུ་ཡང་སྒོ་བསྡམ་ག་ར་ཁྱིམ་ནང་ཅིག་སྦེ་ཁུ་སིམ་སིམ་སྦེ་ར་ཡོད་ཟེར་ཞུ་ནི་ལགས། རྣམ་རྒྱལ་ཅིག་ཨ་ནི་དྲི་དགོ་པས། ལྷུན་རྩེ་ལུ་འབད་བ་ཅིན་ང་བཅས་ར་འདེམས་ཁོངས་གཉིས་ཡོད་སྨོ་ལགས། ད་འདེམས་ཁོངས་གཉིས་འབདཝ་ད་ལུ་ཏེ་ཁྱོད་ར་གིས་ཏེ་ད་ག་དེམ་ཅིག་སྦེ་སྙན་ཞུ་རེ་བསྡུ་སྒྲིག་འབད་འབདཝ་ཡོདཔ་འབད་བ་ཅིན་དེ་ནང་ལུ་ཁྱད་ཚད་ལྡན་པའི་གི་ཚོགས་རྒྱན་བཙུགས་མི་ཅིག་ག་དེ་སྦེ་འདུག་ག། ཁྱོད་རའི་ནང་ལུ་སྙན་ཞུ་བསྡུ་སྒྲིག་འབད་འབདཝ་ཡོད་པ་ཅིན་ཏེ་དེ་གི་སྙན་ཞུ་ཅིག་ཚར་ཅིག་ལས་རིམ་གཟིགས་མི་ཚུ་ལུ་ཞུ་ཚུགས་པ་ཅིན། ལགས་ལགས། ཏེ་ལྷུན་རྩེ་རྫོང་ཁག་ནང་ལུ་བཟུམ་ཅིག་འབད་བ་ཅིན་ཁྱད་ཚད་གྲུབ་མི་ཚོགས་རྒྱན་བཙུགས་མི་གི་གྱངས་ཁ་འདི་ཡོངས་བསྡོམས་ཀྱི་18738་ཡོད་ཟེར་ཞུ་ནི་ཨིན་ལགས། ཏེ་འདེམས་ཁོངས་གཉིས་ཡོད་ས་ལས་སྒང་ཟུར་སྨན་སྦྱིས་འདེམས་ཁོངས་ནང་བཟུམ་ཅིག་འབད་བ་ཅིན་ཡོངས་བསྡོམས་ཀྱི་9461་ལགས། དེ་ལས་སྨན་སྦྱིས་བཙན་མཁར་གྱི་འདེམས་ཁོངས་ནང་བཟུམ་ཅིག་འབད་བ་ཅིན་9277་ཡོད་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ། ད་ཅི་ང་བཅས་ར་ཚོགས་རྒྱན་བཙུགས་པའི་གི་ནམ་དུས་འདི་ལུ་ད་མཐུན་རྐྱེན་ཞབས་ཏོག་འདི་ཚུ་དང་པ་ར་ད་ང་བཅས་ར་འདི་ནང་ལུ་ད་དུས་རྒྱུན་ལྟ་བུ་ན་བུ་ང་བཅས་ར་སྒྲིང་སྒྲིང་སྦེ་ཡོད་མི་འདི་ཏེ་ད་ག་ར་འདི་ནང་བཅའ་མར་གཏོགས་ཏེ་གི་སྦེ་འབད་མ་ཚུགསཔ་ཅིག་ག་ནི་ཡང་མིན་འདུག། ཨིན་རུང་ཕམ་རྒས་ཤོས་དང་ཏེ་དེ་བཟུམ་སྦེ་ར་ང་བཅས་ར་དབང་པོ་སྐྱོན་ཅན་ཚུ་གི་དོན་ལུ་ཏེ་ཧེ་མ་ལས་ར་འདི་ནང་ལུ་བཅའ་སྒྲིག་ཅིག་ལོགས་སུ་སྦེ་ར་རྐྱབ་སྟེ་གི་སྦེ་ཏེ་དེ་བཟུམ་འབད་བའི་གི་སྲོལ་ཅིག་འདུག། དེ་ཚུ་གི་གྲ་སྒྲིག་ཅིག་ག་དེ་སྦེ་ར་གནང་སྟེ་གི་སྦེ་འདུག་ལགས། ད་ལྷུན་རྩེ་རྫོང་ཁག་ནང་འབད་བ་ཅིན་སི་པེ་ཤལ་ཨར་ལི་བོ་ཊིང་ཟེར་ཞུ་མི་སྨོ་ལགས། ད་དབང་པོ་སྐྱོན་ཅན་དང་ད་རྒན་རྒས་འདི་ཚུ་གི་དོན་ལས་ད་ཧ་སུ་ཅིག་སྦེ་ཚོགས་རྒྱན་བཙུགས་ནི་གི་དོན་ལས་ལགས། ཏེ་དེ་གི་དོན་ལུ་ད་ཁྱད་ཚད་ལྡན་པའི་གི་ཁྱད་ཚད་ལྡན་པའི་ཟེར་རུང་ད་ཐོ་བཀོད་གྲུབ་མི་དབང་པོ་སྐྱོན་ཅན་གྱི་གྱངས་ཁ་འདི་འབད་བ་ཅིན་174་འདུག་ཟེར་ཞུ་ནི་ཨིན་ལགས། ཏེ་ཁོང་འདི་ཚུ་ཚོགས་རྒྱན་ཡང་བཙུགས་ཚར་ནུག། ཏེ་174་ཡོད་ས་ལས་ཏེ་ཚོགས་རྒྱན་འདི་167་གིས་ཀྱང་ཚོགས་རྒྱན་བཙུགས་ནུག་ཟེར་ཞུ་ནི་ཨིན་ལགས། ཏེ་ཁོང་གཞན་མི་བདུན་འདི་ཏེ་ཚོགས་རྒྱན་བཙུགས་མ་ཚུགས་པས། ཏེ་ལ་ལུ་གིས་ཁོང་བདུན་གྱིས་ཚོགས་རྒྱན་བཙུགས་མ་ཚུགས་པས། ཏེ་167་གིས་ཚོགས་རྒྱན་བཙུགས་ཚུགས་ནུག་ཟེར་ཞུ་ནི་ཨིན་ལགས། རྣམ་རྒྱལ་ཅིག་ད་ཁྱོད་ར་ཕར་ལྷུན་རྩེ་གི་ས་གནས་ནང་འབདཝ་ད་ལུ་ད་ལྷུན་རྩེ་གི་ས་གནས་ནང་ལུ་ཕར་ལུ་འདེམས་ཁོངས་གཉིས་འདུག། ཏེ་ཚོགས་རྒྱན་བཙུགས་མི་གི་འདི་ཧ་ལམ་སྟོང་ཕྲག་ཏེ་19་མ་ལངམ་ཅིག་གི་རྩིས་ཁྱོད་ར་གིས་སྙན་ཞུ་ཕུལ་ཏེ་ཏེ་འདེམས་ཁོངས་གཉིས་བསྡོམས་འབདཝ་ད་ལུ་ད་ཚོགས་རྒྱན་བཙུགས་མི་འདི་ཚུ་ཚོགས་རྒྱན་བཙུགས་པར་འགྱོཝ་ད་ལུ་ཏེ་དེ་ནང་ལུ་གྲ་སྒྲིག་འདི་ང་བཅས་ར་ཏེ་བཙག་འཐུ་གི་ཏེ་འབྲེལ་ཡོད་བཞུགས་མི་ཚུ་ཁ་ཐུག་ལས་སྦེ་འབད་དགོ་པས་སྨོ་ཤིག་ལགས། ཨ་ནི་འབདཝ་ད་ལུ་ད་ཚོགས་རྒྱན་གྱི་ས་གོ་ནང་ལས་ཕར་ལུ་གྲ་སྒྲིག་ཅིག་ག་དེ་སྦེ་ཚུད་དེ་ཡོད་པའི་གི་མ་པ་གྲ་སྒྲིག་འདི་ཚུད་སོངམ་འོང་། ནངས་པ་ཚོགས་རྒྱན་གྱི་ཉིནམ་ཨིན་ཏེ་ར་འབད་ཞུ་རུང་ཏེ་ལ་ལུ་ཅིག་ནང་ཕར་ལུ་ཨ་ཙི་རེ་ཏེ་འཕྲུལ་ཆས་ཀྱི་སྟབས་བདེཝ་མ་བདེཝ་རེ་ཐོན་མི་གི་སྙན་ཞུ་ཡང་ཏེ་འོང་ནི་འདུག་པ་ལགས། ད་བཟུམ་འབདཝ་ད་ཁྱོད་རའི་ཁ་ཐུག་ལས་དེ་བཟུམ་གྱི་སྙན་ཞུ་ཅིག་ག་དེ་སྦེ་ར་བསྡུ་སྒྲིག་འབད་དེ་ཡོད་ག་ཅིག། ལགས་ལགས། ཏེ་དེ་གི་ཐད་ཁར་ལུ་འབད་བ་ཅིན་ད་ང་གིས་སྙན་ཞུ་བསྡུ་སྒྲིག་འབད་མི་དང་འཁྲིལ་བ་ཅིན་ང་གིས་འབྲེལ་ཡོད་ཀྱི་འགོ་དཔོན་འདི་ཚུ་གཅིག་ཁར་ཁ་སླབ། དེ་ལས་ནཱ་ལུ་རྫོང་ཁག་གི་འགོ་དཔོན་འདི་ཚུ་གཅིག་ཁར་ཁ་སླབ། རྫོང་བདག་དང་གཅིག་ཁར་ཁ་སླབ་འབདཝ་ད་འདི་དེ་སྦེ་བལྟཝ་ད་སྟབས་མ་བདེཝ་འདི་ཚུ་ད་ལྟོ་ཚུན་ཚོད་ག་ནི་ཡང་མིན་འདུག་ཟེར་ཞུ་ནི་ཨིན་ལགས། ཏེ་ཁོང་གིས་དུས་ཅི་ར་འབད་རུང་ད་སྟབས་མ་བདེཝ་འདི་ག་ནི་ཡང་མ་ཐོནམ་སྦེ་ར་འབད་ཚུགས་པའི་རེ་བ་ཡོད་ཟེར་ཨིན་ལགས། ད་རུང་ཁོང་གིས་ག་དེ་སྦེ་གསུངམ་སྨོ་ཟེར་བ་ཅིན་འབྲེལ་ཡོད་འགོ་དཔོན་འདི་ཚུ་གིས་འདི་ག་དེ་སྦེ་གསུངམ་སྨོ་ཟེར་བ་ཅིན་ལྷུན་རྩེ་གི་ད་ལྷུན་རྩེ་འདི་མཐའ་ཟུར་གྱི་རྫོང་ཁག་ཅིག་ཨིན་ཟེར་སྨོ་ལགས། ཏེ་ག་ར་ཉམ་ཆུང་ཏོག་ཏོ་ཏེ་ཉམ་ཆུང་ཏོག་ཏོ་སྦེ་ཡོདཔ་མ་ཚད་ཏེ་ག་ར་ལུ་ཚར་གཅིག་ཞུཝ་ད་ར་ག་ར་སྙན་སེང་ཙང་ཙང་ཨིན། ཏེ་སྟབས་མ་བདེཝ་ཧེ་མ་ཡང་མ་ཐོན་ཏེ་ད་ལྟོ་ཡང་མི་ཐོན་ཟེར་དེ་གི་རེ་བ་ཨིན་མས་ལགས། ཏེ་ད་ལྟོ་འདི་ང་གིས་ལེགས་ཤོམ་སྦེ་ཞུ་མི་ཤེས་པས། ཏེ་འགོ་མ་བཙུགས་ནི་དེ་གིས་ཏེ་ནངས་པ་ཚོགས་རྒྱན་གྱི་ཉིནམ་ངོ་མ་ནང་ལུ་ཏེ་སྟབས་མ་བདེཝ་ཐོན་ག་ཡང་སླབ་མི་ཤེས་ལགས། ཏེ་སྟབས་མ་བདེཝ་འདི་ཚུ་ཐོན་ཨ་ནི་འབད་བ་ཅིན་ང་གིས་སྙན་ཞུ་ཕུལ་གེ། ཏེ་ནཱ་ལུ་འབད་བ་ཅིན་ད་ལྟོ་འབད་བ་ཅིན་ད་ཚོགས་རྒྱན་གྱི་དོན་ལུ་གྲ་སྒྲིག་འདི་ཚུ་ག་དེ་སྦེ་ར་ཚུད་ནུག་ཟེར་གསུངས་ཏེ་སྨོ་ལགས། ཏེ་དེ་གི་དོན་ལས་འདི་ད་ཚོགས་རྒྱན་གྱི་ས་གོ་འདི་ཡོངས་བསྡོམས་ཀྱི་འབད་བ་ཅིན་30་འདུག་ཟེར་ཞུ་ནི་འདི་ཨིན་ལགས། ད་འདེམས་ཁོངས་རེ་རེ་ནང་ལུ་15་15་སྦེ་ལགས། ཏེ་འདི་ཚུ་ནང་ལུ་ག་ར་ད་སྡེ་ཚན་འགོ་དཔོན་དང་ཚོགས་རྒྱན་འགོ་དཔོན་འདི་ཚུ་ག་ར་ གཉིས་གཉིས་སྦེ་ག་ར་ནང་ལུ་གྲ་སྒྲིག་སྦེ་ག་ར་ད་རིས་ལས་ལེགས་ཤོམ་སྦེ་ར་སྐྱེལ་ཚུགས་ནུག་ཟེར་ཞུ་ནི། དེ་མ་ཚད་དེ་ཐོག་ཁར་སྲུང་སྐྱོབ་ཀྱི་མི་འདི་ཚུ་ཡང་ད་ཚོགས་རྒྱན་བཙུགས་ས་གི་ས་གོ་རེ་རེ་ནང་ལུ་སྲུང་སྐྱོབ་ཀྱི་མི་བཞི་བཞི་རེ་ག་ར་ལུ་འགོ་བརྩམས་ཏེ་གི་སྦེ་ལེགས་ཤོམ་སྦེ་ར་གྲ་སྒྲིག་ཚུད་དེ་ཡོད་ཟེར་ཨིན་ལགས། ལགས། ད་ཅི་ཁག་ཆེ་ཏོག་ཏོ་ཅིག་འདི་ད་མ་པ་སྐུལ་བསྒྲགས་འདི་ཚུ་ཏེ་འབད་མ་ཆོགཔ་སྦེ་ཏེ་ལམ་ལུགས་ནང་དེ་སྦེ་ར་ཚུད་དེ་གི་སྦེ་འདུག་ལགས། ཏེ་དེ་ལས་ཚོང་ཁང་འདི་ཚུ་ར་ཨིན་ཏེ་འབད་ཟེར་བཅུག་རུང་དེ་ནང་ཚོང་འབྲེལ་གྱི་གནས་སྟངས་ཚུ་ཡང་ག་ར་སྒོ་བསྡམ་དགོཔ་སྦེ་ར་ལམ་ལུགས་ནང་ཚུད་དེ་འདུག། ཨིན་རུང་ཏེ་ས་གོ་ལ་ལུ་ཅིག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་མི་སྡེ་བརྡ་བརྒྱུད་ཀྱི་ཐོག་ལས་འབད་ཞིནམ་ད་ལུ་ཏེ་དུམ་གྲ་རེ་དེ་ནང་ལུ་ལོ་རྒྱུས་རེ་ཏེ་གཅིག་གིས་གཅིག་གི་ལོ་རྒྱུས་རེ་སླབ་སྐུལ་བསྒྲགས་འབད་བའི་གི་གནས་སྟངས་དུམ་གྲ་རེ་ཏེ་བྱུང་དོ་ཡོད་པའི་གི་ལོ་རྒྱུས་རེ་ཏེ་ང་བཅས་དེ་སྦེ་ཕར་ལས་ཚུར་ལས་ཉན་འབདཝ་ད་དེ་སྦེ་གོཝ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལྷུན་རྩེ་ལུ་ཨིནམ་འདྲཝ་ཅིག་འབད་བ་ཅིན་དེ་གི་གནས་སྟངས་ཅིག་མི་སྡེ་བརྡ་བརྒྱུད་ལས་བརྟེན་པའི་གི་དཀའ་ངལ་དང་སྟབས་བདེཝ་མ་བདེཝ་གི་ལོ་རྒྱུས་འདི་ཚུ་ག་ནི་ཡང་མེད་ག་ལགས། ལགས་སོ་ལགས། ལྷུན་རྩེ་རྫོང་ཁག་ནང་འབད་བ་ཅིན་ད་སྐུལ་བསྒྲགས་འབད་ནི་མེད་པའི་གི་ཧོང་ལས་དེ་ཨིན་ཏེ་ད་ཁ་ཙ་ལས་འགོ་བཙུགསཔ་ཨིན་མས། ད་མི་འདི་ཚུ་གཅིག་ཁར་ལུ་ཁ་སླབ་ད་ཨ་ནི་འབདཝ་ད་ད་ཁོང་གིས་ལེགས་ཤོམ་སྦེ་ར་ཤེས་ཟེར་ཨིན་མས་ལགས། ད་ནཱ་གི་འགོ་དཔོན་འདི་ཚུ་གིས་ལེགས་ཤོམ་སྦེ་ར་གསུང་གནང་དེས་ཟེར་ཏེ་ད་ནཱ་ལུ་སྐུལ་བསྒྲགས་འབད་མི་ཡང་ག་ཡང་མེད་ཟེར། ཏེ་ཁོང་འདི་ཚུ་གིས་ར་འབད་རུང་ཧེ་མ་སྐུལ་བསྒྲགས་འབད་བའི་སྐབས་ལུ་འདི་ང་བཅས་ག་ར་གིས་ནཱ་ད་འདྲ་མཉམ་སྦེ་སྨོ་ལགས། ག་ར་ནང་ལུ་ད་ང་ཚོགས་རྒྱན་འདི་སོ་སོ་ཅིག་ནང་བཙུགས་ནི་ཨིན་རུང་ད་ཨ་ཕི་གི་ད་རྩོད་བསྡུར་འདི་ནང་རྐྱངམ་ཅིག་ང་ཨ་ནི་བཟུམ་ནང་སྐུལ་བསྒྲགས་ཀྱི་སྐབས་ལུ་རྐྱངམ་ཅིག་ང་ཕར་འགྱོ་ནི་ཟེར་མེན་པར་ག་ར་ནང་ལུ་འགྱོ་སྟེ་འགྱོ་ཡི་ཟེར། དེ་འབདཝ་ད་ལུ་ད་སྐུལ་བསྒྲགས་མེད་པའི་གི་དུས་ནང་འབད་བ་ཅིན་ག་གིས་ག་དེ་སྦེ་གསུང་རུང་ང་བཅས་ཉན་དགོཔ་མེད། ང་བཅས་ཀྱིས་ལེགས་ཤོམ་སྦེ་ར་ཤེས་ཟེར་ཨིན་མས་ལགས། དེ་ནང་ཁྲོམ་ཁ་ལས་ཕར་འབད་རུང་ད་ཨ་རྟག་བཟུམ་ཅིག་འབད་རུང་ལྷུན་རྩེ་ཁྲོམ་འདི་ད་གཞན་མི་ཁྲོམ་འདི་ཚུ་གཅིག་ཁར་མི་འདྲ་ཟེར་ཞུ་ནི་ལགས། ནཱ་ལུ་འབད་བ་ཅིན་ཆུ་ཚོད་དྲུག་ལང་མ་ལངམ་ཅིག་ལས་མ་པ་ལས་ར་སྒོ་བསྡམས་ཏེ་ག་ར་ཉལ་ཏེ་ཨིན་མས་ལགས། ག་ར་གཟིམ་སྟེ་བཞུགས་མས། ད་ནཱ་ལུ་མི་སེར་ཡང་གནམ་མེད་ས་མེད་མེད་ནི་དེ་གིས་ཨིན་མས་ལགས། མི་རློབས་ཡང་གནམ་མེད་ས་མེད་ཉུང་དྲགས་འབད་ནི་དེ་གིས། ཏེ་ད་ལྟོ་གི་སྐབས་ལུ་འབད་བ་ཅིན་འདི་ད་ག་ར་གིས་འགོ་དཔོན་འདི་ཚུ་གིས་གསུང་ནི་དེ་གིས་ད་མ་པ་ལས་ར་སྒོ་འདི་ཚུ་བསྡམས། མི་འདི་ཚུ་རང་སོའི་ཁྱིམ་ནང་གཟིམ་སྦེ་དེ་བཟུམ་གྱི་སྟབས་མ་བདེཝ་དང་ཡང་ད་དེ་བཟུམ་གྱི་སྐུལ་བསྒྲགས་འབད་བའི་གི་སྟབས་མ་བདེཝ་འདི་ཚུ་འདི་ག་ནི་ཡང་མིན་འདུག་ཟེར་ཞུ་ནི་འདི་ཨིན་ལགས། ཁྱིམ་ལས་བརྒལ་བའི་ལཱ་འདི་ཚུ་འདི། ཡ་རྣམ་རྒྱལ་བཀའ་དྲིན་ཆེ། ད་ལྟོ་ཁྱོད་རའི་ཁ་ཐུག་ལས་ལྷུན་རྩེ་གི་གནས་སྟངས་ཀྱི་སྐོར་ལས་སྙན་ཞུ་ཕུལ་མི་འདི་གིས་ཏེ་ལས་རིམ་གཟིགས་མི་ཚུ་ལེགས་ཤོམ་ར་མཁྱེན་མཁྱེནམ་འོང་མནོ་བའི་རེ་བ་ཡོད། ད་ང་བཅས་ཀྱི་སྤ་རོ་གི་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་དབང་ཕྱུག། རྣམ་རྒྱལ་དབང་ཕྱུག་ཁྱོད་ར་ཏེ་ང་བཅས་ཀྱིས་ད་འབྲེལ་བ་འཐབ་ཚུགསཔ་འདྲཝ་ཅིག་འབད་བ་ཅིན་སྤ་རོ་ལུ་ད་དུས་ཅི་ང་བཅས་ར་ད་སྤ་རོ་རྐྱངམ་ཅིག་མེན། ཏེ་རྒྱལ་ཁབ་ནང་ལུ་སྲིད་དོན་ཚོགས་པ་གི་གྱངས་ཁ་མཐོ་ཤོས་ཅིག་ཏེ་དུས་ཅི་ཏེ་ད་བཙག་འཐུ་ནང་ལུ་དོ་འགྲན་འབད་མི་ཐོན་སྦེ་འབདཝ་ད་ལུ་དེ་གི་ཚོར་སྣང་ཅིག་མི་སེར་ལུ་ག་དེ་སྦེ་ར་བྱུང་སྟེ་འདུག་ག་ཅིག་ཁྱོད་རའི་ཁ་ཐུག་ལས་སྙན་ཞུ་ཕུལ་གནང་། ལགས་སོ་ལགས། བཀའ་དྲིན་ཆེ། ཏེ་ད་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་ལྟོ་ནཱ་གིས་གསུངས་མི་གི་དྲི་བ་གི་ལན་ཐད་ཀར་སྦེ་ཞུ་དགོཔ་ཅིག་འབད་བ་ཅིན་ད་དུས་ཅི་ང་བཅས་ར་གི་ཏེ་ད་བཙག་འཐུ་གོ་རིམ་བཞི་པ་འདི་ནང་ལུ་ཏེ་ད་ཏེ་ཁོང་ཚོགས་པ་བཞི་ཚོགས་པ་ལྔ་གོ་མ་ཁྲིད་ཚོགས་པ་ལྔ་ཡོད་མི་འདི་གིས་ང་བཅས་ར་མི་སེར་ག་ར་གི་དོན་ལུ་ཏེ་གདམ་ཁ་གི་གོ་སྐབས་འདི་ལེགས་ཤོམ་སྦེ་ར་ཕུལ་ཚུགས་ནི་མས་ཟེར། ཏེ་ད་འདི་ནང་ལུ་ཁོང་ར་གི་སྲིད་འཛིན་འབད་རུང་ཏེ་དེ་ལས་འདི་ནང་ལུ་བཅའ་མར་གཏོགས་མི་ངོ་ཚབ་འདི་ཚུ་འབད་རུང་ག་ར་ཏེ་ཉམས་མྱོང་དང་ལྕོགས་གྲུབ་དེ་ལས་ཁྱད་ཆོས་ག་ར་ཡོད་མི་ཙང་ཙང་འབདཝ་ལས་བརྟེན་ཏེ་གིས་སྦེ་མི་སེར་ཚུ་གིས་ཏེ་ད་ས་ལང་ཧེ་ར་སོ་སོ་ཅིག་སྦེ་འདུག་ཟེར་ཞུ་ནི་ལགས། ཁོང་ག་ར་གིས་ཏེ་གདམ་ཁ་འདི་གོ་སྐབས་ལེགས་ཤོམ་འདུག་ཟེར། ཏེ་ད་པར་ཊི་ད་ཚོགས་པ་གཉིས་གསུམ་དེ་ཅིག་འབད་བ་ཅིན་ཏེ་གདམ་ཁ་འདི་དུམ་གྲ་ཅིག་ཏེ་ད་ཚོགས་པ་ག་དེམ་ཅིག་མངམ་ཡོདཔ་ཅིག་ཨ་ནེམ་ཅིག་གི་གདམ་ཁ་ཁོང་ལུ་ཐོབ་པས་ཟེར་ཏེ་མང་ཤོས་ཅིག་གིས་ར་ཨ་ནེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ལགས། ད་ཁག་ཆེ་ཏོག་ཏོ་ཅིག་འདི་ར་ཏེ་ད་ནངས་པ་གི་ཉིནམ་འདི་ཏེ་ང་བཅས་ར་ག་ནི་བ་ཁག་ཆེ། ཁག་ཆེ་བའི་གི་ནམ་དུས་འདི་ལུ་ཏེ་ད་བར་ཆད་མེད་པར་ཞིནམ་ལས་ག་ཅི་ར་འབད་རུང་སྟབས་བདེ་ཏོག་ཏོ་སྦེ་ཏེ་བདེ་ལམ་བཟང་དགོཔ་འདི་ཁག་ཆེ་ལགས། ད་ཨ་ནི་སྦེ་འབདཝ་ད་ལུ་ཕར་གྱི་ལྕགས་རི་འདི་ཚུ་གིས་ཅིག་ག་དེ་སྦེ་ར་བཙུགས་ཏེ་གི་སྦེ་ཡོད་ག། ཏེ་དེ་བཟུམ་སྦེ་ར་ཚོགས་རྒྱན་གྱི་ས་ཁོངས་འདི་ཚུ་ག་དེ་སྦེ་ཏེ་ངོས་འཛིན་འབད་ཡོད་མི་ཚུ་གི་ནང་ལུ་གྲ་སྒྲིག་ཅིག་ག་དེ་སྦེ་ཡོད་ག་ཅིག་ལགས། ལགས་སོ་ལགས། ད་ང་བཅས་ནཱ་སྤ་རོ་རྫོང་ཁག་གི་ཏེ་ད་མ་པ་ཁ་ཙ་ང་བཅས་གནས་ཚུལ་གྱི་སྐབས་ལུ་ཏེ་ད་སྙན་ཞུ་མདོར་བསྡུས་ཅིག་ང་བཅས་ཀྱིས་ནཱ་ལས་ཏེ་གསལ་སྟོན་འབད་ཡི་ཟེར་ཞུ་ནི་ལགས། དེའི་སྐབས་ལུ་འབད་རུང་ཨིན་ད་རེས་འབད་རུང་ཅོག་ར་འཐདཔ་ཨིན་ཟེར་ཞུ་ནི་ལགས། ད་ང་བཅས་ར་གི་ནཱ་སྤ་རོ་རྫོང་ཁག་ནང་ལུ་འབད་བ་ཅིན་འདེམས་ཁོངས་གཉིས་ཡོད་ས་གི་འདེམས་ཁོངས་གཉིས་ཡོད་ཟེར་ཞུ་ནི། ལམ་གོང་དབང་ཆ་དང་རྡོ་མཁར་ཤར་པ། ཏེ་ད་དེའི་ནང་ལུ་ཏེ་ཚོགས་རྒྱན་བཙུགས་ས་གི་ས་གོ་འདི་འབད་བ་ཅིན་29དེ་ཅིག་ཁོང་གིས་ངོས་འཛིན་འབད་དེ་འདུག་ཟེར་ཞུ་ནི་ལགས། ཏེ་ཨ་ནི་གི་ནང་ལུ་ཏེ་ད་ངོས་ལེན་འགོ་དཔོན་དང་དེ་དང་འབྲེལ་བའི་གི་འབྲེལ་བ་ཡོད་པའི་འགོ་དཔོན་དེ་ལས་སྲུང་སྐྱོབ་ཀྱི་དེ་ཚུ་ག་ར་ཁ་ཙ་ལས་ར་ཏེ་ད་ས་གོ་ནང་ལུ་ལྷོད་དེ་གི་སྦེ་འདུག་ཟེར་ཞུ་ནི། དེའི་ནང་ལས་ང་བཅས་ནཱ་སྤ་རོ་རྫོང་ཁག་གི་ཏེ་ད་ཚོགས་རྒྱན་བཙུགས་ས་གི་ས་གོ་ཐག་རིང་ཤོས་འདི་འབད་བ་ཅིན་ཏེ་ད་ང་བཅས་ནཱ་ལམ་གོང་དབང་ཆ་གི་ནང་ལུ་འབད་བ་ཅིན་ཏེ་ཡར་ང་བཅས་ར་གི་སུའི་ནོར་བུ་རི་ཟེར་ས་ལུ་ཨིན་པས་ལགས། ཏེ་དེ་བཟུམ་སྦེ་རྡོ་མཁར་ཤར་པ་འབད་བ་ཅིན་བརྩོན་འགྲུས་དགོན་པ་ཟེར་ས་ལུ་ཏེ་ད་ཨ་ནི་སྦེ་ཐག་རིང་ཤོས་ར་ཨ་ནཱ་ལུ་ཨིན་པས། ཨ་ནཱ་ལུ་ཡང་ཏེ་ད་ཁོང་ར་གི་འགོ་དཔོན་འདི་ཚུ་ག་ར་ལྷོད་དེ་གི་སྦེ་ཏེ་ཅ་ཆས་འདི་ཚུ་ཡང་ག་ར་ཏེ་ད་བཏུབ་མ་བཏུབ་འདི་ཚུ་ཡང་ད་ཨ་ནི་སྦེ་འབདཝ་ད་ལུ་ག་ར་ཏེ་ད་གྲ་སྒྲིག་ཚུད་དེ་གི་སྦེ་སྟབས་བདེ་ཏོག་ཏོ་འགྱོ་ནི་བཟུམ་མའི་གི་ཏེ་ཚོར་བ་ཅིག་ད་ཅི་ང་བཅས་ད་ནཱ་གི་ངོས་ལེན་འགོ་དཔོན་དང་དེ་ལས་ནཱ་གི་འགོ་དཔོན་འདི་ཚུ་གཅིག་ཁར་ ཁོ་གིས་ལགས། ལགས་བཀའ་དྲིན་ཆེ་རྣམ་རྒྱལ། ད་ཁྱོད་དང་གཅིག་ཁར་འབྲེལ་བ་འཐབ་ནི་འདི་ཨ་ནེམ་ཅིག་སྦེ་བཞག་གེ། ཏེ་ཁྱོད་ར་གིས་སྙན་ཞུ་ཕུལ་གནངམ་ལས་བརྟེན་ཏེ་གིས་སྦེ་དེ་གིས་ང་བཅས་ར་གསལ་ཏོག་ཏོ་སྦེ་གཟིགས་མི་ཚུ་གིས་གསལ་ཏོག་ཏོ་སྦེ་མཁྱེན་ཚུགས་ཚུགསཔ་འོང་ཟེར་མནོ་བའི་གི་ཏེ་རེ་བ་ཡོད་ཟེར་ཞུ་ནི་ཨིན་ལགས། ད་རིམ་པ་ནང་ལུ་ང་བཅས་མོང་སྒར་གྱི་གནས་ཚུལ་བསྡུ་ལེན་པ་ཀརྨ་དབང་འདུས་ཡོད། ཀརྨ་དབང་འདུས་དང་གཅིག་ཁར་འབྲེལ་བ་འཐབ་གེ་ལགས། ལགས། ཀརྨ་དབང་འདུས་ཁ་ཐུག་ལས་ཏེ་ད་དང་པ་ར་ད་ང་བཅས་ར་མོང་སྒར་བཟུམ་ཅིག་ར་འབད་དེ་འབད་ཟེར་བཅུག་རུང་ཏེ་ད་ཕར་ཞུ་མི་འདི་ནེ་ར་མངམ་ལགས། ཏེ་དེ་འབདཝ་ད་མང་ཤོས་ཅིག་ར་ད་ང་བཅས་ར་ས་གོ་ཁྲོམ་ཁ་ལུ་ཐིམ་ཕུག་བཟུམ་དེ་བཟུམ་སྦེ་ར་སྤ་རོ་བཟུམ་ཕུན་ཚོགས་གླིང་བཟུམ་ཏེ་ཁྲོམ་གྱི་ས་གོ་ནང་ལས་མར་འདི་སྡོད་མི་མང་སུ་ཅིག་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཕར་གྱི་གནས་སྟངས་འདི་མ་གསུངས་པའི་གི་ཧེ་མ་ཕྱི་ཁར་སྡོད་མི་ཚུ་ཏེ་ད་མོང་སྒར་གྱི་ས་གོ་འདི་ནང་ལུ་ག་དེ་སྦེ་ར་ཏེ་ལྷོད་ཚུགས་ཏེ་གི་སྦེ་འདུག་ག། དེ་གི་གནས་སྟངས་ཅིག་ལགས། ལགས་ལགས། དང་པ་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་མོང་སྒར་གྱི་གནས་སྟངས་འདི་གི་སྐོར་ལས་ཞུ་དགོཔ་ཅིག་འབད་བ་ཅིན་ཏེ་ཨ་རྟག་འབད་བ་ཅིན་མོང་སྒར་ལུ་སྣུམ་འཁོར་ཡང་གནམ་མེད་ས་མེད་ཅིག་ཐོན་ནི་མིན་འདུག་ཟེར་ཞུ་ནི་ལགས། ད་ད་རེས་ད་ཁ་ཙ་ལས་འགོ་བཙུགས་པའི་གི་སྐབས་ལུ་ཏེ་སྣུམ་འཁོར་གྱི་གྱངས་ཁ་འབད་རུང་ས་ཅིག་ར་ཏེ་སྣུམ་འཁོར་བཀག་བཞག་སའི་གི་ས་གོ་འདི་ཚུ་ཡང་ཏེ་གནམ་མེད་ས་མེད་ཐོབ་མ་ཚུགས་པར་ལཱ་ཁག་ར་རྐྱབ་སྟེ་ཏེ་མི་འབད་ས་ཅིག་ར་ཕར་ཚུར་འགྱོ་ཚུགས་མི་འབད་ས་ཅིག་ར་ལེ་ཤ་ཅིག་ར་ཕར་ཚུར་འགྱོ་ས་ཐོབ་མས་ཟེར་ཞུ་ནི་ལགས། སྐར་མ་གཅིག་ཨ་ནི་དྲི་དགོ་པས། ད་མོང་སྒར་གྱི་རྫོང་ཁག་འདི་ནང་ལུ་ཡང་ཏེ་ང་བཅས་ར་གི་ཏེ་འདེམས་ཁོངས་གསུམ་ཡོད་སྨོ་ཤིག་ལགས། ཏེ་ཚོགས་རྒྱན་བཙུགས་མི་གི་ཏེ་ཁ་བྱང་ལས་བཅད་དེ་འབད་དེ་འབད་ཅི་རུང་ཏེ་མཐོ་ཤོས་ཅིག་གི་གྲངས་སུ་ར་ཏེ་ཚུད་དེ་སྦེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་འདི་ནང་གི་གནས་སྟངས་ཅིག་ཏེ་ད་མ་པ་ནཱ་གིས་གསུངས་ཏེ་ཏེ་རྫོང་ཧེ་མ་འབད་བ་ཅིན་སྣུམ་འཁོར་འདི་ཚུ་གནམ་མེད་ས་མེད་མི་ཐོབ་མས། ད་རེས་ནངས་པ་འབད་བ་ཅིན་སྣུམ་འཁོར་བཞག་ས་ཡང་མ་ཐོབ་པར་འདུག་ཟེརཝ་ད་ལུ་ཏེ་ཚོགས་རྒྱན་བཙུགས་མི་ལེ་ཤ་འོང་མི་གི་ཏེ་ད་ལོ་རྒྱུས་བཟུམ་ཅིག་སྦེ་གོཝ་མས། དེ་འབདཝ་ད་ལུ་ཏེ་ད་འདེམས་ཁོངས་སོ་སོ་ལས་ཕར་གྱི་གནས་སྟངས་ཅིག་ག་དེ་སྦེ་ར་ཁྱོད་ར་གིས་བསྡུ་སྒྲིག་འབད་དེ་ཡོད་ག། དེ་གི་སྙན་ཞུ་ཕུལ་ཚུགས་པ་ཅིན་མོང་སྒར་ཁྲོམ་རྐྱངམ་ཅིག་མེན་པར་ལགས། ལགས་ལགས། ད་མོང་སྒར་ལུ་འབད་བ་ཅིན་ཏེ་འདེམས་ཁོངས་གསུམ་ཡོད་ཟེར་ཞུ་ནི་ལགས། དང་པ་ར་བྲམ་ཟེ་སྔགས་འཆང་འདེམས་ཁོངས་ཨིན་སྨོ་ལགས། དེ་ལས་དེ་དང་འདྲཝ་སྦེ་ཏེ་མོང་སྒར་ཁོ་རའི་གི་འདེམས་ཁོངས་ལགས། དེ་ལས་སྐྱེངས་མཁར་ཝེ་ར་ནང་གི་འདེམས་ཁོངས་གསུམ་འདུག་ཟེར་ཞུ་ནི་ལགས། ད་ང་གིས་ད་ས་གོ་འདི་ཚུ་གི་ངོས་ལེན་འགོ་དཔོན་དང་གཅིག་ཁར་ལུ་འབྲེལ་བ་འཐབ་སྟེ་ད་ལུ་ཁོང་ཚུ་གིས་སླབ་དོ་བཟུམ་འབད་བ་ཅིན་ཏེ་ད་ད་རེས་ཁོང་རའི་གི་ཚོགས་ཀྱི་འགྲོ་མི་གི་མི་འབད་བ་ཅིན་ཏེ་ཕོ་མོ་དབྱེ་བ་དཔྱད་དེ་གིས་སྦེ་ད་གྱངས་ཁ་འདི་ཚུ་ཡང་ཏེ་ཚད་གཞི་དང་སྦྲགས་ཏེ་གིས་སྦེ་སྤེལ་ནི་འདུག་ཟེར་ཞུ་ནི་ལགས། ད་སྔགས་འཆང་གི་འདེམས་ཁོངས་བཟུམ་ཅིག་འབད་བ་ཅིན་ཏེ་ཚོགས་ཀྱི་འགྲོ་མི་གི་ཚོགས་རྒྱན་བཙུགས་མི་གི་4000ལྷགཔ་ཅིག་ཡོདཔ་མ་ཚད་དེ་བཟུམ་སྦེ་མོང་སྒར་ལུ་འབད་བ་ཅིན་ཏེ་4200ལྷགཔ་ཅིག་འདུག་ཟེར་ཞུ་ནི་ལགས། དེ་ལས་ད་རུང་ཝེ་ར་ལ་གི་འདེམས་ཁོངས་ནང་ཡང་དེ་བཟུམ་སྦེ་ར་ཏེ་4000དེ་ཅིག་ལྷགཔ་ཅིག་འདུག་ཟེར་ཞུ་ནི་ལགས། ཏེ་ཁོང་ཚུ་གིས་སླབ་དོ་བཟུམ་འབད་བ་ཅིན་ཏེ་ས་གོ་འདི་ཚུ་ནང་ལུ་ཡང་ཏེ་ད་གྲ་སྒྲིག་འདི་ཚུ་མ་ཐུབ་ཐུབ་སྦེ་ག་ས་དྲོ་པ་ཏེ་ང་བཅས་ར་གི་ནཱ་མོང་སྒར་རྫོང་བདག་གིས་ཏེ་ས་གོ་ཚོགས་རྒྱན་བཙུགས་སའི་ས་གོ་འདི་ཚུ་ནང་ལུ་འགྱོ་བལྟ་འགྱོཝ་ད་ལུ་ཏེ་སྟབས་མ་བདེཝ་དང་ཏེ་སྟབས་མ་བདེ་ཁག་ཁ་འདི་ག་ནི་ཡང་མེད་པར་ཏེ་སྟབས་བདེ་ཏོག་ཏོ་སྦེ་ར་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར། ཚོགས་རྒྱན་བཙུགས་མི་འདི་ཚུ་གིས་འབད་ས་ཅིག་རུང་ཏེ་ཁོང་ར་གིས་ཏེ་ར་ཧེ་མ་ལས་ར་ཏེ་ཚོགས་རྒྱན་བཙུགས་སྦེ་སྡོད་མི་འདི་གིས་ཏེ་ཉམས་མྱོང་འདི་ཚུ་ཚུད་འབད་ནི་འདི་གིས་ཏེ་ལེགས་ཤོམ་སྦེ་ར་བཙུགས་ནི་གི་རེ་བ་བསྐྱེད་དེ་ཡོདཔ་མ་ཚད་སྟབས་མ་བདེཝ་ཡང་ག་ནི་མིན་འདུག་ཟེར་དེ་སྦེ་བཤད་ནི་འདུག་ཟེར་ཞུ་ནི་ལགས། ལགས། གཅིག་ང་བཅས་འགྲེམས་ཐོག་ཚོགས་རྒྱན་བཙུགས་བཏང་མི་ཚུ་གི་ཐད་ཁར་ད་འགྲེམས་ཐོག་ཚོགས་རྒྱན་གནང་མི་ཚུ་གི་ཐད་ཁར་ལུ་ཏེ་དུམ་གྲ་རེ་རང་རང་སོ་སོ་གི་ཚོགས་རྒྱན་འདི་ཚུ་འགྲེམས་ཐོག་གི་ཚོགས་རྒྱན་ག་ལུ་ཏེ་བཏང་ཡི་ག་ཡོདཔ་ཅིག་ང་བཅས་ར་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཙུགས་ཏེ་གིས་སྦེ་ཕར་ཚུར་བཏང་བའི་གི་གནས་སྟངས་ལོ་རྒྱུས་དུམ་གྲ་རེ་ཡང་བཀོད་དེ་འདི་ཚུ་འབད་ནི་མེདཔ་སྦེ་བཀའ་རྒྱ་བཅད་གནང་སྟེ་གིས་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་འགྲེམས་ཐོག་ཚོགས་རྒྱན་འདི་ཚུ་ཚུལ་མཐུན་སྦེ་ཏེ་མ་བཏང་བའི་གི་ལོ་རྒྱུས་དང་ད་ཨ་ནི་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཙུགས་ཏེ་གིས་སྦེ་དེ་བཟུམ་མའི་གི་ཉམས་མྱོང་འདི་ཚུ་ཅིག་ག་དེ་སྦེ་ཅིག་འདུག་ག་ལགས། ད་མོང་སྒར་བཟུམ་ཅིག་འབད་བ་ཅིན་ཏེ་འགྲེམས་ཐོག་ཚོགས་རྒྱན་བཙུགས་ནི་གི་ཏེ་12000ལྷགཔ་སྦེ་བཙུགས་ཆོག་མི་གི་ཏེ་12200ལྷགཔ་ཅིག་འདུག་ཟེར་ཞུ་ནི་ལགས། དེའི་ནང་འཁོད་ནང་ལས་ཏེ་ད་ལྟོ་ནཱ་ལུ་ཐོ་བཀོད་གྲུབ་སྟེ་གིས་སྦེ་ལྷོད་མི་འདི་ག་དེམ་ཅིག་འདུག་ཟེར་བ་ཅིན་11900དེ་ཅིག་འདུག་ཟེར་ཞུ་ནི་ལགས། དེ་གི་གྲས་ལས་ད་ཁོང་150དེ་ཅིག་ཏེ་ཁོང་ལ་ལུ་རང་རང་སོ་སོའི་ངོས་འཛིན་ཨ་ནི་དཔང་པོ་དང་བཅས་པ་རྐྱབ་མི་འདི་ཚུ་དེ་ལས་རང་རང་སོ་སོའི་ངོ་རྟགས་འདི་ཚུ་མེད་ནི་འདི་གིས་ཏེ་ཁོང་ཚུ་ཏེ་ཁྲ་མེད་བཏང་དགོཔ་ཐོན་སོ་ཡི་ཟེར་ངོས་ལེན་འགོ་དཔོན་ཚུ་གིས་དེ་སྦེ་བཤད་ནི་འདུག་ཟེར་ཞུ་ནི་ལགས། ཀརྨ་ད་མ་པ་ད་ཁྲ་མེད་བཏང་མི་དང་འདི་ཚུ་ག་དེམ་ཅིག་ཡོད་ག་ཏན་ཏན་འདི་ནངས་པ་ཙམ་ཅིག་ཤེས་ཚུགས་མས་སྨོ། ཨིན་ཏེ་ར་འབད་ཞུ་རུང་ད་མ་པ་ད་འགྲེམས་ཐོག་ཚོགས་རྒྱན་མེན་པར་ཞིནམ་ལས་ད་མོང་སྒར་གྱི་ས་གནས་འདི་ནང་ལུ་རྫོང་ཁག་འདི་མཐོ་ཤོས་ཅིག་ག་ཅི་ལོ་རྒེད་འོག་འདི་གྱངས་ཁ་མང་ཤོས་ཅིག་མོང་སྒར་གྱི་ས་གནས་ནང་ཡོདཔ་འབདཝ་ད་ལུ་ཏེ་ཚོགས་རྒྱན་བཙུགས་སའི་ས་གོ་ཡང་ཏེ་མཐོ་ཤོས་ཅིག་མོང་སྒར་ལུ་ཡོད་ནི་བཟུམ་སྦེ་ཚོར་ཡི། ད་བཟུམ་སྦེ་འབདཝ་ད་ལ་ལུ་ཅིག་རྫོང་ཁག་ལ་ལུ་ཅིག་འདེམས་ཁོངས་ལ་ལུ་ཅིག་དེ་ལས་ཚོགས་རྒྱན་བཙུགས་སའི་ས་གོ་ལ་ལུ་ཅིག་རྫོང་ཁག་ལས་ཐག་རིང་ས་སྦེ་འབདཝ་ད་ལུ་དུས་ཚོད་ནང་ཕར་ལུ་གི་ཏེ་ཚོགས་རྒྱན་གྱི་འབྲེལ་ཡོད་བཞུགས་མི་ཚུ་དུས་ཚོད་ཁར་ལུ་ལྷོད་དེ་སྦེ་ཏེ་ག་ར་གྲ་སྒྲིག་ཚུད་དེ་ཡོད་ག་མེད་ག་གི་སྙན་ཞུ་ཅིག། ད་ ལྟོ་ང་གིས་དེ་སྦེ་ད་ངོས་ལེན་འགོ་དཔོན་དང་བཙག་འཐུ་འགོ་དཔོན་དེ་ལས་ཁོང་ཚུ་དང་གཅིག་ཁར་ཕྱད་འབདཝ་ད་ལུ་ཏེ་ད་ལྟོ་དེ་ཚུ་གི་སྟབས་མ་བདེཝ་འདི་ག་ནི་ཡང་མིན་འདུག་ཟེར། ཏེ་ཁོང་ཚུ་གིས་དེ་སྦེ་ར་བཤད་ནི་འདུག་ལགས། ཁོང་ཚུ་ག་ར་ཏེ་ད་རེམ་ཉིནམ་ཅིག་ཏེ་ད་མ་ལྷོད་པའི་གི་ལོ་རྒྱུས་འདུག་ལགས། ལ་ལུ་བཙུགས་མ་ཚུགས་པའི་གི་ལོ་རྒྱུས་འདུག། ཏེ་ཨིན་རུང་ཡང་ཏེ་ཁོང་ཚུ་ལུ་དེ་གི་སྟབས་མ་བདེཝ་འདི་ག་ནི་ཡང་མ་ཐོན་པར་ཡོད་ཟེར་ཨ་ནི་བཤད་ནི་འདུག་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་སྐར་མ་དང་གཅིག་ཁར་ཡང་དུས་ཚོད་འདི་དེམ་ཅིག་སྦེ་ཏེ་མཇུག་བསྡུ་གེ་ལགས། ད་ཡོདཔ་ཅིག་ང་བཅས་ད་གནས་ཚུལ་གྱི་ཏེ་དུས་ཚོད་འདི་རན་ཆི་ནུག། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་ཆུ་ཚོད་ཏེ་7་དང་8་ཀྱི་གནས་ཚུལ་གྱི་ཤུལ་ལས་ཏེ་ང་བཅས་ད་རུང་ཏེ་གནས་ཚུལ་བསྡུ་ལེན་པ་ཚུ་དང་གཅིག་ཁར་ལུ་གནས་སྟངས་ཚུ་ཏེ་རིམ་པ་སྒྲིག་སྟེ་གིས་སྦེ་ར་ཕུལ་འོང་ལགས། ཏེ་ཁག་ཆེ་ཏོག་ཏོ་ཅིག་འདི་ར་ཏེ་ནངས་པ་གི་ཚོགས་རྒྱན་གྱི་དུས་ཚོད་འདི་ཨིནམ་འདྲཝ་ཅིག་འབད་བ་ཅིན་ཆུ་ཚོད་8་ལས་4་ཚུན་ཚོད་ཨིན་པས། ཐུགས་ཁར་གནང་དགོཔ་འདི་ཏེ་ཚོགས་རྒྱན་གནང་པར་བྱོན་པའི་གི་ནམ་དུས་འདི་ལུ་ངོ་སྤྲོད་ལག་ཁྱེར་འདི་ཏེ་གནང་དགོཔ་འདི་ཨིན་པས་ལགས། ཏེ་ཨ་ནི་ཅིག་ཐུགས་ཁར་བསྣམས་ཏེ་གིས་སྦེ་ད་རིས་ཀྱི་ལས་རིམ་ཚུ་འཕྲོ་མཐུད་དེ་ར་གཟིགས། ནངས་པ་ཚོགས་རྒྱན་གྱི་ལས་རིམ་འདི་ཚུ་ནང་ལུ་ཡང་ཏེ་བཅའ་མར་གཏོགས་གནང་འོང་ཟེར་མནོ་བའི་གི་རེ་བ་ཡོད་ལགས། ལགས། ད་ང་རའི་ཁ་ཐུག་ལས་འབད་དེ་འབད་རུང་ད་ལྟ་མ་ཆུ་ཚོད་7་གྱི་གནས་ཚུལ་ལས་ཕུལ་ཚརཝ་ཅིག་ཏེ་ང་རའི་ཆ་རོགས་འདི་ཚུ་ཁ་ཐུག་ལས་སྦེ་འགོ་འདྲེན་འཐབ་སྟེ་སྦེ་ཕུལ་འོང་ལགས། ཏེ་ང་ར་ད་ལྟོ་མཇུག་བསྡུ་བའི་སྐབས་སུ་ལུ་ཞུ་དགོཔ་འདི་ར་ཏེ་ཚོགས་རྒྱན་ཕུད་རྡོག་གཅིག་དང་གཅིག་འདི་དང་ཆང་པེག་གང་བྱིན་མ་ད་ཟེར་བའི་གི་དྲན་གསོ་ཅིག་ཕུལ་ནི་དང་ཚོགས་རྒྱན་ཕུད་རྡོག་གཅིག་འདི་ཏེ་རང་དབང་སྦེ་བཞག་ཞིནམ་ལས་ཏེ་གཞན་གྱི་དབང་ལུ་བཏང་མ་ད་ལྷག་བསམ་རྣམ་དག་གི་སྒོ་ལས་སྦེ་བཙུགས་ཏེ་སྦེ་བཀའ་དྲིན་བསྐྱང་གནང་ཟེར་བའི་གི་ཐུགས་ཀྱི་དྲན་གསོ་ཅིག་ཕུལ་ནི་ལགས། ཏེ་དེ་དང་འབྲེལ་ཏེ་སྦེ་ད་ལྟོ་ཚུན་ཚོད་གཟིགས་གནང་མི་ལུ་བཀའ་དྲིན་ཆེ་ཞུ་ནི། བསམ་གྲུབ་ལྗོངས་མཁར་བདེ་བ་ཐང་འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ངང་ལམ་གྱི་ཁྲིའམ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་2དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ངང་ལམ་དྲུང་ཁག་གི་ས་ཁོངས་ག་རའི་ནང་དང་ཁེངས་གོང་འདི་ལུ་གློག་མེའི་ཞབས་ཏོག་མི་འོང་ཟེར་མས། དེ་སྦེ་སྟབས་མ་བདེཝ་བྱུང་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་ཁྲིམས་དོན་འགོ་དཔོན་གཅིག་དེ་ལས་མཁོ་སྒྲུབ་འགོ་དཔོན་འོགམ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་11གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.smcl.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་ཨེཔ་ཀྱི་ཐོག་ལས་ཐོ་བཀོད་མཛད་དེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བརྩི་སྲུང་ཞུ་ནི་ཨིན་མི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་བཅའ་མར་གཏོགས་གནང་། ཁྱེད་ཀྱིས་རང་སོའི་ཁ་རྗེ་དང་བསྟུན་རྒྱལ་ཡོངས་དུས་ཆེན་ཁ་རྗེ་གདམ་འཐུའི་གོ་སྐབས་ལེན་ཚུགས། ཁྱེད་རང་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཨིན་པ་ཅིན་རྒྱལ་ཁབ་ཐེམ་ཐད་ཁ་ལས་ཕར་བརྩི་སྲུང་ཞུ་མི་ནང་ལུ་བཅའ་མར་གཏོགས་གནང་། ད་ལྟོ་ཐོ་བཀོད་འབད་ནི་གི་དོན་ལུ་བྷུ་ཊཱན་ཨེཔ་ཀྱི་རིམ་ལུགས་འདི་ཕབ་ལེན་འབད་གནང་། རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐད་ཀར་ཨང་1411ནང་ལུ་འབྲེལ་བ་འཐབ་གནང་། སྔོ་ལྗང་སྦེ་ཀ་ཅ་ཁྲོམ་ཁ་ལུ་ཡོད་པའི་ཕུཌ་ཀོརཊ་ནང་ལུ་བྱོན་ཏེ་རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་མས། དེ་འབདཝ་ལས་སྤྱི་ལོ་2023སྤྱི་ཟླ་11པའི་སྤྱི་ཚེས་30ལུ་བཙག་འཐུའི་ཉིནམ་འདི་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་འདི་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་དེ་ཚུ་འཛིན་བཟུང་འབད་དེ་ཁྲིམས་མཐུན་ཐོག་ལས་དང་ལེན་འབད་ནི་ཟེར་མས། AP Tours and Treks གིས་ད་ལྟོ་ཚུན་ནེ་པཱལ་དང་ཤྲི་ལང་ཀ་ལྷོ་ཕྱོགས་རིགས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཚུ་ཡོདཔ་མ་ཚད། ལགས་སོ། ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ནཱ་ལས་མར་ཆུ་ཚོད་7གྱི་གནས་ཚུལ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་རྒྱལ་ཁབ་ཀྱི་ནང་པ་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུའི་འགོ་ཐོག་བཙག་འཐུ་འདི་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་ཚུད་དེ་ཡོདཔ་ཨིན་མས། བཀྲ་ཤིས་གཡང་རྩེ་ལུ་རིགས་གསུམ་དགོན་པ་འདི་ཉམས་གསོ་ཞུ་བའི་སྒང་ཡོད་རུང་ཅ་ཆས་བསྐྱལ་མི་གི་སྒྱིད་ལིང་འདི་འཕྲལ་འཕྲལ་ར་མེདཔ་འགྱོ་དོ་ཡོདཔ་ལས་ལཱ་ཤུལ་ལུ་ཐོ་ཕོག་དོ་ཡོདཔ་ཨིན་མས། ཀྲོང་གསར་ལུ་འགྱིབ་ཀྱི་རྩྭ་འཐེན་ཏེ་ཡོད་པའི་གི་རྐང་རྩེད་ཐང་གི་རྩིགཔ་གྱང་འདི་རམ་ཡར་སོངམ་ལས་རྐང་རྩེད་ལུ་སྤྲོ་བ་ཡོད་མི་ཚུ་གིས་རྩེད་ཐང་གསརཔ་འདི་ལག་ལེན་འཐབ་མ་ཚུགས་པར་འདུག། ད་གནས་ཚུལ་ཁ་གསལ། འབྲུག་རྒྱལ་ཁབ་ཀྱི་ནང་པ་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུའི་འགོ་ཐོག་བཙག་འཐུ་འདི་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་ཚུད་དེ་ཡོདཔ་ཨིན་མས། ཏེ་དེ་ཡང་རྒྱལ་ཁབ་ནང་འཁོད་ལུ་ཡོད་པའི་གི་ཚོགས་རྒྱན་བཙུགས་ས་གི་ས་གོ་800ལྷགཔ་ཅིག་གི་ནང་ལུ་འགོ་དཔོན་3200ལྷགཔ་ཅིག་བཏང་ཚར་ཏེ་སྦེ་ཡོདཔ་ཨིན་མས། ཏེ་ཚོགས་རྒྱན་འདི་ཡང་དྲོ་པ་ཆུ་ཚོད་8ལས་འགོ་བཙུགས་ཏེ་སྦེ་ཕྱི་རུ་ཆུ་ཚོད་4ཚུན་ཚོད་ལུ་བཙུགས་ཚུགས་ནི་ཨིན་མས། བཙག་འཐུ་ལྷན་ཚོགས་ཀྱིས་མཐའ་དཔྱད་ཀྱི་བཙག་འཐུའི་ཐོ་ཡིག་དང་འཁྲིལཝ་ད་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་400,996ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ཨིན་མས། དེ་ཚུ་གི་གྲས་ལས་126མ་ལངམ་ཅིག་གིས་འགྲེམས་ཐོག་ཚོགས་རྒྱན་གྱི་དོན་ལས་ཐོ་བཀོད་འབད་ནུག། ཏེ་བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་རྫོང་ཁག་20ནང་ཡོད་པའི་ཚོགས་རྒྱན་བཙུགས་སའི་ས་གོ་ག་ར་ནང་ནངས་པ་གི་དོན་ལས་གྲ་སྒྲིག་ཚུད་དེ་ཡོདཔ་ཨིན་མས། ད་ང་བཅས་ར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ཏེ་ད་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་མཇུག་བསྡུ་སྟེ་དབྱིན་ཟླ་4པའི་གི་ནང་ལུ་མཇུག་བསྡུ་ཞིནམ་ལས་ཏེ་དེ་མཇུག་བསྡུ་ཅི་ང་བཅས་རྒྱལ་ཡོངས་ཚོགས་འདུ་གི་དོན་ལུ་བཅའ་སྒྲིག་རྐྱབ་ནི་འགོ་བཙུགས་ཡི་ཟེར་ཞུ་ནི་སྦེ། ད་ཨ་ནི་འབད་ཞིནམ་ལས་ང་བཅས་ར་གི་ལས་འཆར་དང་འཁྲིལ་ཏེ་གོ་རིམ་བཞིན་དུ་སྦེ་ག་ར་འབད་སྦེ་ཏེ་ང་བཅས་ར་འདི་ནངས་པ་གི་དོན་ལུ་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། འགོ་དཔོན་ཚུ་གི་གྲས་ལས་ཚོགས་རྒྱན་འགོ་དཔོན་དགུ་དང་སྲུང་སྐྱོབ་བརྒྱད་འདི་ལུ་ན་ན་རྒེད་འོག་ཐང་ཟ་དང་ཝ་ཅེ་དེ་ལས་ལྷ་སྡེ་དང་གཡུས་ཟུར་ནང་ལུ་གནམ་གྲུ་ནང་བསྐྱལ་ཡོདཔ་ད་དེ་ཡང་ས་གོ་དེ་ཚུ་ནང་ཁཝ་རྐྱབ་མི་དེ་གིས་ཨིན་མས། ཏེ་ནངས་པ་ཚོགས་རྒྱན་གྱི་ཉིནམ་འདི་ངལ་གསོ་སྦེ་གསལ་བསྒྲགས་འབད་དེ་ཡོད་མི་དང་བསྟུན་ཡིག་ཚང་ག་ར་དང་ཚོང་ཁང་ཚུ་སྒོ་བསྡམ་བཞག་དགོ་ནི་ཨིན་མས། ཨིན་རུང་ཟ་ཁང་ཚུ་སྒོ་ཕྱེ་ཆོག་ནི་ཨིན་རུང་ཆང་གི་རིགས་ཚུ་བཙོང་མི་ཆོག་ནི་ཨིན་མས། དེ་ལས་རྒྱལ་སྤྱིའི་ས་མཚམས་འཛུལ་སྒོ་ཚུ་འབད་བ་ཅིན་ད་རིས་ཕྱི་རུ་ཆུ་ཚོད་6ལས་ནངས་པ་ཕྱི་རུ་ཆུ་ཚོད་6ཚུན་སྒོ་བསྡམ་བཞག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་ལུ་ཡོངས་གྲགས་ཅན་ཅིག་ཨིན་མི་རིགས་གསུམ་དགོན་པ་འདི་ཉམས་གསོ་ཞུ་བའི་བསྒང་ར་ཡོདཔ་ད་ལག་ཤེས་སྦོམ་ཅིག་བཏོན་མ་ཚུགས་པར་ཡོདཔ་ཨིན་མས། ཏེ་དེ་ཡང་དགོན་པ་འདི་ཁར་ལུ་འཁོར་ལམ་མེདཔ་མ་ཚད་ཉམས་གསོ་ཞུ་ས་ལུ་ཅ་ཆས་བསྐྱལ་མི་གི་ལིང་འདི་ཡང་རྙིངམ་ཐལ་ཏེ་སྦེ་འཕྲལ་འཕྲལ་ར་མེདཔ་ཐལ་དོ་ཡོདཔ་ཨིན་མས། ཏེ་དུས་རབས་18པའི་ནང་ལུ་བཞེངས་ཏེ་ཡོད་མི་དགོན་པ་འདི་སྤྱི་ལོ་2013ལུ་ས་ཡོམ་གྱི་གནོད་སྐྱོན་རྐྱབ་པའི་གི་ཤུལ་ལས་སྤྱི་ལོ་2021ལས་ཉམས་གསོ་ཞུ་ནི་འགོ་བཙུགས་ནུག། རིགས་གསུམ་དགོན་པ་འདི་འཁོར་ལམ་ཁ་ལས་དུས་ཡུན་ཆུ་ཚོད་2དེ་ཅིག་རྐང་སྟོང་སྦེ་ཁ་གྱེན་འཛེགས་འགྱོ་དགོ་པའི་ས་གོ་འབདཝ་ལས་དགོན་པ་ཉམས་གསོ་ཞུ་ནི་གི་དོན་ལས་ཅ་ཆས་ག་ར་གི་ལིང་གིས་བསྐྱལ་དོ་ཡོདཔ་ཨིན་མས། ཨིན་རུང་གི་ལིང་འདི་མེདཔ་ཐལ་བའི་སྐབས་བཅོ་ཁ་རྐྱབ་ནི་གི་དོན་ལས་དུས་ཚོད་འགོར་དོ་ཡོདཔ་སྦེ་བཤད་ཅི། ད་ནཱ་ལཱ་འབད་མི་མི་རློབས་གནམ་མེད་ས་མེད། དེ་ལས་ཏེ་འདི་དང་ཆ་དེ་ལས་ཏེ་ང་བཅས་ཀྱི་མར་ལས་ཡར་ཅ་ཆས་ཚུ་ག་ར་དེ་ལས་ཏེ་གི་ལིང་ཐོག་ཁར་བསྐྱལ་དགོཔ་འབདཝ་ད་ལུ་ཏེ་གི་ལིང་འདི་ཏེ་བཏང་ས་ས་གོ་འདི་ཐག་རིང་དྲགས། དེ་ལས་འཕྲུལ་ཆས་འདི་ཡང་དེ་ལས་ཏེ་རྙིངམ་ཅིག་སྦེ་འབད་བའི་སྒང་ལས་ཏེ་ནཱ་དུས་ཚོད་གུ་དེ་ལས་ཏེ་ཅ་ལ་ཚུ་ནཱ་ལྷོད་མ་ཚུགས། ལྷོད་མ་ཚུགས་པའི་སྒང་ལས་ཏེ་དགོན་པ་འདི་དེ་ལས་དུས་ཚོད་གུ་གྲུབ་མ་ཚུགས་པའི་གི་དོགས་པ་ཡོད། ཏེ་དགོན་པ་འདི་ཉམས་གསོ་ཞུ་ནི་གི་དོན་ལས་ད་རེས་ནང་རྟེན་འདི་ཚུ་གནས་སྐབས་ཀྱི་ཁྱིམ་ཅིག་ནང་ལུ་བཞག་སྟེ་ཡོདཔ་ལས་མི་ཚུ་དགོན་པ་གསརཔ་འདི་ནམ་གྲུབ་འོང་ག་མནོ་སྒུག་སྟེ་ར་ཡོདཔ་སྦེ་བཤད་ཅི། རྟེན་ག་ཡ་རང་ཐོག་གཅིག་ནང་ལུ་འདུག་ཟེརཝ་ད་ལས་ཨ་ཙི་ཅིག་དང་པོ་གི་ལྷ་ཁང་ཐོག་གསུམ་འབདཝ་ཅིག་ང་བཅས་སྐོར་ར་རྐྱབ་ཕྱག་རེ་འཚལ་མ་ཎི་བགྱང་འབདཝ་སེམས་གནམ་མེད་ས་མེད་དགའ་ནི་མས་ཟེར། ཏེ་ལས་འགུལ་འཛིན་སྐྱོང་པ་དང་འཁྲིལཝ་ད་གི་ལིང་འདི་ཁུར་ཆ་མངམ་སྦེ་འབག་མ་ཚུགས་པའི་ཁར་མེདཔ་ཐལ་བའི་སྐབས་ཅ་ཆས་ཚུ་ཐོབ་མ་ཚུགས་པར་ལཱ་ཁག་བཏངམ་མས་ཟེར་ཨིན་མས། ཊེན་ཌ་རིང་པོརོ་སེསི་ཟེར་མས་སྨོ་ལགས། ད་ཨ་ནི་འབད་བ་ཅིན་ཡོདཔ་ཅིག་ད་ཆ་ལམ་ཏེ་མཇུག་བསྡུ་ཁམས་ལུ་ལྷོད་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ད་མཁོ་སྒྲུབ་འདི་འབད་ཞིནམ་ལས་དེ་ལས་ང་བཅས་ཀྱིས་དབྱིན་ཟླ་12པའི་གི་ཏེ་ད་ཟླཝ་ཕྱེད་ལས་ཏེ་ང་བཅས་ཀྱིས་ཏེ་ལཱ་བཀོལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། འབག་ནི་གི་ལྗིད་ཚད་འབད་རུང་ཧེ་མ་དང་ཕྱདཔ་ད་ལོག་ལྟབ་ཡོད་ལགས། དེ་ལས་ཏེ་འདི་ཡང་ཏེ་གསརཔ་ཅིག་ཨ་ནི་སྦེ་འབད་བའི་སྒང་ལས་དེ་ལས་ཏེ་ང་བཅས་ཀྱི་ལཱ་འདི་ཏེ་ཧེ་མ་དང་ཕྱདཔ་ད་ལུ་ཏེ་དེ་གི་གྲུབ་འབྲས་འདི་ད་གསུམ་ལྟབ་སྦེ་འབད་ཚུགས་ཟེར་ཞུ་ནི་ལགས། དགོན་པ་འདི་ཉམས་གསོ་ཞུ་ནི་གི་དོན་ལས་རྒྱ་གར་གཞུང་གིས་མ་དངུལ་ས་ཡ་261རྒྱབ་སྐྱོར་གནང་ཡོདཔ་ད་དགོན་པ་འདི་སྤྱི་ལོ་2026ལུ་ཉམས་གསོ་ཞུ་ཚར་དགོཔ་ཨིན་མས། ཏེ་མི་ལོ་300དེ་ཅིག་ལང་མི་དགོན་པ་འདི་རྗེ་མཁན་པོ་ཁྲི་རབས་དགུ་པ་རྒྱལ་བ་ཤཱཀྱ་རིན་ཆེན་གྱི་སློབ་མ་ཡོངས་འཛིན་ཚེ་རིང་རྒྱ་མཚོ་གིས་གདན་ས་བཅགས་ཡོདཔ་ཨིན་མས། ད་རེས་དགོན་པ་འདི་ནང་དགེ་སློང་ཞལ་གྲངས་50དེ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་ངག་དབང་བསྟན་འཛིན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཀྲོང་གསར་ལུ་འགྱིབ་ཀྱི་རྩྭ་འཐེན་ཏེ་ཡོད་པའི་གི་རྐང་རྩེད་ཐང་འགོ་དང་པ་འདི་སྟབས་མ་བདེཝ་ལེ་ཤ་ཐོན་པའི་གི་ཤུལ་ལུ་མཇུག་བསྡུ་སྟེ་སྦེ་ཡོད་རུང་ད་རེས་རྐང་རྩེད་ལུ་སྤྲོ་བ་ཡོད་མི་ཚུ་གིས་རྩེད་ཐང་གསརཔ་འདི་ནང་ལུ་རྩེདམོ་རྩེ་མ་ཚུགས་པར་འདུག། ཏེ་དེ་ཡང་རྩེད་ཐང་འདི་རྫོང་ཁག་བདག་སྐྱོང་ལུ་རྩིས་སྤྲོད་དེ་གི་སྦེ་ཟླཝ་གཅིག་གི་རྒྱབ་ལས་རྩེད་ཐང་གི་རྩིགཔ་འདི་རམ་ཡར་སོང་མི་ལུ་བརྟེན་ཏེ་ཨིན་མས། ཏེ་རྩེད་ཐང་འདི་ཡང་ན་ཧིང་སྤྱི་ཟླ་4པའི་གི་ནང་ལས་རྐྱབ་ནི་འགོ་བཙུགས་ནུག། རྐང་རྩེད་ཐང་གི་རྩིག་གྱང་ཕྱེད་ཀ་འདི་ན་ཧིང་སྤྱི་ཟླ་7པའི་ནང་རམ་ཡར་སོཔ་ཨིན་མས། ཏེ་ཤེས་རབ་གླིང་ལུ་སྡོད་མི་ཚུ་གིས་སླབ་མིའི་ནང་རྩིག་གྱང་འདི་རམ་འགྱོ་བའི་སྐབས་ཆརཔ་ཤུགས་སྦེ་མ་རྐྱབ་པའི་ཁར་གཞན་མི་རང་བཞིན་གྱི་རྐྱེན་ངན་ཚུ་ཡང་ག་ནི་ཡང་མ་བྱུང་ཟེར་བཤད་ཅི། དེ་གིས་སྦེ་ཁོང་ལ་ལུ་ཅིག་གིས་འབད་བ་ཅིན་ལཱ་འདི་སྤུས་ཚད་དང་ལྡནམ་སྦེ་འགོ་འདྲེན་མ་འཐབ་པས་ཟེར་ཨིན་མས། ཏེ་ཀྲོང་གསར་རྫོང་ཁག་ལུ་ད་གཞན་མི་ཨ་ལུ་ན་གཞོན་ལེ་ཤ་ཡོད་ལགས། རྩེད་དགོ་མནོ་མི་རྩེད་ནི་རྩེད་དགོ་མནོ་སྟེ་སྡོད་པས། ཏེ་ད་ལུ་རྩེད་ནི་གོ་སྐབས་མ་ཐོབ་པར་ཡོད་པས་ལགས། ད་ཨིན་དེ་སྦེ་ཟེར་རུང་ཏེ་ད་ང་བཅས་ནཱ་ལུ་ཊརཕ་བཙུགས་ནི་ཨིན་ཟེར་སླབ། ཏེ་ཨིན་ཊར་ནེ་ཤ་ནཱལ་ལེ་ཝེལ་གྱི་མས་པ་ལགས། ཊརཕ་བཙུགས་ནི་ཨིན་ཟེར་སླབ་ཞིནམ་ལས་ཏེ་ཨ་ལུ་ཚུ་ག་ར་སང་ལངམ་སྦེ་ཡོད་ཞུ་ནི་ལགས། ཏེ་ད་ཊརཕ་བཙུགས་ནི་ཨིན་ཟེར་སླབ་མ་གཏོགས་དེ་སྦེ་ད་ད་ལྟོ་འདི་སྒྲུབ་མ་ཚུགསཔ་ལས་བརྟེན་ད་མགྱོགས་པ་ར་སྒྲུབ་ཚུགས་འོང་མནོ་བའི་གི་རེ་བ་ཡོད་ལགས། རིང་ཚད་མི་ཊར་100་འབད་མི་རྩིགཔ་འདི་རྐྱབ་ཚར་བའི་ཤུལ་མ་སྤྱི་ཟླ་དྲུག་པའི་ནང་རྫོང་ཁག་ལུ་རྩིས་སྤྲོད་ནུག། ཏེ་རྐང་རྩེད་ཐང་རྐྱབ་ནི་གི་ལཱ་ཚུ་ཡང་ཁག་འབགཔ་གཉིས་ཀྱིས་ལཱ་གི་གོ་རིམ་གཉིས་སྦེ་འགོ་འདྲེན་འཐབ་ནུག། རྫོང་ཁག་བདག་སྐྱོང་དང་འཁྲིལཝ་ད་འགོ་དཔོན་ཚུ་དང་རྩིག་གྱང་རྐྱབ་མི་ཁག་འབགཔ་གཉིས་ཀྱི་བར་ན་རྩིགཔ་ལོག་རྐྱབ་ནི་གི་ཐད་ཁར་ཁ་སླབ་པའི་བསྒང་ར་ཡོདཔ་ཨིན་མས། ཧེ་མ་རྩིགཔ་རྐྱབ་ནི་དང་ར་བ་བསྒོར་ནི་གི་དོན་ལས་དངུལ་ཀྲམ་ས་ཡ་112་གནས་ནི་ཨིནམ་སྦེ་ཚོད་རྩིས་བཏོན་ནུག། དེ་དང་གཅིག་ཁར་ལྟདམོ་བལྟ་མི་སྡོད་སའི་ས་གོ་དང་རྩེད་ཐང་རྐྱབ་ནི་གི་ལཱ་ཚུ་འགྲོ་སོང་དངུལ་ཀྲམ་ས་ཡ་11་དང་འབུམ་གཉིས་བཏང་སྟེ་འགོ་འདྲེན་འཐབ་ཡོདཔ་ད་རྩེད་ཐང་དེ་ཡང་ཤེས་རབ་གླིང་སློབ་གྲྭ་ལྟེ་བ་གིས་བདག་འཛིན་འཐབ་དོ་ཡོདཔ་ཨིན་མས། མ་གཞི་རྩེད་ཐང་རྐྱབ་ནི་དང་འབྲེལ་བའི་ལཱ་ནང་སྟབས་མ་བདེཝ་ལེ་ཤ་ཡོད་རུང་རྐང་རྩེད་ལུ་དགའ་མི་ཚུ་གིས་རྩེད་ཐང་དེ་ནང་རྩེདམོ་རྩེ་ནི་ལུ་ས་ལང་སྟེ་ར་འདུག། For the first time in Trongsa Dzongkhag, we're having ཀྲོང་གསར་ལུ་རྒྱལ་ཁབ་ཀྱི་རྩ་དོན་ཡོད་པའི་རྩེད་ཐང་འདི་འགོ་དང་པ་ཨིནམ་ལས་མཐུན་རྐྱེན་འདི་ལག་ལེན་འཐབ་ནི་ནང་ས་ལང་སྟེ་ར་ཡོད། དེ་གིས་སྦེ་ལཱ་ཚུ་མགྱོགས་སུ་ཅིག་སྦེ་མཇུག་བསྡུ་བ་ཅིན་སློབ་དཔོན་དང་ཆ་རོགས་ཚུ་དང་གཅིག་ཁར་རྐང་རྩེད་རྩེ་ནི་གི་གོ་སྐབས་ཐོབ་ནི་མས། Chance to play football with my friends and teachers. རྩེད་ཐང་རྐྱབ་ནི་གི་ལཱ་ཚུ་ན་ཧིང་སྤྱི་ཟླ་དགུ་པའི་ནང་མཇུག་བསྡུ་དགོཔ་ཅིག་ཨིན་རུང་རྫོང་ཁག་བདག་སྐྱོང་གིས་ཁག་འབགཔ་འདི་ཆ་མེད་བཏང་དགོཔ་ཐོན་ཡོདཔ་ལས་ཞག་དུས་ཁར་མཇུག་བསྡུ་ནི་ལས་ཕྱིས་སོཔ་ཨིན་མས། ཏེ་ཁག་འབགཔ་འདི་ཡང་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་སྟོན་མ་ཚུགས་པའི་ཤུལ་མ་ཆ་མེད་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། འབྲུག་རྒྱལ་ཁབ་ཀྱི་ནཱ་པ་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུའི་འགོ་ཐོག་བཙག་འཐུ་འདི་འགོ་འདྲེན་འཐབ་ནི་གི་དོན་ལུ་གྲ་སྒྲིག་ཚུད་དེ་ཡོདཔ་ཨིན་མས། བཀྲ་ཤིས་གཡང་རྩེ་ལུ་རིགས་གསུམ་དགོན་པ་འདི་ཉམས་གསོ་ཞུ་བའི་བསྒང་ཡོད་རུང་ཅ་ཆས་བཀལ་མི་གི་ལིང་འདི་འཕྲལ་འཕྲལ་ར་མེདཔ་ཐལ་དོ་ཡོདཔ་ལས་ལཱ་ཤུལ་བཏོན་ནི་ལུ་ཐོ་ཕོག་དོ་ཡོདཔ་ཨིན་མས། ཀྲོང་གསར་ལུ་རྒྱལ་ཁབ་ཀྱི་རྩ་འཐེན་ཏེ་ཡོད་པའི་གི་རྐང་རྩེད་ཐང་གི་རྩིགཔ་འདི་རམ་ཡར་སོཔ་ལས་རྐང་རྩེད་ལུ་སྤྲོ་བ་ཡོད་མི་ཚུ་གིས་རྩེད་ཐང་གསརཔ་འདི་ལག་ལེན་འཐབ་མ་ཚུགསཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་གནམ་བཟང་ནི་ཨིན་རུང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་10པའི་ཚེས་18གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་མཁར་ལས་འགོ་བཙུགས་ནི་གོང་མའི་ཞབས་ས་བཅར་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལྷོ་དང་དྲོ་པ་ཆུ་ཚོད་10དང་སྐར་མ་47ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་གི་ཚེས་19གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་མི་ལྷ་གསོལ་གསོལ་ནི་དང་རིག་གནས་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་མཁར་ལས་འགོ་བཙུགས་ནི་འབྲུ་སྣུམ་ཕྱིར་ཚོང་འཐབ་ནི་དང་གོང་མའི་ཞབས་ས་བཅར་ནི་དར་འཕྱར་ནི་དེ་ལས་ཤུན་པའི་གི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཉི་མ་ཆུ་ཚོད་12དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་ཐེངས་གཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་རྫོང་ཁག་ཁག་ལས་ཕར་ཡོད་པའི་གནས་ཚུལ་བསྡུ་ལེན་འབད་མི་ཚུ་དང་གཅིག་ཁར་ལུ་ནངས་པ་ཚོགས་ཀྱི་ཉིནམ་གི་དོན་ལུ་གྲ་སྒྲིག་ཚུ་ག་དེ་སྦེ་ར་ཚུད་དེ་ཡོདཔ་ཨིན་ན་གི་སྐོར་ལས་ཏེ་དངོས་མཐོང་དྲི་ལན་གྱི་ལས་རིམ་འདི་འཕྲོ་མཐུད་དེ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ང་ཚོགས་རྒྱན་བཙུགས་ར་བཙུགས་དགོ། ཁོ་ཚོགས་རྒྱན་བཙུགས་ར་བཙུགས་དགོ། ཚོགས་རྒྱན་བཙུགས་ར་བཙུགས་དགོ་ཟེར། ཁོ་ཚོགས་རྒྱན་བཙུགས་ར་བཙུགས་དགོ། ཝེ་སློབ་དཔོན་རྒྱལ་མཚན། མ་ཎི་བགྱང་ནི་གི་ཚབ་མ་ཚོགས་རྒྱན་བཙུགས་ར་བཙུགས་དགོ་ཟེར་ག་ཅི་ར་བགྱངམ་སྨོ་ཟེར། སྐུ་གཟུགས་བཟང་པོ་སློབ་དཔོན་ཀརྨ། ཚོགས་རྒྱན་བཙུགས་ནིའི་དུས་ཚོད་ནཱ་དེ་རན་ཅི་ཟེར། ཚོགས་རྒྱན་བཙུགས་ནི་གི་ང་གནམ་མེད་ས་མེད་ས་ལང་སྟེ་སྡོད་ཡི་ས། ཨེ་སློབ་དཔོན་རྒྱལ་མཚན། ཁྱོད་རྐྱངམ་ཅིག་མེན་ཝེ། ཚོགས་རྒྱན་བཙུགས་ནི་འདི་ང་བཅས་ས་ལང་སྟེ་ཡོད་དེ་ཝེ། ཨིན་མས་ཨིན་མས། མི་ག་ར་ཚོགས་རྒྱན་བཙུགས་ནི་ལུ་ས་ལང་སྟེ་སྡོད་ནུག་ས། དེ་འབདཝ་ད་ལུ་ཚོགས་རྒྱན་བཙུགས་ནི་གི་ཉིནམ་འདི་ལུ་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན་ཧ་ར་མ་གོ་ང་། ཨ་ ཝའི་སློབ་དཔོན་རྒྱལ་མཚན། ཁ་ལས་ཏེ་ཚོགས་རྒྱན་བཙུགས་ར་བཙུགས་དགོ་བཙུགས་ར་བཙུགས་ནི་ཟེར་ཅང་ཏེ་མེད་དེ། དེ་ཚུ་གི་སྐོར་ལས་རོགས་ག་ར་བཙག་འཐུ་ལྷན་ཚོགས་ཀྱིས་མ་བཏུབ་བཏུབ་སྦེ་བཀོད་དེ་འདུག་སྟེ་ཝའི། ཨ་ནཱ་གཟིགས་ཤིག་ལགས། ཚོགས་རྒྱན་བཙུགས་ནི་གི་དུས་ཚོད་འདི་དྲོ་པ་ཆུ་ཚོད་8་ལས་ཕྱི་རུ་ཆུ་ཚོད་4་ཚུན་ཨིནམ་ད་ཚོགས་རྒྱན་བཙུགས་མི་དེ་ཚུ་གིས་དུས་ཚོད་འདི་ནང་ཚོགས་རྒྱན་བཙུགས་པར་བྱོན་གནང་། ཚོགས་རྒྱན་བཙུགས་པར་འོང་མི་ཚུ་གིས་རང་ལུགས་གྱོན་ཆས་གོ་བརྡ་དཀྱིལ་ར་ནང་འོང་གནང་། ཆག་ནད་ཡོད་པའི་ངོ་སྤྲོད་ལག་ཁྱེར་ཡང་ཅིན་ཚོགས་རྒྱན་ངོས་འཛིན་འདྲ་པར་འདི་ངེས་པར་དུ་འབག་འོང་དགོ། ཚོགས་རྒྱན་གྱི་ཉིནམ་འདི་ཁར་ཆང་བཙོང་ནི་དང་འཐུང་ནི་ཚུ་རྩ་ལས་ར་འབད་མི་ཆོག། ཚོགས་རྒྱན་གྱི་ཉིནམ་ལུ་མཚོན་ཆ་གི་རིགས་ཚུ་རྩ་ལས་འབག་མི་ཆོག། བརྒྱུད་འཕྲིན་དང་པར་ཆས་ཡང་ན་སྒྲ་སྐད་བཟུང་ནི་ཚུ་རྩ་ལས་འབག་མི་ཆོག། ཚོགས་རྒྱན་མཇུག་མ་བསྡུ་བའི་གོང་ལས་ཚོགས་རྒྱན་ག་ལུ་བཙུགས་ཡོད་པའི་སྒྲིག་བཀོད་དང་རྒྱལ་ཕམ་གྱི་སྐོར་ལས་སླབ་མི་ཆོག། དེ་གིས་མ་དོ་བར་ཚོགས་རྒྱན་བཙུགས་པའི་ཉིནམ་འདི་ལུ་ངལ་གསོ་ཡང་གནང་སྟེ་ཡོདཔ་ཨིན། པ། འདི་ཚུ་སེམས་ཁར་བཞག་སྟེ་གིས་སྦེ་ལག་ལེན་འཐབ་དགོཔ་འདུག་སྨོ་ཤིག། ཚོགས་རྒྱན་བཙུགས་པའི་ཉིནམ་འདི་ཁར་ཁྱད་ཚད་ལྡན་པའི་མི་ངོམ་ཚུ་གིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་། ཐིམ་ཕུག་རྫོང་ཁག་ལས་སྐྱེས་ལོ་56་ཁྲག་དེ་བི་པོ་ཟི་ཊིབ་འབད་མི་ངོམ་པ་སངས་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་18་ལས་58་ཀྱི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17561331་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊི་རི་བེངཀ་དང་ཨིན་བར་ཊར་SMPS རེཀ་ཊི་ཕ་ཡར་དེ་ལས་DC ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་5་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་00་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྡོ་རྗེ། དེ་ཕྱིན་ཆད་ཨ་ཕ་ད་བྱིན་ད་ཝའི། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་བེ་ཤོག། ཨ་མེ་ཏོག། ཨོ་མེ་ཏོག། ཨ་མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་འགྱོ་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། བསམ་གྲུབ་ལྗོངས་མཁར་སྡེ་བ་དང་འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ངང་ལམ་གྱི་ཁྲིད་ཨམ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་2དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ངང་ལམ་དྲུང་ཁག་གི་ས་ཁོངས་ག་རའི་ནང་དང་མཁྱེན་གོང་རིམ་ལུ་གློག་མེའི་ཞབས་ཏོག་མི་འོང་ཟེར་མས། དེ་སྦེ་སྟབས་མ་བདེཝ་འབྱུང་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་ཁྲིམས་དོན་འགོ་དཔོན་གཅིག་དེ་ལས་མཁོ་སྒྲུབ་འགོ་དཔོན་འོགམ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་11གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.smcl.bt དང་ཡང་ན་ཡིག་ཚང་གི་དུས་ཚོད་ཁར་25365886གི་ནང་འབྲེལ་བ་འཐབ་གནང་ཟེར་མས། བྷུ་ཊཱན་ཨེཔ་ཀྱི་ཐོག་ལས་ཐོ་བཀོད་མཛད་དེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བརྩི་སྲུང་ཞུ་ནི་ཨིན་མི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་བཅའ་མར་གཏོགས་གནང་། ཁྱེད་ཀྱིས་རང་སོའི་ཁ་རྗེ་དང་བསྟུན་རྒྱལ་ཡོངས་དུས་ཆེན་ཁ་རྗེ་བདམས་ཏེ་གོ་སྐབས་ལེན་ཚུགས། ཁྱེད་རང་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཨིན་པ་ཅིན་རྒྱལ་ཁབ་ཐེམ་ཐད་ཁ་ལས་ཕར་བརྩི་སྲུང་ཞུ་མི་ནང་ལུ་བཅའ་མར་གཏོགས་གནང་། ད་ལྟོ་ཐོ་བཀོད་འབད་ནི་གི་དོན་ལུ་བྷུ་ཊཱན་ཨེཔ་ཀྱི་རིམ་ལུགས་འདི་ཕབ་ལེན་འབད་གནང་། རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐད་ཀར་ཨང་1411ནང་ལུ་འབྲེལ་བ་འཐབ་གནང་། ངོ་རྐྱང་སྦེ་ཀ་ཅ་ཁྲོམ་ཁ་ལུ་ཡོད་པའི་ཕུཌ་ཀོརཊ་ནང་ལུ་བྱོན་ཏེ་རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་མས། དེ་འབདཝ་ལས་སྤྱི་ལོ་2023སྤྱི་ཟླ་11པའི་སྤྱི་ཚེས་30ལུ་བཙག་འཐུའི་ཉིནམ་འདི་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་འདི་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་དེ་ཚུ་འཛིན་བཟུང་འབད་དེ་ཁྲིམས་མཐུན་ཐོག་ལས་དང་ལེན་འབད་ནི་ཟེར་མས། AP Tours and Treks གིས་ད་ལྟོ་ཚུན་ནེ་པཱལ་དང་ཤྲི་ལང་ཀ་ལྷོ་ཕྱོགས་རི་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཚུ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ནེ་པཱལ་ལུ་ད་རུང་ཐེངས་18པའི་སྡེ་ཚན་འདི་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་17600967དང་ཡང་ཅིན་ཡིག་ཚང་དང་གཅིག་ཁར་1784568ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་སྐྱབས་མགོན་ཏཱ་ལའི་བླ་མ་གིས་གསུང་ཆོས་གནང་ས་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་སྐབས་ཆུ་མོ་གངྒཱ་དང་ཝཱ་ར་ཎ་སི་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་དེ་ལས་མཆོད་རྟེན་རྣམ་དག་དྲུང་ཚུ་ཡང་མཇལ་ཚུགས་ཟེར་མས། འབྱོན་འདོད་ཡོད་མི་ཚུ་གིས་17444421དང་17637657གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་སྤྱི་ཟླ་12པའི་གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་དང་པདྨ་དགའ་ཚལ་གྱི་ཡན་ལག་ཡིག་ཚང་གི་ནང་ན་བཟོ་བཀོད་དང་སྤྱི་ལོ་2024ལོའི་ལོ་ལྟར་མཁོ་ཆས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཡན་ལག་ཡིག་ཚང་གི་ནང་ན་བཟོ་བཀོད་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་28དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་སྤྱི་ལོ་2024ལོའི་ལོ་ལྟར་མཁོ་ཆས་རིན་བསྡུར་འདི་སྤྱི་ཟླ་12པའི་སྤྱི་ཚེས་28ཉིན་མ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17647949 དང་17421857གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་2ཚུན་ཉིན་གྲངས་བདུན་གྱི་རིང་ལུ་ཕུན་ཚོགས་གླིང་ལས་སྦེ་འགྲུལ་འཁོར་བཱསི་ཀྱི་ཐོག་ལས་བོདྷ་ག་ཡ་ལུ་ཏཱ་ལའི་བླ་མ་གིས་ཚེ་དབང་གནང་ས་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་འབྲུག་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1760135དང་ཡང་ཅིན་ཕུན་ཚོགས་དབངམོ་དང་གཅིག་ཁར་77477794ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེའི་སྐབས་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གི་ཆོས་ཀྱི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་མས། འགྱོ་འདོད་ཡོད་མི་ཚུ་གིས་17334744 དང་17860004གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ང་ཚོགས་རྒྱན་བཙུགས་ར་བཙུགས་དགོ། ཁོ་ཚོགས་རྒྱན་བཙུགས་ར་བཙུགས་དགོ། ཚོགས་རྒྱན་བཙུགས་ར་བཙུགས་དགོ་ཟེར། ཁོ་ཚོགས་རྒྱན་བཙུགས་ར་བཙུགས་དགོ། ཝའེ་སློབ་དཔོན་རྒྱལ་མཚན། མ་ཎི་བགྱང་ནི་གི་ཚབ་མ་ཚོགས་རྒྱན་བཙུགས་ར་བཙུགས་དགོ་ཟེར་ག་ཅི་ར་བགྱངམ་སྨོ་ཟེར། སྐུ་གཟུགས་བཟང་པོ་སློབ་དཔོན་ཀརྨ། ཚོགས་རྒྱན་བཙུགས་ནིའི་དུས་ཚོད་ནཱ་དེ་རན་ཅི་ཟེར། ཚོགས་རྒྱན་བཙུགས་ནི་གི་ང་གནམ་མེད་ས་མེད་ས་ལང་སྟེ་སྡོད་ཡི་ས། ཨའེ་སློབ་དཔོན་རྒྱལ་མཚན། ཁྱོད་རྐྱངམ་ཅིག་མེན་ཝའེ། ཚོགས་རྒྱན་བཙུགས་ནི་འདི་ང་བཅས་ས་ལང་སྟེ་ཡོད་དེ་ཝའེ། ཨིན་མས་ཨིན་མས། མི་ག་ར་ཚོགས་རྒྱན་བཙུགས་ནི་ལུ་ས་ལང་སྟེ་སྡོད་ནུག་ས། དེ་འབདཝ་ད་ལུ་ཚོགས་རྒྱན་བཙུགས་ནི་གི་ཉིནམ་འདི་ལུ་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན་ཧ་ར་མ་གོ་ང་། ཝའེ་སློབ་དཔོན་རྒྱལ་མཚན། ཁ་ལས་ཏེ་ཚོགས་རྒྱན་བཙུགས་ར་བཙུགས་དགོ་བཙུགས་ར་བཙུགས་ནི་ཟེར་བགྱང་སྟེ་མེད་དེ། དེ་ཚུ་གི་སྐོར་ལས་རོགས་ག་ར་བཙག་འཐུ་ལྷན་ཚོགས་ཀྱིས་མ་བཏུབ་བཏུབ་སྦེ་བཀོད་དེ་འདུག་སྟེ་ཝའེ། ཨ་ནཱ་གཟིགས་ཤིག་ལགས། ཚོགས་རྒྱན་བཙུགས་ནི་གི་དུས་ཚོད་འདི་དྲོ་པ་ཆུ་ཚོད་8་ལས་ཕྱི་རུ་ཆུ་ཚོད་4་ཚུན་ཨིནམ་ད་ཚོགས་རྒྱན་བཙུགས་མི་དེ་ཚུ་གིས་དུས་ཚོད་འདི་ནང་ཚོགས་རྒྱན་བཙུགས་པར་བྱོན་གནང་། ཚོགས་རྒྱན་བཙུགས་པར་འོང་མི་ཚུ་གིས་རང་ལུ་གྱོན་ཆས་གོ་བརྡ་བཀྱེ་ར་ནང་འོང་གནང་། ཆག་ནད་ཡོད་པའི་ངོ་སྤྲོད་ལག་ཁྱེར་ཡང་ཅིན་ཚོགས་རྒྱན་ངོས་འཛིན་འདྲ་པར་འདི་ངེས་པར་དུ་འབག་འོང་དགོ། ཚོགས་རྒྱན་གྱི་ཉིནམ་འདི་ཁར་ཆང་བཙོང་ནི་དང་འཐུང་ནི་ཚུ་རྩ་ལས་ར་འབད་མི་ཆོག། ཚོགས་རྒྱན་གྱི་ཉིནམ་ལུ་མཚོན་ཆ་གི་རིགས་ཚུ་རྩ་ལས་འབག་མི་ཆོག། བརྒྱུད་འཕྲིན་དང་པར་ཆས་ཡང་ན་སྒྲ་སྐྱེད་བཟུང་ནི་ཚུ་རྩ་ལས་འབག་མི་ཆོག། ཚོགས་རྒྱན་མཇུག་མ་བསྡུ་བའི་གོང་ལས་ཚོགས་རྒྱན་ག་ལུ་བཙུགས་ཡོད་པའི་སྒྲིག་བཀོད་དང་རྒྱལ་ཕམ་གྱི་སྐོར་ལས་སླབ་མི་ཆོག། དེ་གིས་མ་དོ་བར་ཚོགས་རྒྱན་བཙུགས་པའི་ཉིནམ་འདི་ལུ་ངལ་གསོ་ཡང་གནང་སྟེ་ཡོདཔ་ཨིན། པ། འདི་ཚུ་སེམས་ཁར་བཞག་སྟེ་གིས་སྦེ་ལག་ལེན་འཐབ་དགོ་འདུག་སྨོ་ཤིག། ཚོགས་རྒྱན་བཙུགས་པའི་ཉིནམ་འདི་ཁར་ཁྱད་ཚད་ལྡན་པའི་མི་ངོམ་ཚུ་གིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་། ཐིམ་ཕུག་རྫོང་ཁག་ལས་སྐྱེས་ལོ་56་ཁྲག་དྭངས་བི་པོ་ཟི་ཊིབ་འབད་མི་ངོམ་པ་སངས་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་18་ལས་58་ཀྱི་བར་ན་འབད་བའི་ཁར་ཁྲག་དྭངས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17561331ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊི་རི་བེངཀ་དང་ཨིན་བར་ཊར་SMPS རེག་ཊི་ཕ་ཡར་དེ་ལས་DC ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་5་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྡོ་རྗེ། དེ་ཕྱིན་ཆད་ཨ་རྟག་བྱིན་ད་ཝའི། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་བུ་སྦེ་ཤོག། མེ་ཏོག། ཨོ་མེ་ཏོག། མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ལགས། ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ང་བཅས་དངོས་མཐོང་གི་ལས་རིམ་འདི་འཕྲོ་མཐུད་དེ་ར་ཕུལ་གེ་ཟེར་ཞུ་ནི། ད་ཅི་ཆུ་ཚོད་6་གི་ཤུལ་ལས་ཏེ་ངེའི་ཆ་རོགས་འཆི་མེད་རྡོ་རྗེ་དང་ཕུར་པ་རིག་གསལ་གཉིས་ཀྱི་ཁ་ཐུག་ལས་སྦེ་ཏེ་ང་བཅས་ར་ལུང་ཕྱོགས་ཁག་ལས་ཕར་རྫོང་ཁག་སོ་སོ་ལས་ཕར་ཡོད་མི་གི་ཏེ་གནས་ཚུལ་བསྡུ་ལེན་འབད་མི་ཚུ་གཅིག་ཁར་ལུ་ཏེ་ག་ར་གིས་མ་མཁྱེན་མི་ནངས་པ་སྤྱི་ཚོགས་4་པའི་གི་ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་འགོ་ཐོག་གི་བཙག་འཐུ་འདི་ཨིནམ་ལས་བརྟེན་ཏེ་གིས་སྦེ་ད་འདི་གི་དོན་ལུ་བཅའ་སྒྲིག་འདི་ཚུ་ག་དེ་སྦེ་ཚུད་དེ་ཡོད་ག། དེ་ལས་ང་བཅས་ར་མི་སེར་འདི་ཚུ་གྲ་སྒྲིག་ཡོད་ག་མེད་ག། དེ་ལས་ང་བཅས་ར་རྫོང་ཁག་ཚུ་ནང་ལས་ཕར་ཏེ་འུ་ཇེ་དང་འདི་ཚུ་ཏེ་ག་དེ་སྦེ་ར་འཐབ་དོ་ག། འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་གནས་ཚུལ་བསྡུ་ལེན་འབད་མི་ཚུ་གཅིག་ཁར་ལུ་འབྲེལ་བ་འཐབ་དོ་ཟེར་ཞུ་ནི། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ངེའི་ཆ་རོགས་ནཱ་ཕུན་ཚོགས་རྣམ་རྒྱལ་ཡོད་ཟེར་ཞུ་ནི། ད་ཕུན་ཚོགས་རྣམ་རྒྱལ་ཁ་ཐུག་ལས་ཏེ་ཁྱོད་ར་གིས་ཏེ་ང་བཅས་གནས་ཚུལ་བསྡུ་ལེན་འབད་མི་ཚུ་གཅིག་ཁར་ལུ་ཏེ་གཞན་མི་གསུང་ནི་རེ་ཡོད་པ་ཅིན་ལགས། ལགས་སོ། ད་ལྟོ་ནཱ་སློབ་དཔོན་ཚེ་དབང་གིས་ཞུ་དོ་བཟུམ་སྦེ་ཨིན་ལགས། ད་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་10་པའི་གི་ཚེས་18་སྤྱི་ལོ་2023་སྤྱི་ཟླ་11་པའི་གི་སྤྱི་ཚེས་30་འདི་ཨིན་པ་ཅིན་ང་བཅས་ར་གི་རྒྱལ་རབས་ནང་ལུ་ད་རེས་སྤྱི་ཚོགས་4་པའི་གི་འབྲུག་གི་རྒྱལ་ཡོངས་ཚོགས་འདུ་གི་འགོ་ཐོག་བཙག་འཐུ་གི་ཚོགས་རྒྱན་གྱི་ཉིནམ་འདི་ཨིན་པས་ཟེར་ཞུ་ནི། འདི་ད་རིས་མེན་ནངས་པ་ཨིན་ཟེར་ཞུ་ནི། ནངས་པ་གི་དོན་ལུ་རྫོང་ཁག་ཐེམ་ཐེ་ཁ་ལས་ཕར་བཅའ་སྒྲིག་འདི་ཚུ་ག་དེ་སྦེ་ར་རྐྱབ་སྟེ་ཡོད་ག། མི་སེར་ཚུ་གི་ཁ་ཐུག་ལས་སྤྲོ་བ་དང་དང་འདོད་འདི་ཚུ་ག་དེ་སྦེ་ར་བསྐྱེད་དེ་གིས་སྦེ་ཚོགས་རྒྱན་བཙུགས་ནི་ནང་ལུ་ས་ལང་སྟེ་ག་དེ་སྦེ་ཡོད་ག། ང་བཅས་གནས་ཚུལ་བསྡུ་ལེན་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ལས་རིམ་འདི་རིམ་པ་སྒྲིག་སྟེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་དང་པ་ར་ང་བཅས་གནས་ཚུལ་བསྡུ་ལེན་འབད་མི་ག་གྲ་སྒྲིག་ཡོད་དེ་གིས་སྦེ་འབད་རུང་དེ་ཅིག། ལགས། འཕྲིན་ལས་རྡོ་རྗེ་གྲ་སྒྲིག་ཡོདཔ་བཟུམ་ཅིག་འདུག་ལགས། ལགས། འཕྲིན་ལས་ང་བཅས་ཀྱི་ནཱ་ལས་ཞུ་མི་ཚུ་ལེགས་ཤོམ་སྦེ་ར་ཁྱོད་ཀྱིས་ཧ་གོ་ཚུགས་པས་ག། གོ་ཡི་ཟེར་ཞུ་གེ་ལགས། པདྨ་དགའ་ཚལ་འཕྲིན་ལས། ལགས་ལགས། ད་ལེགས་ཤོམ་སྦེ་ར་གོཝ་འདྲཝ་ཅིག་འབད་བ་ཅིན་ད་ང་བཅས་ད་ཅི་ཏེ་བརྒྱུད་ལམ་གྱི་སྟབས་མ་བདེ་ཨ་ཙི་ཐོན་ཨིན་རུང་ཏེ་ད་ལྟོ་འདི་ནང་ཁྱོད་དང་གཅིག་ཁར་འབྲེལ་བ་འཐབ་ཚུགས་འདི་གནམ་མེད་ས་མེད་སེམས་དགའ་ཞུ་ནི། ད་པདྨ་དགའ་ཚལ་བཟུམ་ཅིག་འབད་བ་ཅིན་ག་དེ་སྦེ་ཡོད་ལགས། ད་ལྟོ་སྤྱིར་བཏང་གི་གནས་སྟངས་ཅིག་ད་ཁྱོད་ར་ཕར་སྡོད་དེ་གིས་སྦེ་ལོ་མང་རབས་ཅིག་ཡར་སོ་ཡི། ཨ་ནི་འབདཝ་ད་ཧེ་མ་དང་ད་རེས་ཀྱི་བར་ན་གི་ཁྱད་པར་ཅིག་ག་དེ་སྦེ་མཐོངམ་སྨོ་གོ་ལགས། ལགས་སོ། ད་ང་བཅས་ར་ཏེ་པདྨ་དགའ་ཚལ་རྫོང་ཁག་ནང་ལུ་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ད་ནཱ་ཚོགས་རྒྱན་ད་ད་རེས་ཏེ་སྤྱི་ཚོགས་ཐེངས་བཞི་པའི་གི་ཏེ་རྒྱལ་ཡོངས་ཚོགས་འདུ་གི་ཚོགས་རྒྱན་ཏེ་བཙུགས་ནི་གི་དོན་ལུ་ཏེ་ཉིནམ་འདི་ནངས་པ་ཨིན་པ་ལས་བརྟེན་ཏེ་གིས་སྦེ་ནཱ་རྫོང་ཁག་ནང་ལུ་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་འདེམས་ཁོངས་གསུམ་ཡོད་ཟེར་ཞུ་ནི་ལགས། ད་འདེམས་ཁོངས་གསུམ་ཆ་གི་ར་ནང་ལུ་ཏེ་ང་བཅས་ཁ་ཙ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ར་ཚོགས་རྒྱན་འགོ་དཔོན་དང་སྡེ་ཁྲི་འགོ་དཔོན་འདི་ཚུ་ག་ར་ཏེ་ང་བཅས་ར་རང་སོ་སོ་གི་ཚོགས་རྒྱན་བཙུགས་སའི་ས་ཁོངས་ནང་ལུ་བཏང་མི་གི་ཤུལ་ལུ་ད་ཕར་ལུ་ཏེ་གྲ་སྒྲིག་ག་ར་གྲ་སྒྲིག་དེ་སྦེ་ཏེ་ཡར་སོ་ནུག་ཟེར་ཞུ་ནི། ད་ནངས་པ་ཏེ་ཆུ་ཚོད་8་ལས་ཏེ་ཚོགས་རྒྱན་འདི་བཙུགས་ཆོག་ཆོག་སྦེ་ར་དེ་སྦེ་ཡར་སོ་ནུག། ཏེ་ང་བཅས་ནཱ་མི་སེར་འདི་ཚུ་གི་ཁ་ཐུག་ལས་འབད་ད་ར་འབད་དེ་འབད་ཅི་རུང་ར་ཏེ་ད་རེས་ཚོགས་རྒྱན་འདི་འགོ་དང་པ་བཙུགསཔ་མེན་པ་ལས་བརྟེན་ཏེ་གིས་སྦེ་ད་ཚོགས་རྒྱན་ཐེངས་གསུམ་དེ་ཅིག་ད་ང་བཅས་ར་འདི་ནང་ལུ་ས་གནས་གཞུང་དང་ཏེ་རྒྱལ་ཡོངས་ཚོགས་སྡེ་གི་ཏེ་ཚོགས་རྒྱན་འདི་ཚུ་ཡང་ཏེ་ཁག་ལེ་ཤ་ཅིག་བཙུགས་པ་ལས་བརྟེན་ཏེ་མི་སེར་འདི་ཚུ་གིས་ཚོགས་རྒྱན་བཙུགས་དགོཔ་འདི་ག་དེམ་ཅིག་ཁག་ཆེཝ་ཨིན་ན་དང་དེའི་ནང་དོན་ཉིད་ལས་ཡང་ཏེ་ཁོང་ར་གིས་ད་རེས་ཚོགས་རྒྱན་འདི་གསང་བ་ཨིན་པ་ལས་བརྟེན་ཏེ་གིས་སྦེ་ཏེ་མི་སེར་འདི་ཚུ་གིས་ག་མེད་ཚེ་ག་སླབ་སྟེ་ར་འབད་དེ་འབད་ཅི་རུང་ཚོགས་རྒྱན་བཙུགས་ནི་གི་ཐོབ་དབང་འདི་རང་ལུ་ཡོད་པས་ཟེར། ག་ལུ་བཙུགས་ནི་ན་འདི་རང་གིས་ནཱ་ཏེ་ར་ཧ་གོ་ཟེར་མི་འདི་མི་སེར་འདི་ཚུ་གིས་ཏེ་ཤེས་པས་ཟེར་ཞུ་ནི་ལགས། ད་ང་བཅས་ར་ཏེ་ཁོང་ར་གིས་ག་སླབ་རུང་སླབ་ད་ཚོགས་རྒྱན་འདི་བཙུགས་ནི་གི་ཐད་ཁར་ལྷོདཔ་ད་ལུ་ཏེ་རང་ག་ཏེ་བཙུགས་ནི་ན་ཏེ་ང་ར་གིས་བཙུགས་ནི་དབང་ཚད་ཡོད་ཟེར་བའི་གི་ལོ་རྒྱུས་འདི་ཚུ་ཡང་དེ་སྦེ་ཏེ་སླབ་མི་འདི་ཚུ་ཐོནམ་མས་ཟེར་ཞུ་ནི་ལགས། ལགས་སོ། ད་པདྨ་དགའ་ཚལ་བཟུམ་ཅིག་འབད་བ་ཅིན་ང་བཅས་ཁྱད་ཚད་ལྡན་པའི་གི་ཚོགས་རྒྱན་བཙུགས་མི་གི་གྱངས་ཁ་འདི་ཨིནམ་འདྲཝ་ཅིག་འབད་བ་ཅིན་སྟོང་ཕྲག་29་དེ་ཅིག་ཡོད་པའི་གི་ལོ་རྒྱུས་ཨིན་པས་ཟེར་ཞུ་ནི། ཨིནམ་ད་ལུ་མི་སེར་ཁྱད་ཚད་ལྡན་པའི་འདེམས་སྤྱོད་ཡོད་པའི་གི་གྲལ་ཁ་ལས་ཆ་གཅིག་དེ་ཅིག་འདི་ང་བཅས་རྫོང་ཁག་གཞན་ཁ་ལས་ཕར་སྡོད་མི་ཨིན་པས། དེ་ནང་དོན་ཉིད་ལས་མང་ཤོས་ཅིག་ར་ག་ཅི་ཟེར་ཏེ་གིས་སྦེ་སྡོདཔ་སྨོ་ཟེར་བ་ཅིན་ཚོང་ལཱ་རེ་འབད། ལ་ལུ་ཞི་གཡོགཔ་སྦེ་ཕྱག་ཞུ། ལ་ལུ་སྤྱི་གཡོགཔ་སྦེ་ཕྱག་ཞུ་འབདཝ་ད་འགྲེམས་ཐོག་ཚོགས་རྒྱན་གྱི་ལ་ལུ་ཐོབ་དབང་ཡོདཔ་སྦེ་ཐལ། ལ་ལུ་ཐོབ་དབང་མེད་མི་ཚུ་ཕྱི་ཁ་ལས་འོང་མི་གི་གནས་སྟངས་ཅིག་ག་དེ་སྦེ་ར་ཡོད་ལགས། ལགས་སོ། ད་ང་བཅས་ར་ནཱ་པདྨ་དགའ་ཚལ་ཏེ་རྫོང་ཁག་ནང་ལུ་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ཏེ་ད་རེས་ཏེ་ཚོགས་རྒྱན་བཙུགས་མི་གི་ཏེ་ཡོངས་བསྡོམས་འབད་བ་ཅིན་ཏེ་སྟོང་ཕྲག་89་ལྷགཔ་ཅིག་ཨིན་མས་ཟེར་ཞུ་ནི། ཏེ་ནཱ་གིས་ཏེ་ཞུ་དོ་བཟུམ་སྦེ་ར་ཨིན་ལགས། ད་འདི་ནང་ལུ་ཏེ་ང་བཅས་ར་ནཱ་རྫོང་ཁག་ནང་ལུ་ངེས་ཏིག་སྦེ་ཏེ་ཚོགས་རྒྱན་བཙུགས་མི་དེ་ཨ་ནེམ་ཅིག་འོང་ག་ཟེར་བ་ཅིན་ཏེ་མི་འོང་ཟེར་ཞུ་ནི་ལགས། ཏེ་ཆ་གཅིག་ད་ཕྱི་ཁ་ང་བཅས་རྫོང་ཁག་གཞན་མི་ཏེ་19་ནང་ལུ་བཞུགས་མི་འདི་ཏེ་འདི་ནང་ལུ་ཆ་གཅིག་ཡང་མ་ཚད་པར་སྦེ་ ཏེ་འདི་ནང་ལས་ཅ་ལས་དཔྱད་སོང་པ་ཅིན་ཧ་ལམ་ཅིག་10་ཐམ་ལྷགཔ་ཅིག་ར་ཏེ་ང་བཅས་ར་རྫོང་ཁག་ཕྱི་ཁ་ལས་ཕར་ཞུ་མི་འདི་ཚུ་འོང་ཟེར་ཞུ་ནི། ད་ད་རིས་ཏེ་མ་གཞི་ང་བཅས་ར་མི་སེར་འདི་ཚུ་གིས་ཏེ་ལོ་རྒྱུས་ཁ་ལས་འབད་ཟེར་ཏེ་ཚོགས་རྒྱན་འདི་གནམ་མེད་ས་མེད་ཁག་ཆེ་ཟེར་ར་ཏེ་དེ་སྦེ་སླབ་སྟེ་གིས་སྦེ་ཏེ་སྡོད་དཔ་ཨིན་མས་ག་ཟེར་བ་ཅིན་དེ་ཡང་མེན་པས་ཟེར་ཞུ་ནི་ལགས། ཏེ་ལ་ལུ་ཅིག་གིས་ཏེ་ད་རིས་ང་བཅས་ར་ཏེ་རང་རང་སོ་སོ་གི་སྣུམ་འཁོར་ཡོད་མི་འདི་ཚུ་ཏེ་རང་རང་སོ་སོ་སྣུམ་འཁོར་བདའ་སྟེ་གིས་འོངམ་མ་ཚད་ཏེ་ལ་ལུ་ཅིག་ཏེ་ང་བཅས་ར་ཏེ་རང་གི་ནང་མི་བཟའ་ཚང་འདི་ཚུ་ལུ་ཏེ་སྣུམ་འཁོར་ཡོད་མི་འདི་ཚུ་གུ་ལུ་ཏེ་ཕར་དང་ཚུར་འབད་དེ་གིས་སྦེ་ཏེ་བདེ་སྒྲིག་བཟོ་སྟེ་གིས་སྦེ་ཏེ་ང་བཅས་ར་ཚོགས་རྒྱན་བཙུགས་མི་ཏེ་དེ་སྦེ་ཡོད་དེ་ཡོད་པའི་གི་ཏེ་ལོ་རྒྱུས་འདི་ཚུ་དེ་སྦེ་གོ་ཡི་གི་མ་ཚད་ཏེ་ད་རིས་ང་ར་པདྨ་དགའ་ཚལ་ལས་ཏེ་ནཱ་ངང་ལམ་གྱི་ཏེ་ནཱ་ཕར་ནཱ་ཚོགས་རྒྱན་བཙུགས་ས་གི་ས་ཁོངས་འདི་ནང་ང་བཅས་ར་ད་རིས་ཏེ་བྱང་མཚམས་ཁ་ཐུག་ལུ་ཏེ་ཨ་ཙི་ཙི་ནཱ་ལུ་གནས་སྟངས་ཏེ་ག་དེ་སྦེ་འོང་ག་ཟེར་བའི་གི་ཏེ་མནོ་བསམ་ཅིག་བཏང་ནཱ་ལུ་འོང་འབདཝ་ད་ལུ་ཏེ་ལམ་ཁ་ལས་ཏེ་གཞན་མི་དེ་མ་ཉིད་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་སྣུམ་འཁོར་ཏེ་ལྔ་ལྔ་དྲུག་དྲུག་ཆད་པ་ཡང་ལཱ་ཁག་ཨིན་ཟེར་ཞུ་ནི་ལགས། ཏེ་ཀི་ལོ་མི་ཊར་140་དེ་ཅིག་ཏེ་འགྲོ་འགྲུལ་འབད་བའི་གི་ལམ་འདི་འདི་ནང་ལུ་ཏེ་ད་རིས་འབདཝ་ད་ལུ་ཏེ་ང་ར་ཏེ་ཡར་ལས་མར་འོང་མི་གི་ལམ་འདི་འདི་ནང་ལུ་ཏེ་སྣུམ་འཁོར་ཏེ་30་དང་ཏེ་40་གི་བར་ན་ཏེ་ལམ་ཁར་དེ་སྦེ་ཏེ་ཆད་ཡི་ཟེར་ཞུ་ནི། ད་ང་བཅས་ར་ད་ས་གནས་ག་ཏེ་འགྱོཝ་ཨིན་ན་ཏན་ཏན་ཞུ་ནི་མེད། ཨིན་ཏེ་ར་འབད་དེ་འབད་ཞུ་རུང་ཏེ་སྣུམ་འཁོར་ང་བཅས་ར་བཱསི་ཏེ་ཀོསི་ཊར་བཱསི་གཉིས་དེ་ཅིག་ཏེ་ལམ་ཁ་ལུ་ཏེ་དེ་སྦེ་ཆད་ཚུགས་ཅི་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ཏེ་མི་སེར་འདི་ཚུ་གིས་ཚོགས་རྒྱན་འདི་ཏེ་ཁ་ལས་ཁག་ཆེ་ཆེ་ཟེར་སླབ་པ་ཙམ་ཅིག་གིས་མེན་པར་འབད་ཞིནམ་ལས་ཏེ་ནང་ཧིང་ལས་ནང་སེམས་ཀྱི་གཏིང་ལས་ར་ཁག་ཆེཝ་ཨིན་འདི་མཁྱེན་ཞིནམ་ལས་ཏེ་ཚོགས་རྒྱན་ནང་ལུ་བཅའ་མར་གཏོགས་པར་ཏེ་དེ་སྦེ་བྱོནམ་མས་ཟེར་མནོ་བསམ་བཏང་ཡི་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། འཕྲིན་ལས་ད་རུང་ཁྱོད་དང་གཅིག་ཁར་ལུ་ལོག་འབྲེལ་བ་འཐབ་གེ་ཞུ་ནི། ད་ད་ལྟོ་འདི་ནང་ལུ་ད་གོ་སྐབས་ད་རུང་ང་བཅས་ཆ་རོགས་གཞན་མི་ཚུ་ཡོད་པས་ལགས། གནས་ཚུལ་བསྡུ་ལེན་འབད་མི་འདི་ཚུ་གཅིག་ཁར་འབྲེལ་བ་འཐབ་གེ་ཞུ་ནི། ད་སྤུ་ན་ཁ་བཟུམ་ཅིག་འབད་བ་ཅིན་ང་བཅས་གནས་ཚུལ་བསྡུ་ལེན་འབད་མི་ཏེ་བཀྲ་ཤིས་དབྱངས་སྒྲོན་ཡོད་ཞུ་ནི། ད་བཀྲ་ཤིས་དབྱངས་སྒྲོན་ང་བཅས་ནཱ་ལས་ཞུ་མི་ཚུ་ལེགས་ཤོམ་སྦེ་ར་གོ་ཡི་ག་ལགས། ལགས། བཀྲ་ཤིས། བཀྲ་ཤིས་དབྱངས་སྒྲོན་ལེགས་ཤོམ་མི་གོ་འདྲ་མེན་ན། ང་བཅས་ནཱ་ལས་ཞུ་མི་ཚུ་གོ་ཡི་ག་ལགས། ལགས། ད་བཀྲ་ཤིས་དབྱངས་སྒྲོན་གྱི་ཁ་ཐུག་ལས་ཁྱོད་ཀྱི་མའིཀ་འདི་མིའུཊ་འབད་བཞག་སྟེ་ཡོདཔ་འོང་ནི་མས། ཨ་ཙི་ཚ་ཅོག་རྐྱབ་ད། ཨ་ནི་འབདཝ་ད་གཞན་མི་ཚུ་གིས་འགོ་བཙུགས་པ་ཅིན་བསམ་རྫོང་ཁ་ལུ་ཀི་ལོ་དབང་ཕྱུག་ཡོད་འདུག། ཀི་ལོ་དབང་ཕྱུག་གིས་གོ་ཡི་ག་ལགས། ང་བཅས་ནཱ་ལས་ཞུ་མི་ཚུ། ད་ང་ཆ་རོགས་ཚུ་གིས་གོ་མི་ཚུ་ག་གིས་གོ་སྟེ་འབད་རུང་ལན་གསལ་གསུང་པ་བཏུབ་ལགས། ད་ང་ཆ་རོགས་བཞི་ལྔ་དེ་ཅིག་འདུག་ལགས་ཕར། ལགས་སོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ང་བཅས་བསམ་གྲུབ་ལྗོངས་མཁར་ལུ་ཨིན་པ་ཅིན་ང་བཅས་རའི་གནས་ཚུལ་བསྡུ་ལེན་འབད་མི་ཀུན་ལེགས་དབང་ཕྱུག་ཕར་ཡོད་ལགས། ང་བཅས་ཀྱིས་ནཱ་ལས་ཞུ་མི་འདི་གསན་ཚུགས་པས་ག་ལགས། ལགས་སོ། མ་གཞི་ད་ཅི་པདྨ་དགའ་ཚལ་གྱི་ལོ་རྒྱུས་གུ་འཕྲོ་ནེམ་འདི་གིས་སྦེ་ཞུ་འདྲཝ་ཅིག་འབད་བ་ཅིན་ཏེ་མི་ཚུ་ཕྱི་ཁ་ལས་འོང་སྟེ་གིས་སྦེ་འུབ་ཇེ་འཐབ་སྟེ་ཡོད་པའི་སྒང་གི་ལོ་རྒྱུས་སྦེ་ཨིན་པས། ཨིན་ཏེ་གིས་སྦེ་འབད་རུང་ད་ལྟོ་ག་གྲ་སྒྲིག་ཚུདཔ་ཅིག་ལགས། ལགས། བརྒྱུད་ལམ་འདི་མ་ཐོབ་འདྲཝ་ཅིག་འབད་བ་ཅིན་ད་ང་རའི་ཁ་ཐུག་ལས་ཅིག་ད་ནངས་པ་ང་བཅས་ར་ཚོགས་རྒྱན་གྱི་ཉིནམ་ཨིནམ་ག་ར་མཁྱེན་ཟེར་ཞུ་ནི། ད་ཚོགས་རྒྱན་འདི་ནངས་པ་དྲོ་པ་ང་བཅས་ཆུ་ཚོད་8་ལས་འགོ་བཙུགས་པའི་ཡོད་ཟེར་ཞུ་ནི་ལགས། ད་ཚོགས་རྒྱན་འདི་འགོ་བཙུགསཔ་ད་ལུ་ད་མ་པ་ང་བཅས་ར་ཚོགས་རྒྱན་ད་རེས་རིམ་ཐེངས་བཞི་བཞི་དེ་རེ་འགྱོཝ་མས། ས་གནས་གཞུང་གི་ཚོགས་རྒྱན་ཚར་གསུམ་དེ་ཅིག་བཙུགས་ཚར་ཡི། དེ་བཟུམ་སྦེ་ར་ང་བཅས་རྒྱལ་ཡོངས་ཚོགས་སྡེ་གི་ཏེ་ཚོགས་རྒྱན་ཚར་བཞི་འགྱོ་ཡི་ལགས། ཨ་ནི་འབདཝ་ད་ལུ་ད་ནངས་པ་ང་བཅས་ར་ཚོགས་རྒྱན་བཙུགས་པར་བྱོན་མི་གི་ནམ་དུས་ལུ་ཏེ་མ་པ་ཨིན་ནི་ང་བཅས་དྲོ་པ་ཆུ་ཚོད་8་ལས་འགོ་བཙུགས་མས། ཏེ་ང་བཅས་གནམ་བསིལ་ས་ལས་ཕར་ཨིན་པ་ཅིན་ཏེ་དྲོ་པ་ཧ་སག་ཡང་དེ་སྦེ་འགྱོ་དགོཔ་མིན་ནུག་ལགས། ཏེ་དྲོ་པ་ཆུ་ཚོད་8་ལས་འགོ་བཙུགས་ཏེ་གིས་སྦེ་ཕྱི་རུ་ཆུ་ཚོད་4་ཚུན་ཚོད་ནམ་བྱོན་ཏེ་འབད་རུང་ཚོགས་རྒྱན་གྱི་ཏེ་ང་བཅས་ར་ཁང་མིག་འདི་ཚུ་སྒོ་ཕྱེ་སྟེ་ར་སྡོད་འོང་ཞུ་ནི། ཨིན་རུང་ད་ལྟོ་ང་བཅས་ལོ་རྒྱུས་སླབ་དོ་བཟུམ་འབད་བ་ཅིན་སྤུ་ན་ཁ་ཕུན་ཚོགས་ཁྱོད་རའི་ཁ་ཐུག་ས་འབྲེལ་བ་འཐབ་ད་ཤིག་ལགས། ལགས་སོ། ང་བཅས་སྤུ་ན་ཁ་གི་འདི་ང་བཅས་ནཱ་ལས་ཞུ་མི་འདི་གསན་ཚུགས་པས་ག་ལགས་བཀྲ་ཤིས། ལེགས་ཤོམ་སྦེ་ར་གོ་ཡི་ལགས། ལགས་སོ། ད་སྤུ་ན་ཁ་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་ས་ལྟེ་བ་གི་ཉེ་འདབས་ལུ་ཡོད་པའི་གི་རྫོང་ཁག་ཅིག་འབདཝ་ད་ཨིན་ཅི་མིན་ཅི་ད་རེས་ར་ས་གོ་ནང་ལུ་ལྷོད་དེ་གིས་སྦེ་ནངས་པ་གི་གྲ་སྒྲིག་རྐྱབ་དགོཔ་མིན་འདུག་ལགས། དུས་ཡུན་ཆུ་ཚོད་2་དེ་ཅིག་འགྲོ་འགྲུལ་འཐབ་དགོ་པའི་གི་ས་གོ་ཅིག་འབདཝ་ད་ལ་ལུ་ནངས་པ་ཡང་འོང་ཚུགས་ནི་ཨིན་པས་ཟེར། ཨིན་རུང་ཏེ་སྤུ་ན་ཁ་བརྒྱུད་དེ་གིས་སྦེ་མགར་ས་རྫོང་ཁག་ནང་ལུ་འགྱོ་མི་ཨིནམ་འདྲཝ་ཅིག་འབད་བ་ཅིན་ཆེམ་ཆེམ་མི་འོང་ཟེར་ལགས། ཚོགས་རྒྱན་བཙུགས་མི་ང་བཅས་ར་གི་རྒྱལ་ཁབ་ནང་རྫོང་ཁག་ཉུང་ཤོས་ཀྱི་གྲལ་ཁར་ལུ་ཚུད་མི་ཅིག་འབདཝ་ད་ཨིན་ཏེ་གིས་སྦེ་འབད་རུང་སྤྱིར་བཏང་གི་གནས་སྟངས་ཅིག་ཁྱོད་ར་གི་ཕི་ནང་ལུ་ག་ཅི་ཡོད་མི་ཅིག་སྙན་ཞུ་ཕུལ་ནི་ཡོདཔ་འདྲཝ་ཅིག་འབད་བ་ཅིན་ལགས། ལགས་སོ་ལགས། ཏེ་ནཱ་སྤུ་ན་ཁ་ལུ་བཞུགས་མི་མི་ངོམ་ག་ར་ད་ཚོགས་རྒྱན་བཙུགས་ནི་གི་ས་ལང་སྟེ་ར་བཞུགས་བཞུགསཔ་བཟུམ་སྦེ་དེ་སྦེ་མཇལ་ཡི་ལགས། ཏེ་ད་ཞག་མི་མང་རྩེད་འགྲན་གྱི་ལས་རིམ་ནང་ལུ་ཡང་ཏེ་གནམ་མེད་ས་མེད་སྤྲོ་བ་བསྐྱེད་དེ་བཅའ་མར་གཏོགས་ས་དེ་སྦེ་མཇལ་ཡི། དེ་ནང་ཏེ་ནི་ལས་ང་ར་གནས་ཚུལ་བསྡུ་ལེན་འབད་དེ་ཏེ་དེ་སྦེ་འབྲེལ་བ་འཐབ་འཐབ་པའི་སྐབས་ལུ་ཏེ་སྐབས་ལུ་ད་ཨ་ལུ་འདི་ཚུ་གིས་ཁོང་ར་གི་ཕམ་འདི་ཚུ་ཏེ་ལ་ལུ་ཨ་རྒས་ཨང་རྒས་ཅིག་ནང་ཨ་ནི་སྦེ་འདུག། ཏེ་ཨ་ནི་འདི་ཚུ་ག་ར་ཚོགས་རྒྱན་བཙུགས་ས་གི་ས་གོ་ནང་ཁོང་ར་གིས་འཁྱིད་དེ་འགྱོ་ནི་ཟེར་ཏེ་སྤྲོ་བ་དང་ལྡན་ཏེ་བསྐྱེད་དེ་འདུག་ལགས། ཨིན་རུང་ད་མི་ཚེ་འདི་ནང་སྤུ་ན་ཁ་ལུ་སྦེ་བཞུགས་ས་འདི་གཞན་མི་རྫོང་ཁག་ནང་ཡོད་མི་འདི་ཚུ་འདི་ད་ད་དུས་ཅི་འགྲེམས་ཐོག་གི་ཚོགས་རྒྱན་འདི་ད་གཞུང་གཡོག་ལུ་རྐྱངམ་ཅིག་འབད་ནི་འདི་གིས་ལགས། ཏེ་ཨ་ནི་དཀའ་ངལ་འདི་ད་ལྟོ་རྐྱངམ་ཅིག་མེན་ལགས། ཧེ་མ་གི་རྒྱལ་ཡོངས་ཚོགས་སྡེའི་སྐབས་ལུ་ཡང་དཀའ་ངལ་འདི་ར་བྱུང་ཡི། ཏེ་ཨ་ནི་འབད་ནི་འདི་གིས་ཨ་ཙི་ཅིག་ད་མི་ངོམ་ལ་ལུ་ཅིག་གི་དོན་ལུ་ཏེ་ཚོགས་རྒྱན་བཙུགས་ནི་གི་གོ་སྐབས་འདི་ལེགས་ཤོམ་སྦེ་སྤྱོད་མ་ཚུགས་ནི་བཟུམ་སྦེ་ཅིག་འགྱོ་དོ་བཟུམ་སྦེ་དེ་སྦེ་མཇལ་ཡི་ཟེར་ཞུ་དོ། ལགས། བཀྲ་ཤིས། ཅིག་ཨ་ནི་ད་ལྟོ་ཁྱོད་རའི་ཁ་ཐུག་ལས་འགྲེམས་སྟོན་ཚོགས་རྒྱན་གྱི་གནས་ཚུལ་ཅིག་སླབ་ཞུ་ཡི་གང་ར་མས། ཨ་ནི་འབདཝ་ད་ལུ་མ་གཞི་ཕི་ནང་ལུ་ཏེ་ཁྱད་ཚད་ལྡན་པའི་གི་ཏེ་ང་བཅས་ར་ཚོགས་རྒྱན་བཙུགས་མི་ག་དེམ་ཅིག་ད་ཅིག་ཡོད་ག། དེ་ནང་དོན་ཉིད་ལས་ཏེ་ང་བཅས་སློབ་ཕྲུག་ཕྱི་ཁར་སྡོད་མི་དང་དེ་ལས་ཏེ་ང་བཅས་ར་གཞུང་གཡོག་རྐྱབ་སྡོད་མི་དེ་འདི་ལས་བརྟེན་ཏེ་གིས་སྦེ་ཏེ་འགྲེམས་སྟོན་ཚོགས་རྒྱན་མ་ཐོབ་མི་འདི་བཟུམ་གྱི་གྱངས་ཁ་ཅིག་འདུག་ག་ལགས། ག་དེ་སྦེ་འདུག་ལགས། ད་ལྟོ་ཁྱོད་ར་གིས་གནས་ཚུལ་སྙན་ཞུ་འབད་དོ་བཟུམ་འབད་བ་ཅིན་ལགས་ཕར་ལས་སོ། ལགས་སོ། ད་ནཱ་ལུ་ད་འདེམས་ཁོངས་གཉིས་འདུག་པ་ལགས། ད་གླིང་མུ་ཁང་ལྟེ་བ་དང་ཀབ་ཅི་རྟ་ལོག་འབདཝ་ད་ལུ་ད་གླིང་མུ་ཁང་ལྟེ་བ་ནང་ལས་འདི་ད་ལྟོ་འགྲེམས་སྟོན་ཚོགས་རྒྱན་1500ལྷག་འདི་ཨམ་ཅིག་དེ་ཅིག་ལྷོད་ནུག་ལགས། ཏེ་ཀ་སྦིས་རྟ་ལོག་ལས་འབད་བ་ཅིན་2400དེ་ཅིག་ཨམ་ཅིག་ལྷག་འདི་ལྷོད་དེ་འདུག་ལགས། ཏེ་ཨིན་རུང་ཡང་འགྲེམས་སྟོན་ཚོགས་རྒྱན་ལ་ལུ་ཅིག་འདི་ཆ་མེད་འགྱོ་འགྱོཝ་གི་ལོ་རྒྱུས་འདུག། ཨིན་རུང་ཡང་ད་ལྟོ་ད་འགྲེམས་སྟོན་ཚོགས་རྒྱན་ཀ་པ་འདི་ཁ་ཕྱེ་སྟེ་འདུག། ཏེ་ནངས་པ་ཆུ་ཚོད་12ཚུན་ཚོད་ཏེ་ལེན་ཏེ་ར་སྡོད་འོང་ཟེར་བཙག་འཐུ་འགོ་དཔོན་འདི་ཚུ་གིས་ཨ་ནི་སྦེ་བཤད་དེ་འདུག་ལགས། ལགས་སོ། འཕྲོ་ནེམ་འདི་ར་དྲི་བ་ཅིག་ཞུ་དགོ་ནི་མས་ལགས་བཀྲ་ཤིས་ལུ། དུས་ཅི་བཟུམ་ཅིག་འབད་བ་ཅིན་ང་བཅས་ར་འགོ་ཐོག་བཙག་འཐུ་ནང་ལུ་བཅའ་མར་གཏོགས་མི་གི་སྲིད་དོན་ཚོགས་པ་ལྔ་ལྔ་དེ་རེ་རེ་ཡོདཔ་ད་ལུ་གྱངས་ཁ་མངམ་དང་འདི་དང་བསྟུན་ཏེ་སྦེ་གི་གདོང་ལེན་ཅིག་དེ་ར་ཐོནམ་ཨིན་པས་ལགས། ཨ་ནི་འབདཝ་ད་ཕུད་རོ་བརྡ་སྤྲོད་འབད་མི་གི་རྗེའུ་ལས་བརྟེན་ཏེ་སྦེ་ཉེན་ཁ་རེ་ག་ཅི་བྱུང་བྱུང་བའི་གི་སྙན་ཞུ་ཅིག་མེད་ག་ལགས། སྤུ་ན་ཁ་ལས་བཟུམ་ཅིག་འབད་བ་ཅིན། ལགས། ད་ནཱ་སྤུ་ན་ཁ་ལུ་འདི་སྟབས་མ་བདེཝ་ཨ་ནི་བཟུམ་སྦེ་ར་འདི་སྦོམ་སྦེ་ར་འདི་ག་ནི་ཡང་མ་ཐོན་ཟེར་ཞུ་དོ། ཏེ་ཨིན་རུང་ཡང་ད་སྲིད་དོན་ཚོགས་པ་གི་སྟབས་མ་བདེཝ་འདི་ཚུ་ག་དེམ་ཅིག་མི་སྡེ་བརྡ་བརྒྱུད་ནང་ལས་ཕར་བཀྲམ་སྟེ་འདུག། ཏེ་ཨ་ནི་འདི་ཚུ་འདི་མི་འདི་ཚུ་གིས་མཁྱེན་པས་ཤེས་པས་ཟེར་ཞུ་དོ་ལགས། ལགས་སོ། ད་ལྟོ་སྤུ་ན་ཁ་ལས་བཀྲ་ཤིས་དང་གཅིག་ཁར་དེམ་ཅིག་སྦེ་བཞག་སྦེ་ང་བཅས་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག། ང་བཅས་ཀྱིས་ནཱ་ལས་ཞུ་མི་འདི་གསན་ཚུགས་པས་ག་ལགས། ལགས་སོ། ལེགས་ཤོམ་སྦེ་ར་གོ་ཡི་ལགས། ལགས་སོ། ལེགས་སྦེ་སོང་། ལགས་སོ། ཀུན་ལེགས་དབང་ཕྱུག་བཀའ་དྲིན་ཆེ། ད་ཁྱོད་ལེགས་ཤོམ་སྦེ་ར་གོ་འདྲཝ་ཅིག་འབད་བ་ཅིན་ད་ང་བཅས་ར་བསམ་གྲུབ་རྫོང་མཁར་ཟེར་མི་འདི་རྒྱལ་མཚམས་ཀྱི་ས་གོ་ནང་ཨིན་ལགས། ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཤར་ཕྱོགས་ཁ་ཐུག་རྫོང་ཁག་ལྔ་དྲུག་དང་གཅིག་བསམ་རྫོང་ཁ་ལས་བརྒྱུད་དེ་སྦེ་འགྱོ་དགོཔ་ཡོད། ཨ་ནི་འབདཝ་ད་རིས་ལས་ང་བཅས་ཆུ་ཚོད་6ལས་ཏེ་སྒོ་རེ་སྒོ་འདི་ཚུ་ག་ར་བསྡམས་སྦེ་ཨ་ནི་སྦེ་འབདཝ་ད་ག་དེ་སྦེ་འདུག་ལགས། ད་རེས་ཕར་གནས་སྟངས་ཅིག་ལགས། ད་ད་རུང་མར་ལས་འུ་ཅག་ཐབས་ཕར་ཚུར་སེལ་བཏབ་སྦེ་འབད་མི་མིན་ནུག་ག་ལགས། ཡར་འགྱོ་མི་དང་མར་འགྱོ་མི་ཚུ་ལགས། ལགས་ལགས། མ་པ་སྒོ་ར་སྒོ་འདི་ད་ད་ཅི་ཆུ་ཚོད་6ལས་ར་བསྡམས་ཅི་ཟེར་ཞུ་ནི་ལགས། ཨིན་དེ་འབད་རུང་ར་ད་ཚོགས་རྒྱན་ནང་གི་བཙག་འཐུ་འགོ་དཔོན་འདི་ཚུ་ག་དེ་སྦེ་འབྲེལ་བ་འཐབ་ད་འབདཝ་ད་ལུ་ད་སྒོ་ར་སྒོ་འདི་མ་པ་ཆུ་ཚོད་6ལུ་བསྡམམ་ལགས། དེ་ཨིན་དེ་འབད་རུང་ར་ཕར་ལས་འོང་མི་རེ་ཡོད་པ་ཅིན་རོགས་ཚོགས་རྒྱན་བཙུགས་པར་འོང་མི་རེ་ཡོད་པ་ཅིན་ཏེ་དེ་རུང་ནང་སེ་འོང་བཅུག་ནི་ཨིན་པའི་གི་རོགས་དེ་སྦེ་ལག་ཁོ་འདི་ཚུ་སྒྲིག་སྟེ་གི་སྦེ་འདུག་ཟེར་ཞུ་ནི་ལགས། དེ་བཟུམ་སྦེ་ནངས་པ་ཡང་དེ་སྦེ་འོང་ནི་གི་འོང་མི་རེ་ཡོད་པ་ཅིན་ཏེ་རོགས་ནང་སེ་བཙུགས་ནི་གི་དེ་སྦེ་འཆར་གཞི་འདི་ཚུ་བརྩམས་ཏེ་ར་འདུག་ཟེར་ཞུ་ནི་ལགས། དེ་བཟུམ་སྦེ་དེ་ལས་རོགས་ཧེ་མ་ཡང་བཙག་འཐུ་ལྷན་ཁག་གིས་གསལ་བསྒྲགས་འབད་དོ་བཟུམ་སྦེ་ར་ཏེ་ད་ཚོགས་རྒྱན་བཙུགས་མི་འདི་ཚུ་རོགས་ཉིནམ་གསུམ་དེ་ཅིག་གི་ཧེ་མ་ལས་ར་ཏེ་ཡར་གཞན་མི་རྫོང་ཁག་འདི་ཚུ་ནང་ནཱ་བསམ་རྫོང་ཁག་ལས་འགྱོ་ས་ཐོན་ཡི་ཟེར་ཞུ་ནི་ལགས། དེ་བཟུམ་སྦེ་ཕར་འཕྲལ་ཁམས་ཅིག་ཁར་ཀུ་རི་ཟམ་འདི་དང་རམ་འགྱོ་བའི་ཤུལ་ལས་ད་ལམ་ཅིག་འགྲོ་འགྲོ་འཐབ་ས་འདི་ནཱ་བསམ་རྫོང་ཁག་ལས་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཧེ་མ་བཟུམ་ཅིག་ནང་འབད་བ་ཅིན་འདི་གནམ་མེད་ས་མེད་འགྲོ་འགྲུལ་འཐབ་ས་མ་ཐོན་ཟེར་ཞུ་ནི་ལགས། ཏེ་ཉིནམ་གཉིས་དང་གསུམ་གྱི་བར་ན་ལུ་དེ་སྦེ་ང་ར་ཁྲོམ་ཁར་བལྟ་དེ་ལས་འདི་གཞུང་ལམ་འདི་ཚུ་བལྟ་སྦེ་འབདཝ་ད་ཡང་ཏེ་ད་རུང་འགྲོ་འགྲུལ་འཐབ་མི་འདི་ཨ་ཙི་ཙི་མང་སུ་སྦེ་ར་ཐོན་དོ་བཟུམ་སྦེ་མཇལ་ཡི་ཟེར་ཞུ་ནི་ལགས། ལགས་སོ། ད་བསམ་གྲུབ་རྫོང་མཁར་བཟུམ་ཅིག་འབད་བ་ཅིན་རྫོང་ཁག་ལྟེ་བ་ལས་འགྱོ་དགོ་ས་གི་དྲུང་ཁག་འབད་རུང་གཡུས་སྒོ་འབད་རུང་ཐག་རིང་སར་འགྱོ་དགོ་པའི་གི་ས་གོ་ལེ་ཤ་ཅིག་ར་ཡོད་སྨོ་ལགས། དུས་ཅི་བཙག་འཐུ་ལྷན་ཚོགས་ཀྱིས་སྤྱི་ཟླ་འདི་གི་སྤྱི་ཚེས་23 24ཚུན་ཚོད་ཉིན་གྲངས་གསུམ་གྱི་རིང་ལུ་ང་བཅས་དབང་པོ་ལུ་ཐོ་ཕོག་མི་ཚུ་གི་དོན་ལུ་སྔ་གོང་ལས་ཚོགས་རྒྱན་བཙུགས་ནི་གི་ཐབས་ལམ་ཅིག་སྒྲིག་སྟེ་གི་སྦེ་ཡོད་ལགས། ཨ་ནི་འབདཝ་ད་ས་གནས་མཐའ་ཟུར་ལས་ཕར་དབང་པོ་ལུ་ཐོ་ཕོག་མི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཁོང་གི་དོན་ལུ་ཚོགས་རྒྱན་འདི་རང་གི་རང་དབང་སྤྱོད་ནི་གི་ཐོབ་དབང་ཅིག་ག་དེ་སྦེ་ཐོབ་སྟེ་ཡོད་ག་གི་སྙན་ཞུ་ཅིག་ཡོད་པ་ཅིན་ལགས། ལགས་ལགས། ད་བསམ་གྲུབ་རྫོང་ཁག་བཟུམ་ཅིག་ནང་འབད་བ་ཅིན་ད་དབང་ཅིག་རང་གི་དབང་པོ་སྒོ་ལྔ་ལུ་ཐོ་ཕོག་མི་ད་མི་ངོམ་འབད་བ་ཅིན་ད་ཡོདཔ་ཅིག་200ལྷགཔ་ཙམ་ཅིག་ལུ་ད་ཚོགས་རྒྱན་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། དེ་འབདཝ་ད་200ཟེརཝ་ད་ལུ་ད་དབང་པོ་སྒོ་ལྔ་ལུ་ཐོ་ཕོག་མི་རྐྱངམ་ཅིག་མེན་པས་ཟེར་ཞུ་ནི་ལགས། ད་གང་ག་གིས་ཨིན་རུང་ཚོགས་རྒྱན་བཙུགས་སའི་གི་ས་གོ་འདི་ཨ་ཙི་ཐག་རིང་ས་སྦེ་ཁོང་ཕར་ལྷོད་མ་ཚུགས་མི་འདི་ཚུ་ལས་དེ་སྦེ་ཞབས་ཏོག་ཕུལ་ཏེ་གི་སྦེ་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ཁོང་200དེ་ཅིག་ཐོ་བཀོད་འབད་ས་ལས་ད་ཁོང་200དེ་ཅིག་གིས་ར་ད་རུང་ཚོགས་རྒྱན་འགོ་དཔོན་དང་དེ་ལས་རྒེད་འོག་བདག་སྐྱོང་འགོ་དཔོན་འདི་ཚུ་གིས་འབད་རུང་ཁྱིམ་གྱི་སྒོ་ཤེས་བདའ་སྟེ་འགྱོ་སྟེ་གི་སྦེ་ར་ཏེ་ཚོགས་རྒྱན་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས། ཀུན་ལེགས་ཅིག་ད་མ་པ་བསམ་རྫོང་མཁར་འདི་ཏེ་ང་བཅས་ར་ད་ཁྱོད་ར་མར་སྡོད་དེ་གི་སྦེ་ཧ་ལམ་ཡར་སོ་ཡི། ཨ་ནི་འབདཝ་ད་ད་རེས་ག་དེ་སྦེ་འདུག་ལགས། ད་ད་ལྟོ་ཚུན་ཚོད་འབདཝ་ད་སྲིད་ཚོགས་ལྔ་ལྔ་དེ་རེ་ཐོན་ཡང་མ་ཐོན་ལགས། ཏེ་མཐོ་ཤོས་ར་སྲིད་ཚོགས་བཞི་མས། དུས་ཅི་འབདཝ་ད་ལྔ་ཡར་སོ་ཡི། ཨ་ནི་འབདཝ་ད་ལུ་ད་མི་ཚུ་གི་བར་ན་གི་འདི་སྲིད་ཚོགས་ཀྱི་སྐོར་ལས་ལོ་རྒྱུས་སླབ་མི་འབད་རུང་འདྲ། ད་ང་བཅས་ར་ཚོགས་རྒྱན་དང་འབྲེལ་བའི་གི་གནས་སྟངས་འདི་ཚུ་གུ་ག་དེ་སྦེ་འདུག་ལགས། མི་ཚུ་གིས་ད་ང་བཅས་ར་བཙག་འཐུ་དང་འབྲེལ་བའི་གི་རིམ་པ་འདི་ཚུ་ལེགས་ཤོམ་སྦེ་ར་ཧ་གོ་ནུག་ག་ལགས། ད། ལགས་ལགས། མ་པ་སྲིད་ཚོགས་ལྔ་ལྔ་རེ་ཐོན་འབདཝ་ད་མ་པ་མི་སེར་འདི་ཚུ་གིས་འབད་བ་ཅིན་ད་ཡོདཔ་ཅིག་ཁས་བླངས་གསལ་བསྒྲགས་འདི་ག་ར་ཅོག་ར་འཐདཔ་སྦེ་ཟེར་དེ་སྦེ་ར་བཤདཔ་མས་ལགས། ཨིན་དེ་འབད་རུང་ར་ད་འདི་ནང་ལུ་ད་དཔྱེ་བཟུམ་ཅིག་འབད་བ་ཅིན་ད་སློབ་དཔོན་གཅིག་ལུ་ད་ཡོདཔ་ཅིག་སློབ་ཕྲུག་10ཡོད་པ་ཅིན་འདི་གི་གྲུབ་འབྲས་འདི་སོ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 ་སྦེ་འབག་དོ་པ་ལགས། ཨ་ནི་འབད་ནི་འདི་གིས་ད་སྲིད་ཚོགས་ཚོགས་པ་ལྔ་ཡོད་དེ་འབད་རུང་ར་ད་ཁོང་འདེམས་ངོ་ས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 ོ་ཨིན་ནི་འདི་གིས་ད་འདེམས་ངོ་གི་ལྕོགས་གྲུབ་འདི་ཚུ་ལུ་བལྟ་སྟེ་གི་སྦེ་དེ་སྦེ་ཚོགས་རྒྱན་བཙུགས་ནི་གི་མནོ་བསམ་དེ་སྦེ་བཏང་སྟེ་གི་སྦེ་འདུག་ཟེར་ཞུ་ནི་ལགས། དེ་བཟུམ་སྦེ་ད་ཧེ་མ་ ད་ད་ལྟོ་གི་བར་ན་འདི་གནམ་མེད་ས་མེད་ཁྱད་པར་ཆགས་ཏེ་གི་སྦེ་ར་འདུག་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་ནངས་པ་ཚོགས་རྒྱན་གྱི་ཉིནམ་འདི་ཁར་ལུ་ད་ག་ཅི་འབད་ཆོགཔ་ཨིན་ན་འབད་མ་ཆོགཔ་ཨིན་ན་ཏེ་ཆང་འཐུང་སྟེ་གི་སྦེ་ཚོགས་རྒྱན་བཙུགས་པར་འགྱོ་ད་མི་ཆོག་པའི་སྐོར་ལས་བཤད་པས། ཏེ་མཚོན་ཆ་འདི་ཚུ་ཡང་ནམ་རྒྱུན་འབག་མི་ཆོག་ཟེར་འདི་ཚུ་ཡང་ག་ར་བཤད་དེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་འདི་བཟུམ་སྦེ་ད་ལྷོ་ཕྱོགས་ཁ་ཐུག་ལས་ཕར་ཚུར་འབད་རུང་ར་རུང་ཏེ་སྲུང་སྐྱོབ་འདི་ཚུ་ཡང་མ་བཏུབ་བཏུབ་སྦེ་ར་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ནཱ་བསམ་གྲུབ་རྫོང་ཁག་བཟུམ་ཅིག་ནང་འབད་བ་ཅིན། ལགས་སོ། ད་མ་པ་ང་བཅས་ར་བསམ་གྲུབ་རྫོང་ཁག་བཟུམ་ཅིག་འབད་བ་ཅིན་ཏེ་རྒྱལ་མཚམས་ཀྱི་ནང་ཨིན། ཨིན་དེ་འབད་ཟེར་ད་ལྟོ་ཚུན་ཚོད་ཏེ་རོགས་བཙག་འཐུ་གི་རིམ་པ་འདི་ཚུ་ག་ཅི་ར་འགོ་འདྲེན་འཐབ་སྟེ་འབད་རུང་སྟབས་མ་བདེཝ་ག་ནི་ཡང་མེད་པར་སྟབས་བདེ་ཏོག་ཏོ་སྦེ་ར་འགོ་འདྲེན་འཐབ་གནང་སྟེ་ཡོད་ཟེར་ཞུ་ནི། ད་ཁྱོད་ཀྱིས་སྙན་ཞུ་འབད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ད་འདི་དང་གཅིག་ཁར་ལུ་ད་ང་བཅས་རྫོང་ཁག་གཞན་མི་དང་འབྲེལ་བ་འཐབ་གེ་ཟེར་ཞུ་ནི་ལགས། ད་ཧ་ལམ་ང་བཅས་བསམ་རྩེ་རྫོང་ཁག་འདི་གྲ་སྒྲིག་ཡོདཔ་བཟུམ་ཅིག་འདུག་ལགས། བསམ་རྩེ་རྫོང་ཁག་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ཚར་ཅིག་བལྟ་གེ་ཟེར་ཞུ་ནི། ལགས། པ་སངས་ལེགས་ཤོམ་སྦེ་གོ་ཡི་ག་ལགས། ང་བཅས་ནཱ་ལས་ཞུ་མི་ཚུ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ལེགས་ཤོམ་སྦེ་གོ་ཡི་ལགས། ལགས། ལགས་སོ། ལགས། ལགས་སོ། ལགས་སོ། ང་བཅས་ཀྱིས་ནཱ་ལས་ཞུ་མི་འདི་གསན་ཚུགསཔ་འདྲཝ་ཅིག་འབད་བ་ཅིན་ད་བསམ་རྩེ་རྫོང་ཁག་འདི་ཨིན་པ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ཚོགས་རྒྱན་བཙུགས་མི་མཐོ་ཤོས་ཡོད་པའི་གི་རྫོང་ཁག་ཅིག་ཨིན་ཟེར། འདེམས་ཁོངས་ལས་བཅད་སོང་རུང་འདེམས་ཁོངས་བཞི་བཞི་དེ་རུ་ཡོད་པའི་གི་རྒྱལ་ཁབ། ཚོགས་རྒྱན་བཙུགས་མི་གྱངས་ཁ་ལས་བཅད་སོང་རུང་ཡོདཔ་ཅིག་53,000་དེ་ཅིག་ཡོད་པའི་གི་རྫོང་ཁག་ཅིག་འབདཝ་ད་གཞན་གྱི་རྫོང་ཁག་ནང་བ་ཕྱདཔ་ད་ལུ་བསམ་རྩེ་རྫོང་ཁག་ནང་འདི་གནམ་མེད་ས་མེད་འུབ་བརྗེ་འཐབ་དོ་འོང་མནོ་བའི་གི་རེ་བ་རེ་ཆེ་ཅིག་ང་བཅས་ཀྱིས་བསྐྱེདཔ་ཨིན་པས། ད་རེས་མ་གི་གནས་སྟངས་ཚུ་བལྟཝ་ད་ལུ་མ་གི་མཐོང་སྣང་ཅིག་ག་དེ་སྦེ་ར་ཡོད་ག་ཅིག་དང་པ་ར་ཨ་ནི་ཅིག་ཞུ་ད་གེ་ལགས། ལགས་སོ་ལགས། ནཱ་གིས་གསུངས་དོ་བཟུམ་སྦེ་ར་ཐུགས་བདེན་ཟེར་ཞུ་ནི་སྦེ་ལགས། ཏེ་བསམ་རྩེ་རྫོང་ཁག་འབད་བ་ཅིན་ཏེ་ཚོགས་རྒྱན་བཙུགས་མི་གི་ཏེ་གྱངས་ཁ་གི་ཐད་ལས་འབད་བ་ཅིན་རྫོང་ཁག་སྦོམ་ཤོས་ཅིག་བསམ་རྩེ་རྫོང་ཁག་ཨིན་ཟེར་ཞུ་ནི་སྦེ་ལགས། ཏེ་དེ་ནང་ལུ་ཚོགས་རྒྱན་བཙུགས་མི་གི་གྱངས་ཁ་འབད་བ་ཅིན་53,000་ལྷགཔ་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཏེ་ནཱ་བཟུམ་ཅིག་བསམ་རྩེ་གི་ཏེ་ད་རེས་བཟུམ་ཅིག་གི་གནས་སྟངས་ཞུ་བ་ཅིན་ལགས། ཏེ་ཉིནམ་རྟག་བུ་ར་བཟུམ་ཨ་རྟག་ར་བཟུམ་མེན་པར་ཏེ་ད་རེས་བཟུམ་ཅིག་འབད་བ་ཅིན་སྐབས་ཅིག་ལས་ཉིནམ་གཉིས་གསུམ་ཅིག་གི་ཧེ་མ་ལས་ནཱ་བསམ་རྩེ་ཁྲོམ་ཁ་ལུ་ཡང་མི་གི་གྱངས་ཁ་གི་ཐད་ལས་འབད་རུང་ག་རི་གི་གྱངས་ཁ་གི་ཐད་ལས་འབད་རུང་ཨ་རྟག་དང་མ་འདྲཝ་སྦེ་ཨ་ཙི་མང་སུ་ཅིག་སྦེ་ར་ཡོད་ཟེར་ཞུ་ནི་སྦེ་ལགས། ཏེ་འདི་ཚུ་ཡང་ག་ར་ཏེ་ལོ་རྒྱུས་རེ་དྲིས་སྦེ་བལྟ་བའི་སྒང་ལས་ཏེ་མང་ཤོས་ཅིག་ར་ཏེ་གཞན་མི་རྫོང་ཁག་གཞན་མི་ནང་ལས་ནཱ་བསམ་རྩེ་ལུ་ཏེ་ཚོགས་རྒྱན་རེ་བཙུགས་པར་འོང་མི་ཚུ་ཙང་ཙང་ཨིན་མས་ཟེར་ཞུ་ནི་སྦེ་ལགས། ཏེ་ག་ར་ཏེ་ཚོགས་རྒྱན་ནངས་པ་ཚོགས་རྒྱན་བཙུགས་ནི་གི་དོན་ལུ་ཏེ་ག་ར་ས་ལང་སྟེ་ར་འདུག་ཟེར་ཞུ་ནི། ལགས། པ་སངས་བཀའ་དྲིན་ཆེ། ད་མ་པ་བསམ་རྩེ་རྫོང་ཁག་བཟུམ་ཅིག་འབད་བ་ཅིན་ང་བཅས་ར་ད་རྒྱལ་མཚམས་ཀྱི་རྫོང་ཁག་ཅིག་སྦེ་དེ་ལས་སྲིད་ཚོགས་དང་འབྲེལ་བའི་གི་དེ་ལས་ཏེ་ང་བཅས་ར་ད་དེ་བཟུམ་གྱི་བཙག་འཐུ་དང་རིམ་པ་འདི་ཚུ་ཧེ་མ་ལས་ར་ཏེ་ང་བཅས་ལོ་རྒྱུས་སླབ་སྦེ་འབདཝ་ད་ལུ་གནམ་མེད་ས་མེད་ད་ཁོང་ས་མཚམས་ནང་སྡོད་མི་འབད་ནི་དེ་གིས་ཏེ་འདི་གི་སྐོར་ལས་ཏེ་ཤེས་ཡོན་འདི་ཚུ་མ་བཏུབ་བཏུབ་སྦེ་ཡོད་པའི་ལོ་རྒྱུས་སྦེ་ར་ང་བཅས་ཀྱིས་དེ་སྦེ་ར་གོ་ཡི་ཟེར་ཞུ་ནི། ཏེ་ད་རེས་ཁྱོད་ར་མར་གནས་ཚུལ་བསྡུ་ལེན་འབད་མི་སྦེ་ལོ་ངོ་ཡང་མང་རབས་ཅིག་ཡར་སོ་ཡི་ལགས། དུས་ཅི་གི་གནས་སྟངས་ཅིག་ག་དེ་སྦེ་གཟིགསཔ་མས་གོ་ལགས། འདི་ནང་ལུ་ད་སྤྲོ་བ་དང་དང་འདོད་ཐེབས་ཅིག་སྦེ་ར་སྐྱེ་དོ་བཟུམ་སྦེ་འདུག་ག་ལགས་མི་སེར་གྱི་ཁ་ཐུག་ལས་ལགས། ལགས་སོ་ལགས། ད་བཙག་འཐུ་གི་དོན་ལས་ད་སྤྲོ་བ་དང་དང་འདོད་སྐྱེ་མི་འདི་ད་ཕྲང་སྟེ་ར་ཞུ་བ་ཅིན་ད་སྤྲོ་བ་སྐྱེ་མི་འདི་ལོགས་སུ་སྦེ་ར་ད་ལ་ལུ་སྤྲོ་བ་སྐྱེ་མི་སྐྱེ་མི་ར་འདུག་ཟེར་ཞུ་ནི་སྦེ་ལགས། ལ་ལུ་ཏེ་ལོ་རྒྱུས་རེ་དྲིས་འབདཝ་ད་ཏེ་གནམ་མེད་ས་མེད་ཅིག་ཏེ་བཙག་འཐུ་གི་ཐད་ཁར་ལུ་གནམ་མེད་ས་མེད་སྤྲོ་བ་ཅིག་མེདཔ་སྦེ་ཏེ་ལོ་རྒྱུས་དེ་སྦེ་བཤད་མི་ཙང་ཙང་འདུག་ཟེར་ཞུ་ནི་སྦེ་ལགས། ཏེ་ཨིན་དེ་ཚུ་ཅིག་འབད་རུང་ད་བཤད་མི་ཚུ་གིས་ཏེ་གསུང་དོ་བཟུམ་འབད་བ་ཅིན་ཏེ་བཙག་འཐུ་ཏེ་དུས་ཅི་འབད་ནི་ལས་ཏེ་ཚོགས་པ་ལྔ་དེ་རེ་ཐོན་ཏེ་ཡོད། ཏེ་ག་ར་གིས་ཏེ་བཀོད་སྒྲ་ཚུ་ག་ར་གིས་ཏེ་ག་ར་ཧ་ལམ་འདྲ་སུ་ཏོག་སུ་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཁོང་ར་གིས་ག་མི་འདི་ལུ་བཙུགས་ནི་ཟེར་སླབ་སྦེ་ཏེ་སྤྲོ་བ་སྐྱེ་མི་རེ་གཉིས་འདུག་ཟེར་ཞུ་ནི་སྦེ་ལགས། ཏེ་དེ་བཟུམ་སྦེ་ར་ཏེ་སྤྲོ་བ་མ་སྐྱེ་མི་དང་ལ་ལུ་ཅིག་གིས་ག་དེ་སྦེ་བཤདཔ་མས་ཟེར་བ་ཅིན་སྤྲོ་བ་ཏེ་ཨ་ཙི་ཙི་གནད་དོན་གཙོ་བོ་འདི་ར་ག་ཅི་ལས་བརྟེན་ཏེ་མས་ཟེར་བ་ཅིན་ལགས། རང་རང་སོ་སོའི་ད་གཡུས་ཁ་ལས་སྦེ་ལགས་ད་ཚོགས་རྒྱན་བཙུགས་སའི་ས་གོ་ལུ་ད་ཨ་ཙི་ཐག་རིང་སུ་ཅིག་སྦེ་ཚོར་ཏེ་གིས་སྦེ་ལགས། ཏེ་ཚོགས་རྒྱན་བཙུགས་པར་འགྱོ་ནི་ལུ་ཡང་ཏེ་ཨ་ཙི་ཙི་དོམ་དྲགས་ཅིག་ཏེ་བཙུགས་ན་མ་བཙུགས་ན་ཟེར་ཐེ་ཚོམ་ཟ་མི་ཚུ་ཡང་རེ་གཉིས་འདུག་ཟེར་ཞུ་ནི་སྦེ་ལགས། ཏེ་དེ་ནང་དེ་གཉིས་ལས་ཏེ་ནཱ་བསམ་རྩེ་རྫོང་ཁག་ལུ་ད་ལྟོ་ཇ་ལ་ཚུ་འབད་མ་ཚར་ཏེ་ཡོད་པ་ལས་བརྟེན་ཏེ་གིས་སྦེ་ལགས། ད་ལྟོ་ཇ་ལྔ་ཡོད་གང་ར་ཡོད་པ་ལས་བརྟེན་ཏེ་གིས་སྦེ་ལགས། སྤྱིར་བཏང་ལུ་མི་སེར་སོ་ནམ་པ་ཚུ་ལུ་དྲིས་བལྟཝ་ད་ཏེ་སྤྲོ་བ་དེ་ཅིག་ར་ཏེ་སྐྱེ་ནི་མིན་ནུག་ཟེར་ཞུ་ནི་སྦེ་ཨིན་ལགས། ལགས། ལགས། པ་སངས་མ་གཞི་ད་ལྟོ་ཁྱོད་ར་གིས་གསུངས་ཏེ་ད་ང་བཅས་ར་ཇ་ལ་གི་དུས་ཚོད་འབདཝ་ལས་བརྟེན་ཏེ་གིས་སྦེ་མི་སེར་ཚུ་གིས་སྤྲོ་བ་གནམ་མེད་ས་མེད་ཅིག་མི་སྐྱེ་བས་ཟེར། ཨིན་དེ་འབད་ཞུ་རུང་འདི་ང་བཅས་ར་ཨ་ནི་སྦེ་བལྟ་སྟེ་འབད་བ་ཅིན་ལཱ་ལུ་ཐོ་ཕོག་དགོ་པའི་གི་གནས་སྟངས་ཅིག་ང་བཅས་ར་ཨིན་མས་ཟེར་ཞུ་ནི། དྲོ་པ་ཆུ་ཚོད་8་ལས་འགོ་བཙུགས་མི་འདི་གིས་ཕྱི་རུ་ཆུ་ཚོད་4་ཚུན་ཚོད་ཏེ་ག་དེམ་ཅིག་ར་ང་བཅས་ར་ཚོགས་རྒྱན་གྱི་ས་གོ་འདི་ས་ཐག་རིངམོ་ཨིན་ཟེར་དོ་རུང་ཏེ་ཆུ་ཚོད་ཕྱེད་དེ་ཅིག་གི་ལམ་ལས་བརྒལ་མི་འོང་ལགས། ལམ་རིང་ཐུང་ར། ཨ་ནི་འབདཝ་ད་ལུ་འདི་ཚུ་གི་གནས་སྟངས་ཅིག་ང་བཅས་ར་གིས་མ་པ་གནས་ཚུལ་ནང་ལས་ཡང་བཏང་དོ། བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འདི་གོ་བརྡ་སྤེལ་དགོ་པས་ཟེར་ར་ཨིན། ཏེ་ང་བཅས་ར་མི་ཚུ་གི་བདེ་སྒྲིག་གི་དོན་ལུ་ག་དེམ་ཅིག་ཏེ་ཁོང་རའི་ཁ་ཐུག་ལས་སྟབས་བདེ་ཏོག་ཏོ་བཟོ་ཚུགས་ཚུགས་ཅིག་བཟོ་སྟེ་ར་ཡོད་ཟེར་ཞུ་ནི། ད་འདི་ཚུ་ཅིག་གོ་བརྡ་སྤེལ་དགོཔ་གནམ་མེད་ས་མེད་ཁག་ཆེ་ལགས། འདི་དང་རིགས་བསྒྲེས་ཏེ་ར་ང་བཅས་ར་ག་ཏེ་ར་འབད་རུང་འགྲེམས་སྟོན་ཚོགས་རྒྱན་གུ་ཨ་ཙི་རེ་སྟབས་བདེཝ་མ་བདེཝ་གི་ལོ་རྒྱུས་མི་ཚུ་གིས་རང་གི་འོས་འབབ་དང་འཁྲིལ་ཏེ་གིས་མ་ཐོབ་པའི་གི་ལོ་རྒྱུས་རེ་སླབ་མི་ཐོནམ་མས། ག་དེ་སྦེ་འདུག་ལགས་འདི་བསམ་རྩེ་རྫོང་ཁག་ནང་ལུ་ལགས། ལགས་ལགས། འགྲན་བསྡུར་ཚོགས་རྒྱན་གྱི་ཐད་ཁར་ལུ་འབད་བ་ཅིན་ང་བཅས་བསམ་རྩེ་རྫོང་ཁག་ལུ་འབད་བ་ཅིན་ཁོང་ཐོ་བཀོད་གྲུབ་སྟེ་ཡོད་མི་དང་ཁོང་འགྲན་བསྡུར་ཚོགས་རྒྱན་བཙུགས་མི་8500ལྷགཔ་ཅིག་འདུག་ཟེར་ཞུ་ནི་སྦེ་ལགས། ལགས་སོ། ཏེ་ལགས་སོ། རྫོང་ཁག་གཞན་མི་དང་ཕྱདཔ་ད་ཧ་ལམ་མཐོ་སུ་ཅིག་སྦེ་ར་ཏེ་ནཱ་བསམ་རྩེ་རྫོང་ཁག་ལུ་བཟུམ་ཅིག་ལུ་འབད་རུང་ལགས་ཏེ་འགྲན་བསྡུར་ཚོགས་རྒྱན་བཙུགས་མི་ལ་ལུ་ད་དང་ཞག་ལས་བཙུགས་ཏེ་གིས་སྦེ་ག་ར་བཏང་སྟེ་ཡོད་འདུག་ཟེར་ཞུ་ནི་སྦེ་ལགས། ཏེ་ནཱ་ལགས་སོ། ཏེ་བཙག་འཐུ་འགོ་དཔོན་ཚུ་དང་གཅིག་ཁར་ཁ་སླབ་ད་ལོ་རྒྱུས་རེ་ཅིག་འབདཝ་ད་ཏེ་ད་རིས་ལས་འགོ་བཟུང་སྟེ་གིས་སྦེ་ཏེ་ཁོང་ཚུ་ག་ར་ཏེ་འགྲན་བསྡུར་ཚོགས་རྒྱན། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། བཀའ་དྲིན་ཆེ། ང་བཅས་བརྒྱུད་ལམ་ཡང་ལེགས་ཤོམ་སྦེ་མ་བཏུབ་ལགས། བརྒྱུད་ལམ་ལེགས་ཤོམ་མ་བཏུབ་ལས་བརྟེན་ཏེ་ནངས་པ་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་དགོ་ནི་མས་ལགས། ང་བཅས་བསམ་རྩེ་ལུ་ཨིནམ་འདྲཝ་ཅིག་འབད་བ་ཅིན་ད་གསར་སྤང་རྫོང་ཁག་ནང་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་ཀརྨ་དབང་འདུས་མར་ཡོད་ལགས། ང་བཅས་ཀྱིས་ནཱ་ལས་ཞུ་མི་འདི་གསན་ཚུགས་པས་ག་ལགས། ང་བཅས་ཀྱིས་ནཱ་ལས་ཞུ་མི་འདི་གསན་ཚུགས་པས་ག་ལགས། གོ་ཡི་ལགས། གོ་ཡི། ལགས་སོ། དེ་འབད་བ་ཅིན་ང་བཅས་ར་ལྷོ་ཕྱོགས་རྫོང་ཁག་ཚུ་གི་གྲས་ཁ་ལས་གསར་སྤང་རྫོང་ཁག་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་མཚམས་དང་གཅིག་ཁར་ས་མཚམས་དང་འབྲེལ་བ་བྱེད་ས་ཡོད་མི་གི་རྫོང་ཁག་ཅིག་འབདཝ་ད་དང་པ་ར་ས་གོ་འདི་ནང་ལུ་ཉེན་སྲུང་གི་ཐབས་ལམ་ཚུ་གྲ་སྒྲིག་ཚུད་དེ་ཡོད་ག་མེད་ག་ཅིག་གནས་ཚུལ་ཅིག་འདི་ཅིག་ཡོད་པ་ཅིན་ལགས། ལགས་སོ་ལགས། ལགས་སོ་ལགས། ཏེ་ནཱ་གིས་གསུངས་དོ་བཟུམ་སྦེ་ར་ཏེ་ང་བཅས་གསར་སྤང་རྫོང་ཁག་འདི་ཏེ་ང་བཅས་ར་ནཱ་ཏེ་ས་མཚམས་ཀྱི་སྦོ་ལོགས་ཁར་ར་ཨིན་ནི་འབད་ནི་འདི་གིས་ཏེ་ང་བཅས་ར་ནཱ་ར་ཨ་ནི་ཏེ་ནངས་པ་གི་ཏེ་ད་རེས་ནངས་པ་གི་བཙག་འཐུ་འདི་ལེགས་ཤོམ་སྦེ་འགྱོ་བཅུག་ནི་གི་དོན་ལས་ཏེ་ང་བཅས་ར་ཁྲིམས་སྲུང་འགག་པ་འདི་ཚུ་དེ་ལས་ཏེ་བསྟན་སྲུང་དམག་མི་འདི་ཚུ་ཨིན་པས་ལགས། ཏེ་ཨ་ནི་འདི་ཚུ་ཡང་ཏེ་གོ་རེ་ཁ་ལས་ཕར་ཏེ་འཐུས་མི་ཐད་ཁར་བསྐྱལ་ཏེ་གིས་ཏེ་ཁོང་འདི་ཚུ་གིས་ཏེ་སྲུང་སྐྱོབ་ཀྱི་ལཱ་འདི་ཚུ་ལེགས་ཤོམ་སྦེ་འབད་གེ་ར་འདུག་ཟེར་ཞུ་ནི་ཨིན་ལགས། དེ་ལས་འདི་མ་ཚད་པར་ཏེ་ནཱ་ཏེ་གོ་རེ་ཁ་ལས་ཏེ་ནཱ་ཏེ་ང་བཅས་ར་ནཱ་གསར་སྤང་རྫོང་ཁག་ནང་ལུ་འབད་བ་ཅིན་འདེམས་ཁོངས་གཉིས་ཡོད་པས་ལགས། ཏེ་ནཱ་ཤོམ་སྤང་ཁ་འདེམས་ཁོངས་དང་དགེ་ལེགས་ཕུག་འདེམས་ཁོངས་ཟེར་གཉིས་ཡོད། ཏེ་ནཱ་ཤོམ་སྤང་ཁ་འདེམས་ཁོངས་ལས་ཕར་ཏེ་སེང་གེ་ལས་འགོ་བཙུགས་ཏེ་གིས་ཏེ་ནཱ་ཕར་བདེ་སྐྱིད་གླིང་ཚུན་ཚོད་ཨིན་པས་ལགས། ཏེ་བདེ་སྐྱིད་གླིང་ཚུན་ཚོད་འབདཝ་ད་ལུ་ཨ་ནཱ་ལས་ཕར་ཏེ་ཕར་གྱི་ཏེ་ཤོམ་སྤང་ཁ་འདེམས་ཁོངས་ཕར་གྱི་སྲུང་སྐྱོབ་འདི་ཚུ་ཕར་གྱི་ཏེ་ང་བཅས་ར་ཤོམ་སྤང་ཁ་འདེམས་ཁོངས་ཀྱི་ཕར་གསར་སྤང་གི་ཁྲིམས་སྲུང་འགག་པ་འདི་ཚུ་གིས་སྦེ་ཏེ་ཕྱག་ལཱ་མཛད་དེ་གིས་འདུག་ལགས། ཨ་ནི་སྲུང་སྐྱོབ་ཀྱི་དོན་ལས་ལགས། ཏེ་ནཱ་གི་ཏེ་དགེ་ལེགས་ཕུག་འདེམས་ཁོངས་ལས་འབད་བ་ཅིན་ཏེ་ནཱ་ཏེ་ང་བཅས་ནཱ་བསམ་གཏན་གླིང་ཨ་ནི་འགོ་བཙུགས་ཏེ་གིས་སྦེ་ཏེ་ཕར་ཏ་རེ་ཐང་ཚུན་ཚོད་ཀྱི་ཨ་ནི་སྦེ་ཏེ་ཁོང་ཚུ་སྲུང་སྐྱོབ་ལེགས་ཤོམ་སྦེ་ར་མཛད་དེ་གིས་འདུག་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ། ཀརྨ་དབང་འདུས། ད་ཅི་ཨ་ནི་ད་མ་པ་ང་བཅས་ར་ད་ཅི་དྲི་བ་ལོག་ཅི་ལོག་ཅི་ར་བཀོད་ཡི་ལགས། ད་ང་བཅས་རྒྱལ་མཚམས་ལས་འབདཝ་ད་ལུ་ད་གོ་རེ་ཁ་ལས་ཏེ་མི་བརྒྱུད་འབྲེལ་འཐབ་མི་དང་འདི་ཚུ་མ་ཤེས་པར་ར་ཏེ་ང་བཅས་དགེ་ལེགས་ཕུག་བཟུམ་ཅིག་འབད་རུང་དགེ་ལེགས་ཕུག་ལས་བརྒྱུད་དེ་གིས་སྦེ་ཏེ་ཡར་དང་མར་འགྱོ་མི་ང་བཅས་ཀྲོང་གསར་གཞལམ་སྒང་ཏེ་གཞན་ཁ་ལས་ཕར་འགྱོ་མི་གི་ལེ་ཤ་ཅིག་ར་ཡོད་ལགས། ཨ་ནི་ག་དེ་སྦེ་འདུག་ལགས། ད་རེས་མི་འུར་བརྗིད་འཐབ་མི་དང་འདི་ཚུ་མང་སུ་ཅིག་སྦེ་འདུག་ག་ལགས། ལགས་སོ་ལགས། ད་པ་འུར་བརྗིད་འཐབ་ཡི་ཟེརཝ་ད་ལུ་ཏེ་ཁ་ཙ་ཉིནམ་ཚར་གཅིག་ཏེ་ང་དྲོ་པ་ཏེ་ང་གི་ཨའི་ཡར་ཐིམ་ཕུག་འགྱོ་བའི་སྐབས་སུ་ཏེ་ཁྱད་པར་འགྱོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་མར་སྡོདཔ་ད་ལུ་མི་ཧ་ལམ་ཅིག་འདུག་ཟེར་ཞུ་ནི། ཏེ་མི་འདི་ཚུ་གིས་ཏེ་ག་ཏེ་འགྱོཝ་སྨོ་ཟེར་བ་ཅིན་ཏེ་ཕར་བཀྲ་ཤིས་སྒང་ནཱ་གིས་གསུངས་དོ་བཟུམ་བཀྲ་ཤིས་སྒང་ཏེ་ཨ་ནི་འདི་ཚུ་ཨིན་མས་ལགས། ཐག་རིང་ས་ར། ཏེ་ཚོགས་རྒྱན་བཙུགས་པར་འགྱོ་ཡི་ཟེར་ཏེ་ཁོང་འདི་ཚུ་ཡང་ཏེ་ཨ་ནི་སྦེ་འགྱོ་ས་མཐོང་ཅི་ཟེར་ཞུ་ནི་ལགས། ཏེ་ཡར་ལས་མར་འོང་དོ་བཟུམ་འབད་རུང་ཏེ་ག་ཅི་སྨོ་ཏེ་ད་རེས་ནངས་པ་འདི་ག་ཅི་སྨོ་ཟེར་ཅིག་གནམ་དགུན་ཨིན་མས་པ་ལགས། ཨ་ལུ་འདི་ཚུ་ཡང་འོང་མི་གི་ཨ་ནི་འགོ་བཙུགས་སྦེ་ཨ་ནི་སྦེ་ཨ་ཙི་ཅིག་མི་ཡང་མང་ཤོས་ཅིག་ར་འཛོམས་འཛོམས་ཅིག་མཐོངམ་མས་ཟེར་ཞུ་ནི། ལགས། ལགས། ད་མ་པ་ཅིག་ད་རེས་ད་གནམ་དགུན་ཚུ་ད་ཨ་ལུ་གི་མཆོང་རྒྱུག་དང་གཅིག་ཁར་ཡང་ཁ་ཐུག་རྐྱབ་ཨ་ནི་སྦེ་འབདཝ་ད་ལུ་དེ་ནང་ལས་ཕར་ཡང་ང་བཅས་ར་ཏེ་ད་རེས་ཀྱི་གནས་སྟངས་ཅིག་བལྟ་འབད་བ་ཅིན་མཆོང་རྒྱུག་དང་ཁ་ཐུག་འབདཝ་ལས་བརྟེན་ཏེ་འདི་ཚུ་ལུ་ད་ང་བཅས་མི་སེར་ཚུ་གི་ཁ་ཐུག་ལས་བསམ་འཆར་དང་འདི་ཚུ་བཀོད་མི་དང་ཡང་ཅིན་ད་ང་བཅས་ད་རེས་བཙག་འཐུ་གི་རིམ་པ་བཞི་བཞི་དེ་རེ་འགྱོ་མི་དང་ལམ་ལུགས་དང་འདི་ཚུ་གི་སྐོར་ལས་ལོ་རྒྱུས་གནམ་མེད་ས་མེད་བཤད་དགོཔ་མིན་ནུག་ལགས། ཨིན་རུང་ད་ང་བཅས་ར་ཚོགས་པ་མ་ཧེ་བཟུམ་ཅིག་ཡོད་པའི་འབདཝ་ད་འདི་ཚུ་གི་ཁས་བླངས་གསལ་བསྒྲགས་དང་འདི་ཚུ་གུ་ལོ་རྒྱུས་སླབ་སྟེ་གིས་སྦེ་འབད་མི་རེ་འདུག་ག་ལགས། ག་དེ་སྦེ་འདུག་ལགས། ལགས་སོ་ལགས། ད་མ་པ་ཁས་བླངས་གསལ་བསྒྲགས་འདི་ལུ་སླབ་ད་ལུ་འདི་ད་མ་པ་ཏེ་ཁས་བླངས་གསལ་བསྒྲགས་འདི་ཆ་མཉམ་ར་ཏེ་ང་བཅས་ར་ཏེ་མང་ཤོས་ཅིག་ར་ཏེ་ཨ་ནི་ང་བཅས་ར་ཏེ་ད་ག་ཅི་ལོ་ལགས། ད་ཨ་ནི་ང་བཅས་ར་ཨ་ནི་ད་ཨ་ནི་ད་ག་ཅི་ལོ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། པི་ལཱན་དང་ཅིག་ལགས་སོ། ཨ་ཙི་ཞུ་ལགས། ལགས་སོ། ཨ་ནི་པི་ལཱན་འདི་ཨ་ནི་ཅོག་ར་གཅིག་ཡོདཔ་ལས་བརྟེན་ཏེ་གིས་ཏེ་མི་འདི་ཚུ་གིས་འབད་རུང་ཏེ་ད་མང་ཤོས་ཅིག་ར་ཏེ་ཨ་ནི་ཏེ་ཁས་བླངས་གསལ་བསྒྲགས་འདི་ཅོག་ར་གཅིག་སྦེ་ཏེ་ཁོང་འདི་ཚུ་གིས་དེ་སྦེ་བཤདཔ་ཨིན་པས་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་རུང་ཏེ་ལ་ལུ་ཅིག་གིས་འབད་བ་ཅིན་ཏེ་ད་ནཱ་ཕར་རྒེད་འོག་བཞི་གི་ཕར་མི་སེར་ཨིན་མས་ལགས། ཏེ་ཧེ་མ་འབད་བ་ཅིན་ཏེ་ང་བཅས་ར་ད་ཏེ་ནཱ་ཏེ་ཨ་ནི་ཏེ་པར་ཊི་འདི་ཚུ་གིས་སྦེ་སླབ་མས་ལགས། ཏེ་ཨ་ནི་འདི་ཚུ་གིས་ཏེ་ཁོང་འདི་ཚུ་གིས་ཚོགས་རྒྱན་གྱི་དོན་ལས་ཏེ་མའོ་ཁོ་ལ་གི་ཨིན་པས་ལགས། ཏེ་མའོ་ཁོ་ལ་ཟམ་རྐྱབ་ནི་གི་ཏེ་ལོ་རྒྱུས་འདི་ར་ཏེ་ད་ཨ་ནི་ཏེ་ཡོདཔ་ལས་བརྟེན་ཏེ་གིས་དུས་ཅི་འབད་བ་ཅིན་ཏེ་མའོ་ཁོ་ལ་ཟམ་རྐྱབ་ནི་གི་ཨ་ནི་ཁོང་འདི་ཚུ་ཁས་བླངས་མིན་འདུག་ཟེར་བའི་གི་ཨ་ནི་ཚུ་ཅིག་བཤདཔ་ཨིན་པས་ལགས། ལགས། ཏེ་ག་ཅི་སྨོ་ཟེར་བ་ཅིན་ཨ་ནི་རྒེད་འོག་བཞི་གི་མི་འདི་ཚུ་འདི་ཏེ་ཨ་ནི་ཏེ་ཨ་ནི་ཟམ་འདི་ཏེ་མའོ་ཁོ་ལ་གི་ཟམ་འདི་ཏེ་ཁོང་འདི་ཚུ་ལུ་ཏེ་དགོཔ་སྦེ་ར་ངེས་ཏིག་སྦེ་ར་ཏེ་ད་ལྟོ་ཡང་ཏེ་བསམ་འཆར་འདི་ཨ་ནི་སྦེ་ར་བཤད་ནི་འདུག་ཟེར་ཞུ་ནི་ལགས། བསམ་གྲུབ་ལྗོངས་མཁར་བདེ་བ་ཐང་འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ངང་ལམ་གྱི་འཁྲིའམ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་2དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ངང་ལམ་དྲུང་ཁག་གི་ས་ཁོངས་ག་རའི་ནང་དང་ཁེངས་དགོངས་འདི་ལུ་གློག་མེའི་ཞབས་ཏོག་མི་འོང་ཟེར་མས། དེ་སྦེ་སྟབས་མ་བདེཝ་འབྱུང་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་ཁྲིམས་དོན་འགོ་དཔོན་གཅིག་དེ་ལས་མཁོ་སྒྲུབ་འགོ་དཔོན་འོགམ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་11གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.smcl.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་ཨེཔ་ཀྱི་ཐོག་ལས་ཐོ་བཀོད་མཛད་དེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བརྩི་སྲུང་ཞུ་ནི་ཨིན་མི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་བཅའ་མར་གཏོགས་གནང་། ཁྱེད་ཀྱིས་རང་སོའི་ཁ་རྗེ་དང་བསྟུན་རྒྱལ་ཡོངས་དུས་ཆེན་ཁ་རྗེ་བདམས་ཏེ་གོ་སྐབས་ལེན་ཚུགས། ཁྱེད་རང་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཨིན་པ་ཅིན་རྒྱལ་ཁབ་ཐེམ་ཐད་ཁ་ལས་ཕར་བརྩི་སྲུང་ཞུ་མི་ནང་ལུ་བཅའ་མར་གཏོགས་གནང་། ད་ལྟོ་ཐོ་བཀོད་འབད་ནི་གི་དོན་ལུ་བྷུ་ཊཱན་ཨེཔ་ཀྱི་རིམ་ལུགས་འདི་ཕབ་ལེན་འབད་གནང་། རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐད་ཀར་ཨང་1411ནང་ལུ་འབྲེལ་བ་འཐབ་གནང་། ངོ་རྐྱང་སྦེ་ཀ་ཅ་ཁྲོམ་ཁ་ལུ་ཡོད་པའི་ཕུཌ་ཀོརཊ་ནང་ལུ་བྱོན་ཏེ་རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་མས། དེ་འབདཝ་ལས་སྤྱི་ལོ་2023སྤྱི་ཟླ་11པའི་སྤྱི་ཚེས་30ལུ་བཙག་འཐུའི་ཉིནམ་འདི་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་འདི་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་དེ་ཚུ་འཛིན་བཟུང་འབད་དེ་ཁྲིམས་མཐུན་ཐོག་ལས་དང་ལེན་འབད་ནི་ཟེར་མས། AP Tours and Treks གིས་ད་ལྟོ་ཚུན་ནེ་པཱལ་དང་ཤྲི་ལང་ཀ་ལྷོ་ཕྱོགས་རི་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཚུ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ནེ་པཱལ་ལུ་ད་རུང་ཐེངས་18པའི་སྡེ་ཚན་འདི་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་17600967དང་ཡང་ཅིན་ཡིག་ཚང་དང་གཅིག་ཁར་1784568ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་སྐྱབས་མགོན་ཏཱ་ལའི་བླ་མ་གིས་གསུང་ཆོས་གནང་ས་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་སྐབས་ཆུ་མོ་གངྒཱ་དང་ཝཱ་ར་ཎ་སི་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་དེ་ལས་མཆོད་རྟེན་རྣམ་དག་དྲུང་ཚུ་ཡང་མཇལ་ཚུགས་ཟེར་མས། འབྱོན་འདོད་ཡོད་མི་ཚུ་གིས་17444421དང་17637657གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་ ལགས་སོ། སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ལུ་ནངས་པ་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུའི་འགོ་ཐོག་བཙག་འཐུ་འདི་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་ཚུད་དེ་ཡོདཔ་ཨིན་མས། བཀྲ་ཤིས་གཡང་རྩེ་ལུ་རིགས་གསུམ་དགོན་པ་འདི་ཉམས་གསོ་ཞུ་བའི་སྒང་ཡོད་རུང་ཅ་ཆས་སྐྱེལ་མི་གི་ལིང་འདི་འཕྲལ་འཕྲལ་ར་མེདཔ་ཐལ་དོ་ཡོདཔ་ལས་ལག་ཤུབས་བཏོན་ནི་ལུ་ཐོ་ཕོག་དོ་ཡོདཔ་ཨིན་མས། ཀྲོང་གསར་ལུ་འགྱིབ་ཀྱི་རྩྭ་འཐེན་ཏེ་ཡོད་པའི་གི་རྐང་རྩེད་ཀྱི་ཐང་འདི་རྩིགཔ་རམ་ཡར་སོངམ་ལས་རྐང་རྩེད་ལུ་སྤྲོ་བ་ཡོད་མི་ཚུ་གིས་རྩེད་ཐང་གསརཔ་འདི་ལག་ལེན་འཐབ་མ་ཚུགས་པར་འདུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་ལུ་ནངས་པ་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུའི་འགོ་ཐོག་བཙག་འཐུ་འདི་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་ཚུད་དེ་ཡོདཔ་ཨིན་མས། ཏེ་དེ་ཡང་རྒྱལ་ཁབ་ནང་འཁོད་ལུ་ཡོད་པའི་གི་ཚོགས་རྒྱན་བཙུགས་ས་གི་ས་གོ་800ལྷགཔ་ཅིག་ནང་ལུ་འགོ་དཔོན་3200ལྷགཔ་ཅིག་བཏང་ཚར་ཏེ་ཡོདཔ་ཨིན་མས། ཏེ་ཚོགས་རྒྱན་འདི་ཡང་དྲོ་པ་ཆུ་ཚོད་8ལས་འགོ་བཙུགས་ཏེ་གི་སྦེ་ཕྱི་རུ་ཆུ་ཚོད་4ཚུན་ཚོད་བཙུགས་ཚུགས་ནི་ཨིན་མས། བཙག་འཐུ་ལྷན་ཚོགས་ཀྱིས་མཐའ་དཔྱད་ཀྱི་བཙག་འཐུའི་ཐོ་ཡིག་དང་འཁྲིལཝ་ད་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་400,096ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ཨིན་མས། དེ་ཚུ་གི་གྲས་ལས་126,000མ་ལངམ་ཅིག་གིས་འགྲེམས་ཐོག་ཚོགས་རྒྱན་གྱི་དོན་ལས་ཐོ་བཀོད་འབད་ནུག། ཏེ་བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་རྫོང་ཁག་20ནང་ཡོད་པའི་ཚོགས་རྒྱན་བཙུགས་སའི་ས་གོ་ག་རའི་ནང་ནངས་པ་གི་དོན་ལས་གྲ་སྒྲིག་ཚུད་དེ་ཡོདཔ་ཨིན་མས། ད་ང་བཅས་ར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ཏེ་ད་རྒྱལ་ཡོངས་ ཚོགས་སྡེ་གི་བཙག་འཐུ་འདི་མཇུག་བསྡུ་སྟེ་དབྱིན་ཟླ་བཞི་པའི་གི་ནང་ལུ་མཇུག་བསྡུ་ཞིནམ་ལས་ཏེ་དེ་མཇུག་བསྡུ་ཅི་ང་བཅས་རྒྱལ་ཡོངས་ཚོགས་འདུ་གི་དོན་ལུ་བཅའ་སྒྲིག་རྐྱབ་ནི་འགོ་བཙུགས་ཡི་ཟེར་ཞུ་ནི་སྦེ། ད་ཨ་ནི་འབད་ཞིནམ་ལས་ང་བཅས་རའི་གི་ལས་འཆར་དང་འཁྲིལ་ཏེ་གོ་རིམ་བཞིན་དུ་སྦེ་ག་ར་འབད་འབད་ཏེ་ང་བཅས་ར་འདི་ནངས་པ་གི་དོན་ལུ་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། འགོ་དཔོན་ཚུ་གི་གྲས་ལས་ཚོགས་རྒྱན་འགོ་དཔོན་དགུ་དང་སྲུང་སྐྱོབ་བརྒྱད་འདི་ལུ་ན་ན་རྒེད་འོག་ཐང་ཟ་དང་ཝ་ཅེ་དེ་ལས་ལྷས་ཏི་དང་གཡུས་ཚུ་ནང་ལུ་གནམ་གྲུ་ནང་བསྐྱལ་ཡོདཔ་ད་དེ་ཡང་ས་གོ་དེ་ཚུ་ནང་ཁཝ་རྐྱབ་མི་དེ་གིས་ཨིན་མས། ཏེ་ནངས་པ་ཚོགས་རྒྱན་གྱི་ཉིནམ་འདི་ངལ་གསོ་སྦེ་གསལ་བསྒྲགས་འབད་དེ་ཡོད་མི་དང་བསྟུན་ཡིག་ཚང་ག་ར་དང་ཚོང་ཁང་ཚུ་སྒོ་བསྡམ་བཞག་དགོ་ནི་ཨིན་མས། ཨིན་རུང་ཟ་ཁང་ཚུ་སྒོ་ཕྱེ་ཆོག་ནི་ཨིན་རུང་ཆང་གི་རིགས་ཚུ་བཙོང་མི་ཆོག་ནི་ཨིན་མས། དེ་ལས་རྒྱལ་སྤྱིའི་ས་མཚམས་འཛུལ་སྒོ་ཚུ་འབད་བ་ཅིན་ད་རིས་ཕྱི་རུ་ཆུ་ཚོད་6་ལས་ནངས་པ་ཕྱི་རུ་ཆུ་ཚོད་6་ཚུན་སྒོ་བསྡམ་བཞག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ལུ་ཟུར་གདོང་བསམ་གཏན་གླིང་གྲོང་སྡེ་ནགས་ཚལ་གྱི་འཐུས་མི་ཚུ་ལུ་འཕྲུལ་ཆས་ཆ་ཚང་ཅིག་ཐོབ་སྟེ་ཡོདཔ་ལས་ད་རེས་ཚུན་ཚོད་ནང་ཆས་བཟོ་ནི་གི་ནང་ལུ་སྟབས་མ་བདེཝ་ཐོན་ཏེ་ཡོད་མི་དེ་སེལ་ཚུགས་ཏེ་ཡོདཔ་ཨིན་མས། ཏེ་འཕྲུལ་ཆས་ཚུ་ལས་བརྟེན་ཏེ་གིས་སྦེ་ཐོན་སྐྱེད་ཚུ་འཇམ་ཏོང་ཏོ་སྦེ་བཟོ་ཚུགསཔ་ལས་ནང་ཆས་བཙོང་སྟེ་སྦེ་འཚོ་བ་སྐྱོང་མི་གཡུས་ཁའི་མི་ཚུ་གིས་ཐོན་སྐྱེད་དེ་ཚུ་སྤུས་ཚད་ཡོདཔ་སྦེ་བཟོ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ཟུར་གདོང་ལས་ཨིན་མི་ཨ་ནི་མི་སེར་ཚུ་གིས་ནང་ཆས་ཚུ་བཟོ་ནི་འགོ་བཙུགས་ཏེ་ལོ་ལྔ་དེ་ཅིག་ལང་སོ་ནུག། ཏེ་ཁོང་ཆ་ཁྱབ་ཀྱིས་ཁོང་རའི་གྲོང་སྡེ་ནགས་ཚལ་ནང་ལས་ཤིང་ཚུ་བཏོན་ཞིནམ་ལས་གྲོང་སྡེ་ནགས་ཚལ་གྱི་སྡེ་ཚན་ལུ་ལོ་ལྟར་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དེ་རེ་སྤྲོད་དོ་ཡོདཔ་ཨིན་མས། ཁོང་གིས་ནང་ཆས་མ་འདྲཝ་ཚུ་བཟོ་སྟེ་ཡོད་རུང་ད་ལྟོ་ཚུན་ཚོད་འཕྲུལ་ཆས་དང་རིག་རྩལ་ཚུ་མེདཔ་ལས་ལཱ་ཁག་བཏང་སྡོད་ནུག། ཨིན་རུང་ཟླཝ་དག་པ་ཅིག་གི་ཧེ་མ་འཕྲུལ་ཆས་བརྒྱད་ཐོབ་ཡོདཔ་མ་ཚད་འཐུས་མི་ཚུ་ལུ་བུམ་ཐང་ལུ་སྦེ་ཟླཝ་གཅིག་གི་རིང་སྦྱོང་བརྡར་ཡང་ཐོབ་ནུག། གོ་མ་ངམ་ཐུར་ཕི་ག་ག་ཨོ་མ་ག་ན་ཐུར་ག་ན་ག་ནི། ཧེ་མ་ཉིནམ་གཅིག་འགོར་མི་འདི་ད་རེས་དུས་ཡུན་ཆུ་ཚོད་1་ནང་ལུ་འབད་ཚརཝ་མས། དེ་གུ་ལུ་སྤུས་ཚད་ཡང་དྲག་པས། གཙོ་བོ་ར་ང་བཅས་ཀྱིས་ཚད་འཇལ་ཞིནམ་ལས་སྦོམ་ཆུང་ཀྲིག་ཀྲི་སྦེ་སྒྲིག་དགོ་པས། ཤིང་ཧེ་པུ་ནི་ཨུ་ཐུ་དྲག་པ་གམ་ནི། ཨུ་ནུ་ཁྱད་པར་ཤ་མ་ལ་མི་ཤིང་ཡ། འཕྲུལ་ཆས་ཚུ་ལག་ལེན་འཐབ་ད་ལུ་ཁྱད་པར་སྦོམ་མཐོང་ཡི། ཧེ་མ་སྦོམ་ཆུང་སྒྲིག་མ་ཚུགས་པར་ཨེན་ཏ་ལེ་ཤ་མེདཔ་བཏང་ཡི། ད་རེས་ལཱ་ཚུ་འཇམ་མ་ཚད་ཤིང་ཡང་མེདཔ་བཏང་མི་དགོ་པས། བཟོ་བཀོད་མ་འདྲཝ་ཚུ་ཡང་བཟོ་ཚུགསཔ་མ་ཚད་སྟབས་ཡང་བདེ་བས། མི་ཤིང་དྲག་པ་གམ་ཤ་མ་ཁེ་ཕན་ཤོ་ན་ལ། ད་རེས་སྡེ་ཚན་འདི་གིས་ནང་ཆས་འདི་ཚུ་སྦོ་ལོགས་ཁའི་རྫོང་ཁག་ཚུ་ནང་བཙོངམ་ཨིན་མས། དངུལ་ཀྲམ་ས་ཡ་གསུམ་དང་འབུམ་གཅིག་གནས་པའི་འཕྲུལ་ཆས་ཚུ་ཡང་བཀྲ་ཤིས་སྒང་ལུ་ཡོད་པའི་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་Asian Forest Cooperation Organization གིས་རྒྱབ་སྐྱོར་འབད་ཡོདཔ་ཨིན་མས། ད་རེས་གྲོང་སྡེ་ནགས་ཚལ་འདི་ནང་འཐུས་མི་110ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་གཡང་རྩེ་ལུ་ཡོངས་གྲགས་ཅན་ཅིག་ཨིན་མི་རིགས་གསུམ་དགོན་པ་འདི་ཉམས་གསོ་ཞུ་བའི་བསྒང་ར་ཡོད་རུང་ལག་ཤེས་སྦོམ་ཅིག་སྟོན་མ་ཚུགས་པར་འདུག། ཏེ་དེ་ཡང་དགོན་པ་འདི་ཁར་ལུ་འཁོར་ལམ་སྣུམ་འཁོར་གྱི་ལམ་མེདཔ་མ་ཚད་ཉམས་གསོ་ཞུ་ས་ལུ་ཅ་ཆས་སྐྱེལ་མི་གི་ལིང་འདི་ཡང་རྙིངམ་ཐལ་ཏེ་སྦེ་འཕྲལ་འཕྲལ་ར་མེདཔ་ཐལ་དོ་ཡོདཔ་ཨིན་མས། ཏེ་དུས་རབས་18པའི་ནང་ལུ་བཞེངས་ཏེ་ཡོད་མི་དགོན་པ་འདི་སྤྱི་ལོ་2013ལུ་ས་ཡོམ་གྱི་གནོད་སྐྱོན་རྐྱབ་པའི་གི་ཤུལ་ལུ་སྤྱི་ལོ་2021ལས་ཉམས་གསོ་ཞུ་ནི་འགོ་བཙུགས་ནུག། རིགས་གསུམ་དགོན་པ་འདི་འཁོར་ལམ་ཁ་ལས་དུས་ཡུན་ཆུ་ཚོད་2དེ་ཅིག་རྐང་སྟོང་སྦེ་ཁ་གྱེན་འཛེགས་འགྱོ་དགོ་པའི་ས་གོ་འབདཝ་ལས་དགོན་པ་ཉམས་གསོ་ཞུ་ནི་གི་དོན་ལས་ཅ་ཆས་ག་ར་གི་ལིང་གིས་སྐྱེལ་དོ་ཡོདཔ་ཨིན་མས། ཨིན་རུང་གི་ལིང་འདི་མེདཔ་ཐལ་བའི་སྐབས་བཅོ་ཁ་རྐྱབ་ནི་གི་དོན་ལས་དུས་ཚོད་འགོར་དོ་ཡོདཔ་སྦེ་བཤད་ཅི། ད་ནཱ་ལཱ་འབད་མི་མི་རློབས་གནམ་མེད་ས་མེད། དེ་ལས་ཏེ་འདི་དང་ཆ་དེ་ལས་ཏེ་ང་བཅས་ཀྱིས་མར་ལས་ཡར་ཅ་ཆས་ཚུ་ག་ར་དེ་ལས་ཏེ་གི་ལིང་ཐོག་ཁར་སྐྱེལ་དགོཔ་འབདཝ་ད་ལུ་ཏེ་གི་ལིང་འདི་ཏེ་བཏང་ས་ས་གོ་འདི་ཐག་རིང་དྲགས། དེ་ལས་འཕྲུལ་ཆས་འདི་ཡང་དེ་ལས་ཏེ་རྙིངམ་ཅིག་སྦེ་འབད་བའི་སྒང་ལས་ཏེ་ནཱ་དུས་ཚོད་གུ་དེ་ལས་ཏེ་ཅ་ལ་ཚུ་ནཱ་ལྷོད་མ་ཚུགས། ལྷོད་མ་ཚུགས་པའི་སྒང་ལས་ཏེ་དགོན་པ་འདི་དེ་ལས་དུས་ཚོད་གུ་གྲུབ་མ་ཚུགས་པའི་གི་དོགས་པ་ཡོད། ཏེ་དགོན་པ་འདི་ཉམས་གསོ་ཞུ་ནི་གི་དོན་ལས་ད་རེས་ནང་རྟེན་འདི་ཚུ་གནས་སྐབས་ཀྱི་ཁྱིམ་ཅིག་ནང་ལུ་བཞག་སྟེ་ཡོདཔ་ལས་མི་ཚུ་དགོན་པ་གསརཔ་འདི་ནམ་གྲུབ་འོང་ག་མནོ་སྒུག་སྟེ་ར་ཡོདཔ་སྦེ་བཤད་ཅི། རྟེན་ག་ཡ་རང་ཐོག་གཅིག་ནང་ལུ་འདུག་ཟེརཝ་ད་ལས་ཨ་ཙི་ཅིག་དང་པོ་གི་ལྷ་ཁང་ཐོག་གསུམ་འབདཝ་ཅིག་ང་བཅས་སྐོར་ར་རྐྱབ་ཕྱག་རེ་འཚལ་མ་ཎི་བགྱང་འབདཝ་སེམས་གནམ་མེད་ས་མེད་དགའ་ནི་མས་ཟེར། ཏེ་ལས་འགུལ་འཛིན་སྐྱོང་པ་དང་འཁྲིལཝ་ད་གི་ལིང་འདི་ཁུར་ཆ་མངམ་སྦེ་འབག་མ་ཚུགས་པའི་ཁར་མེདཔ་ཐལ་བའི་སྐབས་ཅ་ཆས་ཚུ་ཐོབ་མ་ཚུགས་པར་ལཱ་ཁག་བཏངམ་མས་ཟེར་ཨིན་མས། ཊེན་ཌ་རིང་པོརོ་སེསི་ཟེར་མི་སྨོ་ལགས། ད་ཨ་ནི་འབད་བ་ཅིན་ཡོདཔ་ཅིག་ད་ཆ་ལམ་ཏེ་མཇུག་བསྡུ་ཁམས་ལུ་ལྷོད་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ད་མཁོ་སྒྲུབ་འདི་འབད་ཞིནམ་ལས་དེ་ལས་ང་བཅས་ཀྱིས་དབྱིན་ཟླ་12པའི་གི་ཏེ་ད་ཟླཝ་ཕྱེད་ལས་ཏེ་ང་བཅས་ཀྱིས་ཏེ་ལཱ་བཀོལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། འབག་ནི་གི་ལྗིད་ཚད་འབད་རུང་ཧེ་མ་དང་ཕྱདཔ་ད་ལོག་ལྟབ་ཡོད་ལགས། དེ་ལས་ཏེ་འདི་ཡང་ཏེ་གསརཔ་ཅིག་ཨ་ནི་འབད་བའི་སྒང་ལས་དེ་ལས་ཏེ་ང་བཅས་ཀྱི་ལཱ་འདི་ཏེ་ཧེ་མ་དང་ཕྱདཔ་ད་ལུ་ཏེ་དེ་གི་གྲུབ་འབྲས་འདི་ད་གསུམ་ལྟབ་སྦེ་འབད་ཚུགས་ཟེར་ཞུ་ནི་ལགས། དགོན་པ་འདི་ཉམས་གསོ་ཞུ་ནི་གི་དོན་ལས་རྒྱ་གར་གཞུང་གིས་མ་དངུལ་ས་ཡ་261རྒྱབ་སྐྱོར་གནང་ཡོདཔ་ད་དགོན་པ་འདི་སྤྱི་ལོ་2026ལུ་ཉམས་གསོ་ཞུ་ཚར་དགོཔ་ཨིན་མས། ཏེ་མི་ལོ་300དེ་ཅིག་ལང་མི་དགོན་པ་འདི་རྗེ་མཁན་པོ་ཁྲི་རབས་དགུ་པ་རྒྱལ་བ་ཤཱཀྱ་རིན་ཆེན་གྱི་སློབ་མ་ཡོངས་འཛིན་ཚེ་རིང་རྒྱ་མཚོ་གིས་གདན་ས་བཅགས་ཡོདཔ་ཨིན་མས། ད་རེས་དགོན་པ་འདི་ནང་དགེ་སློང་ཞལ་གྲངས་50དེ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་ཅན་ལས་ངག་དབང་བསྟན་འཛིན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཧེ་མའི་ལོ་ཚུ་ནང་ལུ་དབང་འདུས་ཕོ་བྲང་སྲས་ཕུག་རྒེད་འོག་ནང་ལུ་ཡོད་མི་ཨུམ་སྟོད་མཚོ་རྒྱལ་འོག་མའི་གི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ཨིན་མས། ཏེ་དེ་ཡང་དུས་རབས་14པའི་གི་ནང་ལུ་གཏེར་སྟོན་རྡོ་རྗེ་གླིང་པ་གིས་མཚོ་དེ་ནང་ལས་གཏེར་ལེ་ཤ་ཅིག་ར་བཞེས་ཡོདཔ་ལས་མཚོ་འདི་བྱིན་རླབས་ཅན་ཅིག་སྦེ་བརྩི་དོ་ཡོདཔ་ཨིན་མས། ཏེ་ད་ལས་ཕར་ཡང་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་ལྟ་བཤལཔ་འོང་མི་ཡར་དྲག་བཏང་ནི་གི་དོན་ལས་སྲས་ཕུག་རྒེད་འོག་བདག་སྐྱོང་གིས་ལམ་རྒྱ་སྐྱེད་འབད་ནི་དང་གཞན་མི་མཐུན་རྐྱེན་ཚུ་གོང་འཕེལ་བཏང་ནི་གི་འཆར་གཞི་འདུག། ཨུམ་སྟོད་མཚོ་འདི་རྒྱ་མཚོ་ལས་མི་ཊར་4000ལྷགཔ་ཅིག་གི་ས་ཁར་ལུ་ནག་ན་རྒེད་འོག་ནང་འགྱོ་སའི་ལམ་བདའ་སྟེ་ཆགས་ཏེ་འདུག། ཏེ་མི་ཚུ་གིས་མཚོ་འདི་དགོན་རྩ་འཁོར་ལམ་ཁ་ལས་དུས་ཡུན་ཆུ་ཚོད་3དེ་ཅིག་ཁ་ཡར་ལྟ་རྐང་སྟོང་སྦེ་འགྱོ་དགོ་པའི་ས་ཁར་ཆགས་ཏེ་ཡོདཔ་ཨིན་མས། ད་རུང་མི་ཚུ་གིས་ཨུམ་སྟོད་མཚོ་མཇལ་བར་འགྱོ་བའི་ལམ་ཁར་ཐིང་ཐང་མཚོ་འདི་ཡང་མཇལ་ཚུགས་དོ་ཡོདཔ་ལས་མི་ཚུ་གིས་མཚོ་མཇལ་མི་དེ་གིས་ཆུའི་འཇིགས་པ་ལས་བསྒྲལ་ཚུགས་དོ་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། ཨིན་རུང་ད་རེས་མཚོ་ཡོད་སའི་ས་གནས་ནང་ལུ་འགྲུལ་འཕྲིན་གྱི་རྒྱུན་ལམ་མེདཔ་མ་ཚད་ཆབ་གསང་དང་ལམ་གྱི་གནས་སྟངས་ཚུ་ལེགས་ཤོམ་མེདཔ་སྦེ་བཤད་ཅི། ནཱ་ཨུམ་སྟོད་ཁ་མཚོ་ཅིག་ཡོད་ཟེར་ཁ་སང་འདི་ཚུ་གིས་ཨ་ནི་སླབ་དེས་པ་ལགས། ཏེ་ཕར་ལས་སང་ས་འདི་དེ་སྦེ་ར་འོང་ཡི་ཟེར་ཞུ་དོ། བསམ་པ་འདི་རྫོགས་ཡི་ཟེར་ཞུ་དོ་ལགས། ཏེ་མཚོ་འདི་འབད་རུང་ནཱ་ལུང་ཕྱོགས་ནང་རྩ་ཆེ་ཏོག་ཏོ་སྐྱིད་ཏོང་ཏོ་སྦེ་འདུག་ཟེར་ཞུ་དོ་ལགས། ང་ར་གི་ཕེ་མི་ལི་འདི་ཚུ་འཁྱིད་པར་འོང་། ཆ་རོགས་འདི་མ་ལྷོད་མི་འདི་ཚུ་འཁྱིད་པར་འོང་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་དོ་ལགས། མ་ན་མ་ཚོར་སྡོད་པ་ཅིན་ལགས། མཚོ་འདི་འབད་བ་ཅིན་ནཱ་ལས་ཁ་མཐོ་ས་ལུ་ཆགས་ཏེ་མས་ལགས། ཏེ་གལ་སྲིད་ག་ནི་ཅིག་སྦེ་མར་ལས་མཚོ་མཇལ་འོང་མི་འདི་ཚུ་ལ་དུ་རེ་ཤི་ནཝ་ཚཝ་རེ་འདུ་ཆེ་བ་ཅིན་ཏེ་ད་ནད་འདི་ཕོག་བྱི་ལོ་ཐིར་བྱི་ལོ་འདི་ཕར་བཞག། ད་བློ་སླབ་ནི་གི་ད་ག་དེམ་ཅིག་དཀའ་ངལ་ཐོན་པ་ཅིན་བརྒྱུད་འཕྲིན་བཏང་ནི་གི་དེ་ལས་ནད་བཀྲ་ཤིས་དང་བི་ནི་ཤ་ར་མིན་འདུག། ཏེ་མཚོ་མཇལ་བར་འོང་མི་མི་ལེ་ཤ་འོང་དོ་ཡོདཔ་ལས་རྒེད་འོག་བདག་སྐྱོང་གིས་ཕྱགས་སྙིགས་བཀོ་སའི་ས་གོ་དང་ཆབ་གསང་དེ་བཟུམ་སྦེ་གཞན་མི་ཁག་ཆེ་བའི་མཐུན་རྐྱེན་ཚུ་རྐྱབ་ནི་གི་འཆར་གཞི་འདུག། ཨིན་རུང་མ་དངུལ་གྱི་དཀའ་ངལ་ཡོདཔ་ལས་ལཱ་འདི་ཚུ་འབད་མ་ཚུགས་ཟེར་ཨིན་མས། ང་བཅས་ར་ཕྱི་དང་ནང་གི་ཏེ་ལྟ་བཤལ་པ་འདི་ཚུ་ཏེ་མཚོ་མཇལ་བར་ཏེ་ད་གནམ་མེད་ས་མེད་ཡར་སེང་འགྱོ་སྟེ་ཡོད་ལགས། ད་ཨ་ནི་ཚུ་ནཱ་ས་གོ་ནང་བྱོན་འབདཝ་ད་ལུ་ཏེ་ད་ང་བཅས་ར་ནཱ་བྱོན་འབདཝ་ད་ལུ་དམ་ཅིག་ཏེ་ད་ཁོང་བཞུགས་སའི་གི་ས་གོ་ཅིག་ལེགས་ཤོམ་མིན་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ཏེ་ཁཝ་རེ་རྐྱབ་ཏེ་ཆརཔ་རེ་རྐྱབ་འབདཝ་ད་ལུ་ཏེ་ཁོང་འདི་ནང་ལུ་མཚོ་མཇལཝ་ད་ལུ་ཏེ་གནམ་མེད་ས་མེད་དཀའ་ངལ་འདུག་ཟེར་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་དཀའ་ངལ་མི་འབྱུང་ནི་གི་དོན་ལུ་ཏེ་དང་པ་ར་ཅིག་ང་བཅས་ར་ནཱ་མཚོ་ཡི་གི་ཏེ་ད་མཐའ་འཁོར་ལས་ཕར་ཏེ་ས་གོ་དགའ་ཏོག་ཏོ་དགའ་ཏོག་ཏོ་ཡོད་སའི་གི་སྤོག་ཏོ་འདི་ཚུ་གུ་ལས་མར་ཏེ་ཀེ་ནོ་པི་རེ་རྐྱབ་ཞིནམ་ལས་ཏེ་རུང་ཁཝ་རེ་རྐྱབ་རུང་ཏེ་ཆརཔ་རྐྱབ་སྟེ་འབད་རུང་འདི་ནང་ལུ་འཛུལ་ཏེ་གི་སྦེ་མཚོ་འདི་ཚུ་ཏེ་ལེགས་ཤོམ་སྦེ་ཏེ་མཇལ་ཚུགས་པའི་གི་ཏེ་ཐབས་ལམ་དེ་སྦེ་སྟོན་ཏེ་འབད་དོ་ཟེར་ཞུ་ནི། ད་རུང་རྒཔོ་གིས་སླབ་མི་ནང་ལས་འགུལ་འདི་གི་དོན་ལས་མ་དངུལ་ས་ཡ་2དེ་ཅིག་གི་རྩིས་དགོཔ་ཐོན་ནི་མས་ཟེར་ཨིན་མས། དེ་གིས་སྦེ་རྒེད་འོག་བདག་སྐྱོང་གིས་ད་རེས་ཀྱི་རྩིས་ལོ་ནང་རྫོང་ཁག་བདག་སྐྱོང་བརྒྱུད་དེ་འབྲེལ་བ་ཡོད་པའི་དབང་འཛིན་ཚུ་ལུ་མ་དངུལ་གྱི་ཞུ་བ་འབད་ནི་སྦེ་ཡོད་ཟེར་བཤད་ཅི། རྒེད་འོག་བདག་སྐྱོང་གིས་བཀོད་མི་ནང་ལུ་ཏེ་ད་རེས་ནཱ་ཨུམ་སྟོད་མཚོ་འདི་ཏེ་དངོས་གྲུབ་གནང་བའི་གི་མཚོ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་མི་ངོམ་ག་ར་བྱོན་ཏེ་འབད་སོ་ཅི་རུང་ནཱ་ལྷོད་པའི་གི་ཤུལ་མ་ཏེ་ཨེ་མ་དང་ཤ་ཉ་སྐམ་ལ་སོགས་པ་ཚུ་ཏེ་མེ་བཏང་སྟེ་གསུར་དྲི་བཏང་ནི་ལས་འཛེམ་གནང་ཟེར་ཞུ་བ་འབདཝ་མ་ཚད་ཏེ་མཚོའི་མཐའམ་བདའ་སྟེ་གིས་སྦེ་ཕྱགས་སྙིགས་འདི་ག་ལྷོད་ས་བཀོ་ནི་དང་ཆབ་གསང་ག་ལྷོད་ས་བཏང་ནི་ལས་འཛེམ་གནང་ཟེར་ཞུ་བ་འབདཝ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། ཀྲོང་གསར་ལུ་འགྱིབ་ཀྱི་རྩྭ་ཐོན་ཏེ་ཡོད་པའི་གི་རྐང་རྩེད་ཐང་འགོ་དང་པ་དེ་སྟབས་མ་བདེཝ་ལེ་ཤ་ཐོན་པའི་གི་ཤུལ་མ་ལུ་མཇུག་བསྡུ་སྟེ་སྦེ་ཡོད་རུང་ད་རེས་རྐང་རྩེད་ལུ་སྤྲོ་བ་ཡོད་མི་ཚུ་གིས་རྩེད་ཐང་གསརཔ་དེ་ནང་ལུ་རྩེདམོ་ཚུ་རྩེ་མ་ཚུགས་པར་འདུག། ཏེ་དེ་ཡང་རྩེད་ཐང་དེ་རྫོང་ཁག་བདག་སྐྱོང་ལུ་རྩིས་སྤྲོད་དེ་གིས་སྦེ་ཟླཝ་གཅིག་གི་རྒྱབ་ལས་རྩེད་ཐང་གི་རྩིགཔ་ཅིག་རམ་ཡར་སོང་མི་ལུ་བརྟེན་ཏེ་ཨིན་མས། ཏེ་རྩེད་ཐང་དེ་ཡང་ན་ཧིང་སྤྱི་ཟླ་4པའི་གི་ནང་ལས་རྐྱབ་ནི་འགོ་བཙུགས་ནུག། རྐང་རྩེད་ཐང་གི་རྩིག་གྱང་ཕྱེད་ཀ་དེ་ན་ཧིང་སྤྱི་ཟླ་7པའི་ནང་རམ་ཡར་སོཔ་ཨིན་མས། ཏེ་ཤེས་རབ་གླིང་ལུ་སྡོད་མི་ཚུ་གིས་སླབ་མིའི་ནང་རྩིག་གྱང་དེ་རམ་འགྱོ་བའི་སྐབས་ཆརཔ་ཤུགས་སྦེ་མ་རྐྱབ་པའི་ཁར་གཞན་མི་རང་བཞིན་གྱི་རྐྱེན་ངན་ཚུ་ཡང་ག་ནི་ཡང་མ་བྱུང་ཟེར་བཤད་ཅི། དེ་གིས་སྦེ་ཁོང་ལ་ལུ་ཅིག་གིས་འབད་བ་ཅིན་ལཱ་དེ་སྤུས་ཚད་དང་ལྡནམ་སྦེ་འགོ་འདྲེན་མ་འཐབ་པས་ཟེར་ཨིན་མས། ཏེ་ཀྲོང་གསར་རྫོང་ཁག་ལུ་ད་གཞན་མི་ཨ་ལུ་ན་གཞོན་ལེ་ཤ་ཡོད་ལགས། རྩེད་དགོ་མནོ་མི་རྩེད་ནི་རྩེད་དགོ་མནོ་སྟེ་སྡོད་པས། ཏེ་ད་ལུ་རྩེད་ནི་གོ་སྐབས་མ་ཐོབ་པར་ཡོད་པས་ལགས། ད་ཨིན་དེ་འབད་ཟེར་རུང་ཏེ་ད་ང་བཅས་ནཱ་ལུ་ཊརཕ་བཙུགས་ནི་ཨིན་ཟེར་སླབ། ཏེ་ཨིན་ཊར་ནེ་ཤ་ནཱལ་ལེ་ཝེལ་གྱི་མེན་པ་ལགས། ཊརཕ་བཙུགས་ནི་ཨིན་ཟེར་སླབ་ཞིནམ་ལས་ཏེ་ཨ་ལུ་ཚུ་ག་ར་སང་ལངས་སྦེ་ཡོད་ཟེར་ཞུ་ནི་ལགས། ཏེ་ད་ཊརཕ་བཙུགས་ནི་ཨིན་ཟེར་སླབ་མ་གཏོགས་དེ་སྦེ་ད་ད་ལྟོ་འདི་སྒྲུབ་མ་ཚུགསཔ་ལས་བརྟེན་ད་མགྱོགས་པ་ར་སྒྲུབ་ཚུགས་འོང་མནོ་བའི་གི་རེ་བ་ཡོད་ལགས། རིང་ཚད་མི་ཊར་100འབད་མི་རྩིགཔ་དེ་རྐྱབ་ཚར་བའི་ཤུལ་མ་སྤྱི་ཟླ་6པའི་ནང་རྫོང་ཁག་ལུ་རྩིས་སྤྲོད་ནུག། ཏེ་རྐང་རྩེད་ཐང་རྐྱབ་ནི་གི་ལཱ་ཚུ་ཡང་ཁག་འབག་གཉིས་ཀྱིས་ལཱ་གི་གོ་རིམ་གཉིས་སྦེ་འགོ་འདྲེན་འཐབ་ནུག། རྫོང་ཁག་བདག་སྐྱོང་དང་འཁྲིལཝ་ད་འགོ་དཔོན་ཚུ་དང་རྩིག་གྱང་རྐྱབ་མི་ཁག་འབགཔ་གཉིས་ཀྱི་བར་ན་རྩིགཔ་ལོག་རྐྱབ་ནི་གི་ཐད་ཁར་ཁ་སླབ་པའི་བསྒང་ར་ཡོདཔ་སྦེ་ཨིན་མས། ཧེ་མ་རྩིགཔ་རྐྱབ་ནི་དང་ར་བ་བསྒོར་ནི་གི་དོན་ལས་དངུལ་ཀྲམ་ས་ཡ་12་གནས་ནི་ཨིནམ་སྦེ་ཚོད་རྩིས་བཏོན་ནུག། དེ་དང་གཅིག་ཁར་ལྟདམོ་བལྟ་མི་སྡོད་སའི་ས་གོ་དང་རྩེད་ཐང་རྐྱབ་ནི་གི་ལཱ་ཚུ་འགྲོ་སོང་དངུལ་ཀྲམ་ས་ཡ་11་འབུམ་2་བཏང་སྟེ་འགོ་འདྲེན་འཐབ་ཡོདཔ་ད་རྩེད་ཐང་དེ་ཡང་ཤེས་རབ་གླིང་སློབ་གྲྭ་ལྟེ་བ་གིས་བདག་འཛིན་འཐབ་དོ་ཡོདཔ་ཨིན་མས། མ་གཞི་རྩེད་ཐང་རྐྱབ་ནི་དང་འབྲེལ་བའི་ལཱ་ནང་སྟབས་མ་བདེཝ་ལེ་ཤ་ཡོད་རུང་རྐང་རྩེད་ལུ་དགའ་མི་ཚུ་གིས་རྩེད་ཐང་དེ་ནང་རྩེདམོ་རྩེ་ནི་ལུ་ས་ལང་སྟེ་ར་འདུག། For the first time in Trongsa Dzongkhag, we're having ཀྲོང་གསར་ལུ་རྒྱལ་ཁབ་ཀྱི་རྩ་དོན་ཡོད་པའི་རྩེད་ཐང་འདི་འགོ་དང་པ་ཨིནམ་ལས་མཐུན་རྐྱེན་འདི་ལག་ལེན་འཐབ་ནི་ནང་ས་ལང་སྟེ་ར་ཡོད། དེ་གིས་སྦེ་ལཱ་ཚུ་མགྱོགས་སུ་ཅིག་སྦེ་མཇུག་བསྡུ་བ་ཅིན་སློབ་དཔོན་དང་ཆ་རོགས་ཚུ་དང་གཅིག་ཁར་རྐང་རྩེད་རྩེ་ནི་གི་གོ་སྐབས་ཐོབ་ནི་མས། Chance to play football with my friends and teachers. རྩེད་ཐང་རྐྱབ་ནི་གི་ལཱ་ཚུ་ན་ཧིང་སྤྱི་ཟླ་དགུ་པའི་ནང་མཇུག་བསྡུ་དགོཔ་ཅིག་ཨིན་རུང་རྫོང་ཁག་བདག་སྐྱོང་གིས་ཁག་འབགཔ་འདི་ཆ་མེད་བཏང་དགོཔ་ཐོན་ཡོདཔ་ལས་ཞག་དུས་ཁར་མཇུག་བསྡུ་ནི་ལས་ཕྱིས་སོཔ་ཨིན་མས། ཏེ་ཁག་འབགཔ་དེ་ཡང་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་སྟོན་མ་ཚུགས་པའི་ཤུལ་མ་ཆ་མེད་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་ཁབ་ནང་ལུ་ནངས་པ་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུའི་འགོ་ཐོག་བཙག་འཐུ་དེ་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་ཚུད་དེ་ཡོདཔ་ཨིན་མས། བཀྲ་ཤིས་གཡང་རྩེ་ལུ་རིགས་གསུམ་དགོན་པ་དེ་ཉམས་གསོ་ཞུ་བའི་སྒང་ཡོད་རུང་ཅ་ཆས་བཀལ་མི་གི་གླིང་དེ་འཕྲལ་འཕྲལ་ར་མེདཔ་ཐལ་དོ་ཡོདཔ་ལས་ལག་ཤེས་སྟོན་ནི་ལུ་ཐོ་ཕོག་དོ་ཡོདཔ་ཨིན་མས། ཀྲོང་གསར་ལུ་རྒྱལ་ཁབ་ཀྱི་རྩ་འཐེན་ཏེ་ཡོད་པའི་གི་རྐང་རྩེད་ཐང་གི་རྩིགཔ་དེ་རམ་ཡར་སོཔ་ལས་རྐང་རྩེད་ལུ་སྤྲོ་བ་ཡོད་མི་ཚུ་གིས་རྩེད་ཐང་གསརཔ་དེ་ལག་ལེན་འཐབ་མ་ཚུགས་པར་འདུག། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་གནམ་བཟང་ནི་ཨིན་རུང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ཏེ་རྫོང་ཁག་ཁག་ལས་ཕར་ཡོད་པའི་གནས་ཚུལ་བསྡུ་ལེན་པ་ཚུ་དང་གཅིག་ཁར་ལུ་དངོས་མཐོང་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བསམ་གྲུབ་ལྗོངས་མཁར་བདེ་བ་ཐང་འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ངང་ལམ་གྱི་ཁྲིའམ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་2དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ངང་ལམ་དྲུང་ཁག་གི་ས་ཁོངས་ག་རའི་ནང་དང་མཁྱེན་དགོངས་འདི་ལུ་གློག་མེའི་ཞབས་ཏོག་མི་འོང་ཟེར་མས། དེ་སྦེ་སྟབས་མ་བདེཝ་འབྱུང་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་ཁྲིམས་དོན་འགོ་དཔོན་གཅིག་དེ་ལས་མཁོ་སྒྲུབ་འགོ་དཔོན་འོགམ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་11གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.smcl.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་ཨེཔ་ཀྱི་ཐོག་ལས་ཐོ་བཀོད་མཛད་དེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བརྩི་སྲུང་ཞུ་ནི་ཨིན་མི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་བཅའ་མར་གཏོགས་གནང་། ཁྱེད་ཀྱིས་རང་སོའི་ཁ་རྗེ་དང་བསྟུན་རྒྱལ་ཡོངས་དུས་ཆེན་ཁ་རྗེ་བདམས་ཏེ་གོ་སྐབས་ལེན་ཚུགས། ཁྱེད་རང་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཨིན་པ་ཅིན་རྒྱལ་ཁབ་ཐེམ་ཐད་ཁ་ལས་ཕར་བརྩི་སྲུང་ཞུ་མི་ནང་ལུ་བཅའ་མར་གཏོགས་གནང་། ད་ལྟོ་ཐོ་བཀོད་འབད་ནི་གི་དོན་ལུ་བྷུ་ཊཱན་ཨེཔ་ཀྱི་རིམ་ལུགས་འདི་ཕབ་ལེན་འབད་གནང་། རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐད་ཀར་ཨང་1411ནང་ལུ་འབྲེལ་བ་འཐབ་གནང་། ངོ་རྐྱང་སྦེ་ཀ་ཅ་ཁྲོམ་ཁ་ལུ་ཡོད་པའི་ཕུཌ་ཀོརཊ་ནང་ལུ་བྱོན་ཏེ་རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་མས། དེ་འབདཝ་ལས་སྤྱི་ལོ་2023སྤྱི་ཟླ་11པའི་སྤྱི་ཚེས་30ལུ་བཙག་འཐུའི་ཉིནམ་འདི་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་འདི་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་དེ་ཚུ་འཛིན་བཟུང་འབད་དེ་ཁྲིམས་མཐུན་ཐོག་ལས་དང་ལེན་འབད་ནི་ཟེར་ཨིན་མས། AP Tours and Treks གིས་ད་ལྟོ་ཚུན་ནེ་པཱལ་དང་ཤྲི་ལང་ཀ་ལྷོ་ཕྱོགས་རིགས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཚུ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ནེ་པཱལ་ལུ་ད་རུང་ཐེངས་18པའི་སྡེ་ཚན་འདི་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་176000967དང་ཡང་ཅིན་ཡིག་ཚང་དང་གཅིག་ཁར་1784568་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་སྐྱབས་མགོན་ཏཱ་ལའི་བླ་མ་གིས་གསུང་ཆོས་གནང་ས་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་སྐབས་ཆུ་མོ་གངྒཱ་དང་ཝཱ་ར་ཎ་སི་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་དེ་ལས་མཆོད་རྟེན་རྣམ་དག་དྲུང་ཚུ་ཡང་མཇལ་ཚུགས་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་174441དང་17637657གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་སྤྱི་ཟླ་12པའི་གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་དང་པདྨ་དགའ་ཚལ་གྱི་ཡན་ལག་ཡིག་ཚང་གི་ནང་ན་བཟོ་བཀོད་དང་སྤྱི་ལོ་2024ལོའི་ལོ་ལྟར་མཁོ་ཆས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཡན་ལག་ཡིག་ཚང་གི་ནང་ན་བཟོ་བཀོད་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་28དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ལོ་2024ལོའི་ལོ་ལྟར་མཁོ་ཆས་རིན་བསྡུར་འདི་སྤྱི་ཟླ་12པའི་སྤྱི་ཚེས་28ཉིན་མ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17647949དང་17421857གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་2ཚུན་ཉིན་གྲངས་བདུན་གྱི་རིང་ལུ་ཕུན་ཚོགས་གླིང་ལས་སྦེ་འགྲུལ་འཁོར་བཱསི་གི་ཐོག་ལས་བོདྷ་ག་ཡ་ལུ་ཏཱ་ལའི་བླ་མ་གིས་ཚེ་དབང་གནང་ས་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་འབྲུག་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1760115དང་ཡང་ཅིན་ཕུན་ཚོགས་དབངམོ་དང་གཅིག་ཁར་77477794ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000སྦེ་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེའི་སྐབས་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གི་ཆོས་ཀྱི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17334744དང་17860304གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ང་ཚོགས་རྒྱན་བཙུགས་ར་བཙུགས་དགོ། ཁོ་ཚོགས་རྒྱན་བཙུགས་ར་བཙུགས་དགོ། ཚོགས་རྒྱན་བཙུགས་ར་བཙུགས་དགོ་ཟེར། ཁོ་ཚོགས་རྒྱན་བཙུགས་ར་བཙུགས་དགོ། ཝེ་སློབ་དཔོན་རྒྱལ་མཚན། མ་ཎི་བགྱང་ནི་གི་ཚབ་མ་ཚོགས་རྒྱན་བཙུགས་ར་བཙུགས་དགོ་ཟེར་ག་ཅི་ར་བགྱངམ་སྨོ་ཟེར། སྐུ་གཟུགས་བཟང་པོ་སློབ་དཔོན་ཀརྨ། ཚོགས་རྒྱན་བཙུགས་ནིའི་དུས་ཚོད་ནཱ་དེ་རན་ཅི་ཟེར། ཚོགས་རྒྱན་བཙུགས་ནི་གིས་ང་གནམ་མེད་ས་མེད་ས་ལང་སྟེ་སྡོད་ཡི་ས། ཨེ་སློབ་དཔོན་རྒྱལ་མཚན་ཁྱོད་རྐྱངམ་ཅིག་མེན་ཝེ། ཚོགས་རྒྱན་བཙུགས་ནི་འདི་ང་བཅས་ས་ལང་སྟེ་ཡོད་དེ་ཝེ། ཨིན་མས་ཨིན་མས། མི་ག་ར་ཚོགས་རྒྱན་བཙུགས་ནི་ལུ་ས་ལང་སྟེ་སྡོད་ནུག་ས། དེ་འབདཝ་ད་ལུ་ཚོགས་རྒྱན་བཙུགས་ནི་གི་ཉིནམ་འདི་ལུ་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན་ཧ་ར་མ་གོ་ང་། ཨ་ཝེ་སློབ་དཔོན་རྒྱལ་མཚན། ཁ་ལས་ཏེ་ཚོགས་རྒྱན་བཙུགས་ར་བཙུགས་དགོ་བཙུགས་ར་བཙུགས་ནི་ཟེར་བགྱང་སྟེ་མེད་དེ། དེ་ཚུ་གི་སྐོར་ལས་རོགས་ག་ར་བཙག་འཐུ་ལྷན་ཚོགས་ཀྱིས་མ་བཏུབ་བཏུབ་སྦེ་བཀོད་དེ་འདུག་སྟེ་ཝེ། ཨ་ནཱ་གཟིགས་ཤིག་ལགས། ཚོགས་རྒྱན་བཙུགས་ནི་གི་དུས་ཚོད་འདི་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་4ཚུན་ཨིནམ་ད་ཚོགས་རྒྱན་བཙུགས་མི་དེ་ཚུ་གིས་ དུས་ཚོད་འདི་ནང་ཚོགས་རྒྱན་བཙུགས་པར་བྱོན་གནང་། ཚོགས་རྒྱན་བཙུགས་པར་འོང་མི་ཚུ་གིས་རང་ལུགས་གྱོན་ཆས་གོ་བརྡ་བཀོད་ར་ནང་འོང་གནང་། ཆ་གནས་ཡོད་པའི་ངོ་སྤྲོད་ལག་ཁྱེར་ཡང་ཅིན་ཚོགས་རྒྱན་ངོས་འཛིན་འདྲ་པར་འདི་ངེས་པར་དུ་འབག་འོང་དགོ། ཚོགས་རྒྱན་གྱི་ཉིནམ་འདི་ཁར་ཆང་བཙོང་ནི་དང་འཐུང་ནི་ཚུ་རྩ་ལས་ར་འབད་མི་ཆོག། ཚོགས་རྒྱན་གྱི་ཉིནམ་ལུ་མཚོན་ཆ་གི་རིགས་ཚུ་རྩ་ལས་འབག་མི་ཆོག། བརྒྱུད་འཕྲིན་དང་པར་ཆས་ཡང་ན་སྒྲ་སྐྱེད་བཟུང་ནི་ཚུ། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་ཅི་གི་འཕྲོ་མཐུད་དེ་གི་སྦེ་ང་བཅས་ནཱ་ལས་ཕར་ལས་རིམ་ཚུ་རིམ་པ་སྒྲིག་སྟེ་གི་སྦེ་ར་ཕུལ་གེ། རིམ་པ་དེ་ཨིནམ་འདྲཝ་ཅིག་འབད་བ་ཅིན་ནངས་པ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་10པའི་གི་ཚེས་18། ང་བཅས་སྤྱི་ལོ་2023སྤྱི་ཟླ་11པའི་གི་ཚེས་30དེ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་འབྲུག་གི་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུ་གི་འགོ་ཐོག་བཙག་འཐུ་གི་ཚོགས་རྒྱན་གྱི་ཉིནམ་དེ་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ད་རེས་ཕྱི་རུ་ལས་འགོ་བཙུགས་ཏེ་གི་སྦེ་ས་གོ་ཐེམ་ཐེ་ཁ་ལས་ཕར་བཅའ་སྒྲིག་འདི་ཚུ་ག་དེ་སྦེ་ར་ཚུད་དེ་ཡོད་ག། ང་བཅས་གནས་ཚུལ་བསྡུ་ལེན་འབད་མི་ཚུ་དང་དྲི་ལན་འབད་དེ་གི་སྦེ་ལས་རིམ་ཚུ་ཕུལ་བཞིན་པ་སྦེ་ར་ཡོད་ཟེར་ཞུ་ནི། ད་ལྟོ་བཟུམ་ཅིག་འབད་བ་ཅིན་ང་ར་གི་ཆ་རོགས་སྐལ་བཟང་འཕྲིན་ལས་ནཱ་ང་ར་དང་གཅིག་ཁར་ཡོད་ལགས། ད་དང་པ་ར་གྲ་སྒྲིག་ཚུདཔ་འདྲཝ་ཅིག་འབད་བ་ཅིན་ང་བཅས་བཀྲ་ཤིས་གཡང་རྩེ་གིས་འདི་འབྲེལ་བ་འཐབ་དགོ་ནི་མས་ལགས། སྐུ་གཟུགས་བཟང་པོ་ངག་དབང་། ང་བཅས་ཀྱིས་ནཱ་ལས་ཞུ་མི་འདི་གསན་ཚུགས་པས་ག་ལགས། ལེགས་ཤོམ་སྦེ་ར་གོ་ཡི་ལགས། ལགས་སོ། ད་བཀྲ་ཤིས་གཡང་རྩེ་བཟུམ་ཅིག་འབད་བ་ཅིན་ང་བཅས་ར་ཤར་ཕྱོགས་རྫོང་ཁག་ཚུ་གི་གྲས་ཁ་ལས་ཏེ་རྫོང་ཁག་མ་གཞི་མཐའ་ཟུར་འདི་མེན་པས། ཨིན་ཏེ་གི་སྦེ་འབད་རུང་ས་གོ་ཟུར་ཁ་ཅིག་ཁར་འབདཝ་ད་རྫོང་ཁག་འདི་ལས་བརྒྱུད་དེ་གི་སྦེ་གཞན་ཁར་འགྱོ་ས་གི་ས་གོ་ཅིག་མེད། འབདཝ་ད་དང་པ་ར་སྤྱིར་བཏང་གི་མཐོང་སྣང་ཅིག་ད་རེས་ག་དེ་སྦེ་ར་ཡོད་ག་ཅིག་ནཱ་ལས་འདི་ཅིག་གསལ་གནང་ཟེར་ལགས། ལགས་སོ་ལགས། ད་ནཱ་བཀྲ་ཤིས་གཡང་རྩེ་རྫོང་ཁག་ནང་ལུ་འབད་བ་ཅིན་ད་ནངས་པ་བཙག་འཐུ་གི་དོན་ལུ་གྲ་སྒྲིག་ཡོད་ཟེར་ཞུ་ནི་ལགས། ད་ཧེ་མ་ར་ནཱ་བཀྲ་ཤིས་གཡང་རྩེ་རྫོང་ཁག་གི་གནས་ཚུལ་མདོར་བསྡུས་ཅིག་ཞུ་བ་ཅིན་ནཱ་བཀྲ་ཤིས་གཡང་རྩེ་རྫོང་ཁག་ནང་ལུ་འབད་བ་ཅིན་རྒེད་འོག་བརྒྱད་དང་ཏེ་འདེམས་ཁོངས་གཉིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་རྒེད་འོག་གཉིས་དང་འདེམས་ཁོངས་གཉིས་ཀྱི་ནང་ལུ་ད་མི་ཆ་ཁྱབ་ད་ཚོགས་རྒྱན་བཙུགས་ནི་གི་དོན་ལུ་གྲ་སྒྲིག་ཡོད་ཟེར་ཞུ་ནི་ལགས། དེ་ཡང་གྲ་སྒྲིག་ག་དེ་སྦེ་ཨིན་མས་ཟེར་བ་ཅིན་ཏེ་ནཱ་ལུ་བཞུགས་མི་ཚུ་གིས་འབདཝ་འདྲཝ་ཅིག་འབད་བ་ཅིན་ད་ཁོང་ར་ནངས་པ་ཉིནམ་གཅིག་འདི་ཚོགས་རྒྱན་གྱི་དོན་ལུ་ད་ཉིནམ་གཅིག་ར་ལཱ་ག་ནི་ཡང་མ་འབད་བར་ཚོགས་རྒྱན་གྱི་དོན་ལུ་ར་སྦེ་བཞག་ཞིནམ་ལས་ཏེ་དེ་སྦེ་ཐག་བཅད་དེ་འདུག་ཟེར་ཞུ་ནི། ད་ནཱ་ཚོགས་རྒྱན་འགོ་དཔོན་ཚུ་གི་ཧོང་ལུ་འབདཝ་འདྲཝ་ཅིག་འབད་བ་ཅིན་ད་ཁ་ཙ་ལས་ཏེ་རང་རང་སོ་སོའི་ས་ཁོངས་ནང་ལུ་ཏེ་འགོ་དཔོན་ཚུ་ག་ར་བཏང་ཚར་ཡི་ཟེར་ཞུ་ནི་ལགས། ཏེ་ནཱ་ཚོགས་རྒྱན་གྱི་འགོ་དཔོན་ཚུ་ཏེ་ལ་ལུ་ཅིག་འདི་ཏེ་ཉིན་ལམ་གཅིག་གི་ས་ཁར་ཏེ་ལ་ལུ་ཅིག་འབད་བ་ཅིན་ཆུ་ཚོད་ལས་བཅད་དེ་གི་བྱོན་དགོ་པའི་ས་གོ་ནང་ཡོད་པ་ལས་བརྟེན་ཏེ་གི་སྦེ་ཏེ་ད་ཁ་ཙ་ར་ཏེ་བཏང་གནང་ཡི་ཟེར་ཞུ་ནི། ཏེ་ཁ་ཙ་ལས་བཏང་ན་ཏེ་ད་རིས་འབདཝ་ད་ག་ར་གྲ་སྒྲིག་ཚུ་མ་བཏུབ་བཏུབ་སྦེ་ཡོད་ཟེར་ཞུ་ནི་ལགས། ད་ཚོགས་རྒྱན་བཙུགས་མི་གི་ཧོང་ལས་འབད་བ་ཅིན་ད་ནཱ་རྫོང་ཁག་སྡོད་མི་རྐྱངམ་ཅིག་མེན་པར་འབད་ཞིནམ་ལས་དེ་ལས་རྫོང་ཁག་གཞན་མི་ནང་སྡོད་མི་ཚུ་འབད་དེ་འབད་ཅིག་ར་ནཱ་བྱོན་ཏེ་འདུག་ཟེར་ཞུ་ནི་ལགས། ད་ཅི་རོགས་རྒཔོ་ཚུ་དང་འཁྲིལཝ་འདྲཝ་ཅིག་འབད་བ་ཅིན་ད་ནཱ་ཐིམ་ཕུག་དེ་བཟུམ་སྦེ་བསམ་གྲུབ་ལྗོངས་མཁར་ས་གནས་ཐེམ་ཐེ་ཁ་ལས་ནཱ་ཚོགས་རྒྱན་བཙུགས་པར་ནཱ་བྱོན་པའི་གི་ཏེ་ད་ལོ་རྒྱུས་འདུག་ཟེར་ཞུ་ནི་ལགས། ད་ནཱ་བཀྲ་ཤིས་གཡང་རྩེ་ལུ་འབད་བ་ཅིན་ད་ག་ཅི་ཅིག་འབད་ཡི་ཟེར་བ་ཅིན་ནཱ་རྫོང་ཁག་གི་ཧོང་ལས་སྦེ་ད་མི་ཁུངས་ངོ་སྤྲོད་ལག་ཁྱེར་འདི་ཏེ་ད་དུས་ཚོད་བཟོ་ནི་འབད་མི་ཚུ་གི་དོན་ལུ་སྦེ་ནཱ་རྫོང་བདག་དང་དེ་ལས་རྫོང་ཁག་གི་འགོ་འདྲེན་འཐབ་ཞིནམ་ལས་ག་ར་མི་སེར་ཆ་ཁྱབ་ལུ་དྲན་གསོ་མཛད། ཏེ་དྲན་གསོ་མཛད་ཞིནམ་ལས་ག་ར་ཏེ་དུས་མཐུན་བཟོ་ཞིནམ་ལས་ཏེ་ནངས་པ་ཚོགས་རྒྱན་བཙུགས་ནི་གི་དོན་ལུ་གྲ་སྒྲིག་སྦེ་ར་ཡོད་ཟེར་ཞུ་ནི་ལགས། དེ་ལས་ཉེན་སྲུང་གི་ཐད་ཁར་ལུ་འབད་བ་ཅིན་ད་བསྟན་སྲུང་དམག་སྡེ་གི་ཧོང་ལས་ཡོད། ཁྲིམས་སྲུང་འགག་སྡེ་གི་ཧོང་ལས་ཡོད། དེ་བཟུམ་སྦེ་བདེ་སྲུང་གི་ཧོང་ལས་ཡོད་ཟེར་ཞུ་ནི་ཨིན་ལགས། ཏེ་ད་རྒེད་འོག་བརྒྱད་དང་དེ་ལས་འདེམས་ཁོངས་གཉིས་ཀྱི་ས་ཁོངས་ནང་ལས་ད་ཚོགས་རྒྱན་གྱི་ཉིནམ་གི་དོན་ལུ་ག་ར་གྲ་སྒྲིག་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ད་ད་ལྟོ་ངག་དབང་གི་ཁ་ཐུག་ལས་སྦེ་ཏེ་མ་བཏུབ་བཏུབ་སྦེ་འདི་ནང་ལུ་ཏེ་ད་རིས་ང་བཅས་ར་བཀྲ་ཤིས་གཡང་རྩེ་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་ནངས་པ་ང་བཅས་ར་ཚོགས་རྒྱན་བཙུགས་ནི་གི་ཉིནམ་ཨིནམ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ཏེ་གྲ་སྒྲིག་འདི་ཚུ་ཏེ་ས་ཁོངས་ནང་ལས་ཕར་ཏེ་ག་དེ་སྦེ་ར་ཚུད་དེ་ཡོདཔ་ཨིན་ན་མ་བཏུབ་བཏུབ་སྦེ་ར་གསུངས་གནངམ་ཨིན་མས་ལགས། ད་ནཱ་ལས་མར་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་ནངས་པ་ཚོགས་རྒྱན་འདི་བཙུགས་ནི་ཨིན་ཟེར་ཏེ་དེ་སྦེ་སླབ་སྦེ་འབདཝ་ད་ལུ་ད་མི་འདི་ཚུ་འདི་ནང་ལུ་ད་ཚོགས་རྒྱན་བཙུགས་ནི་གི་དོན་ལས་ད་སང་ལངས་ཏེ་གིས་སྦེ་སྤྲོ་བ་འདི་ཚུ་བསྐྱེད་དེ་གིས་སྦེ་ག་དེ་སྦེ་འདུག་ལགས། འདི་ཚུ་འབྲེལ་བ་རེ་འཐབ་དེ་སྦེ་འབདཝ་ད་ལུ་ལགས། ལགས་སོ་ལགས། ད་ང་ནཱ་བཀྲ་ཤིས་གཡང་རྩེ་ད་ལྟོ་འབད་བ་ཅིན་བཀྲ་ཤིས་གཡང་རྩེ་ཁྲོམ་ཁ་ལུ་ཡོད་ཟེར་ཞུ་ནི་ལགས། ནཱ་བཀྲ་ཤིས་གཡང་རྩེ་ཁྲོམ་ཁ་ལུ་འོང་ཞིནམ་ལས་བཀྲ་ཤིས་གཡང་རྩེ་ཁྲོམ་ཁ་ལུ་འོང་ཞིནམ་ལས་ད་མི་ཆ་ཁྱབ་འབྲེལ་བ་འཐབ་ད་ཡི་ཟེར་ཞུ་ནི་ལགས། ཏེ་ཁོང་གིས་ག་ཅི་སླབ་མས་ཟེར་བ་ཅིན་ད་ཚོགས་རྒྱན་བཙུགས་ནི་ཟེར་མི་འདི་ང་བཅས་ར་གི་དོན་ལུ་ར་ཨིན་ཟེར་མས་ལགས། ད་དེ་ཡང་ག་ཅི་སྦེ་ཟེར་བ་ཅིན་ད་ཚོགས་རྒྱན་བཙུགས་ད་ལེགས་ཤོམ་སྦེ་ད་བཙག་འཐུ་ལེགས་ཤོམ་འབད་ཚུགས་པ་ཅིན་གཞུང་ལེགས་ཤོམ་ཅིག་ཚུདཔ་འདྲཝ་ཅིག་འབད་བ་ཅིན་ཨ་ནི་གི་ཕན་ཐོགས་འདི་གཞན་ལུ་མེན་པར་ཏེ་ང་བཅས་མི་སེར་ཆ་ཁྱབ་ལུ་ར་ཨིན་ཟེར་གསུངས་ཞིནམ་ལས་ཏེ་ལ་ལུ་ཅིག་འབད་བ་ཅིན་ནངས་པ་ད་ཚོང་ཁང་འབད་རུང་བསྡམ། དེ་ལས་ད་ར་སོ་ནམ་ཞིང་ལམ་འབད་རུང་ཏེ་བཀོ་བཞག་སྟེ་གིས་སྦེ་ར་ཏེ་ཚོགས་རྒྱན་བཙུགས་ནི་གི་དོན་ལུ་ཏེ་ད་བྱོན་ནི་གི་ལོ་རྒྱུས་ཅིག་གསུངས་མས་ཟེར་ཞུ་ནི་ལགས། ད་རུང་ ང་བཅས་ཀྱིས་ནཱ་ལས་ཞུ་མི་འདི་གསན་ཚུགས་པས་ག་ལགས་པདྨ་ཚེ་དབང། གོ་ཡི་གོ་ཡི་ལགས། ཏེ་ལགས་སོ། ང་ཞུ་མི་འདི་གོ་ཡི་ག་ལགས། གོ་ཡི་ལགས་གོ་ཡི། ད་ང་བཅས་ཀྱིས་ནཱ་ལས་ཞུ་མི་འདི་གསན་ཚུགསཔ་འདྲཝ་ཅིག་འབད་བ་ཅིན་དང་པ་ར་ཨ་ནི་ཞུ་དགོ་ནི་མས་ལགས། ད་ཅི་ང་ར་གི་ཆ་རོགས་ཀྱིས་ནཱ་ཞུ་དོ་བཟུམ་སྦེ་ཨིན་པས་ལགས། དམངས་གཙོའི་རིང་ལུགས་འགོ་བཙུགས་ཏེ་གི་སྦེ་ད་རེས་ལྟོ་བ་ཡོདཔ་ཅིག་ལོ་ངོ་15་དེ་ཅིག་ལངམ་ཨིན་པས་ཟེར་ལགས། དེམ་ཅིག་ནང་འཁོད་ནང་ད་ལྟོ་རྒྱལ་རབས་ནང་ལུ་ད་ཅི་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུ་གི་བཙག་འཐུ་ནང་ཨིནམ་འདྲཝ་ཅིག་འབད་བ་ཅིན་སྲིད་དོན་ཚོགས་པ་ལྔ་ལྔ་དེ་རེ་ཐོན་འབདཝ་ད་ལུ་ལ་ལུ་ཅིག་གིས་ཁྱོད་ལྕེ་ཐལ་ལོ་ང་ཀུ་ཅོ་ལོ་ཟེར་ཕུ་ཡར་ལོ་མདའ་མར་ལོ་ཟེར་བའི་གི་འུབ་ཅིག་རེ་འཐབ་མི་རེ་ག་དེ་སྦེ་འདུག་ལགས། ལགས་སོ་ལགས། ཨ་ནི་འདི་ད་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ལགས། ད་ང་ར་འབད་བ་ཅིན་ད་ལྟོ་ནཱ་དྲམ་ཕུ་ཁྲོམ་གྱི་ཏེ་གླ་འཁོར་བཞག་ས་ལུ་ཡོད་ཟེར་ཞུ་ནི་ལགས། ད་ཨ་ནི་དྲི་བ་འདི་ང་ནམ་ཡོང་ག་ཟེར་མནོ་སྟེ་ལགས། ད་ཧེ་མ་འབད་བ་ཅིན་ང་ར་གིས་ད་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཕྱག་ཞུ་སྟེ་གི་སྦེ་ཚར་གསུམ་བཞི་དེ་ཅིག་ར་བཅའ་མར་གཏོགས་དོ་ཟེར་ཞུ་ནི་ལགས། བཙག་འཐུ་ནང་ལུ། ཏེ་གནམ་ལོ་2018་ལས་ཕར་ཡང་ང་ར་གིས་ཨ་ནི་སྦེ་མཇལ་འབདཝ་ད་ལུ་ད་རང་གི་བསམ་ས་ཅིག་ཤོར་བ་དང་བཟུམ་སྦེ་ལ་ལུ་ཅིག་གིས་ཏེ་འགོ་ཁྲིདཔ་ལ་ལུ་ཅིག་གིས་འགོ་ཁྲིདཔ་ཟེརཝ་ད་ལུ་ད་ང་བཅས་ར་གི་སྲིད་དོན་ཚོགས་པ་གི་འགོ་ཁྲིདཔ་དང་དེ་ལས་རྒྱབ་སྐྱོར་པ་འདུག་པ་ལགས། ཏེ་ལ་ལུ་ཅིག་གིས་ད་རང་གི་ཏེ་ཁྱིམ་ནང་ལུ་བཟའ་ཚང་ནང་ལུ་སྟབས་མ་བདེཝ་བཟོ་དོ་བཟུམ་སྦེ་སྲིད་དཀྲུག་ཕུང་དཀྲུག་འབད་ས་མཐོང་ཡི་ཟེར་ཞུ་ནི་ལགས། དྲང་བདེན་ར་ཞུ་དགོ་ལགས། ད་ད་རེས་འབདཝ་ད་ལུ་ནཱ་ཚེ་རིང་ལས་ཕར་ག་དེ་སྦེ་གཞན་མི་རྫོང་ཁག་གི་ཞུ་ནི་མེན་ལགས། ནཱ་ཚེ་རིང་ལས་ཕར་ག་དེ་སྦེ་འདུག་ཟེར་བ་ཅིན་ང་ར་གི་སྲིད་དོན་ཚོགས་པ་གི་རྒྱབ་སྐྱོར་པ་འདི་ཚུ་གཅིག་ཁར་བློ་སླབ། དེ་ལས་རོགས་ནཱ་གཡུས་ཁ་ལས་ཕར་འགྱོ་རུང་ད་རེས་ཨ་ནི་སྦེ་མིན་འདུག་ཟེར་ཞུ་ནི་ལགས། ད་ད་རེས་ག་ར་རང་གིས་ཧ་གོ་ནུག་ལགས། ད་ག་ལུ་རྒྱབ་སྐྱོར་འབད་ན་ག་དྲག་ན་ད་ཁོ་ར་གི་ཚོགས་རྒྱན་འབད་ས་ནངས་པ་མ་རོགས་ནང་ན་ལས་ག་ར་ཁོ་ར་གིས་ད་ག་ལུ་རྒྱབ་སྐྱོར་འབད་ན་ག་དེ་སྦེ་འབད་ན་ག་ར་ཁོ་ར་ས་ས་དིང་དིང་སྦེ་འདུག་ཟེར་ཞུ་ནི་ལགས། ཏེ་གནམ་མེད་ས་མེད་སྟབས་མ་བདེཝ་ཅིག་ད་ང་བཅས་ཀྱིས་ང་ར་རྐྱངམ་ཅིག་གིས་མེན། བཙག་འཐུ་འགོ་དཔོན་འདི་ཚུ་གཅིག་ཁར་འབྲེལ་བ་འཐབ་རུང་གཞན་མི་གི་ལས་བྱེདཔ་འདི་ཚུ་གཅིག་ཁར་འབྲེལ་བ་འཐབ་རུང་ཁོང་གིས་ག་ར་ད་ད་ལྟོ་ཚུན་ཚོད་ཉོགས་བཤད་ཅིག་ཡང་མ་ཐོན་པས་ཟེར་ཞུ་ནི་ལགས། ཚེ་རིང་རྫོང་ཁག་ནང་ལགས། ལགས་སོ། ད་རྩི་རང་ཁྲོམ་ཁ་བཟུམ་ཅིག་ནང་ལུ་འབད་བ་ཅིན་ཏེ་མ་པ་ཨ་རྟག་ར་ཏེ་ཁྱོད་ར་རྩི་རང་ནང་ལུ་ར་ཏེ་ང་བཅས་ར་གི་གནས་ཚུལ་བསྡུ་ལེན་པ་ཅིག་སྦེ་ཏེ་ཕར་ར་སྡོད་པའི་གི་ཏེ་གནས་སྟངས་ཅིག་སྦེ་འབདཝ་ད་ལུ་ཏེ་ད་རིས་གཞན་དང་མ་འདྲ་བའི་གི་ཏེ་འདི་ནང་ལུ་ང་བཅས་ར་གི་མི་འདི་ཚུ་གི་ཕར་ཐད་ལུ་འབད་རུང་ད་འདི་ནང་ལུ་རྫོང་ཁག་སོ་སོ་ནང་ལས་ཕར་ཏེ་ད་རིས་ཚོགས་རྒྱན་བཙུགས་པར་འོང་མི་འདི་ཚུ་ཏེ་ད་རིས་འུབ་ཅིག་འཐབ་སྟེ་གི་སྦེ་ཁྲོམ་ཁ་ལུ་གནས་སྟངས་ཅིག་ག་དེ་སྦེ་འདུག་ག། མི་རློབས་ཀྱི་ཐད་ལས་འབད་བ་ཅིན་ཏེ་འདི་ནང་ལུ་ག་དེ་སྦེ་ད་སྔོན་མ་དང་ཕྱདཔ་ད་ད་རིས་ཏེ་ག་དེ་སྦེ་འདུག་ག། ཏེ་འདི་ཚུ་གི་གནས་སྟངས་ཅིག་གསུང་གནང་མས་ལགས། ལགས་སོ་ལགས། ནཱ་རྩི་རང་རྫོང་ཁག་ནང་འབད་བ་ཅིན་རྒེད་འོག་12་ཀྱི་འདེམས་ཁོངས་གཉིས་ཡོད་ལགས། ཏེ་རྒེད་འོག་ག་ར་ནཱ་རྫོང་ཁག་ལྟེ་བ་གི་ཉེ་འདབས་མཚམས་ཤར་ཨིན་ཟེར་ཞུ་ནི་ལགས། ཐག་རིང་ཤོས་ར་ཀི་ལོ་མི་ཊར་45ཨིན་ཟེར་ཞུ་ནི་ལགས། གཞན་དེ་ཅིག་འབད་བ་ཅིན་ནཱ་རྩི་རང་ཁྲོམ་ཁ་ལུ་རོགས་ཉིན་མ་ནཱ་རོགས་ཚོང་རེ་ཉོ་བར་འོང་། ནཱ་གཞུང་འབྲེལ་གྱི་དོན་ལུ་ལཱ་རེ་འབད་བར་འོང་། ཕྱི་རུ་ཧ་སག་ཙམ་ཅིག་འབད་རུང་ནཱ་རྩི་རང་ཁྲོམ་འདི་དྲམ་ཕུ་ཁྲོམ་འདི་ད་རུང་སྟོངམ་ཐལ་བས་ཟེར་ཞུ་ནི་ལགས། ད་རིས་འབད་བ་ཅིན་ཧ་ལམ་གནམ་སོ་སོ་ར་ནཱ་ལས་ཕར་ག་རི་སྣུམ་འཁོར་འདི་ཚུ་ལེ་ཤ་འདུག་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་ཨ་ཙི་ཅིག་སྟོངམ་ཐལ་ཟེར་ཞུ་ནི་ལགས། ལགས་སོ། ཨིན་དེ་ར་འབད་རུང་ཡར་ལས་མར་ད་ལྟོ་རྒྱུན་འགྲུལ་འཐབ་མི་འདི་གཞུང་ལམ་འདི་ནཱ་ཁྲོམ་གྱི་སྦུག་ལས་ཅིག་ཡོད། འོག་ལས་ཕར་ཅིག་ཡོད་ལགས། ཨ་ནི་འབདཝ་ད་ད་ལྟོ་ཡང་འགྲོ་འགྲུལ་འཐབ་མི་འདི་ལེ་ཤ་འདུག་ཟེར་ཞུ་ནི་ལགས། ད་ལགས་སོ། ཁྲོམ་རྐྱངམ་ཅིག་གིས་མི་ཚད་ལགས། ཏེ་ད་ང་བཅས་ང་ར་ཡང་ད་ཁ་ཙ་དང་ད་རིས་རྒེད་འོག་ནང་ལས་ཕར་འགྱོ་དེ་ལས་ལྟ་འབདཝ་ད་ལུ་གནམ་མེད་ས་མེད་མི་འགྲོ་འགྲུལ་འཐབ་མི་མངམ་འདུག་ཟེར་ཞུ་ནི་ལགས། དེ་ནང་ལས་མང་ཤོས་ར་གླ་འཁོར་བཏང་མི་འདུག་ཟེར་ཞུ་ནི་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ད་ད་ལྟོ་ནཱ་ལུ་གླ་འཁོར་བཏང་མི་ཅིག་ཐིམ་ཕུག་ལས་བྱོན་མི་ཅིག་འདུག་ལགས། ཁོ་གིས་གསུངས་དེ་ལགས། ད་རིས་འདི་འབདན་ཝའི་ཡར་དབང་འདུས་དང་ནཱ་རྩི་རང་གི་བར་ན་ལས་ཐིམ་ཕུག་དང་སྤ་རོ་གི་ལམ་ཁ་ལས་ཕར་རྒྱུན་འགྲུལ་འཐབ་དོ་བཟུམ་སྦེ་མི་ཡང་གནམ་མེད་ས་མེད་འདུག་ཟེར་ལགས། ཏེ་ང་བཅས་ར་མར་ལུ་ད་ཅེཀ་པོསཊ་མར་ཝརཀ་ལེ་ཊར་ནང་ལས་རུང་ཁོང་སི་པི་ཨེམ་ཨེསི་རྐྱབ་ད་ལུ་གནམ་མེད་ས་མེད་མི་གྱལ་བསགས་ཏེ་གི་སྦེ་ཨ་ནི་སྦེ་མི་གནམ་མེད་ས་མེད་འདུག་ཟེར། ད་རིས་ག་རི་བཏང་ནི་འདི་ཉེན་ཁ་ཆེ་སུ་ཅིག་འདུག་ཟེར་དེ་སྦེ་གསུངས་ནི་འདུག་ཟེར་ཞུ་ནི་ལགས། ལགས་སོ། ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་ཁག་20ཡོད་པའི་གི་ནང་ལས་རྩི་རང་རྫོང་ཁག་ནང་འབད་བ་ཅིན་ང་བཅས་ར་དབང་པོ་ལུ་ཐོ་ཕོག་མི་གྱངས་ཁ་མཐོ་སུ་ཅིག་ཡོད་པའི་གི་རྒྱལ་ཁབ་ཅིག་ཨིན་ཟེར་ཞུ་ནི། ཨ་ནི་འབདཝ་ད་རྩི་རང་རྫོང་ཁག་ནང་ལུ་ང་བཅས་དུས་ཚོད་ཅིག་ཁ་ལས་ར་རོགས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཉིན་གྲངས་གསུམ་དེ་ཅིག་གི་རིང་ལུ་སྔ་དགོང་ལས་ཚོགས་རྒྱན་བཙུགས་ནི་གི་རིམ་པ་ཅིག་འགོ་འདྲེན་འཐབ་འབད་མི་ལས་བརྟེན་ཏེ་གི་སྦེ་རྩི་རང་རྫོང་ཁག་ནང་ལུ་དབང་པོ་ལུ་ཐོ་ཕོག་མི་ཚུ་ལུ་དེ་ལས་བརྟེན་ཏེ་གི་སྦེ་ཕན་ཐབས་ཅིག་དབང་རང་གི་ཐོབ་དབང་སྤྱོད་ནི་ནང་ལུ་ལྷན་ཐབས་ཅིག་ག་ཅི་བྱུང་སྟེ་ཡོདཔ་སྦེ་གཟིགས་ཅི་ལགས། ལགས་སོ་ལགས། ད་ནཱ་རྩི་རང་རྫོང་ཁག་ནང་ལུ་རུང་ད་ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན་ལགས། ད་ནང་བཞིན་ང་ར་གིས་གནས་ཚུལ་ཅིག་འབདཝ་ད་ནཱ་རྩི་རང་རྫོང་ཁག་ནང་ལུ་རུང་ད་དབང་པོ་ལུ་ཐོ་ཕོག་མི་འདི་མཐོ་སུ་ཅིག་འདུག་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་ང་བཅས་ནཱ་བཙག་འཐུ་ཡིག་ཚང་ནང་ལུ་ཁོང་ཐོ་བཀོད་ག་དེམ་ཅིག་གྲུབ་ནུག་ཟེར་བ་ཅིན་97གྱི་ཐོ་བཀོད་འབད་ནུག་ཟེར་ཞུ་ནི་ལགས། ཨ་ནཱ་ལས་དེ་ཚེ་རུང་ཁོ་ར་གིས་ད་ཉིནམ་གཉིས་གསུམ་དེ་ཅིག་ཧེ་མ་ལུ་ཁོ་ར་གིས་གོ་སྐབས་འདི་ཚུ་ཕུལ་འབདཝ་ད་ལུ་ཁོང་97ཡོད་མི་ནང་ལས་95གིས་གོ་སྐབས་འདི་ལེན་ཏེ་གི་སྦེ་ཚོགས་རྒྱན་འདི་ཚུ་ལེགས་ཤོམ་སྦེ་བཙུགས་ནུག་ཟེར་ཞུ་ནི་ལགས། ད་ཁོང་ལུ་སྟབས་བདེ་ཏོག་ཏོ་ཡར་སོང་ནུག་ཟེར་ཞུ་ནི་ལགས། ཨིན་དེ་ར་འབད་རུང་ཁོང་གཉིས་འབད་མི་ཅིག་ཐོ་བཀོད་འདི་ནཱ་འབདཝ་མས། དེ་རུང་གཞན་མི་རྫོང་ཁག་ནང་བྱོན་ཏེ་གི་གོ་སྐབས་འདི་གཞན་མི་རྫོང་ཁག་ནང་ལས་སྦེ་ལེན་ད་ནུག་ཟེར་ཁོ་ར་གིས་ཡར་ལས་ད་ང་བཅས་ལུ་ཐོབ་མི་འདི་ཐོ་འདི་དེམ་ཅིག་ཨིན་ཟེར་ཞུ་ནི་ལགས། ལགས་སོ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ང་བཅས་ར་གི་ད་ཕར་ཏེ་རྩི་རང་ཁྲོམ་ཁ་ལུ་བཟུམ་ཅིག་འབད་བ་ཅིན་ཏེ་ད་རེས་ང་བཅས་ར་གི་ད་རྒྱལ་ཡོངས་ཀྱི་ལྟ་རྟོག་པ་དང་དེ་ལས་ང་བཅས་ར་རྒྱལ་སྤྱི་གི་ལྟ་རྟོག་པ་འདི་ཚུ་ཡང་འདི་ནང་ལུ་ད་ང་བཅས་ར་ཚོགས་རྒྱན་འདི་ཚུ་རང་མོས་དང་རྣམ་དག་གི་ཐོག་ལས་ད་འདི་ཚུ་བྱ་སྒོའི་རིམ་པ་དང་འཁྲིལ་ཏེ་གིས་སྦེ་མཛད་ནི་གི་དོན་ལས་ད་འདི་ཚུ་ཡང་བཙུགས་ཏེ་གིས་སྦེ་ཏེ་དེ་སྦེ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཕར་རྩི་རང་གི་བཟུམ་ཅིག་ནང་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་འདི་ཚུ་ད་ང་བཅས་ར་གི་ལྟ་རྟོག་པ་འདི་ཚུ་གི་ཐད་ལས་འབད་རུང་འདི་ཚུ་ག་དེ་སྦེ་འདུག་ལགས། ནཱ་བུ་གི་ཁ་ཐུག་ལས་འབྲེལ་བ་རེ་འཐབ་དེ་སྦེ་མཛད་མཛདཔ་འོང་ལགས། ཡོད་ལགས། ད་ནཱ་ལས་ཕར་ང་བཅས་ཀྱིས་ད་རུང་ད་ཅི་ཞུ་དོ་བཟུམ་སྦེ་མ་པ་གནམ་མེད་ས་མེད་སྲིད་དཀྲུག་ཕུང་དཀྲུག་ཏེ་གཅིག་གཅིག་ལུ་ཨ་ནི་སྦེ་མིན་འདུག་ཟེར་ཞུ་ནི་ལགས། ཨིན་རུང་ཨིན་རུང་ལ་ལུ་ཅིག་ནཱ་ལས་ཕར་ད་ལྟོ་རུང་ནཱ་གི་ད་ཁྲིམས་སྲུང་གི་ཧོངས་ལས་འབད་རུང་འདྲ་བདེ་སྲུང་གི་ཧོངས་ལས་འབད་རུང་འདྲ་གཞན་མི་རུང་རྒྱལ་ཡོངས་ཀྱི་ལྟ་རྟོག་པ་འདི་ཚུ་ག་ར་ད་ལྟོ་ར་ནཱ་ལས་ཕར་སྐར་ཆ་དག་པ་ཅིག་ཧེ་མ་རུང་ནཱ་ལས་ཕར་སྡེ་ཚན་སྦེ་ར་ཏེ་ནཱ་དང་དེ་ལས་རུང་རྫོང་ཁག་རྒེད་འོག་ནང་ལས་ཕར་ཁོ་ར་ག་ར་ཚོགས་རྒྱན་འདི་ཚུ་ད་ང་བཅས་ཀྱིས་སླབ་མས་པ་ལགས། ད་ཉིནམ་གཉིས་ད་ག་ཅི་ལོ་ང་བཅས་ར་གིས་ད་བཅུད་བསྡུ་འདི་འབད་མི་ཆོག་ཟེར་ལགས། ཏེ་ཧེ་མ་གི་སླབ་ཐངས་ཨ་ནི་འདུག་ལགས། བཅུད་བསྡུ་འདི་འབད་མི་ཆོག། ཧེ་མ་འདི་གནམ་མེད་ས་མེད་ལྷག་མི་ཆོག་ཟེར་འདུག་པ་ལགས། མཇུག་གི་ཆུ་ཚོད་48ནང་ལུ་ཏེ་གནམ་མེད་ས་མེད་ཁྱད་པར་བཟོ་བས་ཟེར་ལགས། ཨ་ནི་འབདཝ་ད་ད་རེས་ཀྱི་འབད་བ་ཅིན་རུང་ལྷག་བསམ་རྣམ་དག་གི་སྒོ་ལས་བལྟ་ནི་དོན་ལུ་ཁོ་ར་ནཱ་ལས་ཕར་ཏག་ཏག་རུང་ག་ར་འབད་དེ་འདུག་ཟེར་ཞུ་ནི་ལགས། དམ་དམ་སྦེ་བཙུགས་ཏེ་འདུག། དེ་ཡང་འབདཝ་ད་ལུ་ནཱ་ལས་ཕར་ག་ར་ལྷག་བསམ་རྣམ་དག་གི་སྒོ་ལས་ཁོ་ར་གི་ཚོགས་རྒྱན་འདི་ཚུ་རང་གི་ཨིནམ་དང་ཨིནམ་མེནམ་དང་མེནམ་བཙུགས་ནི་གི་དོན་ལུ་ཁོང་ཁེ་ཕན་ཐོབ་འོང་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། རྩི་རང་རྫོང་ཁག་ནང་ལས་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་པདྨ་ཚེ་དབང་གི་ཁ་ཐུག་ལས་ཡོངས་སུ་རྫོགསཔ་སྦེ་ཕུལ་གནང་སྟེ་སྙན་ཞུ་འདི་ཚུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་གྲ་སྒྲིག་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་གནས་ཚུལ་བསྡུ་ལེན་པ་དབང་འདུས་རྫོང་ཁག་ནང་ལུ་ལྕང་ང་རྡོ་རྗེ་ཡོད་ལགས། ང་བཅས་ཀྱིས་ནཱ་ལས་ཞུ་མི་འདི་གསན་ཚུགས་པས་ག་ལགས། སྐུ་གཟུགས་བཟང་པོ་ལྕང་ང། ང་བཅས་ཀྱིས་ནཱ་ལས་ཞུ་མི་འདི་གསན་ཚུགས་པས་ག་ལགས། སྐུ་གཟུགས་བཟང་པོ་ལགས། ང་བཅས་ཀྱིས་ནཱ་ལས་ཞུ་མི་འདི་གསན་ཚུགས་པས་ག་ལགས། ལགས་སོ། ཏེ་ཕར་ལས་གསུང་མི་ཚུ་ཧིང་སངས་ས་སྦེ་ར་ཏེ་གོ་ཡི། ཏེ་ནཱ་ལས་ཕར་ཞུ་མི་འདི་ཚུ་ག་དེ་སྦེ་གསན་ཚུགས་དོ་ག་ཟེར་ལགས། གོ་ཡི་ལགས། གོ་ཡི་ལགས། ད་དང་པ་ར་ནཱ་ལུ་དྲི་བ་འདི་ཨིན་པ་ཅིན་ང་བཅས་ར་ཁ་ཙ་དྲོ་པ་ཆུ་ཚོད་8ལས་འགོ་བཙུགས་ཏེ་གིས་སྦེ་ནངས་པ་ཆུ་ཚོད་8ཚུན་ཚོད་ལུ་ང་བཅས་བེལེཀ་ཨའུཊ་ཟེར་སླབ་མི་སྐུལ་སྒྲ་འབད་མ་ཆོག་པའི་གི་དུས་ཚོད་སྦེ་གསལ་བསྒྲགས་གནངམ་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་དབང་འདུས་རྫོང་ཁག་འདི་རྒེད་འོག་གི་གྱངས་ཁ་ལས་བཅད་ཟེར་རུང་རྒེད་འོག་15དེ་རེ་ཡོད་པའི་གི་རྫོང་ཁག་ཅིག་སྦེ་མི་རློབས་ལས་འབད་རུང་ཡོདཔ་ཅིག་མཐོ་ཡི་ཟེར་ཞུ་ནི་མེད། དེ་འབདཝ་ད་བར་ན་སྐོམ་ས་ཅིག་ཡོད་པའི་གི་རྒྱལ་ཁབ་འདི་ནང་དོན་རྫོང་ཁག་ཅིག་སྦེ་འདི་ནང་དོན་ནི་ལས་རྒྱལ་ས་ལྟེ་བའི་གི་ཉེ་འདབས་ལུ་ཡོད་པའི་གི་རྫོང་ཁག་ཅིག་སྦེ་འབདཝ་ད་ལུ་སྲིད་དོན་ཚོགས་པ་ལྔ་གི་ནང་འཁོད་ནང་ལུ་ཕུད་སྤྲོད་བརྡ་སྤྲོད་འདི་མངམ་རྒྱལ་ས་ལྟེ་བའི་གི་ཉེ་འདབས་ལུ་ཡོད་མི་ཚུ་ནང་ཐོནམ་མེན་ག་ཟེར་བའི་གི་དོགས་པ་ཆགས་མི་ལེ་ཤ་འདུག་ལགས། འདི་གི་གནས་སྟངས་ཅིག་ག་དེ་སྦེ་འདུག་ལགས། ལགས་སོ། བཀའ་དྲིན་ཆེ་ལགས། མ་གཞི་གི་ཏེ་སྤྱིར་བཏང་གི་ཚོར་བ་འདི་དེ་སྦེ་ཏེ་འོང་ག་ཡང་མི་ཤེས། ཨིན་ཏེ་འབད་ས་ཅི་རུང་ང་ར་ད་ལྟོ་གནམ་མེད་ས་མེད་ཏེ་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་རྒེད་འོག་15དང་ཏེ་ཁྲོམ་སྡེ་གཅིག་ཡོད་པའི་གི་རྫོང་ཁག་ཅིག་སྦེ་འབདཝ་ད་ལུ་ཏེ་རྒེད་འོག་ལ་ལུ་ཅིག་ཏེ་ཐག་རིང་ས་ཡོད་པའི་གི་རྒེད་འོག་ཡོད་པ་ལས་བརྟེན་ཏེ་གིས་སྦེ་ད་ག་ར་ནང་ལུ་ཏེ་ལྷོད་ཚུགས་པ་འདི་ལཱ་ཁག་རྐྱབ་མས་ཟེར་ཞུ་ནི། ཨིན་ཏེ་འབད་ས་ཅི་རུང་ཏེ་ཉེ་འདབས་ཀྱི་ཏེ་རྒེད་འོག་ཚུ་ནང་ལས་ཕར་ད་དེ་ལས་ཏེ་ང་ར་སྡོད་སའི་གི་ད་ལྟོ་བ་འཇོ་ཁྲོམ་གྱི་ས་གོ་ཚུ་ནང་ལས་ཕར་དེ་སྦེ་ཕར་འགྱོ་ཞིནམ་ལས་ཁ་སྐོང་དེ་སྦེ་ཏེ་ཕར་ད་ཚུར་ལས་སླབ་མི་འདི་ཚུ་ཉན་བལྟ་སྦེ་འབདཝ་ད་ལུ་ཏེ་མ་གཞི་གི་ད་ཨ་ནི་བཟུམ་མའི་གི་ཏེ་ད་ཉོགས་བཤད་བཀོད་མི་འདི་ད་དེ་བཟུམ་མའི་གི་ཕར་དང་ཚུར་ཕུང་དཀྲོག་བརྡ་སྤྲོད་འབད་བའི་གི་ལོ་རྒྱུས་འདི་དེ་སྦེ་མ་གོ་ཟེར་ཞུ་ནི། མ་པ་ཁོང་ཁོང་ར་གི་ལམ་ལུགས་དང་འཁྲིལ་ཏེ་གིས་སྦེ་རང་རང་ས་གི་རྒྱབ་སྐྱོར་པ་དང་འགོ་འདྲེན་པ་འདི་ཚུ་ཏེ་དེ་སྦེ་ར་འདུག། ཨིན་ཏེ་འབད་ས་ཅི་རུང་འདི་གིས་མི་བཏུབ་པས་ལོ་འདི་ཡར་ཕུ་ཡར་ཡོད་མས་ལོ་ད་མར་ཡོད་ལོ་ཟེར་བའི་གི་ལོ་རྒྱུས་འདི་ཚུ་དེ་ཅིག་ར་ཏེ་སླབ་ས་འདི་ག་ནི་ཡང་མ་གོ་ཟེར་ཞུ་ནི་ལགས། ལགས་སོ། ད་དབང་འདུས་རྫོང་ཁག་བཟུམ་ཅིག་ལུ་འབད་བ་ཅིན་ཏེ་མ་པ་གཞན་ང་བཅས་ར་གི་ཏེ་རྫོང་ཁག་ཏེ་འདི་ནང་ལུ་ཐག་རིང་ཤོས་ཡོད་མི་འདི་ཚུ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་ཚོགས་རྒྱན་བཙུགས་ནི་གི་དོན་ལས་ཏེ་ད་རིས་ཕྱི་རུ་ར་ཧ་གོ་བ་ལགས། ཏེ་ནངས་པ་དྲོ་པ་ལས་ཆུ་ཚོད་8ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ར་གི་ཚོགས་རྒྱན་བཙུགས་ནི་གི་ད་དུས་ཚོད་འདི་འགོ་བཙུགསཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཕར་དབང་འདུས་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་ནངས་པ་དྲོ་པ་ང་བཅས་ཀྱི་ནཱ་ཏེ་ཐིམ་ཕུག་ནང་ལུ་ཡོད་མི་གི་འདི་ནང་ལུ་ཏེ་བཟུམ་ཅིག་འབད་བ་ཅིན་ཏེ་དྲོ་པ་འགྱོ་རུང་ར་ཏེ་ཕར་ལྷོད་ཚུགས་པའི་གི་ཏེ་ས་གོ་ཅིག་ནང་སྦེ་འབདཝ་ད་ལུ་ཏེ་ཕར་ཁོ་ར་གི་ཕམ་སྤུན་ཆ་འདི་ཚུ་གཅིག་ཁར་ཡང་འབྲེལ་བ་འཐབ་ནཱ་བུ་གི་ཁ་ཐུག་ལས་དེ་སྦེ་མཛད་སྦེ་འབདཝ་ད་ལུ་ཏེ་ནངས་པ་ཡང་འདི་ནང་ལུ་ཚོགས་རྒྱན་བཙུགས་མི་གི་ཏེ་འདི་ཚུ་འོང་མི་གི་ཏེ་གནས་སྟངས་འདི་ཚུ་ག་དེ་སྦེ་ཏེ་ཁོང་ཅིག་བཟའ་ཚང་ཁོ་ར་གི་སྤུན་ཆ་འདི་ཚུ་དང་གཅིག་ཁར་ལུ་འབྲེལ་བ་རེ་འཐབ་སྦེ་འབདཝ་ད་ལུ་ག་དེ་སྦེ་ར་སླབ་ནི་འདུག་ལགས། ལགས་སོ། ཏེ་ད་ལྟོ་ནཱ་གིས་གསུང་དོ་བཟུམ་སྦེ་ར་ཨིན། ཏེ་ནཱ་དབང་འདུས་ཕོ་བྲང་རྫོང་ཁག་འདི་ཏེ་གནམ་མེད་ས་མེད་ཐག་ཐུང་ས་གི་རྫོང་ཁག་ཅིག་མ་པ་ཐིམ་ཕུག་དང་རྩི་རང་ཏེ་ཨ་ནི་ཚུ་ལུ་ཕྱེ་བ་ཅིན་ད་ཨ་ནི་སྦེ་འབདཝ་ད་ཏེ་མ་པ་ག་ར་དང་གཅིག་ཁར་ཕྱད་ཅི་ཟེར་ཞུ་ནི་མེད། ཏེ་རེ་རེ་གཉིས་གཉིས་ཚུ་ལུ་དྲི་བལྟ་སྦེ་འབདཝ་ད་ལུ་ཏེ་ནངས་པ་ཏེ་ཚོགས་རྒྱན་བཙུགས་པའི་གི་ཉིནམ་ལུ་ཏེ་ད་ཐིམ་ཕུག་ལས་ཕར་བཞུགས་མི་འདི་ཚུ་ཏེ་ནཱ་འོང་ནི་ཨིན་པའི་གི་ཏེ་ལོ་རྒྱུས་འདི་དེ་སྦེ་གོ་ཡི་ཟེར་ཁོང་གིས་དེ་སྦེ་བཤདཔ་མ་ཚད་ཏེ་སྔ་མ་གི་ཉམས་མྱོང་དང་འཁྲིལ་ཏེ་ར་འབད་ས་ཅི་རུང་ནཱ་ཐིམ་ཕུག་དང་རྩི་རང་གི་ ལགས་སོ་སློབ་དཔོན་ཀུན་བཟང་། ད་གཞལམ་སྒང་བཟུམ་ཅིག་ལུ་འབད་བ་ཅིན་འདི་ད་མ་པ་སྤྲོ་བ་སྐྱེ་མི་སྐྱེ་མི་ར་འདུག་ལགས། ད་ཚོགས་རྒྱན་གུ་ཏེ་ལ་ལུ་མ་སྐྱེ་མི་འདུག་ཟེར་འདི་ད་མ་སྐྱེ་མི་འདི་ག་ག་དང་ག་སྨོ་ར་ཟེར་བ་ཅིན་ང་བཅས་ར་གི་ད་ནཱ་ང་བཅས་ཀྱི་འགྲེམས་སྟོན་ཚོགས་རྒྱན་མ་ཐོབ་མི་མས་ལགས། ཚོང་འཆམ་འཆམ་རེ་རྐྱབ་ནཱ་བཞུགས་མི་ཚུ་ཨིན་མས་ཞུ་ནི། ཨ་ནི་ཚུ་ཨ་ཙི་རེ་ཏེ་སྤྲོ་བ་མ་སྐྱེ་བར་ད་འགྱོ་གེ་ཟེར་ཏེ་ལ་ལུ་ཏེ་ལཱ་གཡོག་ཆུང་ཀུ་ཐོབ་ཐང་ཆུང་ཀུ་འབད་འབདཝ་ད་ལུ་ཏེ་ནཱ་ལས་ཕར་ཟད་འགྲོ་གིས་འབད་མ་ཚུགས་པར་སྡོད་མི་འདུག་ཟེར་ནི། ཏེ་སྤྲོ་བ་སྐྱེ་མི་འདི་ད་ཅི་ང་བཅས་ར་རུང་སྲིད་དོན་ཚོགས་པའི་ཁ་ཐུག་ལས་ཏེ་སྤྲོ་བ་སྐྱེ་མི་འདུག་ལགས། ཏེ་ལ་ལུ་རང་གི་ཏེ་ཟད་འགྲོ་ལས་བརྟེན་ཏེ་འགྱོ་ཚུགས་མི་ཨ་ནི་སྦེ་མཇལ་ཡི་ཟེར་ནི། ཨ་ནི་འབདཝ་ད་ལུ་ད་མང་ཤོས་ཅིག་འདི་ང་ཏེ་སྤྲོ་བ་སྐྱེས་ཏེ་མཇལ་མི་ཚུ་ར་ཨ་ནི་སྦེ་མཇལ་ཡི་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས་པདྨ། ལགས་སོ། ཏེ་ད་རིས་ང་བཅས་ར་གི་ཏེ་ལས་རིམ་ནང་ལུ་ད་གཙོ་བོ་ར་ཏེ་ད་རིས་ང་བཅས་ར་རྫོང་ཁག་ཁལ་གཅིག་ནང་ལུ་ཏེ་ང་བཅས་ར་གི་གནས་ཚུལ་བསྡུ་ལེན་པ་ཚུ་དང་གཅིག་ཁར་ལུ་ཏེ་ནངས་པ་གི་ཉིནམ་འདི་ང་བཅས་ར་ཏེ་ཚོགས་རྒྱན་བཙུགས་ནི་གི་ཉིནམ་ཨིནམ་ལས་བརྟེན་ཏེ་གིས་སྦེ་ཏེ་ཉིནམ་འདི་ཁར་ལུ་ནངས་པ་དྲོ་པ་ཆུ་ཚོད་8ལས་འགོ་བཙུགས་ཏེ་གིས་སྦེ་ཏེ་ཕྱི་རུ་ཆུ་ཚོད་4ཚུན་ཚོད་ང་བཅས་ར་གི་ཏེ་ཚོགས་རྒྱན་བཙུགས་ནི་གི་ཏེ་དུས་ཚོད་འདི་ཨིན་མས་ཟེར་ཞུ་ནི་ལགས། དེ་སྦེ་ཨིནམ་ལས་བརྟེན་ཏེ་གིས་སྦེ་ཏེ་ནངས་པ་གི་ཏེ་ང་བཅས་ར་གི་ཏེ་གྲ་སྒྲིག་འདི་ཚུ་ཏེ་ནཱ་ལུ་ཚོགས་རྒྱན་བཙུགས་ས་གི་ས་ཁོངས་ནང་ལས་ཕར་རྫོང་ཁག་ནང་ལས་ཕར་གནས་སྟངས་འདི་ཚུ་ག་དེ་སྦེ་ཨིན་ན་གྲ་སྒྲིག་འདི་ཚུ་ག་དེ་སྦེ་ཨིན་ན་ཏེ་དུས་ཚོད་གུ་ང་བཅས་ཀྱིས་ད་རིས་ཏེ་གནས་ཚུལ་བསྡུ་ལེན་པ་ཚུ་དང་གཅིག་ཁར་ལུ་དྲི་ལན་འབད་དེ་གིས་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ད་ནཱ་ལས་མར་ངེའི་ཆ་རོགས་ཏེ་ཕུན་ཚོགས་ཀྱིས་སྦེ་ཏེ་ནཱ་ལུ་ཏེ་ད་རིས་ཏེ་ནངས་པ་དང་ཏེ་ནངས་པ་ང་བཅས་ར་ཚོགས་རྒྱན་དང་འབྲེལ་བའི་གི་ཏེ་འདི་ཚུ་ག་ར་ནཱ་ལས་མར་ཏེ་ཕུལ་འོང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས་སྐལ་བཟང་། ད་ང་བཅས་ད་ཏེ་ཆུ་ཚོད་6གི་གནས་ཚུལ་གྱི་ཤུལ་ལས་དེ་བཟུམ་སྦེ་7གྱི་གནས་ཚུལ་གྱི་ཤུལ་ལས་8ཀྱི་གནས་ཚུལ་གྱི་ཤུལ་ལས་རྫོང་ཁག་ཁལ་གཅིག་ནང་ལུ་ཕར་བཞུགས་མི་གི་ང་བཅས་གནས་ཚུལ་བསྡུ་ལེན་པ་ཚུ་དང་གཅིག་ཁར་འབྲེལ་བ་འཐབ་འབདཝ་ད་ལུ་གནས་ཚུལ་ཧན་ཏོག་ཏོ་ཅིག་འདི་ག་ཅི་ཞུཝ་སྨོ་ཟེར་བ་ཅིན་ནངས་པ་གི་དོན་ལུ་བཅའ་སྒྲིག་རྐྱབ་དགོཔ་དང་གྲ་སྒྲིག་ཚུ་མ་བཏུབ་བཏུབ་སྦེ་ཚུད་དེ་ཡོད་པའི་གི་ལོ་རྒྱུས་ཨིན་པས་ཟེར། འདི་གནས་ཚུལ་བཟང་པོ་ཅིག་ཨིན་པས་ཟེར་ཞུ་ནི། ཨིན་དེ་གིས་སྦེ་འབད་རུང་ས་གོ་ལ་ལུ་ཅིག་གི་གནས་སྟངས་ཚུ་ང་བཅས་ཀྱིས་ནཱ་ལས་ཕར་དྲི་བ་དྲིས་ལན་རེ་ཞུ་འབདཝ་ད་ལུ་ཅིག་ག་ཅི་ཐོནམ་ཨིན་པས་ཟེར་བ་ཅིན་ས་གོ་ནང་ལུ་དགོས་མཁོ་ཡོད་པའི་གི་ཁས་བླངས་ཚུ་མེདཔ་ལས་བརྟེན་ཏེ་གིས་སྦེ་མི་སེར་ཚུ་སེམས་ཤུགས་ཉམས་ཏེ་གིས་སྦེ་ཚོགས་རྒྱན་ནང་བཅའ་མར་གཏོགས་ནི་ནང་ལུ་ཐེ་ཚོམ་ཆགས་མི་ཡང་ཡོད་པའི་གི་ལོ་རྒྱུས་ཨིན་པས་ཟེར། དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་འདི་ཚ་གྱང་ལང་དགོ་པའི་གི་གཞི་ཅིག་ཨིན་པས་ཟེར། ཨིན་དེ་གིས་སྦེ་འབད་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་རྩ་ཁྲིམས་ཀྱི་རྩ་བ་ལས་རྒྱལཔོ་ཡབ་སྲས་གཉིས་ཀྱི་དམངས་གཙོའི་རིང་ལུགས་འདི་ང་བཅས་ར་མི་སེར་ལུ་གསོལ་རས་སྦེ་གནངམ་ཨིན་པས་ཟེར་ལགས། དམངས་གཙོའི་རིང་ལུགས་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་རང་དབང་དང་ཕུགས་འདི་བརྟན་ཏོག་ཏོ་ཐལ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་འབྲུག་མི་རེ་རེ་བཞིན་དུ་ལུ་ཡོད་པའི་གི་ཚོགས་རྒྱན་གྱི་ཐོབ་དབང་འདི་སྤྱོད་ནི་གནམ་མེད་ས་མེད་ཁག་ཆེཝ་ཨིན་པས་ཟེར། ཐོབ་དབང་འདི་སྤྱོད་དགོཔ་འདྲཝ་ཅིག་འབད་བ་ཅིན་རང་གི་གཞི་རྟེན་གྱི་འགན་ཁུར་འབག་སྟེ་གིས་སྦེ་རང་གི་ས་གོ་ནང་བྱོན་ཏེ་གིས་སྦེ་ཚོགས་རྒྱན་བཙུགས་ནི་འདི་གནམ་མེད་ས་མེད་ཁག་ཆེཝ་ཨིན་པས་ཟེར། ག་ནི་བ་ཁག་ཆེཝ་ཅིག་འདི་ད་རེས་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུ་གི་འགོ་ཐོག་བཙག་འཐུ་ནང་ལུ་སྲིད་དོན་ཚོགས་པ་ལྔ་གི་ཁ་ཐུག་ལས་འབྲེལ་གཏོགས་གནང་བ་གིས་མ་ཚད་ཁས་བླངས་ཚོགས་པའི་གི་ལྟ་བ་དང་གཞི་རྩ་འདི་ཚུ་ཡང་མི་མང་ལུ་གདམ་ཁ་སྦེ་ཕུལ་འབདཝ་ད་དམངས་གཙོའི་རིང་ལུགས་ནང་ལུ་འདི་བཟུམ་མའི་གི་གདམ་ཁ་འདི་མི་ཐོབ་འོང་མནོ་བའི་གི་རེ་མི་ཐོབ་འོང་མནོ་བའི་གི་དོགས་པ་ཆགས་དགོཔ་མིན་འདུག་ག་ཟེར་ཞུ་ནི་ཨིན་ལགས། དོགས་པ་ཆགས་ཏེ་གིས་སྦེ་སྡོད་ནི་མེན་པར་ཞིན་ན་ནངས་པ་གི་ཉིནམ་འདི་ག་ནི་བ་ཁག་ཆེཝ་ལུ་དམིགས་ཏེ་གིས་སྦེ་ང་བཅས་ག་ར་འབད་རུང་རང་སོའི་གི་འགན་ཁུར་ཚུལ་མཐུན་སྦེ་འབག་སྟེ་གིས་སྦེ་དང་པ་ཅིག་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་འགྲུབ་ཚུགས་པའི་གི་སྲིད་ཚོགས། གཉིས་པ་ང་བཅས་ར་རྒྱལ་ཁབ་ཀྱི་འཕྲལ་དང་ཕུགས་ལུ་འཕྲལ་དང་ཕུགས་ཀྱི་གནས་སྟངས་འདི་ཚུ་འདི་ཚུ་གི་མཐའ་དོན་འདི་ཚུ་སྒྲིང་སྒྲིང་སྦེ་བཟོ་ཚུགས་པའི་གི་སྲིད་ཚོགས། དེ་བཟུམ་སྦེ་མི་སེར་གྱི་རེ་བ་དང་སྨོན་ལམ་འགྲུབ་ཚུགས་པའི་གི་སྲིད་ཚོགས་ཚུ་གདམ་ཁ་རྐྱབ་ནི་གི་འགན་ཁུར་འདི་ང་བཅས་རེ་རེ་བཞིན་དུ་གིས་བསྣམས་ཏེ་གིས་སྦེ་བསྣམས་པའི་ཤུལ་ནངས་པ་གི་ཉིནམ་འདི་ཁར་ལུ་ཚོགས་རྒྱན་བཙུགས་པར་འབྱོན་ནི་ཡོད་པའི་གི་རེ་བ་དང་སྨོན་ལམ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ནངས་པ་ཚོགས་རྒྱན་གྱི་ཉིནམ་སྦེ་འབདཝ་ད་ང་བཅས་ཀྱི་ཁ་ཐུག་ལས་དྲན་གསོ་ཞུ་དགོཔ་རེ་རེ་གཉིས་གཉིས་ཐོནམ་ཨིན་པས་ལགས། གཅིག་འདི་རང་སོའི་གི་ངོ་སྤྲོད་ལག་ཁྱེར་བསྣམས་ཏེ་གིས་སྦེ་རང་སོའི་ས་གོ་ནང་འབྱོན་ནི་འདི་ཁག་ཆེ་ཏོག་ཏོ་ཨིན་པས་ཟེར། རང་སོའི་ཚོགས་རྒྱན་གྱི་ས་ཁོངས་ནང་ལུ་ངོ་སྤྲོད་ལག་ཁྱེར་འདི་བསྣམས་མ་འབྱོནམ་འདྲཝ་ཅིག་འབད་བ་ཅིན་ཚོགས་རྒྱན་བཙུགས་ནི་གི་ཐོབ་དབང་འདི་སྤྱོད་མི་ཚུགས་པས་ཟེར་ཞུ་ནི། འདི་ནང་ལུ་འབྱོནམ་ད་ལུ་རང་ལུགས་ཀྱི་རང་ལུགས་དཔལ་ལྡན་འབྲུག་པའི་གི་གྱོན་ཆས་འདི་ཚུ་ཚུལ་མཐུན་སྦེ་བཞེས་ཏེ་གིས་སྦེ་འབྱོན་དགོ་པས་ཟེར་ཞུ་ནི། གཅིག་འདི་ས་གོ་འདི་ནང་འབྱོནམ་ད་ལུ་ང་བཅས་སྨྱོ་ཆང་འདི་ཚུ་བཅུད་གཟུགས་ཁར་ང་བཅས་ར་གི་མཚོན་ཆ་འདི་ཚུ་འབག་སྟེ་གིས་སྦེ་འབྱོནམ་འདྲཝ་ཅིག་འབད་བ་ཅིན་རོགས་ཉེན་སྲུང་གི་ཁ་ཐུག་ལས་ཐབས་ལམ་འདྲེན་མི་སྲུང་སྐྱོབ་དང་ཁྲིམས་སྲུང་ཚུ་ཡིད་ངེས་ཐིང་ངེ་སྦེ་ཕི་ནང་ལུ་སྡོདཔ་ལས་བརྟེན་ཏེ་གིས་སྦེ་རང་གི་ཐོབ་དབང་སྤྱོད་མི་ཚུགས་ནི་གི་ཉེན་ཁ་འདུག་ཟེར་ཞུ་ནི། ག་ནི་བ་ཁག་ཆེ་བའི་གི་དྲན་གསོ་ཅིག་འདི་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ནངས་པ་ཆུ་ཚོད་9ལས་འགོ་བཙུགས་ཏེ་གིས་སྦེ་ནངས་པ་ཉིནམ་གཅིག་གི་རིམ་པ་འདི་ཚུ་དངོས་མཐོང་སྦེ་ག་དེ་སྦེ་ར་གནས་སྟངས་ཚུ་ག་དེ་སྦེ་ར་འགྱོ་དོ་ག། ཚོགས་རྒྱན་བཙུགས་པར་འབྱོན་མི་ཚུ་གི་སྟབས་བདེཝ་མ་བདེཝ་ག་དེ་སྦེ་ཐོན་དོ་ག། ས་གོ་ནང་གི་གནས་སྟངས་ཚུ་ག་དེ་སྦེ་ཡོད་ག་ཚུ་རེ་རེ་བཞིན་དུ་སྦེ་ང་བཅས་ཀྱིས་ནཱ་ལས་ཕར་ཕུལ་ནི་གི་དོན་ལུ་ནངས་པ་ཆུ་ཚོད་9ལས་འགོ་བཙུགས་ཏེ་གིས་སྦེ་རང་སོའི་ཁྱིམ་ནང་བཞུགས་མི་ཚུ་གི་ཁ་ཐུག་ལས་ང་བཅས་དངོས་མཐོང་གི་ལས་རིམ་གཟིགས་ནི་བརྗེད་མ་སོང་། ཐུགས་ལས་ཡལ་མ་སོང་ཟེར་ཞུ་ནི་ལགས། ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ག་ར་ལུ་ཕྱི་རུ་བདེ་ལེགས་ཟེར་ཞུ་ནི་ཨིན་ལགས། བསམ་གྲུབ་ལྗོངས་མཁར་བདེ་བ་ཐང་འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ངང་ལམ་གྱི་འཁྲིའམ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་2དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ངང་ལམ་དྲུང་ཁག་གི་ས་ཁོངས་ག་རའི་ནང་དང་ཁེངས་གོང་འདི་ལུ་གློག་མེའི་ཞབས་ཏོག་མི་འོང་ཟེར་མས། དེ་སྦེ་སྟབས་མ་བདེཝ་འབྱུང་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་ཁྲིམས་དོན་འགོ་དཔོན་གཅིག་དེ་ལས་མཁོ་སྒྲུབ་འགོ་དཔོན་འོགམ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་11གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.smcl.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་ཨེཔ་ཀྱི་ཐོག་ལས་ཐོ་བཀོད་མཛད་དེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བརྩི་སྲུང་ཞུ་ནི་ཨིན་མི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་བཅའ་མར་གཏོགས་གནང་། ཁྱེད་ཀྱིས་རང་སོའི་ཁ་རྗེ་དང་བསྟུན་རྒྱལ་ཡོངས་དུས་ཆེན་ཁ་རྗེ་བདམས་ཏེ་གོ་སྐབས་ལེན་ཚུགས། ཁྱེད་རང་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཨིན་པ་ཅིན་རྒྱལ་ཁབ་ཐེམ་ཐད་ཁ་ལས་ཕར་བརྩི་སྲུང་ཞུ་མི་ནང་ལུ་བཅའ་མར་གཏོགས་གནང་། ད་ལྟོ་ཐོ་བཀོད་འབད་ནི་གི་དོན་ལུ་བྷུ་ཊཱན་ཨེཔ་ཀྱི་རིམ་ལུགས་འདི་ཕབ་ལེན་འབད་གནང་། རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐད་ཀར་ཨང་1411ནང་ལུ་འབྲེལ་བ་འཐབ་གནང་། སྔོ་ལྗང་སྦེ་ཀ་ཅ་ཁྲོམ་ཁ་ལུ་ཡོད་པའི་ཕུཌ་ཀོརཊ་ནང་ལུ་བྱོན་ཏེ་རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2028ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་མས། དེ་འབདཝ་ལས་སྤྱི་ལོ་2023སྤྱི་ཟླ་11པའི་སྤྱི་ཚེས་30ལུ་བཙག་འཐུའི་ཉིནམ་འདི་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་འདི་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་དེ་ཚུ་འཛིན་བཟུང་འབད་དེ་ཁྲིམས་མཐུན་ཐོག་ལས་དང་ལེན་འབད་ནི་ཟེར་མས། ཨེ་པི་ཊུརསི་ཨེནཌ་ཊེརེཀསི་གིས་ད་ལྟོ་ཚུན་ནེ་པཱལ་དང་ཤྲི་ལང་ཀ་ལྷོ་ཕྱོགས་རིགས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཚུ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ནེ་པཱལ་ལུ་ད་རུང་ཐེངས་18པའི་སྡེ་ཚན་འདི་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་1760967དང་ཡང་ཅིན་ཡིག་ཚང་དང་གཅིག་ཁར་1784560་གི་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་སྐྱབས་མགོན་ཏཱ་ལའི་བླ་མ་གི་གསུང་ཆོས་གནང་ས་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་སྐབས་ཆུ་མོ་གངྒཱ་དང་ཝཱ་ར་ཎ་སི་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་དེ་ལས་མཆོད་རྟེན་རྣམ་དག་དྲུང་ཚུ་ཡང་མཇལ་ཚུགས་ཟེར་མས། འབྱོན་འདོད་ཡོད་མི་ཚུ་གིས་174441དང་17637657གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་སྤྱི་ཟླ་12པའི་གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་དང་པདྨ་དགའ་ཚལ་གྱི་ཡན་ལག་ཡིག་ཚང་གི་ནང་ན་ཡི་བཟོ་བཀོད་དང་སྤྱི་ལོ་2024ལོའི་ལོ་ལྟར་མཁོ་ཆས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཡན་ལག་ཡིག་ཚང་གི་ནང་ན་ཡི་བཟོ་བཀོད་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་28དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་སྤྱི་ལོ་2024ལོའི་ལོ་ལྟར་མཁོ་ཆས་རིན་བསྡུར་འདི་སྤྱི་ཟླ་12པའི་སྤྱི་ཚེས་28ཉི་མ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17647949དང་17421857གྱི་ནང་ལུ་འབྲེལ་བ་འཐབ་གནང་ཟེར་མས། Kuzuzangpo, you're watching the BBS News with me, Kulawati Guragai. In the headlines. Bhutan all set to head to polls for fourth Parliamentary National Assembly elections. Cable crane breakdown hinders Rigsum Goenpa renovation works. And Trongsa football ground's retention wall collapses within 1 month of handing over. The country is all set to go to polls for the primary round of the fourth National Assembly elections tomorrow. Over 3,200 officials are deployed in more than 800 polling stations across the country. The polls open at 8 a.m. and will close at 4 p.m. According to the final electoral roll of the Election Commission of Bhutan, there are over 496,000 Bhutanese eligible to vote in the fourth National Assembly elections. Of them, nearly 126,000 have registered for postal ballots. The ECB said arrangements in polling stations across all 20 districts are all set for tomorrow. After the National Council elections, we have started preparing for tomorrow's day, and whatever we have to do, we have done, and everything is in place, and we are well prepared from our side. But to be very honest, the preparation also has to be from the voter side to make the election successful. So we would like to request all the voters to be prepared and come to vote tomorrow. Of the officials deployed on election duty, nine polling officials and eight security personnel have been dispatched in helicopter to Wache, Thanza, Lhedi and Usuna in Lunana, as the areas have received snowfall. The poll day tomorrow is declared as a public holiday and all offices and business entities are to remain closed. However, restaurants and eateries can remain open, but sale of alcohol or liquor is prohibited. International border gates have closed from 6 p.m. tonight and will remain closed until 6 p.m. tomorrow. Kinzang Lhaden, BBS News. In Trashigang, Zordong Samtenling Community Forest members are able to overcome the challenges they have been facing in making furniture, thanks to a set of machinery. The villagers who sustain their livelihoods through selling furniture are now able to focus on the quality of the products, as manufacturing has become less laborious. It has almost been 5 years since this group of people from Zordong has been making furniture. They extract timber from their community forest and pay around 100,000 ngultrum as an annual fee to their forest community group. They make all kinds of furniture. However, the lack of machines and skills were the main challenges until now. But not anymore. The members received a month-long training in Bumthang, and they received eight machines some months ago. What used to be done in a day can now be done in an hour. The quality has also improved. The only thing is that we have to measure and get the accurate size. This has helped our business and is less laborious. I saw a lot of differences while using the machines. Earlier, to get the accurate size, we had to use an axe, and a lot of wood planks got damaged. Now it is easier and has reduced the damage. We can make various designs and it is convenient for us now. For now, the group sells the products to nearby districts. The machines worth 3.1 million ngultrum were provided by the Department of Forests and Park Services, Trashigang Division and the Asian Forest Cooperation Organization. Currently, the community forest group has 110 members. For Sonam Dargye in Trashigang, this is Tashi Dekar for BBS News. In Wangdue Phodrang, Umteng Tso in Sephu Gewog has been attracting an increasing number of visitors in recent years. Terten Dorji Lingpa is believed to have discovered several treasures in the 14th century from the lake, which is worshipped for its sacredness. To attract more international and domestic tourists, the Sephu Gewog administration is planning to improve walking trails and carry out other site development works. Umteng Tso is located along the Lunana Gewog Trail, which is more than 4,000 meters above sea level. People visiting the lake have to walk uphill for around 3 hours from Gensa Road Point. On the way to Umteng Tso, people also visit the Thingthang Tso. People believe that visiting lakes will help one overcome their fear of water. However, currently the area does not have mobile network connection, restrooms and proper footpath. I came here from Thimphu to visit the lake. I am happy to be here. The lake is situated in a peaceful site. གི་རེ་བ་སྦོམ་སྦེ་ར་ཡོད་ཟེར་ཞུ་དོ་ལགས། མ་ན་མ་ཚོགས་འདི་འབད་བ་ཅིན་ལགས། མཚོ་འདི་འབད་བ་ཅིན་ནཱ་ལས་ཁ་མཐོ་ས་ལུ་ཆགས་ཏེ་མས་ལགས། As the lake is situated high up in the mountain, forget about 3G and 4G networks. There is no mobile network connection. If a visitor falls sick, there is no network here to even make a call. ནེཊ་བཀྲ་ཤིས་དང་བི་གཉིས་ཆ་ར་མིན་འདུག། With an increasing number of visitors, the Gewog administration is planning to construct waste disposal pits, restrooms, and walking trails, among others. However, the Gup says they are facing budget constraints to carry out the works. ང་བཅས་ར་ཕྱི་དང་ནང་གི་ཏེ་ལྟ་བཤལ་པ་འདི་ཚུ་ཏེ་ཚོགས། The number of both international and domestic tourists visiting the lake has increased. However, as of now, we do not have any facilities where visitors can relax and enjoy the view. Visitors also face difficulties when it snows and rains. Therefore, we are planning to build some canopies wherever necessary. ནང་ལུ་ཏེ་རོགས་ཁཝ་རེ་རྐྱབ་རུང་ཏེ་ཆརཔ་རྐྱབ་སྟེ་འབད་རུང་འདི་ནང་ལུ་འཛུལ་ཏེ་གི་སྦེ་མཚོ་འདི་ཚུ་ཏེ་ལེགས་ཤོམ་སྦེ་ཏེ་མཇལ་ཚུགས་པའི་གི་ཏེ་ཐབས་ལམ་དེ་སྦེ་སྟོན་ཏེ་འབད་དོ་ཟེར་ཞུ་ནི། The Gup says they might require around 2 million ngultrum to carry out all the works. The Gewog administration is planning to propose the budget to relevant agencies in this financial year through the district administration. The Gewog office is urging visitors to refrain from burning dried chilies, fish, and meat near the lake to maintain its sanctity. The Gup is also requesting visitors not to litter and defecate in open around the lake. For Changa Dorji in Wangdue Phodrang, this is Deki Lhazom for BBS News. The renovation work of the popular Rigsum Goenpa in Trashiyangtse is ongoing, but the progress is quite slow. This is because the cable crane system, which is used for transporting raw materials to the construction site, is old and often breaks down. The renovation of the 18th century monastery, which has no road connection, started in 2021 after an earthquake in 2013 damaged the main temple. As the monastery is situated at a high altitude area and around 2 hours' walk uphill from the project's route, almost all the materials for renovation are being transported by a cable crane. When the cable crane breaks down, repairing it is time consuming. I am skeptical if the project would complete on time, as the cable crane breaks down often as the cable has been laid over a very long distance. This is affecting the delivery of raw materials. ལྷོད་མ་ཚུགས་པའི་སྒང་ལས་ཏེ་དགོན་པ་འདི་དེ་ལས་དུས་ཚོད་གུ་གྲུབ་མ་ཚུགས་པའི་གི་དོགས་པ་ཡོད། The old monastery has been dismantled and the relics have been moved to a temporary structure. Devotees are looking forward to a newly built structure. If the temple is renovated fast, we would be happy as we will have a proper place for religious sessions with the Lama. Though the relics are housed in the one-story structure currently, we hope to see a traditional style monastery rebuilt here. According to project manager, the cable crane has low pulling capacity. Moreover, he said when it breaks down, the spare parts are not easily available. Tendering process ཟེར་མི་སྨོ་ལགས། ད་ཨ་ནི་འབད་བ་ཅིན་ཡོདཔ་ཅིག་ད་ཆ་ལམ། We are trying to hire an extra cable crane for which we have almost completed all the tendering procedures. འབག་ནི་གི་ལྗིད་ཚད་འབད་རུང་ཧེ་མ་དང་ཕྱདཔ་ད་ལོག་ལྟབ་ཨིན་ལགས། The new one will have more carrying capacity, which will progress the works threefold. གི་ལཱ་འདི་ཏེ་ཧེ་མ་དང་ཕྱདཔ་ད་ལུ་ཏེ་དེ་གི་གྲུབ་འབྲས་འདི་ད་གསུམ་ལྟབ་སྦེ་འབད་ཚུགས་ཟེར་ཞུ་ནི་ལགས། The government of India is funding the renovation project worth 261 million ngultrum. The completion date is set for 2026. The monastery is around 300 years old. It is believed to be founded by Yongdzin Tshering Gyamtso, who was a close disciple of the ninth Je Khenpo Gyalwa Shakya Rinchen. There are around 50 monks currently residing in the monastery. For Ngawang Tenzin in Trashiyangtse, this is Tashi Dekar for BBS News. In Trongsa, the construction of the district's first artificial turf football ground has finally completed following several hurdles. However, football enthusiasts in the district has yet to enjoy a game of football on the newly constructed ground. The wall supporting the ground collapsed within a month after it was handed over to the district administration. The construction of the artificial turf football ground began in April last year. Upon completion of almost all the works, half of the retaining wall supporting the ground collapsed in July this year. According to the residents of Sherabling, during the incident, there was neither heavy rainfall nor other natural event that could have caused the collapse. Some of them accused that the collapse could be due to poor quality work. ང་བཅས་ནཱ་ལུ་ཊརཕ་བཙུགས་ནི་ཨིན་ཟེར་སླབ། ཏེ་ཨིན་ཊར་ནེ་ཤ་ནཱལ་ལེ་ཝེལ་གྱི་མས་པ་ལགས། ཊརཕ། We were excited when we heard that Trongsa would have an artificial turf football ground. It is not complete yet, but we hope it is completed soon. ད་ལྟོ་འདི་གྲུབ་མ་ཚུགསཔ་ལས་བརྟེན་ད་མགྱོགས་པ་ར་གྲུབ་ཚུགསཔ་འོང་མནོ་བའི་གི་རེ་བ་ཡོད་ལགས། The wall, which extends 100 meter in length, was completed and handed over to the district in June. The construction of the sports facility was carried out in two packages by two contractors. According to the district administration, the officials and the contractor who constructed the wall and fencing are currently negotiating the reconstruction of the wall. The initial estimated cost for the construction of the wall and fencing was 11.5 million ngultrum. Meanwhile, the gallery and the ground development works have been completed, which is estimated to cost 11.2 million ngultrum. The ground is being taken care of by the Sherabling Central School. Despite the numerous issues related to the construction works, football enthusiasts are looking forward to the new football ground. For the first time in Trongsa Dzongkhag, we are having artificial football ground, particularly in our school, Sherabling Higher Secondary School. I am feeling very happy because I really love to play football. If our football ground get completed faster, I will get chance to play football with my friends and teachers. The construction of the ground was supposed to be completed by October last year. However, it got delayed as the district had to terminate the contract in September last year due to slow work progress. For Sonam Tshering in Trongsa, this is Sonam Yuden for BBS News. A reminder of the headlines. Bhutan all set to head to polls for fourth Parliamentary National Assembly elections. Cable crane breakdown hinders Rigsum Goenpa renovation works. And Trongsa football ground's retention wall collapses within 1 month of handing over. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country tomorrow. Similar conditions are expected on Friday and Saturday. That is all we have from the newsroom. For more updates, visit us at bbs.bt. We are also on Facebook, X, Instagram, and YouTube. Thank you for joining us. See you next time. The State Mining Corporation Limited announces vacancies for one HR manager, one company secretary or legal officer, and one assistant manager procurement. Interested candidates fulfilling the required criteria may apply along with all relevant documents to HR, Corporate Services Department within 11th of December 2023. For more details, please refer terms of reference at www.smcl.bt or call 05365886 during office hours. In preparation for Bhutan Space Week 2024, the GovTech agency is inviting all science students going to class 12 next year to participate in the preliminary selection round for the National Space Challenge 2024. The selection will be conducted through an online aptitude test on 6th of December 2023 at 3 p.m. For further details, visit the GovTech agency's Facebook and Instagram pages. The Bhutan Development Bank invites sealed quotation from eligible bidders for the interior design firm for Gelephu Branch Office and Pemagatshel Branch Office and annual goods tender 2024. The tender documents for the interior design firm for Gelephu Branch Office and Pemagatshel must be submitted within 28th of December before 10 a.m. and it will be opened on the same day at 11 a.m. The tender documents for the annual goods tender 2024 must be submitted within 28th of December 2023 before 12:30 p.m. and it will be opened on the same day at 2:30 p.m. For further information, please call 17647949 or 17421857 during office hours. The Royal Bhutan Police is responsible for ensuring the safety and security during the election as per Election Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on 30th of November 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. The Druk Air Corporation Limited invites shortlisted candidates for the selection interview. The selection interview for the post of accountant will be held on 5th of December 2023, and for the post of associate operations officer and cabin cleaner will be held on 6th of December 2023, and the selection interview for the post of flight handling assistant 3 will be held on 7th of December 2023. Candidates must present their CID and all relevant documents in original for verification at the time of selection interview, failing which they will not be allowed to sit for the interview. For details, please log on to www.drukair.com.bt. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. Mr. Pasang, blood group B positive, 56, from Thimphu Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 58 years with blood group B positive are requested to call 17561331 for kidney donation. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. They are the highest mountains on earth, the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. Resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. འབྲོག་པ་ག་ཡིན་ན་མ་ཡིན་ན་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ག་སོང་ཐུར་གྱི་ལ་ཚེ་མ་ཚེ་ཐུར་ཙམ་འབྲོག་ག་བརྟེན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོན་ན་བོ་མ་ཀོན་ན་བོ་ནི་ཤི་དང་ཆུར་ད་ཟེ་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེ་རེ་བཙམ་ནི་ནི་འུ་དུ་ག་རི་དེ་ད་ཟེ་འོ་ངོ་ནི་བག་ཐུར་ལ་ལོན་ད་ཟེ་རེ་ཞུ་ནི་ལ་འོ་ངོ་ཅ་གི་ལ་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. ནི་འུ་ཐུ་ཨ་དེ་གི་ལག་ཏང་ཀ་བོ་ཅེ་ནི་ནི་ལ་ནོར་བཙོང་མི་ཁྱོ་ཤོ་དེ་ནམ་ཨོན་གི་ལ་ལ། ཨེར་ག་ཟླཝ་ལྔ་པ་གི་ལ་ག་དན་མེ་ར་ཀ་བུ་ལི་ཁེ་ལི་ལ། མ་བུ་ནི་ལ་ཐ་གི་དོང་དོང་ཚད་པོ་ཁེ་ནི་རོག་ཤིན་ཆུ་མི་ལ། Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dog. The Bhutanese mastiffs arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish-green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hoofs and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Tauchu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Tauchu is busy tumbling down fodders from a risky height, his wife takes her responsibility to milk the cattle. What was it, though, of someone's daily involvement with beasts, of their wandering whereabouts, that lent itself specially to the song? If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. Churning milk is another heavy work for them, but the current new technology of milk churner helped them a lot. According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. འོག་ལུ་ཞོ་བཀྱག་ནི་དཀའཝ་སྤྱད་ནི་གནམ་མེད་ས་མེད་དཀའཝ་སྤྱད་ནི་དུ་པ་ནང་དཀའཝ་སྤྱད་ནི་ད་གཞུང་བཀའ་དྲིན་ཆེ་དེ་གིས་དུ་པ་ནང་ལུ་ཞོ་ཟོར་བཀྱག་མ་དགོ་མི་ཤིན་འདྲོངས་ནི་མི་ཤིན་འཕྲུལ་བཏང་བཏང་བཞག་ནི་ད་གནམ་མེད་ས་མེད་ཡར་རྒྱས་ག་ལས་ཀྱི་སྐྱིད་པོ་བྱུང་། After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zete, a fermented cheese processed using fresh cheese. If sold, a kilogram of fermented cheese cost not less than ngultrum 1,000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns, and as those towns grow, young people are being drawn to the modern world and tempted away from their nomadic culture. ཇ་ག་མིང་ཤོ་ཏོག་ཅུང་ཡིག་པི་ལ། ཡ་དུང་ཤོ་མེ་ར་ཀི་གི་ལ་ལ། Tao Chu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་སྐམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་བ་ནུ་ཆུ་ནི་ཙི་ཟམ་ནི་ནི་ཨ་མ་ལ་ཨ་པ་སྐམ་ཆ་ཞུ་ནི་ཆོ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཙ་བ་ཤོ་ཐི་ནོང་ངམ་ཅེ་ཐིང་པོ་ག་ཅལ། ཐིང་པོ་ག་ནི་བག་ཐུར་ཏེ་ཌྲའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལ། ཨོན་ཆོ་ཅལ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. छोरा पर्दा भ्याउँछ। छोरा चोस नि भ्याउँछ। या। The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོག་ཏེ་ག་གཞུང་གི་ཧང་ཏེ་ཐུར་གི་ལ་མོ་ནི་བི་ཇི་ལི་བོ་མ་ཡོང་ཅི་ལ་ནི་བི་ཇི་ལི་བག་བག་གི་ཧང་རང་ཐུར་ཉན་ཐུར་མ་སེང་ཅི་རྒྱབ་ནིག་ཅིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power. This means the change in the herder's life between then and now is like a day and night. ཨེ་ཆོ་ལ་ཆོ་ལ་ཤོ་ནི་བི་ཇི་ལི་ཐུར་ག་ནི་ཉ་ཏན་ཐ་ཏན་གཏོང་དེ་ལ་ལ་བི་ཇི་ལི་དེ་ཨོབ་ཕིན་ཐ་ན་བོ་གནས་སྐབས་ཐུར་ཆོ་ན་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལ་ཞུ་ལུ་ཁེལ་ལ་ལ། As bad as climate for more than a decade, weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ད་བུ་མང་གི་ཨོམ་ད་ཐི་ནོང་ངམ་ཅེ་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་བུ་དས་ད་ངེ་དང་ན་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པའི་གི་ཕི་ལི་རང་མ་ཟེར་ལ། ཕི་ལི་ཟེར་ན་བུ་ས་ཆ་རང་མ་ཟེར་ལ། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལ། ཨོམ་ཕི་ནོང་ངམ་ཅི་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. ཨེ་ཅ་ཐུར་ཅུག་པ་ཆུ་ན་བུ་ཇང་ཨོབ་ཐུར་ཀའུ་མ་ཅད་པ་ཧུའི་དང་ནི་ནོག་སུམ་ཐུར་མིལ་ཏ་མིལ་ན་ཨིན་ཏེ། ཨོམ་ཐབ་ར་མོ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་ཅུག་པི་ག་དི་ནམ་མ་ཅ་ལ། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey, just like the one that the Brokpa sing and recite. Sharing their profound love they feel for animals and introducing us into the world of nomadic tribes in Bhutan. The State Mining Corporation Limited announces vacancies for one HR manager, one company secretary or legal officer, and one assistant manager procurement. Interested candidates fulfilling the required criteria may apply along with all relevant documents to HR, Corporate Services Department within 11th of December 2023. For more details, please refer terms of reference at www.smcl.bt or call 05365886 during office hours. In preparation for Bhutan Space Week 2024, the GovTech agency is inviting all science students going to class 12 next year to participate in the preliminary selection round for the National Space Challenge 2024. The selection will be conducted through an online aptitude test on 6th of December 2023 at 3 p.m. For further details, visit the GovTech agency's Facebook and Instagram pages. The Bhutan Development Bank invites sealed quotation from eligible bidders for the interior design firm for Gelephu Branch Office and Pema Gatshel Branch Office and annual goods tender 2024. The tender documents for the interior design firm for Gelephu Branch Office and Pema Gatshel must be submitted within 28th of December before 10 a.m. and it will be opened on the same day at 11 a.m. The tender documents for the annual goods tender 2024 must be submitted within 28th of December 2023 before 12:30 p.m. and it will be opened on the same day at 2:30 p.m. For further information, please call 17647949 or 17421857 during office hours. The Royal Bhutan Police is responsible for ensuring the safety and security during the election as per Election Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on 30th of November 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. The Druk Air Corporation Limited invites shortlisted candidates for the selection interview. The selection interview for the post of accountant will be held on 5th of December 2023, and for the post of associate operations officer and cabin cleaner will be held on 6th of December 2023, and the selection interview for the post of flight handling assistant 3 will be held on 7th of December 2023. Candidates must present their CIT and all relevant documents in original for verification at the time of selection interview, failing which they will not be allowed to sit for the interview. For details, please log on to www.drukair.com.bt. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. Mr. Pasang, blood group B positive, 56, from Thimphu Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 58 years with blood group B positive are requested to call 17561331 for kidney donation. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 AM, and it will be opened on the same day at 11 AM. For further details, please log on to www.bbs.bt, or you may contact the procurement section at 02322600 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching the BBS News with me, Kulawati Guragai. In the headlines. Bhutan all set to head to polls for fourth Parliamentary National Assembly elections. ECB renders verdict on four election-related complaints with regards to fourth National Assembly elections. And Trongsa football ground's retention wall collapses within one month of handing over. The country is all set to go to polls for the primary round of the fourth National Assembly elections tomorrow. Over 3,200 officials are deployed in more than 800 polling stations across the country. The polls open at 8 a.m. and will close at 4 p.m. According to the final electoral roll of the Election Commission of Bhutan, there are over 496,000 Bhutanese eligible to vote in the fourth National Assembly elections. Of them, nearly 126,000 have registered for postal ballots. The ECB said arrangements in polling stations across all 20 districts are all set for tomorrow. After the National Council elections, we have started preparing for tomorrow's day, and whatever we have to do, we have done, and everything is in place, and we are well prepared from our side. But to be very honest, the preparation also has to be from the voter side to make the election successful. So we would like to request all the voters to be prepared and come to vote tomorrow. Of the officials deployed on election duty, nine polling officials and eight security personnel have been dispatched in helicopter to Wache, Thanza, Lhedi and Usuna in Lunana, as the areas have received snowfall. The poll day tomorrow is declared as a public holiday and all offices and business entities are to remain closed. However, restaurants and eateries can remain open, but sale of alcohol or liquor is prohibited. International border gates have closed from 6 p.m. tonight and will remain closed until 6 p.m. tomorrow. Kinzang Lhaden, BBS News. The Election Commission of Bhutan has rendered its decision on four election-related complaints the Commission received with regards to the fourth National Assembly elections. In a news release issued this evening, the Commission stated that it conducted a thorough review of the complaints. In the first case, the news release stated that an allegation of electoral corruption was lodged by General Secretaries of DPT, DNT, DTT and PDP against BTP in the Kanglung Samkhar Udzorong Demkong. The ECB stated that case was dismissed as it did not involve any violation of the electoral laws. In the second case, an allegation of violation of electoral laws was lodged by the BTP's Gewog coordinator against PDP's Kanglung Samkhar Udzorong representative, according to the news release. The Commission stated that despite affording ample opportunity to the complainant to substantiate the complaint with credible evidence, the complainant could not submit enough evidence to prove the allegation, which led to the dismissal of the case. In the third case, the ECB stated that an allegation of violation of electoral laws was lodged by the General Secretary of PDP against DNT's Nubi Tangsibji representative. The statement made by the representative in the social media group was in violation of the electoral laws, and a formal warning with a fine amounting to 15,000 ngultrum was imposed, according to the news release. And in the fourth case, an allegation of violation of electoral laws was lodged by General Secretaries of BTP, DPT, DNT and DTT against the PDP president's video in social media, according to the Commission. The ECB stated that taking cognizance of the content of the video has issued a formal warning and imposed a fine of 75,000 ngultrum. Moving on, in Trashigang, Zordung Samtenling community forest members are able to overcome the challenges they have been facing in making furniture. thanks to a set of machinery. The villagers who sustain their livelihoods through selling furniture are now able to focus on the quality of the products, as manufacturing has become less laborious. It has almost been 5 years since this group of people from Zhurdung has been making furniture. They extract timber from their community forest and pay around 100,000 ngultrum as an annual fee to their forest community group. They make all kinds of furniture. However, the lack of machines and skills were the main challenges until now. But not anymore. The members received a month-long training in Bumthang, and they received eight machines some months ago. What used to be done in a day can now be done in an hour. The quality has also improved. The only thing is that we have to measure and get the accurate size. This has helped our business and is less laborious. I saw a lot of differences while using the machines. Earlier, to get the accurate size, we had to use an axe, and a lot of wood planks got damaged. Now it is easier and has reduced the damage. We can make various designs and it is convenient for us now. For now, the group sells the products to nearby districts. The machines worth 3.1 million ngultrum were provided by the Department of Forests and Park Services, Trashigang Division and the Asian Forest Cooperation Organization. Currently, the community forest group has 110 members. For Sonam Dargye in Trashigang, this is Tashi Dekar for BBS News. In Wangdue Phodrang, Umteng Tso in Sephu Gewog has been attracting an increasing number of visitors in recent years. Terton Dorji Lingpa is believed to have discovered several treasures in the 14th century from the lake, which is worshipped for its sacredness. To attract more international and domestic tourists, the Sephu Gewog administration is planning to improve walking trails and carry out other site development works. Umteng Tso is located along the Lunana Gewog Trail, which is more than 4,000 meters above sea level. People visiting the lake have to walk uphill for around 3 hours from Gensa Road Point. On the way to Umteng Tso, people also visit the Thingthang Tso. People believe that visiting lakes will help one overcome their fear of water. However, currently the area does not have mobile network connection, restrooms and proper footpath. I came here from Thimphu to visit the lake. I am happy to be here. The lake is situated in a peaceful site. As the lake is situated high up in the mountain, forget about 3G and 4G networks. There is no mobile network connection. If a visitor falls sick, there is no network here to even make a call. With an increasing number of visitors, the Gewog administration is planning to construct waste disposal pits, restrooms, and walking trails, among others. However, the Gup says they are facing budget constraints to carry out the works. The number of both international and domestic tourists visiting the lake has increased. However, as of now, we do not have any facilities where visitors can relax and enjoy the view. Visitors also face difficulties when it snows and rains. Therefore, we are planning to build some canopies wherever necessary. The Gup says they might require around 2 million ngultrum to carry out all the works. The Gewog administration is planning to propose the budget to relevant agencies in this financial year through the district administration. The Gewog office is urging visitors to refrain from burning dried chilies, fish, and meat near the lake to maintain its sanctity. The Gup is also requesting visitors not to litter and defecate in open around the lake. For Chenga Dorji in Wangdue Phodrang, this is Deki Lhazom for BBS News. The renovation work of the popular Riksum Goenpa in Trashiyangtse is ongoing, but the progress is quite slow. This is because the cable crane system, which is used for transporting raw materials to the construction site, is old and often breaks down. The renovation of the 18th century monastery, which has no road connection, started in 2021 after an earthquake in 2013 damaged the main temple. As the monastery is situated at a high altitude area and around 2 hours' walk uphill from the project's route, almost all the materials for renovation are being transported by a cable crane. When the cable crane breaks down, repairing it is time consuming. I am skeptical if the project would complete on time, as the cable crane breaks down often as the cable has been laid over a very long distance. This is affecting the delivery of raw materials. The old monastery has been dismantled and the relics have been moved to a temporary structure. Devotees are looking forward to a newly built structure. If the temple is renovated fast, we would be happy as we will have a proper place for religious sessions with the Lama. Though the relics are housed in the one-story structure currently, we hope to see our traditional style monastery rebuilt here. According to project manager, the cable crane has low pulling capacity. Moreover, he said when it breaks down, the spare parts are not easily available. Tendering process ཟེར་མི་སྨོ་ལགས། ད་ཨ་ནི་འབད་བ་ཅིན་ཡོདཔ་ཅིག་ད་ཆ་ལམ། We are trying to hire an extra cable crane for which we have almost completed all the tendering procedures. འབག་ནི་གི་ལྗིད་ཚད་འབད་རུང་ཧེ་མ་དང་ཕྱདཔ་ད་ལོག་ལྟབ་ཡོད་ལགས། The new one will have more carrying capacity, which will progress the works threefold. གི་ལཱ་འདི་ཏེ་ཧེ་མ་དང་ཕྱདཔ་ད་ལུ་ཏེ་དེ་གི་གྲུབ་འབྲས་འདི་ད་གསུམ་ལྟབ་སྦེ་འབད་ཚུགས་ཟེར་ཞུ་ནི་ལགས། The government of India is funding the renovation project worth 261 million ngultrum. The completion date is set for 2026. The monastery is around 300 years old. It is believed to be founded by Yongdzin Tshering Gyamtso, who was a close disciple of the ninth Je Khenpo Gyalwa Shakya Rinchen. There are around 50 monks currently residing in the monastery. For Ngawang Tenzin in Trashiyangtse, this is Tashi Dekar for BBS News. In Trongsa, the construction of the district's first artificial turf football ground has finally completed following several hurdles. However, football enthusiasts in the district has yet to enjoy a game of football on the newly constructed ground. The wall supporting the ground collapsed within a month after it was handed over to the district administration. The construction of the artificial turf football ground began in April last year. Upon completion of almost all the works, half of the retaining wall supporting the ground collapsed in July this year. According to the residents of Sherabling, during the incident, there was neither heavy rainfall nor other natural event that could have caused the collapse. Some of them accused that the collapse could be due to poor quality work. ང་བཅས་ནཱ་ལུ་ཊརཕ་བཙུགས་ནི་ཨིན་ཟེར་སླབ་ཏེ་ཨིན་ཊར་ནེ་ཤ་ནཱལ་ལེ་ཝེལ་གྱི་མས་པ་ལགས། We were excited when we heard that Trongsa would have an artificial turf football ground. It is not complete yet, but we hope it is completed soon. ད་ལྟོ་འདི་གྲུབ་མ་ཚུགསཔ་ལས་བརྟེན་ད་མགྱོགས་པ་ར་གྲུབ་ཚུགསཔ་འོང་མནོ་བའི་གི་རེ་བ་ཡོད་ལགས། The wall, which extends 100 meter in length, was completed and handed over to the district in June. The construction of the sports facility was carried out in two packages by two contractors. According to the district administration, the officials and the contractor who constructed the wall and fencing are currently negotiating the reconstruction of the wall. The initial estimated cost for the construction of the wall and fencing was 11.5 million ngultrum. Meanwhile, the gallery and the ground development works have been completed, which is estimated to cost 11.2 million ngultrum. The ground is being taken care of by the Sherabling Central School. Despite the numerous issues related to the construction works, football enthusiasts are looking forward to the new football ground. For the first time in Trongsa Dzongkhag, we are having artificial football ground, particularly in our school, Sherabling Higher Secondary School. I am feeling very happy because I really love to play football. If our football ground get completed faster, I will get chance to play football with my friends and teachers. The construction of the ground was supposed to be completed by October last year. However, it got delayed as the district had to terminate the contract in September last year due to slow work progress. For Sonam Tshering in Trongsa, this is Sonam Yuden for BBS News. A reminder of the headlines. Bhutan all set to head to polls for fourth Parliamentary National Assembly elections. ECB renders verdict on four election-related complaints with regards to fourth National Assembly elections. And Trongsa football ground's retention wall collapses within 1 month of handing over. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country tomorrow. Similar conditions are expected on Friday and Saturday. That is all we have from the newsroom. For more updates, visit us at bbs.bt. We are also on Facebook, X, Instagram and YouTube. Thank you for joining us. See you next time. The State Mining Corporation Limited announces vacancies for one HR manager, one company secretary or legal officer, and one assistant manager procurement. Interested candidates fulfilling the required criteria may apply along with all relevant documents to HR, Corporate Services Department within 11th of December 2023. For more details, please refer terms of reference at www.smcl.bt or call 05365886 during office hours. In preparation for Bhutan Space Week 2024, the GovTech Agency is inviting all science students going to class 12 next year to participate in the preliminary selection round for the National Space Challenge 2024. The selection will be conducted through an online aptitude test on 6th of December 2023 at 3 p.m. For further details, visit the GovTech Agency's Facebook and Instagram pages. The Bhutan Development Bank invites sealed quotation from eligible bidders for the interior design firm for Gelephu Branch Office and Pemagatshel Branch Office and annual goods tender 2024. The tender documents for the interior design firm for Gelephu Branch Office and Pemagatshel must be submitted within 28th of December before 10 a.m. and it will be opened on the same day at 11 a.m. The tender documents for the annual goods tender 2024 must be submitted within 28th of December 2023 before 12:30 p.m. and it will be opened on the same day at 2:30 p.m. For further information, please call 17647949 or 17421857 during office hours. The Royal Bhutan Police is responsible for ensuring the safety and security during the election as per Election Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on 30th of November 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. The Druk Air Corporation Limited invites shortlisted candidates for the selection interview. The selection interview for the post of accountant will be held on 5th of December 2023, and for the post of associate operations officer and cabin cleaner will be held on 6th of December 2023, and the selection interview for the post of flight handling assistant 3 will be held on 7th of December 2023. Candidates must present their CIT and all relevant documents in original for verification at the time of selection interview, failing which they will not be allowed to sit for the interview. For details, please log on to www.drukair.com.bt. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. Mr. Pasang, blood group B positive, 56, from Thimphu Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 58 years with blood group B positive are requested to call 17561331 for kidney donation. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. They are the highest mountains on earth, the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, This is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. Resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. འབྲོག་པ་ག་གི་ན་མང་གི་ན་བོ་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ག་སོང་ཐུར་གི་ལ་ཚེ་མ་ཚེ་ཐུར་ཙམ་འབྲོག་ག་རྟེན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. the women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོ་ན་བོ་མ་ཀོ་ན་བོ་ནི་ཤི་དང་ཆུར་ད་ཟེ་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེ་རེ་བཙམ་ནི་ནི་འུ་དུ་ག་རི་ཏེ་ཏེ་ཨོ་ད་ཟེ་ཨོ་ངོ་ནི་བག་ཐུ་ལ་ལོན་ད་ཟེ་རེ་ཞུ་ནི་ལ་ཨོ་ངོ་ཅ་གི་ལ་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. མེ་རག་གི་ག་དན་ཙ་ཏོ་ལི་ཀུ་མོ་དེན་གི་ནི་ཐུ་དང་ནི་ཅིན་ཨན་ཆོ་ནི་ནི་འུ་དུ་ཨ་དི་གི་ལག་ཏང་ཀ་བོ་ཅན་ནི་ནི་ལ་ནོར་བཙོང་མི་ཁྱོ་ཤོ་དེ་ནམ་ཨོན་གི་ལ་ལ། ཨེར་ག་ཟླ་བ་ལྔ་པ་གི་ལ་ག་དན་མེ་རག་ག་བུ་ལི་ཁི་ལི་ལ། མ་བུ་ནི་ལ་ཐ་གི་དོང་དོང་ཚད་པོ་ཁེ་ནི་རོག་ཤིན་ཆུ་མི་ལ། Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dogs. The Bhutanese mastiffs arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish-green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hooves and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Tauchu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Tauchu is busy tumbling down fodders from a risky height, his wife takes her responsibility to milk the cattle. What was it, though, of someone's daily involvement with beasts, of their wandering whereabouts, that lent itself specially to the song? If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. Churning milk is another heavy work for them, but the current new technology of milk churner helped them a lot. According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zote, a fermented cheese processed using fresh cheese. If sold, a kilogram of fermented cheese cost not less than ngultrum 1,000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns, and as those towns grow, young people are being drawn to the modern world and tempted away from their nomadic culture. ཇ་ག་མིང་ཤོ་ཏོག་ཅུང་ཡིག་པི་ལ། ཡ་དུང་ཤོ་མེ་རག་གི་གི་ལ་ལ། Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་སྐམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་བ་ནུ་ཆོ་ནི་ཙི་ཟམ་ནི་ནི་ཨ་མ་ལ་ཨ་པ་སྐམ་ཆ་ཞུ་ནི་ཆོ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཙ་བ་ཤོ་ཐི་ནོང་ངམ་ཅེ་ཐིང་བུ་ག་ཅལ། ཐིང་བུ་ག། ནི་བག་ཐུར་ཏེ་ཌྲའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལ། ཨོན་ཆོ་ཅལ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. པར་བཏབ་ཡོང་པས་ཡ། ཁྱོད་ར་ཅོ་ཟིན་ཡོང་པས་ཡ། The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོགས་ཏེ་ག་གཞུང་གི་ཧང་ཏེ་ཐུར་གི་ལ་མོ་བི་ཇི་ལི་བོ་མ་ཡོང་ཅི་ལ་ནི་བི་ཇི་ལི་བག་བག་གི་ཧང་རང་ཐུར་ཉན་ཐུར་མ་སེང་ཅི་རྒྱབ་ནིག་ཅིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power. This means the change in the herders' life between then and now is like a day and night. ཨེ་ཆོ་ལ་ཆོ་ལ་ཤོ་ནི་བི་ཇི་ལི་ཐུར་ག་ནི་ཉ་ཏན་ཐ་ཏན་ཏོང་དེ་ལ་ལ་བི་ཇི་ལི་དེ་ཨོབ་ཕིན་ཐ་ན་བོ་གནས་སྐབས་ཐུར་ཆོ་ན་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལ་ཞུ་ལི་ཁེ་ལ་ལ། As bad as climate for more than a decade, weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ད་བུ་མང་གི་ཨོམ་ད་ཐི་ནོང་ངམ་ཅིག་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་བུ་དས་ད་ངེ་དང་ན་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པའི་གི་ཕི་ལི་རང་མ་ཟེར་ལ། ཕི་ལི་ཟེར་ན་བུ་ས་ཆ་རང་མ་ཟེར་ལ། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལ། ཨོམ་ཐི་ནོང་ངམ་ཅིག་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. ཨེ་ཅ་ཐུར་ཅུག་པ་ཆུ་ན་བུ་ཅང་ཨོབ་ཐུར་ཀའུ་མ་ཅ་པང་ཕི་དང་ནི་ནོག་སུམ་ཐུར་མིལ་ཏ་མིལ་ལ་ཨིན་ཏེ། ཨོམ་ཐབ་ར་མོ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་ཏུག་པི་ག་དི་ནམ་མ་ཅ་ལ། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey, just like the one that the Brokpa sing and recite. sharing their profound love they feel for animals and introducing us into the world of nomadic tribes in Bhutan. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok. and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.